ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱ་འབྲུག་གཉིས་ཀྱི་བར་ན་ས་མཚམས་འཛིན་སྐྱོང་དང་ཏེ་ཉེན་སྲུང་གི་ཞལ་འཛོམས་ཐེངས་14་པ་འདི་ཏེ་ཐིམ་ཕུག་ལུ་སྦེ་ད་རིས་ལས་ཚོགས་ནི་འགོ་བཙུགས་ནུག། ཏེ་ཞལ་འཛོམས་འདི་གིས་རྒྱལ་ཁབ་གཉིས་ཀྱི་བར་ན་ས་མཚམས་ཉེན་སྲུང་དང་འབྲེལ་ཡོད་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་ལུ་ཏེ་དམིགས་གཏད་བསྐྱེདཔ་ཨིན་མས། ད་རུང་རྒྱལ་ཁབ་གཉིས་ཆ་ར་གིས་ཏེ་ས་མཚམས་ཀྱི་ཉེན་སྲུང་ཚུ་ཡར་དྲག་འགྱོ་སྟེ་ཡོདཔ་མ་ཚད་བརྡ་དོན་བརྗེ་སོར་དང་ཏེ་མཉམ་འབྲེལ་གྱི་དོན་ལས་ད་རེས་ཡོད་པའི་ཐབས་ལམ་ཚུ་ཏེ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་ཁས་བླངས་ཡང་འབད་ནུག། དེ་བཟུམ་སྦེ་ཏེ་ས་མཚམས་བདའ་སྟེ་ཁྲིམས་འགལ་གྱི་བྱ་ངན་ཚུ་བཀག་ནི་དང་ཏེ་རྒྱལ་ཁབ་གཉིས་ཀྱི་སྲུང་སྐྱོབ་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་གཏང་ནི་གི་ཏེ་སྐོར་ལས་ཡང་བསྟུན་གྲོས་ཚུ་འབད་ནི་ཨིན་པས། ཏེ་སྤྱི་ལོ་2004་ལུ་འགོ་བཙུགས་མི་ཏེ་ཞལ་འཛོམས་འདི་ཡང་ས་མཚམས་ཉེན་སྲུང་གི་ཐད་ཁར་ལུ་ཏེ་མཉམ་འབྲེལ་ལས་རིམ་ཁག་ཆེ་ཤོས་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཁྲིམས་སྲུང་འགག་སྡེའི་སྙན་ཞུ་དང་འཁྲིལཝ་ད་ལུ་ཏེ་ན་ཧིང་ལས་ཚུར་རྒྱལ་ཁབ་ནང་ལུ་གཡོ་སྒྱུ་དང་འབྲེལ་བའི་གི་ཏེ་བྱ་ངན་ཁག་230་ལྷགཔ་ཅིག་ལྷོད་དེ་ཡོདཔ་ཨིན་མས། ཏེ་དེ་ཡང་ན་ཧིང་བྱ་ངན་156་སྙན་ཞུ་འབད་དེ་ཡོདཔ་ད་དུས་ཅི་ད་ལྟོ་ཚུན་ཚོད་ར་ཏེ་གནད་དོན་ཁག་79་སྙན་ཞུ་ལྷོད་དེ་འདུག། ཏེ་ཧེ་མའི་ལོ་གཉིས་ནང་ལུ་དངུལ་ཀྲམ་ས་ཡ་27་དེ་ཅིག་གནས་པའི་གཡོ་སྒྱུ་གི་སྙན་ཞུ་ཚུ་ལྷོད་དེ་ཡོད་ས་ལས་ཁྲིམས་སྲུང་འགག་སྡེ་གིས་ཏེ་དངུལ་ཀྲམ་ས་ཡ་12་དེ་ཅིག་ལོག་ཐོབ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཕྱིའི་དངུལ་བརྗེ་སོར་དང་འབྲེལ་བའི་གཡོ་སྒྱུ་ཁག་53་ཐོ་བཀོད་འབད་མི་འདི་མཐོ་ཤོས་ཅིག་ཨིནམ་ད་འདི་གི་འོག་ལས་ར་ཁྱིམ་ཁང་གླ་ཁར་ཡོད་པའི་སྐོར་ལས་གནད་དོན་52་ཐོ་བཀོད་འབད་མི་འདི་ཨིན་ཟེར་བཀོད་ནུག། གཞན་མི་གཡོ་སྒྱུ་གི་བྱ་ངན་ཚུ་ཡང་རྒྱུན་ཤོག་རྒྱལ་ཁ་ཐོབ་མི་དང་མ་རྩ་གཞི་བཙུགས་ཀྱི་གོ་སྐབས་ཡོད་ལུགས་ཚུ་ཀྲིབ་ཊོ་དང་འབྲེལ་བའི་གཡོ་སྒྱུ་དང་རྩིས་ཁྲ་གི་ཁ་གསལ་བྱིན་མི་དེ་ལས་ཆོམ་ཐོབ་ཡོད་པའི་གཡོ་སྒྱུ་དང་ཀེ་ན་ཌ་གི་བཅོལ་ཐམ་དང་འབྲེལ་བའི་གཡོ་སྒྱུ་ཚུ་ཨིན་མས། ཏེ་ན་ཧིང་བྱ་ངན་ཁག་156་སྙན་ཞུ་འབད་མི་ནང་དངུལ་ཀྲམ་ས་ཡ་22་ལྷགཔ་ཅིག་ཡོད་ས་ལས་དངུལ་ཀྲམ་ས་ཡ་10་དེ་ཅིག་ལོག་ཐོབ་ཚུགས་ཏེ་འདུག། དེ་བཟུམ་སྦེ་དུས་ཅི་དངུལ་ཀྲམ་ས་ཡ་4་ལྷགཔ་ཅིག་ཡོད་ས་ལས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་1་ལྷགཔ་ཅིག་ལོག་ཐོབ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལཝ་ད་གཡོ་སྒྱུ་གི་བྱ་ངན་མང་ཤོས་ཅིག་ར་ཕྱིའི་རྒྱལ་ཁབ་ཚུ་ནང་སྡོད་མི་ཚུ་དང་ཕྱིའི་མི་ཁུངས་ཚུ་འབདཝ་ལས་བདག་འཛིན་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། དེ་གིས་སྦེ་ཁྲིམས་ལུགས་བསྟར་སྤྱོད་འབད་མི་དབང་འཛིན་ཚུ་གིས་མི་མང་ལུ་ཡོངས་འབྲེལ་བྱས་ཏེ་དངུལ་སྤྲོད་ལེན་འབད་བའི་སྐབས་དམིགས་བསལ་གྱིས་ར་ངོ་མ་ཤེས་མི་ཚུ་དང་འབྲེལ་བ་འཐབ་པའི་སྐབས་དྲནམ་བསྟེན་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཤུལ་མའི་ཟླཝ་ནང་ལས་ཏེ་ཐིམ་ཕུག་ལུ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ནི་གི་དོན་ལས་ཏེ་བཅའ་སྒྲིག་ཚུ་རྐྱབ་པའི་བསྒང་ཡོདཔ་ཨིན་པས། ཏེ་ཀུན་གསལ་ཕོ་བྲང་ལུ་འབད་བ་ཅིན་བརྒྱ་བཞི་བདེ་མཆོག་གི་དོན་ལས་མདོས་བཞེངས་ནི་གི་ལཱ་ཚུ་འབད་བའི་བསྒང་འདུག། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་དེ་བཟུམ་མའི་མདོས་བཞེངས་ནི་དང་ཏེ་བརྒྱ་བཞིའི་མདོས་ཆོག་སྦོམ་གནང་མི་འདི་འགོ་དང་པ་ཨིན་པས། བརྒྱ་བཞིའི་མདོས་ཆོག་ནང་གཙོ་བོ་ཅིག་ཨིན་མི་མཐོ་ཚད་ཕིཊ་108་ཡོདཔ་ཅིག་སྒྲིང་ཁྱིམ་ཐོག་10་དེ་ཅིག་གི་རྩིས་ཨིན་མི་མདོས་འདི་བཞེངས་པའི་སྒང་ར་ཨིན་མས། མདོས་འདི་གནམ་མེད་ས་མེད་སྦོམ་འབདཝ་ལས་ལྗིད་འབག་ཚུགས་ནི་གི་དོན་ལུ་མདོས་ཀྱི་ཁྲམ་འདི་ཚུ་ཡང་ལྕགས་ཀྱིས་སྦེ་བཟོ། མདོས་གཙོ་བོ་འདི་གི་མཐའ་སྐོར་འདི་མི་གཟུགས་དང་འདྲན་འདྲ་ཡོད་པའི་སྐུ་གླུད་100་འོང་ནི་ཨིནམ་མ་ཚད་ད་རུང་སྐུ་གླུད་ཆུང་ཀུ་ཚུ་ཡང་བཞེངས་པའི་སྒང་ར་ཨིན་མས། ཏེ་ད་རེས་རྡོ་གཅལ་གྱི་ཕྱོགས་ལོགས་ཅིག་ཁ་ཐུག་ལུ་དགེ་སློང་སྡེ་ཚན་ཅིག་འཛམ་གླིང་ནང་ཡོད་པའི་སྲོག་ཆགས་ཅི་རིགས་སྣ་ཚོགས་ཀྱི་བཟོ་རྣམ་རྒྱ་ལས་བཅད་དེ་བཟོ་ཡོད་མི་ཚུ་བསལ་བའི་སྒང་ར་ཡོདཔ་ད་དེ་གིས་བརྒྱ་བཞིའི་མདོས་ཆོག་འདི་འགྲོ་བ་རིགས་དྲུག་གི་སེམས་ཅན་ག་རའི་དོན་ལུ་ཨིན་ཟེར་བའི་བརྡ་སྟོནམ་ཨིན་མས། ད་ལྟོ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཨ་ནི་བཟུམ་མའི་གི་སྦོམ་ཤོས་ཨ་ནི་བཟུམ་ཅིག་འདི་ད་ལྟོ་བཏང་ར་མ་བཏང་མས་པ་ལགས། དང་པ་ང་བཅས་འཛམ་གླིང་ནང་ལུ་ཨ་ནི་བཟུམ་ཅིག་བཏང་མ་མྱོང་མས་ཟེར་ཞུ་ནི་ལགས། མདོས་འཐག་ནི་དང་བཞེངས་ནིའི་ལཱ་ཚུ་ཟླཝ་གཉིས་དེ་ཅིག་གི་ཧེ་མ་ལས་འགོ་བཙུགས་ཡོདཔ་ད་དེ་ནང་ལུ་ཐིམ་ཕུག་དང་སྦོ་ལོགས་ཁའི་རྫོང་ཁག་ཚུ་ལས་འཇིམ་བཟོཔ་དང་ཚོན་དཔོན་བཟོ་བོ་དང་དགེ་སློང་རྒྱ་ལས་བཅད་མི་ཚུ་གིས་ལཱ་ཚུ་འབད་ནུག། འདི་འཐག་ནི་གུ་ར་འབད་བ་ཅིན་ཏེ་ང་བཅས་ཡར་གྱི་ད་ཧ་ལམ་ཅིག་མི་ཞལ་གྲངས་འབད་བ་ཅིན་80་ལྷགཔ་ཅིག་འདུག་ལགས། ཨ་ནི་ཚུ་གིས་ག་ར་གིས་དྲོ་པ་ཆུ་ཚོད་6་ལས་འགོ་བཙུགས་མི་འདི་གིས་ཕྱི་རུ་10་ཚུན་ཚོད་ལུ་ད་ཟླཝ་ཕྱེད་དང་གཉིས་དེ་ཅིག་ཡར་ལུ་ཨ་ནི་ཡར་གྱི་ནང་ཟེར་ན་ད་ནི་ཆུང་སོ་འཁོར་ལོ་སྐོར་ར་རྐྱབ་ག་ཡང་ཆུང་སོ་འཁོར་ལོ་ཡོད་པ་ལགས། ཨ་ནི་ཚུ་འཐག་པའི་ཟེར་ཨ་ནི་ཅིག་འགོ་བཙུགས་ཡི་ལགས། དབུ་འཛིན་གྱིས་བཤད་མི་ནང་མདོས་འཐག་ནི་གི་དོན་ལུ་སྐུདཔ་དང་ཁ་ཤ་ཡང་སྣུམ་འཁོར་ཊཱག་གང་གི་རྩིས་ལག་ལེན་འཐབ་ཅི་ཟེར་ཨིན་མས། ད་ངོ་མ་འདི་ར་ང་བཅས་ཨ་ཡ་སྦོམ་འདི་ཨ་ཡ་གི་ཨ་ནི་སྦོམ་འདི་འབད་ནི་འདི་ཨ་ཡ་གི་ཆུང་སོ་འཁོར་ལོ་སྦོམ་འདི་འབད་ནི་འདི་ང་བཅས་ཀྱིས་ལཱ་འབད་ར་མ་མྱོང་པ་ལགས། ཨ་ནི་འབད་ནི་འདི་ཕོ་ཚོད་འཇམ་ཏོང་ཏོ་ཕོ་མཐོང་མི་ཚུགས་ཟེར་ཞུ་ནི་ལགས། འདི་ང་བཅས་ར་ད་ཅི་སྲོལ་འཛིན་གྱི་ཁ་ཐུག་ལས་བཟོ་རུང་དགོ་པས་ཟེར་འདུག། ཏེ་ཁོང་གིས་འབད་ཞིནམ་ལས་ཏེ་སྲབ་ཁྲ་བཟོ་ཏེ་རོགས་དང་དེ་ར་ནངས་པ་གི་དེང་སང་གི་གནས་སྟངས་དང་འཁྲིལ་ཞིནམ་ལས་ཏེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་རེས་མདོས་ཆུང་ཀུ་འཐག་ནིའི་ལཱ་ཚུ་འབད་ཚར་ཏེ་ཡོད་པའི་གུ་སྐུ་གླུད་ཚུ་ཡང་བཟོ་ཚར་དོ་ཡོདཔ་ལས་དགེ་སློང་སྡེ་ཚན་ཅིག་ད་རེས་མདོས་གཙོ་བོ་འདི་གུ་ལཱ་འབད་བའི་སྒང་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་འབྲེལ་བརྒྱ་བཞིའི་མདོས་ཆོག་འདི་སྤྱི་ཟླ་11་པའི་སྤྱི་ཚེས་4་ལས་10་ཚུན་གནང་ནི་ཨིནམ་ད་བརྒྱ་བཞིའི་མདོས་ཆོག་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ནི་ཨིན་མས། ནད་ཡམས་མུ་གེ་དམག་འཁྲུག་ལ་སོགས་པ་ཚུ་ཏེ་བྱུང་དང་འབྱུང་བཞིན་པ་འདུག་པ་སྨོ་ལགས། ཨ་ནི་ཚུ་ཞི་ནི་གི་ཐབས་ལམ་ལུ་ཅིག་ད་ཨ་ནི་ཨིན་མས་ལགས། ལྷག་པར་དུ་ང་བཅས་ར་གི་རྒྱལ་ཁབ་འདི་ནང་ལུ་དེ་ལས་ནད་ཡམས་མུ་གེ་ག་ཅི་གི་ཐད་ལས་འབད་རུང་ཏེ་འདི་གིས་ཞི་ཚུགས་པའི་གི་ནུས་པ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། ཏེ་དེ་ལུ་ཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་ལས་འཁྲུངས་མི་གི་ཇི་ཨེམ་སི་འདི་ཏེ་ཚུལ་བཞིན་དུ་ང་བཅས་ར་སྒྲུབ་ཚུགས་པའི་གི་སྨོན་ལམ། བརྒྱ་བཞིའི་མདོས་ཆོག་འདི་ག་ནི་བ་རྩ་ཅན་དང་གལ་གནད་ཅན་ཅིག་ཨིནམ་ད་ད་རེས་ནཱ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡུད་མའི་སྐུ་མདུན་ལུ་མདོས་འདི་བཞེངས་ནི་གི་ལཱ་ཚུ་ཤུགས་ལང་པའི་སྒང་ར་ཨིན་མས། ཏེ་མདོས་འདི་བཞེངས་ཚར་ཏེ་གི་སྦེ་བརྒྱ་བཞིའི་མདོས་ཆོག་གནང་ནི་འགོ་བཙུགས་པའི་སྒང་ལས་མདོས་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཧོངས་ལས་འཛམ་གླིང་ནང་ལུ་ནད་ཡམས་མུ་གེ་འཁྲུག་རྩོད་དང་དམག་འཁྲུག་ཚུ་ཞི་སྟེ་གི་སྦེ་ཞི་བདེ་དང་དགའ་སྐྱིད་ཡུན་བརྟན་སྦེ་གནས་ནི་གི་དོན་ལུ་ཕུལ་ཆ་བཟུམ་ཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8་པའི་26་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལས་བུ་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་10དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་27་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཁོག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལས་བུ་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དུར་སར་བཅར་ནི་དང་ཞིང་ཁར་སོན་བཏབ་ནི་གཉེན་རྐྱབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་25་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དར་ཚི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་ཆུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་སོལ་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50ལྷག་ཙམ་གྱིས་རང་ཟླ་8པའི་28ལས་གནམ་གང་སྤྱི་ཟླ་10པའི་སྤྱི་ཚེས་19ལས་21ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་སྡོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་དེ་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་རྫོང་ཁག་དང་ཁྲོམ་སྡེ་ཚུ་གིས་རང་སོའི་ས་ཁོངས་ནང་ལུ་རོ་ཁྱི་གྲངས་ཚད་འཛིན་སྐྱོང་དང་མཆེད་ནད་བཀག་ཐབས་ཀྱི་ལས་རིམ་ཚུ་ལག་ལེན་འཐབ་དགོ་ཟེར་མས། སྒོ་ནོར་ལས་ཁུངས་ཀྱིས་མདོ་ཆེན་དང་རྫོང་བདག་ཁྲོམ་དཔོན་ཚུ་གི་བར་ན་ནང་འགལ་བཟོ་ཡོད་བཞིན་དུ་ས་གནས་གཞུང་གི་འགོ་དཔོན་ཚུ་གིས་གོང་འཁོད་ཐབས་ལམ་གྱི་དོན་ལུ་རང་གི་འགན་འཁྲི་འབག་དགོ་ཟེར་མས། དེ་འབདཝ་ལས་འབྲེལ་ཡོད་དབང་འཛིན་ཚུ་གིས་རོ་ཁྱི་གྲངས་ཀ་འཛིན་སྐྱོང་དང་མཆེད་ནད་བཀག་འཛིན་ལམ་ལུགས་དེ་ལུ་གཙོ་རིམ་བཟུང་སྟེ་ལཱ་འབད་དགོཔ་དང་དེ་མེན་སྤྱང་ཀི་གྱངས་ཁ་ཡར་འཕར་འགྱོ་ཞིནམ་ལས་མཆེད་ནད་དང་འབྲེལ་བའི་ནད་གཞི་ཐོན་ཏེ་ད་ལྟོ་ཚུན་རྒྱལ་ཡོངས་ཀྱི་གནས་ཚད་ཡོད་པའི་གྲུབ་འབྲས་ལུ་ཐོ་ཕོག་སྲིད་འོང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རྒྱལ་པོའི་ཐུགས་ཀྱི་དགོངས་དོན་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བླ་མ་ནམ་མཁའི་སྙིང་པོ་རིན་པོ་ཆེ་གིས་བསམ་རྩེ་ལུ་སྦེ་དབང་གནང་ནི་གི་དུས་ཚོད་དེ་ཕར་འཕུལ་རྐྱབ་སྟེ་ཡོདཔ་ལས་དེ་ཡང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་7ཚུན་ས་གནས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་གྲུབ་དབང་ནམ་མཁའི་སྙིང་པོ་རིན་པོ་ཆེ་གིས་གཏེར་སྟོན་རྒྱལ་པོ་ལྔ་ཡི་གྲས་ལས་ལྷོ་གཏེར་གྱི་བདག་པོ་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ཅན་ཚུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་ འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་དེ་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ལགས། རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ནམ་ཡང་བྱུང་མ་མྱོང་མི་གི་སྐུ་རིམ་སྦོམ་ཤོས་ཅིག་གནང་ནི་ཨིན་མས་ཟེར། ཏེ་མི་སེར་མང་ཤོས་ཅིག་གིས་མཁྱེན་དང་མཁྱེན་བཞིན་པ་དེ་སྦེ་ཡོད་ཟེར་ཞུ་ནི། གནང་མིའི་སྐབས་ལུ་འདི་གི་གོ་རིམ་འདི་ཚུ་ག་དེ་སྦེ་ཡོད་ག་ལ་ལུ་ཅིག་གིས་དོགས་པ་ཐོན་ཏེ་སྦེ་འདུག་ཟེར་ཞུ་ནི། བརྗོད་དོན་ངོ་མ་འདི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ང་ར་གིས་ཏེ་ཞུ་བ་ཕུལ་བཞིན་དུ་ད་རིས་གསལ་བཤད་གནང་མི་སྐུ་མགྲོན་གསུམ་ཏེ་གདན་འདྲེན་ཞུ་སྟེ་སྦེ་ཡོད་ཟེར་ཞུ་ནི། དང་པ་ལགས་གཞུང་གྲྭ་ཚང་གི་ནང་ལུ་སློབ་དཔོན་ལྷན་རྒྱས་ལྔ་ཡོད། སློབ་དཔོན་རེ་རེ་ལུ་དྲུང་ཆེན་རེ་རེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཚོགས་ཀྱི་དྲུང་ཆེན་སློབ་དཔོན་པདྨ་རྒྱལ་མཚན་བྱོན་གནང་ཡི་ཟེར་ཞུ་ནི། བྱོན་གནང་མི་ལུ་བྱོན་པ་ལེགས་སོ་ཕུལཝ་ཨིན། ཏེ་དེ་བཟུམ་སྦེ་ར་ད་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ནང་ལུ་སྐུ་རིམ་ཆེ་འབྲིང་ཆུང་གསུམ་ནམ་ར་གནང་སྟེ་ར་འབད་ས་ཅིག་རུང་ཏེ་ང་བཅས་ར་རྩིས་གཞུང་མཐོ་རིམ་སློབ་གྲྭ་ཟེར་སྤང་ར་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་དབུ་འཛིན་གོང་འོག་གཉིས་ཀྱིས་གཙོས་པའི་གི་སློབ་དཔོན་ཆ་ཁྱབ་ལུ་ཕོགཔ་མས་ཟེར་ཞུ་ནི། ད་རེས་ཀྱི་སྐུ་རིམ་སྦོམ་ཤོས་ཀྱི་སྐབས་ལུ་ནཱ་སྤང་རི་ཟམ་པ་གིས་མཛད་གནང་མི་མས་ཟེར་ཞུ་ནི་ལགས། བཅའ་སྒྲིག་གི་ཐད་ལུ་ཏེ་ནཱ་དབུ་འཛིན་འོགམ་སློབ་དཔོན་བསོད་ནམས་རིན་ཆེན་བྱོན་གནང་ཡི། བྱོན་མི་ལུ་ང་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་གཙོ་འཛིན་ལགས་སློབ་དཔོན་ཡེ་ཤེས་བསམ་གྲུབ་ནཱ་བྱོན་གནང་ཡི་ཟེར་ཞུ་ནི། ད་རེས་ཏེ་ང་བཅས་ར་གི་བརྒྱ་བཞི་མདོས་ཆོག་གི་སྐབས་ལུ་བཅའ་སྒྲིག་གི་ཐད་ལུ་འབད་རུང་འདྲ་བཟོ་བཀོད་ཀྱི་ཐད་ལུ་འབད་རུང་འདྲ་ཏེ་གཙོ་འཛིན་སྦེ་མཛད་གནང་མི་ཅིག་ནཱ་སློབ་དཔོན་ཡེ་ཤེས་བསམ་གྲུབ་ཨིན་མས། ནཱ་ལུ་ཡང་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། དང་པ་ར་ད་ང་ར་གིས་དྲི་བ་འདི་ག་ལུ་ཕུལ་ནི་སྨོ་ཟེར་བ་ཅིན་ནཱ་སློབ་དཔོན་པདྨ་རྒྱལ་མཚན་ལུ་ཕུལ་གེ་ལགས། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་སྔོན་གོང་ལས་བྱུང་མ་མྱོང་མི་གི་སྐུ་རིམ་སྦོམ་ཤོས་ཅིག་གནང་ནི་ཨིན་ཟེར། བརྗོད་དོན་གཙོ་བོ་འདི་སྨོན་ལམ་ཆེན་མོ་ཟེར་མི་མང་ཤོས་ཅིག་གིས་དེ་སྦེ་ར་སླབ་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་ལུ་འགོ་འདྲེན་འབྲུག་གཞུང་གི་ཁ་ཐུག་ལས་འཐབ་ཨིན་ན་ཟེར། ཡང་གཞུང་གྲྭ་ཚང་གི་ཁ་ཐུག་ལས་འཐབ་གནང་དོ་ག། ཡང་ལ་ལུ་ཅིག་ག་དེ་སྦེ་བཤདཔ་སྨོ་ཟེར་བ་ཅིན་དཔལ་འབྲུག་ཞིབ་འཇུག་ལྟེ་བ་ཟེར་ད་ང་བཅས་ར་གི་ལས་ཁུངས་ཅིག་ཡོད། ཏེ་འདི་གི་ཁ་ཐུག་ལས་འཐབ་གནངམ་ཨིན་ན་ཟེར། མི་སེར་འདི་ཚུ་གིས་བཤད་ཐངས་འདྲ་མི་འདྲ་ལེ་ཤ་ཅིག་ར་འདུག་ཟེར་ཞུ་ནི། ཨ་ནི་འབད་ནི་འདི་དང་པ་ག་གིས་འགོ་འདྲེན་འཐབ་གནང་དོ་ག། ད་རེས་ཀྱི་སྐུ་རིམ་སྦོམ་ཤོས་འདི་ལགས་སློབ་དཔོན་གྱིས་གསུང་གནང་ཟེར་ཞུ་ནི། ལགས་སོ་ལགས། ད་དང་པ་ར་ང་ར་གི་ཁ་ཐུག་ལས་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་འཕྲལ་ར་འགོ་འདྲེན་འཐབ་ནི་ཨིན་པའི་གི་འཛམ་གླིང་ཞི་བདེའི་སྐུ་རིམ་ཆེན་པོ་ཟེར་ཏེ་ཨ་ནི་གི་ཏེ་ད་གསལ་བཤད་དང་ངོ་སྤྲོད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ཏེ་ད་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ཐད་ཀར་དུ་ནཱ་གི་ད་དྲི་བ་གི་ལན་སྦེ་ཞུ་བ་ཅིན་ལགས། ད་ད་རེས་ང་བཅས་ར་འཕྲལ་ར་འགོ་འདྲེན་འཐབ་ནི་ཨིན་པའི་གི་འཛམ་གླིང་གི་ཞི་བདེའི་སྐུ་རིམ་ཆེན་པོ་ཟེར་མི་འདི་ད་དེ་ནང་ལུ་དོན་ཚན་ཁག་ལེ་ཤ་ཡོད། ད་ཨ་ནི་ཚུ་གི་འགོ་འདྲེན་འཐབ་གནང་མི་གཙོ་བོ་འདི་ད་ག་དང་ག་སྨོ་ཟེར་ཏེ་དྲི་བ་འདི་ཨིན་པས་ལགས། ད་ཨ་ནི་ནང་ལུ་ཏེ་ད་ང་བཅས་ར་དང་པ་ར་ཏེ་ང་བཅས་ར་མི་དབང་མངའ་ཞབས་མཆོག་གི་ཐུགས་དགོངས་ལས་འཁྲུངས། དེ་ལས་གཉིས་པ་ཟེརཝ་ད་ལུ་དེ་གི་རྒྱུ་ཆ་དང་ཏེ་དེ་ལས་དེ་གི་མ་དངུལ་ཚུ་སྟོན་མི་ག་ར་ཏེ་དེ་ལས་ང་བཅས་ར་འབྲུག་གཞུང་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་རིམ་འདི་མར་ལྕང་གླིང་ཐང་དང་ཡར་ཀུན་གསལ་ཕོ་བྲང་ལུ་སྦེ་ཏེ་ཁག་ལེ་ཤ་ཡོད་པའི་ནང་ལས་ཏེ་དེ་ལས་ང་བཅས་ར་ཕྱིའི་བཅའ་སྒྲིག་དང་ནང་གི་བཅའ་སྒྲིག་ཟེར་ཨ་ནི་སྦེ་སླབ་རུང་བཏུབ་པས་ལགས། ཏེ་ད་ཕྱི་ཁ་ད་དང་པ་ར་ཡར་ཀུན་གསལ་ཕོ་བྲང་གི་བརྒྱ་བཞི་མདོས་ཆོག་གི་བཅའ་སྒྲིག་བཟུམ་ཅིག་འབད་བ་ཅིན་ཏེ་དེ་ལས་མ་དངུལ་འདི་འབྲུག་གཞུང་གི་ཁ་ཐུག་ལས་གནང་། ཏེ་ཕྱི་ཁ་གི་ལྕགས་ཧོང་ནི་དང་ཏེ་དེ་ལས་ཤིང་གི་ལཱ་སྒྲིག་ནི་ཚུ་ག་ར་ཏེ་ང་བཅས་ར་སྲོལ་འཛིན་དང་རྫོང་ཁག་གོང་འཕེལ་དེ་ལས་ལས་ཁུངས་ཀྱི་ཁ་ཐུག་ལས་ཏེ་གཟིགས་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་ནང་གི་ཏེ་དེ་ལས་ཆོས་ཕྱོགས་ཀྱི་བཅའ་སྒྲིག་དེ་ལས་ སྐུ་ལུས་བཟོ་ནི་ལོ་མདུང་འཐག་ནི་ལོ་ཏེ་ཨ་ནི་ཚུ་ག་ར་ང་བཅས་ར་ཏེ་རྩིས་གཞུང་གྲྭ་ཚང་གི་ཁ་ཐུག་ལས་ཏེ་དེ་ལས་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་ཟེརཝ་ད་ལུ་མར་ལྕགས་གླིང་ཐང་གི་ཏེ་ད་སྨོན་ལམ་ཆེན་པོ་དང་ཏེ་དུས་འཁོར་དབང་ཆེན་ལ་སོགས་པའི་གི་ལས་རིམ་འདི་ཨིན་པས་ལགས། ད་ཨ་ནི་ནང་ལུ་ཏེ་ད་འདི་ནང་ལུ་ཡང་མ་དངུལ་གཙོ་བོ་འདི་འབྲུག་གཞུང་གི་ཁ་ཐུག་ལས་དང་ཏེ་དེ་ལས་བཅའ་སྒྲིག་གི་ཐད་ཁར་ལྷོདཔ་ད་ལུ་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཕྱིའི་བཅའ་སྒྲིག་གི་ཏེ་ཁྱིམ་ལ་སོགས་པ་ཏེ་དེ་ལས་དཀྱིལ་འཁོར་ལ་སོགས་པ་ཏེ་བཞེངས་ནི་ཚུ་ག་ར་ང་བཅས་ར་དཔལ་འབྲུག་ཞིབ་འཇུག་ལྟེ་བ་གི་ཏེ་ཡིག་ཚང་ཁ་ཐུག་ལས་སྦེ་མཛད་གནང་། ཏེ་དེ་ནང་གི་ནང་འཁོད་ནང་གི་ཆོས་ཕྱོགས་ཀྱི་བཅའ་སྒྲིག་ཚུ་ཏེ་གཏོརམ་བཞེངས་ནི་ལས་འགོ་བཙུགས་ཏེ་གིས་སྦེ་དེ་ལས་ཆོས་ཕྱོགས་ཀྱི་བཅའ་སྒྲིག་ག་ཅི་རྐྱབ་ནི་ཨིན་རུང་ཏེ་དེ་ཚུ་ག་ར་ཏེ་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། སློབ་དཔོན་གྱིས་ད་ལྟོ་དུམ་གྲ་ཅིག་གསུངས་གནང་སྟེ་ད་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་དང་གཅིག་ཁར་ལུ་ཏེ་ལེ་ཤ་ཅིག་ར་བརྒྱ་བཞིའི་མདོས་ཆོག་ལོ་ཏེ་དེ་བཟུམ་སྦེ་ཁག་ལེ་ཤ་ཅིག་ར་ཡོད་པའི་གི་ལོ་རྒྱུས་གསུངས་ཏེ་ཨ་ནི་ཁ་གསལ་ཅིག་གསུངས་གནང་པ་ཅིན་བཀའ་དྲིན་ཆེ། དེ་གི་ཤུལ་ལས་ཏེ་ནཱ་རྩིས་དཔོན་སློབ་དཔོན་མཆོག་ལུ་ང་དྲི་བ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་འདི་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། འཛམ་གླིང་ཞི་བདེའི་སྐུ་རིམ་ཟེར་སྐུ་རིམ་ཆེན་པོ་ཟེར་ད་ཨ་ནི་ནང་འཁོད་ནང་ལུ་ཏེ་དེ་ལས་དོན་ཚན་དང་པ་ར་ཡར་ཀུན་གསལ་ཕོ་བྲང་ལུ་བརྒྱ་བཞི་མདོས་ཆོག་འདི་དེ་ལས་གཉིས་པ་ཟེརཝ་ད་ལྕགས་གླིང་ཐང་གི་དེ་ལས་འཛམ་གླིང་ཞི་བདེའི་སྨོན་ལམ་ཆེན་པོ་འདི་དེ་ལས་དེ་བཟུམ་སྦེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་དུས་འཁོར་དབང་ཆེན་འདི་དེ་ལས་ང་བཅས་ར་སྐྱབས་རྗེ་རིན་པོ་ཆེ་གི་འགོ་འདྲེན་ཐོག་ལུ་དེ་ལས་བཙུན་པའི་སྡོམ་པ་གནང་ནི་འདི་ད་ཨ་ནི་ཚུ་ག་ར་ང་བཅས་ར་འཛམ་གླིང་ཞི་བདེ་གི་སྐུ་རིམ་ཆེན་མོ་ནང་ཚུདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ར་ཀུན་གསལ་ཕོ་བྲང་སྟོན་པ་རྡོར་གདན་པ་གི་སྐུ་མདུན་ལུ་གནང་ནི་ཨིན་མི་འདི་གནམ་མེད་ས་མེད་སྦོམ་ཨིན་མི་གི་ལོ་རྒྱུས་སྦེ་དེ་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ལུ་དེ་གི་ལོ་རྒྱུས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི། སྐུ་རིམ་སྦོམ་ཤོས་ཨིན་མི་གི་ལོ་རྒྱུས་ག་དེ་སྦེ་ཨིན་ན། བརྒྱ་བཞི་མདོས་ཆོག་ལགས། ལགས། ད་རེས་ད་ང་བཅས་ར་འཕྲལ་ར་ཏེ་ང་བཅས་ར་གནང་ནི་ཨིན་མི་གི་སྐུ་རིམ་གྱི་སྐོར་ལས་ད་ད་རེས་ནཱ་རྒྱང་བསྒྲགས་ལས་འཛིན་ནང་ལུ་གསལ་བཤད་རེ་ཕུལ་ནི་གི་གོ་སྐབས་གནང་མི་འདི་ལུ་དང་པ་ར་སློབ་དཔོན་སངས་རྒྱས་ཆོས་ར་དང་དེ་བཟུམ་སྦེ་རྒྱང་བསྒྲགས་ལས་འཛིན་གྱི་ཏེ་ལས་བྱེདཔ་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་སྤྱིར་བཏང་གི་ཏེ་ང་བཅས་ར་འཛམ་བུ་གླིང་ནང་འབད་རུང་ད་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་ར་འབད་རུང་སྐུ་རིམ་ལེ་ཤ་ཅིག་ར་ཡོད་ལགས། ལགས། བཤེས་གཉེན་བདུད་འདུལ་སྒྲོལ་མ་གཡུལ་བཟློག་ལགས། དེ་བཟུམ་སྦེ་བརྒྱ་བཞི་ལོ་ལ་སོགས་པ་ལེ་ཤ་ཅིག་ར་ཡོད། འདི་ཚུ་ང་བཅས་ར་རང་གི་ཁྱིམ་ནང་ལུ་ད་ལོ་དུས་ཀྱི་རིམ་གྲོ་ལྟ་བུ་ན་བུ་བཏང་སྟེ་སྡོད་པའི་གི་རིམ་གྲོ་སྐུ་རིམ་ཅིག་ར་ཨིན། ཨིན་དེ་ག་ར་འབད་ཟེར་རུང་ད་ང་བཅས་ར་རང་གི་ཁྱིམ་ནང་ལུ་འབད་བ་ཅིན་རྒྱས་ཤིང་རྒྱསཔ་སྦེ་ད་དེ་སྦེ་གནང་མི་ཚུགས་པས་ལགས། དཔེར་ན་ང་བཅས་ར་གི་ད་ཤིང་གི་སོག་པོ་ལི་པ་ཅིག་གུ་ད་པར་བཏབ་བཏབ་ཅི་བཏབ་ཅི་མ་གཏོགས་ཅིག་པོ་ང་བཅས་ར་ཕོ་རྒྱས་འབད་བ་ཅིན་ཕོ་རྒྱས་ཀྱི་ཆས་ཆ་ཚང་། ཨམ་སྲུ་འབད་བ་ཅིན་ཨམ་སྲུ་གི་ཆས་ཆ་ཚང་། དེ་བཟུམ་སྦེ་ཕོ་བྲང་འབད་དེ་ར་འབད་ཟེར་རུང་ཕོ་བྲང་རྒྱ་ཕིབས་གསེར་ཏོག་དང་བཅས་པ་སྦེ་དེ་བཟུམ་སྦེ་ཁྱུང་ཚང་འཁོར་ལོ་དང་བཅས་པ་སྦེ་ད་ང་བཅས་ར་བཏང་ཚུགས་པ་ལུ་གནམ་མེད་ས་མེད་ལཱ་ཁག་འདུག། དང་པ་ལུ་ད་ང་བཅས་ར་གི་དེ་གི་ད་རྒྱུ་སྟོབས་ཀྱིས་འབད་མི་ཚུགས་པས། གཉིས་པ་ལུ་དུས་ཚོད་ཀྱིས་ད་སྟབས་མི་འགྲིག་པས། ད་གསུམ་པ་ལུ་ད་ང་བཅས་ར་བླམ་ཆོསཔ་གི་ཁ་ཐུག་ལས་འབད་དེ་ར་འབད་ཟེར་རུང་དེ་ཚུ་ནང་ལུ་ད་གནམ་མེད་ས་མེད་ད་སྟབས་གནས་གཞི་འགྲིག་ཚུགས་ཚུགས་ལཱ་ཁག་འདུག། ད་ད་རེས་ཀྱི་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་གི་སྐུ་རིམ་འདི་བརྒྱ་བཞི་གི་མདོས་ཆོག་རྒྱས་པ་ད་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ད་ང་བཅས་ར་གཞུང་ད་འབྲུག་གཞུང་གི་སྐུ་དང་གྲིབ་མ་དེ་བཟུམ་སྦེ་ད་ང་བཅས་ར་གྲྭ་ཚང་ཁ་ཐུག་ལས་ད་ང་བཅས་ར་གྲྭ་ཚང་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་སློབ་དཔོན་ལྷན་རྒྱས་ཡོངས་ད་དེ་བཟུམ་སྦེ་ད་གྲྭ་ཚང་སྤྱི་རུབ་ཀྱི་ཁ་ཐུག་ལས་སྦེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆ་ཁྱབ་ལྷག་པར་དུ་ད་ང་བཅས་ར་སྔོན་བྱུང་མ་མྱོང་མི་གི་སྐུ་རིམ་ཅིག་ཧེ་མ་ད་མི་རབས་ལས་མི་རབས་བཅད་དེ་ཡང་ང་བཅས་ར་རྒྱལ་ཁབ་ནང་ལུ་ད་རྒྱས་ཤིང་རྒྱས་པ་ཨ་ནི་བཟུམ་ཅིག་བྱུང་མ་མྱོང་མས་ལགས། ད་རེས་ཀྱི་དུས་ཚོད་ནང་ལུ་ད་ཨ་ནི་བཟུམ་གྱི་སྐུ་རིམ་འདི་གནང་དགོཔ་ཡང་གནམ་མེད་ས་མེད་གལ་ཆེ། ང་བཅས་ར་གིས་ད་མཇལ་ནི་གི་གོ་སྐབས་ཐོབ་མི་འདི་ཡང་གནམ་མེད་ས་མེད་ང་བཟུམ་ཅིག་འབད་བ་ཅིན་ད་སྐལ་བ་བཟང་ཤོས་ཅིག་ཨིན་པས་ཟེར་ཞུ་ནི་ལགས། འདི་ཡང་ད་ང་བཅས་ར་གི་ད་གནང་སའི་གི་ས་གོ་འདི་ཡང་ད་ང་བཅས་ར་བསྟན་པའི་སྐུ་མདུན་སྦེ་ད་ང་བཅས་ར་བརྒྱ་བཞི་འདི་ནམ་ར་གནང་སྟེ་ར་འབད་ཟེར་རུང་སྟོན་པ་གི་སྐུ་མདུན་སྦེ་དེ་སྦེ་གནང་དགོཔ་ཨིན་ལགས། ད་ང་བཅས་བརྒྱ་བཞི་བདུན་ཅུ་འབད་དེ་ར་འབད་ཟེར་རུང་ད་ཡར་ཚོགས་འགོ་པའི་སྐུ་མདུན་ལུ་ཨིན་ཅི་མིན་ཅི་ད་སྟོན་པའི་གི་རྩ་ལས་ཅིག་ད་ཨ་ནི་སྦེ་བཀལ་བཞག་དགོ་ལགས། ད་ད་རེས་ང་བཅས་ར་རྟགས་དང་རྟེན་འབྲེལ་འགྲིག་ཟེར་རུང་ད་དེ་ཅིག་ར་ཨིན་པས་ཟེར་ད་ང་ར་ཁ་ཐུག་ལས་འདི་གནམ་མེད་ས་མེད་དགའ་བ་སྐྱེས་ཏེ་ཡོད་ཟེར་ཞུ་ནི་ལགས། ལཱ་འབད་ནི་ལུ་ཡང་སྤྲོ་བ་ལང་སྟེ་ཡོད། ད་བཅའ་སྒྲིག་འབད་དེ་ར་འབད་ཟེར་རུང་ང་བཅས་ར་ད་ང་བཅས་ར་སྤྱིར་བཏང་གི་ཁྱིམ་ནང་ལུ་བཏང་དོ་བཟུམ་མེན་པར་ཕོ་འབད་བ་ཅིན་ཕོ་ལུ་100 མོ་ལུ་100 འདི་ཚུ་ག་ར་ཕོ་རྒྱས་ཀྱི་ཆས་ཆ་ཚང་མོ་རྒྱས་ཀྱི་ཆས་ཆ་ཚང་དེ་བཟུམ་སྦེ་ད་ང་བཅས་ར་འདི་ནང་ལུ་ད་བཅའ་སྒྲིག་འདི་ཚུ་མ་ཏོག་ཏོ་རྒྱས་ཤིང་རྒྱས་ད་ང་བཅས་ར་ད་མ་ད་འདི་ཚུ་གི་བཅའ་སྒྲིག་གི་རིམ་པ་ཚུ་ད་སློབ་དཔོན་དང་ད་ང་བཅས་ར་ནཱ་ད་སྲོལ་འཛིན་ཁ་ཐུག་ལས་གསུང་ནི་ཡོདཔ་འོང་། ད་ང་ར་ཁ་ཐུག་ལས་འབད་བ་ཅིན་ད་བཅའ་སྒྲིག་གནམ་མེད་ས་མེད་རྒྱས་ཤིང་རྒྱས་ད་ཨ་ནི་སྦེ་རྐྱབ་ཚུགས་རྐྱབ་སྟེ་གིས་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ད་རིམ་གྲོ་འདི་ལས་རྒྱས་ཤིང་རྒྱསཔ་མིན་འདུག་ཟེར། ད་ང་བཅས་ར་འབད་དེ་ར་འབད་ཟེར་རུང་འདི་ནང་བཅའ་མར་གཏོགསཔ་ཙམ་ཅིག་ར་ ད་གནམ་མེད་ས་མེད་སྐལ་བ་བཟང་པོ་ཨིན་པས། ལྷག་པར་དུ་ཡང་ད་ང་བཅས་ར་མི་དབང་མངའ་བདག་ཡབ་སྲས་དང་ད་ང་བཅས་ར་འབྲུག་གཞུང་གིས་ད་ང་བཅས་ར་ཁ་ཐུག་ང་བཅས་ར་ཚུ་ལུ་ད་འདི་མཐོང་གྲོལ་རེག་གྲོལ་མྱོང་གྲོལ་བཟུམ་ཅིག་སྦེ་ད་དེ་སྦེ་འགྱོ་ནི་ཨིན་པས་ཟེར། རིམ་གྲོ་རྐྱངམ་ཅིག་གིས་མེན་པར་ད་ང་བཅས་ར་གི་མི་ཚེ་ནང་ལུ་ག་དེ་སྦེ་ར་མཇལ་ཚུགས་ག་མནོ་བའི་གི་ད་སྐུ་རིམ་ཅིག་ད་ད་རེས་ཀྱི་སྐུ་རིམ་འདི་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ཏེ་དབུ་འཛིན་འོག་མ་གིས་ད་ད་རེས་ཀྱི་སྐུ་རིམ་འདི་གནམ་མེད་ས་མེད་སྦོམ་ཤོས་ཅིག་ཨིན་ཟེར། ནཱ་དབུ་འཛིན་འོག་མ་གི་མི་ཚེ་ནང་ལུ་དེ་བཟུམ་མའི་སྐུ་རིམ་འདི་གནང་ར་མ་གནང་ཟེར། ད་རེས་འགོ་དང་པ་ཨིན་མི་གི་ལོ་རྒྱུས་སྦེ་དེ་སྦེ་གསུངས་དེས་ཟེར་ཞུ་ནི། འཕྲོ་མཐུད་དེ་ར་ནཱ་ལུ་ཅིག་ཞུ་ཞིནམ་ད་དེ་ལས་བཅའ་སྒྲིག་འདི་ནཱ་ང་བཅས་རའི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་དེ་སྦེ་གནང་མི་མས། ཨ་ནི་འབད་ནི་འདི་གིས་དེ་གི་ཤུལ་མ་དྲི་བ་འདི་ནཱ་གཙོ་འཛིན་ལུ་ཕུལ་གེ་ཟེར་ཞུ་ནི། ད་ང་བཅས་ར་གི་ད་རེས་ཀྱི་ལགས་ཏེ་བརྒྱ་བཞི་ཟེར་བའི་སྐབས་ལུ་བརྒྱ་བཞི་མདོས་ཆོག་ཟེར་མདོས་ཟེར་ཏེ་དེ་བཟུམ་སྦེ་བརྒྱ་བཞི་ཟེར་གྱངས་ཁ་འབད་བ་ཅིན་བཞི་འདུག་པ་ལགས། ད་ཨ་ནི་སྐོར་ལས་མ་གཞི་ཏེ་ཤེས་མི་འོང་མ་ཤེས་མི་འོང་། ཨ་ནི་སྐོར་ལས་ཁུངས་དང་དགོས་པ་ཅིག་གསུང་གནང་པ་ཅིན་བཀའ་དྲིན་ཆེ་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ར་བརྒྱ་བཞི་གི་སྐུ་རིམ་འདི་ད་འགོ་ཐོག་དང་པ་ནམ་ལས་བྱུང་ག་ཟེར་བ་ཅིན་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཁོ་ར་གི་སྐབས་ལུ་ར་ཏེ་ད་ནི་བྱུང་བྱུང་བའི་གི་སྐུ་རིམ་ཅིག་ཨིན། ཏེ་དེ་ཤུལ་མ་གི་ཏེ་རིམ་གྲོ་ཚུ་མང་ཤོས་ཅིག་ང་བཅས་ར་སངས་རྒྱས་དགོངས་པ་རྫོགས་ཞིནམ་ལས་ཏེ་རྒྱ་ནག་རི་བོ་རྩེ་ལྔ་ལུ་རྗེ་བཙུན་འཇམ་དཔལ་དབྱངས་ཀྱི་རྣམ་པ་སྦེ་བཞེངས་ཏེ་གི་སྦེ་གཏོ་ཐབས་360ལ་སོགས་པ་ལེ་ཤ་ཅིག་བཞེངས་དོ། ད་འདི་གི་ད་ཧེ་མ་སངས་རྒྱས་ཀྱི་སྐབས་ལུ་ད་ང་བཅས་ར་བརྒྱ་བཞི་འདི་ཨིན་པས་ཟེར་ཞུ་ནི་ལགས། དེ་ཡང་ང་བཅས་ར་སྔོན་ད་ལྷའི་དབང་པོ་བརྒྱ་བྱིན་སྙིང་གིས་འཛིན་ཏེ་གི་སྦེ་ད་འདི་མ་པ་ལས་ར་ད་བདུད་བཞི་གི་ན་ཚ་བདུད་བཞི་ལས་བརྟེན་ཏེ་གི་སྦེ་ད་སྙིང་གིས་འཛིན་ཏེ་གི་སྦེ་ད་ཞུ་བའི་གི་ནམ་དུས་ལུ་ད་འདི་སེལ་བའི་གི་ཐབས་ག་ཅི་ཡོད་ཟེར་སངས་རྒྱས་ལུ་ད་ཞུཝ་ད་ལུ་སངས་རྒྱས་ཀྱིས་ད་ཨ་ནི་བདུད་བཞི་ལུ་མཆོད་སྦྱིན་འབདཝ་འདྲཝ་ཅིག་འབད་བ་ཅིན་ད་འདི་ལས་བརྟེན་ཏེ་གི་སྦེ་ད་ནད་ལས་ཐར་ཚུགས་ཟེར་ཞིནམ་ལས་དེ་ལས་ལྷའི་དབང་པོ་བརྒྱ་བྱིན་གྱིས་ད་ང་བཅས་ར་ད་ཕུང་པོའི་བདུད་ཉོན་མོངས་པའི་བདུད་འཆི་བདག་བདུད་ལྷའི་བདུད་ཚུ་ལུ་ད་བརྒྱ་བཞི་ད་དཔེར་ན་ད་ལྷའི་བདུད་ཟེར་བ་ལུ་ད་གཏོར་མ་བརྒྱ། ཉོན་མོངས་པའི་བདུད་ཟེར་བ་ལུ་མར་མེ་བརྒྱ། འཆི་བདག་བདུད་ཟེར་བ་ལུ་ངར་གླུད་བརྒྱ། དེ་བཟུམ་སྦེ་ཕུང་པོའི་གི་བདུད་ཟེར་བ་ལུ་ད་ཚ་ཚ་བརྒྱ་ཟེར། ད་ཨ་ནི་སྦེ་ཚ་ཚ་བརྒྱ་བཞི་སྦེ་ད་ཨ་ནི་སྦེ་ཕུལ་ཞིནམ་ལས་ཚུར་དེ་ལས་ལྷའི་དབང་པོ་ཡང་ཏེ་སྙིང་ལས་ཐར་བ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ལྷའི་དབང་པོ་བརྒྱ་བྱིན་གྱི་མཚན་ཡང་ཏེ་བརྒྱ་བྱིན་ཟེར་ཐོབ་དགོ་མི་གི་མཚན་འདི་ཡང་དེ་ལས་བརྟེན་ཏེ་ཨིན་ཟེར། ད་རྩིས་གཞུང་ཚུ་ནང་ལས་ཨ་ནི་སྦེ་ཐོན་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་གཙོ་བོ་ཏེ་བརྒྱ་བཞི་ཟེར་མི་འདི་ཚ་ཚ་བརྒྱ་དང་སྣང་གསལ་བརྒྱ་གཏོར་མ་བརྒྱ་དང་ངར་གླུད་བརྒྱ། ད་ཨ་ནི་བཞི་འདི་ད་འདི་ལུ་ཏེ་ང་བཅས་ར་བརྒྱ་བཞི་ཟེར་སླབ་ཨིན་ཟེར་ཞུ་ནི་ལགས། ད་ཨ་ནི་དེ་ལས་ཏེ་རིམ་པ་བཞིན་དུ་ཏེ་ང་བཅས་ར་བརྒྱ་བཞི་འདི་ད་འདི་གི་ཕན་ཡོན་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱ་ནག་ལུ་ཡང་ཏེ་བརྒྱ་བཞི་གི་སྐུ་རིམ་འདི་ཚུ་གནང་། དེ་བཟུམ་སྦེ་ད་བོད་ལུ་ཡང་སྐུ་རིམ་འདི་ཚུ་གནང་སྟེ་གི་སྦེ་ད་རྒྱལ་པོ་འདི་ཚུ་སྙུང་གིས་ཟིན་ཏེ་རང་གི་དོན་དག་འདི་ཚུ་སྒྲུབ་མ་ཚུགས། ད་ཨ་ནི་བཟུམ་འབདཝ་ད་མང་ཤོས་ཅིག་ཨ་ནི་སྐུ་རིམ་ད་བཏངམ་ཨིན་མས་པ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་སྦེ་དེ་ར་འབད་ཞུ་རུང་ཏེ་ད་གཡུས་ཁ་ལས་མར་ཨ་ཙི་རེ་བཏངམ་མ་གཏོགས་ཅིག་འབདཝ་ད་ད་བཟུམ་སྦེ་ཏེ་རྒྱས་ཤིང་རྒྱསཔ་སྦེ་དེ་སྦེ་བཏང་ནི་མིན་འདུག་ཟེར། གཙོ་བོ་ངོ་མ་འདི་བརྒྱ་བཞི་ཟེར་མི་འདི་ཚ་ཚ་བརྒྱ་གཏོར་མ་བརྒྱ་ངར་གླུད་བརྒྱ་དེ་བཟུམ་སྦེ་མར་མེ་བརྒྱ། ད་ཨ་ནི་བརྒྱ་བཞི་འདི་ལུ་ཏེ་བརྒྱ་བཞི་མས། ད་འདི་ཕུལ་དགོ་མི་འདི་ཡང་གཙོ་བོ་ད་ང་བཅས་ར་ད་རེས་ནངས་པ་གི་དུས་ཚོད་ནང་ལུ་ཨ་ནི་བརྒྱ་བཞི་གི་སྐུ་རིམ་འདི་གནམ་མེད་ས་མེད་ཁག་ཆེ་ཏོག། སྙིགས་མ་ལྔ་བདོ་གི་དུས་ཚོད་ནང་ལུ་ད་ཧེ་མ་རོགས་བསྐལ་པ་རྫོགས་ལྡན་གྱི་སྐབས་ལུ་འབད་བ་ཅིན་ག་ར་རང་གི་ལུས་ཐོག་ལས་རྫོགས་ཏེ་འདི་གིས་སྦེ་ཏེ་ག་ནི་ཡང་ཏེ་གནང་དགོཔ་མིན་འདུག་པ། ད་ད་རེས་ནངས་པ་ང་བཅས་ར་འདོད་ཆགས་ཡར་འཕེལ་ཞེ་སྡང་ཡར་འཕེལ་ང་རྒྱལ་ཡར་འཕེལ་བའི་སྐབས་ལུ་འདི་ཚུ་ག་ར་ག་ཅི་ལས་བརྟེན་ཏེ་འཕེལཝ་སྨོ་ཟེརཝ་ད་བདུད་བཞི་གིས་ཟིན་ཏེ་གིས་སྦེ་ད་ཨ་ནི་ཚུ་ཡར་འཕེལཝ་ཨིན། ཨ་ནི་མར་ནེམ་ནི་གི་ཐབས་ལུ་ད་ཨ་ནི་བརྒྱ་བཞི་འདི་སྐུ་རིམ་འདི་གནངམ་འདྲཝ་ཅིག་འབད་བ་ཅིན་བརྒྱ་བཞི་གི་སྐུ་རིམ་འདི་ཚུ་ད་ཚ་ཚ་བརྒྱ་གཏོར་མ་བརྒྱ་ངར་གླུད་བརྒྱ་ད་མར་མེ་བརྒྱ་འདི་ཚུ་ཏེ་ཡར་བདུད་བཞི་འདི་ལུ་བསལ་ཏེ་གིས་སྦེ་ཕུལཝ་འདྲཝ་ཅིག་འབད་བ་ཅིན་རང་གི་ལུས་སྟེང་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ལ་སོགས་པ་ག་ར་འདི་ཚུ་ཞི་བའི་གི་ཐབས་ཨིན་ཟེར། ད་རེས་ནངས་པ་སྙིགས་མ་ལྔ་བདོ་གི་དུས་ལུ་སྐུ་རིམ་ཨ་ནི་ཚུ་གནམ་མེད་ས་མེད་ཀྱི་ད་ཁག་ཆེ་ཏོག་ཏོ་ཨིན་པས། ད་ནེམ་ཞུ་ནི་ཨིན་ལགས། ལགས། ཏེ་དབུ་འཛིན་གྱིས་ཁ་གསལ་སྦེ་ར་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ང་བཅས་ར་གིས་དེ་སྦེ་བཅའ་སྒྲིག་འདི་མཇལཝ་ད་ལུ་གནམ་མེད་ས་མེད་ཏེ་དུས་ཚོད་འགོརཝ་མས་ལགས། མཇུག་ཡང་གནམ་མེད་ས་མེད་མཇུག་མཇུགཔ་ཨིན་མས་ཟེར་ཞུ་ནི། ཏེ་ཨ་ནི་སྦེ་འབད་ནི་དེ་གིས་ད་རེས་ང་བཅས་ར་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ང་བཅས་ར་གི་སྔར་གྱི་སྲོལ་བདག་འཛིན་འཐབ་མི་འདི་ང་བཅས་ར་གི་སྲོལ་འཛིན་ལྷན་ཁག་ཨིན་ཟེར་ཞུ་ནི། སྲོལ་འཛིན་ལྷན་ཁག་གི་ནང་ལས་ཏེ་ལས་ཁུངས་ལེ་ཤ་འདུག་ལགས། ལས་ཁུངས་ལེ་ཤ་ཡོད་པའི་གི་གྲས་ལས་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཟེར་ད་ཨ་ནི་ནཱ་གི་གཙོ་འཛིན་གྱིས་སྦེ་ད་ད་རེས་འགོ་འདྲེན་འཐབ་གནང་དོ་ཡོད་མས། བརྒྱ་བཞི་མདོས་ཆོག་གི་བཅའ་སྒྲིག་འདི་ཚུ་ཏེ་བཅའ་སྒྲིག་ག་དེ་སྦེ་ར་ཡོད་ལགས། ནཱ་གི་ཨ་ནི་སྤྱིར་བཏང་གི་ལོ་རྒྱུས་སྦེ་བཅའ་སྒྲིག་ལགས། ད་རེས་མདོས་ཆོག་གི་བཅའ་སྒྲིག་ག་དེ་སྦེ་ར་ཡོད་གོ་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ཡར་བརྒྱ་བཞི་མདོས་ཆོག་གི་བཅའ་སྒྲིག་གི་སྐོར་ལས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ད་དང་པ་ར་ང་བཅས་ཀྱི་ ནཱ་གཞུང་ཞབས་ལས་ཏེ་བཀའ་སློབ་ལམ་སྟོན་ལེན་སྦེ་ཏེ་ཡར་གྱི་བརྒྱ་བཞི་བདེ་མཆོག་སྐུ་རིམ་སྒྲུབ་གནང་ནི་ཟེར་འབདཝ་ད་ལུ་ད་ང་བཅས་བཀའ་སློབ་ལམ་སྟོན་ག་ར་ད་ནཱ་གཞུང་གྲྭ་ཚང་དང་གཅིག་ཁར་སྦེ་ཏེ་རྟེན་འབྲེལ་སྦུག་ལུ་བཙུགས་ཏེ་གིས་སྦེ་ཟླཝ་གཉིས་ཀྱི་ཧེ་མ་ང་བཅས་ཀྱི་ས་གོ་གི་ལཱ་དེ་ལས་ང་བཅས་ཀྱི་ས་ཁྲ་ཐོབ་ཐང་ཨ་ནི་ཚུ་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ད་དེ་ནང་ལུ་ཀུན་གསལ་ཕོ་བྲང་སྟོན་པ་མདོ་སྡེ་མ་གི་སྐུ་མདུན་ལུ་སྦེ་ཏེ་སྦུག་གི་རྡོ་གཅལ་ནང་ལུ་ཏེ་དཀྱིལ་འཁོར་བརྒྱ་བཞི་གི་དཀྱིལ་འཁོར་ཅིག་ད་ལྟོ་བཞེངས་པའི་སྒང་ཨིན་ཟེར་ཞུ་དོ་ལགས། ལགས། ཏེ་ད་བརྒྱ་བཞི་གི་དཀྱིལ་འཁོར་གྱི་ཐོབ་ཐང་འདི་ད་གོང་ལས་ད་ནཱ་སློབ་དཔོན་བསོད་ནམས་ཀྱིས་སྦེ་གསུངས་གནང་སྟེ་ཏེ་འདི་གི་ནང་ལུ་ཕྱི་སྒྲུབ་ཀྱི་བཅའ་སྒྲིག་གི་ནང་ལུ་སྦེ་ཏེ་མདོར་བསྡུས་ཅིག་ཞུ་བ་ཅིན་ཏེ་ཧེ་མ་ལས་མ་འབད་བའི་གི་བཅའ་སྒྲིག་ད་ང་བཅས་ཀྱི་ཚད་གཞི་ལས་འབད་དེ་འབད་རུང་མཐོ་ཚད་ལས་འབད་དེ་འབད་རུང་ཏེ་འཛམ་བུ་གླིང་ནང་ལུ་སྦོམ་ཤོས་ཅིག་ཏེ་ཡར་ང་བཅས་དཀྱིལ་འཁོར་འདི་ད་ལྟོ་སྒྲུབ་གནང་དོ་ཟེར་ཞུ་ནི་ཨིན་ལགས། ཏེ་ཚད་གཞི་གི་སྐོར་ལས་ཞུ་བ་ཅིན་ཏེ་ད་བརྒྱ་བཞི་ཟེརཝ་ད་ལུ་ཏེ་ང་བཅས་ཀྱི་གླུད་གཏོརམ་ཚ་ཚ་འདི་ཚུ་བཞག་ནི་གི་དོན་ལས་ཏེ་ཕྱི་གི་ཚད་གཞི་བང་རིམ་གྱི་ནང་ལུ་ལགས་གདན་ཁྲི་བཟོཝ་ད་ལུ་ཕི་ཊི་100་སྦེ་ཡོད་ཟེར་ཞུ་ནི་ལགས། ཏེ་མཐོ་ཚད་ཀྱི་ཐོག་ལས་ཏེ་ཆུང་ས་འཁོར་ལོ་གི་ཡར་གསེར་ཏོག་གི་ཏོག་ཚུན་ཚོད་ཏེ་ང་བཅས་འཇལ་བ་ཅིན་ཕི་ཊི་108། ཏེ་ཨ་ནི་བཟུམ་ཅིག་སྦེ་ཏེ་ནམ་ཡང་མ་འབད་བའི་གི་ཏེ་ཚད་གཞི་ལས་སྦོམ་ཤོས་ཅིག་ཏེ་སྐུ་རིམ་གྱི་བཅའ་སྒྲིག་འདི་ཏེ་ང་བཅས་ཀྱིས་ཏེ་ད་ལྟོ་འབད་བའི་སྒང་ཨིན་ཟེར་ཞུ་དོ་ལགས། ལགས། སྲིད་འཛིན་གྱི་གཙོ་འཛིན་གྱིས་ཞུ་དོ་བཟུམ་སྦེ་ར་ཨིན། ཏེ་དེ་ལས་དེ་ནང་ལུ་གནམ་མེད་ས་མེད་ལྕགས་ཏེ་དེ་ལས་ཧེ་མ་ལས་ཧོང་མ་མྱོང་གི་ལྕགས་དེ་ལས་དེ་བཟུམ་སྦེ་ཏེ་དེ་ལས་ག་ར་ཏེ་དེ་ལས་མར་ལྕགས་ཀྱི་ཚད་གཞི་ཚུ་དེ་ལས་ལོག་ཤུལ་ལས་སྟབས་མ་བདེཝ་མ་བྱུངམ་སྦེ་བཟོ་དགོ་པ་ཅིན་ཨིན་ཅི་མིན་ཅི་རུང་ཏི་རུ་ཏེ་ད་བཟོ་རིག་མཁས་མཆོག་ཚུ་བཙུགས་ཏེ་གིས་སྦེ་ར་ཞིནམ་ད་ཏེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟོ་རིག་མཁས་མཆོག་དང་ཨ་ནི་ཚུ་ཏེ་དེ་ལས་རུང་སྲིད་འཛིན་དང་རྫོང་ཁག་གོང་འཕེལ་ལྷན་ཚོགས་ལུ་ཏེ་ད་མི་སྟོབས་དང་མི་རློབས་ག་ར་ལངམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ཞིནམ་ད་ཏེ་ད་རེས་ཁོང་གིས་གོ་སྐབས་ལེན་ཏེ་གིས་སྦེ་ཞིནམ་ད་ཏེ་ད་རེས་ཡར་ལཱ་ཚུ་ཧ་ལམ་ཏེ་དེ་ལས་རུང་ཕྱི་སྒྲུབ་ཀྱི་ཏེ་ཡོདཔ་ཅིག་བརྒྱ་ཆ་ཏེ་ད་95་96་དེ་ཅིག་ཏེ་ད་ཚར་བའི་ཁུངས་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལཱ་ཚུ་ཡང་ཏེ་ད་ཟླཝ་གཉིས་ཀྱི་སྔ་གོང་ལས་འགོ་བཙུགས་ཏེ་གིས་སྦེ་ཞིནམ་ད་ཏེ་ད་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ནང་སྒྲུབ་ཀྱི་བཅའ་སྒྲིག་འདི་འབད་བ་ཅིན་ཆོས་སྤྱོད་ཁ་ཐུག་གི་བཅའ་སྒྲིག་འདི་ཨིན་པས་ལགས། ད་ཨ་ནི་ཚུ་ཡང་ང་བཅས་ཏེ་ད་རེས་ཅིག་བརྒྱ་ཆ་98་ཏེ་9་ཨམ་ཅིག་ནང་མར་ཚར་ཏེ་ཡོད་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ད་མི་སེར་ཚུ་གིས་ཏེ་ད་ཡར་བྱོན་མི་གི་མི་སེར་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཡར་ལུ་ཏེ་ད་ག་ནི་མ་འབད་ད་བརྒྱ་ཆ་99་ཚར་ཟེར་ལོ་ཏེ་བརྒྱད་ཚར་ཟེར་ལོ་ཟེར་ཏེ་ཨ་ནི་སྦེ་འབད་དེ་ཏེ་ཡར་ག་ནི་མིན་འདུག་ཟེར་གྱི་ཏེ་ཐུགས་བཞེད་རེ་གནང་དོ་འོང་ག་མི་ཤེས། ཏེ་ད་ང་བཅས་ནང་གི་མཁོ་སྒྲུབ་འདི་འབད་བ་ཅིན་ཏེ་གླུད་བཟོ་ནི་ཨིན་མས། ཆུང་ཙག་འཐག་ནི་ཨིན་པས། ཚ་ཚ་མཁོ་སྒྲུབ་རྐྱབ་ནི་ཨིན་པས། དེ་བཟུམ་སྦེ་ཏེ་དེ་ལས་དེ་ནང་ལུ་ཏེ་གཟི་ཆ་དང་ལྡན་པའི་ལེ་ཤ་བཟོ་དགོ་པས་ལགས། ཏེ་མ་པ་ལས་སྔར་མཐོང་མ་མྱོང་གི་ཏེ་དེ་ལས་མི་སེར་ཆ་ཁྱབ་ཡར་མཇལ་བར་བྱོན་མི་ག་ལས་ཏེ་ཧ་ལས་སི་སི་ཏེ་དེ་ལས་གནམ་མེད་ས་མེད་ཀྱི་ཏེ་དེ་ལས་དེ་ནང་ལུ་མ་པ་ལས་ར་ཧེ་མ་ལས་མ་མཐོང་མི་གི་མཐོང་སྣང་ཅིག་ཏེ་སྟོན་ནི་གི་དོན་ལུ་ཏེ་ང་བཅས་རྒྱབ་ཁ་ལས་ག་ར་བཅའ་སྒྲིག་ཨ་ནི་ཚུ་ཚུད་དེ་ཡོད། མ་བཏུབ་བཏུབ་སྦེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། གཙོ་བོ་གཙོ་བོ་ར་ད་ང་བཅས་ར་གི་མི་གིས་ཤེས་དགོཔ་འདི་ལགས། ག་ཅི་ཁག་ཆེ་ག་ཟེར་བ་ཅིན་འདི་ནང་གི་མཆོད་རྫས་འདི་ཚུ་གཞན་དང་གཞན་མ་འདྲཝ་ག་དེ་སྦེ་ར་ཡོད་ག་ཟེར། བཅའ་སྒྲིག་ཟླཝ་ཟླཝ་ལོ་ལོ་སྦེ་དེ་སྦེ་གནངམ་མས་ཟེར། སྤྱིར་བཏང་ང་བཅས་ར་གིས་ཤེས་མི་འདི་ཚུ་ལུ་ཞུ་དགོཔ་མེད། མ་ཤེས་མི་ང་བཅས་ར་གི་གཡུས་ཁ་གི་མི་སེར་འདི་ཚུ་ད་བཅའ་མར་གཏོགས་མི་ལེ་ཤ་ཅིག་ར་འོང་ལགས། ཨ་ནི་སྦེ་འབདཝ་ད་ལུ་དེ་གི་དབྱེ་བ་ཕྱེ་ཞིནམ་ལས་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་བརྒྱ་བཞི་བདེ་མཆོག་རྒྱས་པའི་གི་སྐབས་ལུ་ད་ང་བཅས་ར་ད་ནང་ན་གི་ད་བཅའ་སྒྲིག་ཚུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་སྤྱིར་བཏང་གི་བརྒྱ་བཞི་གི་དབང་དུ་བཏང་བ་ཅིན་རབ་འབྲིང་ཐ་ཟེར་རྒྱས་འབྲིང་བསྡུས་གསུམ་སྦེ་ཡོད་པའི་གི་ནང་ལས་ད་རེས་ཀྱི་འདི་རྒྱས་པའི་གི་ནང་ལས་རྒྱས་ཤོས་ཅིག་སྦེ་ད་ང་ར་རྩིས་ལས་འབད་བ་ཅིན་ད་འདི་ལས་ལྷགཔ་ཅིག་ག་དེ་སྦེ་བཅའ་སྒྲིག་རྐྱབ་ནི་ཅིག་ཡོད་ག་ཟེར་བའི་གི་ཚོར་སྣང་ཅིག་ཨ་ནི་སྦེ་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ཀྱིས་འདི་ནང་ལུ་མདོས་འཐག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་ད་ནང་ན་གི་ད་ང་བཅས་ར་བཙུགས་དགོ་པའི་གི་ད་ང་བཅས་རྩིས་ཀྱི་དཔེ་ཆ་དང་མཐུནམ་སྦེ་བརྒྱ་བཞི་ཁོ་ར་གི་ཚིག་དང་མཐུནམ་སྦེ་ནང་ན་ལུ་གཟའ་བརྒྱད་དེ་བཟུམ་སྦེ་ས་ལ་འཛུལ་དགོ། གནམ་ལ་འཕུར་དགོ། བར་ལ་འཁྱམ་དགོ་ལ་སོགས་པ་སྲོག་ཆགས་ཀྱི་རིགས་ཚུ་ག་ར་ང་བཅས་ར་གིས་ད་སྨན་འདམ་གྱིས་བཟོ་སྟེ་སྦེ་གནམ་མེད་ས་མེད་འདི་ཚུ་ཡང་ད་སྦོམ་སྦེ་ད་ཨ་ནི་བཟོ་སྟེ་གིས་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། དེ་ལས་སྐུ་ཕྱི་ཁ་ལས་འདི་ཕྱི་ཁ་ལས་ད་སྐུ་གླུད་འདི་ཚུ་འབད་དེ་ར་འབད་རུང་ད་ང་བཅས་ཀྱིས་ད་ང་བཅས་ར་ཡོན་བདག་གི་སྐུ་གླུད་ད་ཕོ་གླུད་50་མོ་གླུད་50་བསྡོམས་ཀྱིས་ད་ང་གླུད་100་ཟེརཝ་ད་ད་ང་བཅས་སྤྱིར་བཏང་གི་རིམ་གྲོ་འབད་བ་ཅིན་ང་གླུད་ཆུང་ཀུ་ཅིག་ར་ཨིན། ད་རེས་ཀྱི་ནང་ལུ་ང་གླུད་100་འདི་ག་ར་ང་བཅས་ཀྱིས་ཡར་སྤང་རི་ཟམ་པ་ཨ་རྟག་བཏང་དོ་བཟུམ་སྦེ་སྐུ་ང་བཅས་ར་ཆུ་གླུད་བཟུམ་ཆུ་གླུད་ཀྱི་གླུད་བཟུམ་སྦེ་ར་གནམ་མེད་ས་མེད་ཆུང་ཙག་འཁོར་ལོ་སྦོམ་སྦེ་འཐག་སྟེ་ཨ་ནི་རེ་རེ་བཞིན་དུ་ལུ་ ཁྱིམ་ཚང་ཁོངས་ལུ་རེ་རེ་བསྐྱལ་ཏེ་གི་སྦེ་ད་ཏེ་ཕྱི་ཁ་གི་ད་ནི་ལུད་100་འདི་ཡང་ད་ཨ་ནི་སྦེ་མ་བཏུབ་བཏུབ་མཛེས་ཆ་དང་ལྡནམ་སྦེ་དེ་སྦེ་བཟོ་སྟེ་ཡོད། དེ་ལས་དེ་བཟུམ་སྦེ་ད་ནང་ན་གི་ད་ནང་ན་ལུ་འབད་བ་ཅིན་ཏེ་ཕོ་བྲང་རྒྱ་ཕིབས་ཏོག་དང་བཅས་པ་སྦེ་བསྐྱལ་ཏེ་གི་སྦེ་དེ་ཚུ་ཡང་མ་བཏུབ་བཏུབ་སྦེ་བཟོ། དེ་ཕྱི་ལས་མར་ད་ང་བཅས་ར་ད་ནང་ན་ལུ་ད་ང་བཅས་ར་དཔོན་ཡབ་སྲས་ཀྱི་སྐུ་ལས་ད་ཏེ་སྐྱབས་རྗེ་རིན་པོ་ཆེ་གི་སྐུ་ལས་དེ་བཟུམ་སྦེ་ད་ང་བཅས་ར་མི་དབང་རྒྱལ་བཙུན་རྣམས་ཀྱི་སྐུ་ལས་དེ་ཚུ་ཏེ་ནང་ན་བཙུགས་ཏེ་ཡོད། བཞུགས་ཏེ་ཡོད། དེ་བཟུམ་སྦེ་ད་ཕྱི་ལས་ད་རུང་དེ་གི་ཕྱི་ལས་ང་བཅས་ར་ལོ་འཁོར་12་ཀྱི་གླུད་ཟེར་ད་ལ་ལུ་ཅིག་གིས་ད་ང་བཅས་ར་ལོ་འཁོར་ད་མར་ཕྱི་ལས་ཡོད་མི་ཚུ་ལོ་འཁོར་12་དང་མི་མཐུན་པས་ཟེར་ད་ཨ་ནི་སྦེ་གསུང་མི་ཡོདཔ་འོང་། ཨ་ནི་འབད་ནི་འདི་ང་བཅས་ལོ་འཁོར་12་ཀྱི་སྐུ་གླུད་འདི་ཚུ་ཡང་ད་མཛེས་ཆ་དང་ལྡནམ་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་བདུད་བཞི་ཕྱི་ཁ་གི་ང་བཅས་ཀྱི་བདུད་བཞི་གསུངམ་མས། ད་བདུད་བཞི་འདི་ད་ང་བཅས་ར་སྤྱིར་བཏང་གི་ཕྱི་ནང་བཏངམ་འདྲཝ་ཅིག་འབད་བ་ཅིན་ཙཀ་ལི་ཆུང་ཀུ་ཅིག་ལས་བཀལ་ནི་མེད། དེ་ལས་སོགས་པ་ཅིག་ཆུང་ཀུ་ཅིག་ད་རེས་ཀྱི་ནང་འབད་བ་ཅིན་བདུད་བཞི་འདི་ད་ང་བཅས་ར་ད་གནམ་མེད་ས་མེད་སྨན་འདམ་གྱིས་སྦེ་ད་དེ་ཚུ་ང་བཅས་ར་མི་ཚེམ་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ད་ང་བཅས་ར་ད་བཅའ་སྒྲིག་གི་ཐད་ཁར་ལྷོད་པ་ཅིན་ད་ང་བཅས་ཀྱིས་ད་ལོག་ཤུལ་ལས་དེ་བཟུམ་ཅིག་དེ་བ་ལྷགཔ་ཅིག་ག་དེ་སྦེ་བཟོ་ནི་ཡོད་ག་ཟེར་བའི་གི་དོགས་པ་མ་གཏོགས་ཅིག་པོ་བཅའ་སྒྲིག་གི་ཐད་ཁར་ལྷོད་པ་ཅིན་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ད་ཨ་ནི་སྦེ་ར་ཚོར་ཡི་ཟེར་ཞུ་ནི་ཨིན་ལགས། ད་དེའི་སྐབས་ལུ་ཏེ་མི་སེར་ཚུ་བྱོན་ཏེ་གི་ར་འབད་ཟེར་ཞུ་རུང་ད་ང་བཅས་ར་གིས་དང་པ་ར་མར་ལས་བྱོནམ་ད་ཕྲང་ཕྲང་ར་བསྟན་པའི་གི་ཞལ་གཟིགས་འོང་ལགས། ད་ཨ་ནི་བསྟན་པའི་གི་ཞལ་གཟིགས་པའི་གི་ནམ་དུས་ནང་ལུ་ད་མར་ལས་བྱོནམ་ད་ར་བསྟན་པ་འདི་ད་ང་བཅས་ར་ད་ལྟོ་འབད་བ་ཅིན་ཆ་མཉམ་བཞག་སྦེ་ཡོད། ལགས། བསྟན་པ་འདི་ག་དེ་སྦེ་གསལ་ནི་སྨོ་ཟེར་བ་ཅིན་མར་ལས་བྱོནམ་ཅིག་ར་བསྟན་པ་འདི་ཕྱག་ཕར་བརྐྱངས་ཏེ་གི་སྦེ་མཆོད་སྦྱིན་ཕྱག་རྒྱ་ཟེར་སླབ་འོང་ལགས། ཕྱག་ཕར་བརྐྱངས་ཏེ་སྦེ་མཆོད་སྦྱིན་ཕྱག་རྒྱ་སྦེ་ཡོད། ད་ཨ་ནི་གི་ད་མཆོད་སྦྱིན་ཕྱག་རྒྱ་ཡོད་པའི་གི་སྟེང་དུ་ལུ་ད་ཁྱོད་ར་སྦྱིན་བདག་ད་མི་ནོར་འཁོར་དང་བཅས་པ་ག་ར་ཡོདཔ་སྦེ་ཐུགས་བཞེད་དེ་སྦེ་གནང་དགོ། དེ་ལས་འདི་བསྟན་པའི་གི་ཕྱག་གི་སོར་མོ་བཞི་ཕྱི་ཁར་བཏོན་ཏེ་གི་སྦེ་ད་ཨ་ནི་དཀྱིལ་འཁོར་གྱི་ཕྱི་ཁར་བཏོན་ཏེ་གི་སྦེ་དེ་རེ་རེ་གི་སྟེང་དུ་ལུ་བདུད་བཞི་ཡོད། ད་ཨ་ནི་བདུད་བཞི་འདི་ལུ་ང་བཅས་ར་ལྷའི་བུའི་བདུད། ཉོན་མོངས་པའི་བདུད། འཆི་བདག་གི་བདུད། དེ་ལས་ཕུང་པོའི་བདུད་ཟེར་ཨ་ནི་བདུད་བཞི་འདི་ལུ་ད་ཨ་ནཱ་ཡོད་མི་དཀྱིལ་འཁོར་ནང་ཡོད་མི་ཚུ་ག་ར་སྟོན་པའི་གི་སྐུ་མདུན་ལས་སྦེ་ཏེ་བདུད་བཞི་ལུ་ཕུལཝ་ཨིན་ཟེར་ཏེ་ང་བཅས་ར་སྨོན་ལམ་འབད་རུང་ད་ཨ་ནི་སྦེ་བཏབ་སྟེ་གི་སྦེ་ཕུལ་དགོཔ་ཨིན། དེ་ལས་རང་གི་འབག་མི་གི་གླུད་ཕྱེ་ཕྱེཝ་འདྲཝ་ཅིག་ད་ཨ་ནི་བཟུམ་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ག་ར་ད་ང་བཅས་ར་གི་གླུད་ཚུ་ནང་ད་བཙུགས་གནང་ནི་ཨིན་ཟེར་ཞུ་ནི་ལགས། ད་མང་ཤོས་ཅིག་གིས་ད་ང་བཅས་ར་མདོས་ཚུ་ནང་ཡང་ཏེ་གླུད་ད་ང་བཅས་ར་མི་གི་མདོས་དང་གླུད་སོགས་ད་ད་ཨ་ནི་ཚུ་ལེགས་ཤོམ་སྦེ་ངོས་འཛིན་གནང་ནི་ལུ་ལཱ་ཁག་འདུག། མདོས་ནང་ལུ་ནམ་ར་འབད་རུང་སྙན་དར་གྱི་རིགས་ཚུ་ཕུལ་ནི། དེ་བཟུམ་སྦེ་གླུད་ནང་ལུ་ཏེ་རང་གི་གླུད་ཕྱེ་ཕྱེཝ་ཚུ་བཙུགས་ནི་ཨིན་ཟེར་ཞུ་ནི་ལགས། ད་ཨ་ནི་ཚུ་ཏེ་སྨོན་ལམ་བཏབ་སྟེ་གི་སྦེ་ཏེ་ཡར་བདུད་བཞི་ལུ་ཕུང་པོའི་གི་བདུད་ལས་བརྟེན་པའི་གི་ད་རྐྱེན་དང་བར་ཆད། ཉོན་མོངས་པའི་བདུད་ལས་བརྟེན་ཏེ་གི་ད་རང་གི་རྒྱུད་ལུ་ཏེ་ཉོན་མོངས་པ་ལས་བརྟེན་ཏེ་སྦེ་བྱུང་བའི་མི་དགེ་བ་བཅུ་ལ་སོགས་པ་དེ་ཚུ་ག་ར་སེལ་བཅུག་ཟེར། ད་གང་ལྟར་བདུད་བཞི་རེ་རེ་ལུ་ད་འདི་དགེ་བ་དགེ་ཆོས་རེ་རེ་ཡོད། འདི་དང་འཁྲིལ་ཏེ་གི་སྦེ་ད་སྨོན་ལམ་བཏབ་སྟེ་གི་སྦེ་ཕུལ་ཚུགས་པ་ཅིན་ལེགས་ཤོམ་འདུག་ཟེར་ཞུ་ནི་ལགས། གཙོ་བོ་གཙོ་བོ་ར་ད་རིས་ང་བཅས་ར་གི་མི་སེར་རེ་རེ་གཉིས་གཉིས་ཀྱིས་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ཡ་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་དཀྱིལ་འཁོར་གནམ་མེད་ས་མེད་ཨ་ནི་སྦེ་ལྕགས་ལྷོང་སྟེ་སྦེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་སྦོམ་སྦེ་ར་བཞེངས་ཏེ་སྦེ་ལགས། ཨ་ནི་འབདཝ་ད་ལུ་ད་ཡ་སྟོན་པ་མདོ་སྡེ་མའི་སྐུ་མདུན་ལུ་ཏེ་ས་མཐོ་ས་ཅིག་ཁར་འབད་ནི་འདི་གིས་རླུང་མ་བུ་དྲགས་ཨིན་ཟེར། ཏེ་ཨ་ནི་ཏེ་ག་དེ་སྦེ་སྤུས་ཚད་དང་ལྡནམ་སྦེ་ཡོད་ག་ཟེར། ད་ཨ་ནི་སྦེ་ཏེ་ལ་ལུ་གིས་ཤེསཔ་མེན་མས་ཟེར་ཞུ་ནི། འདི་ནང་ལུ་ལྕགས་རྐྱངམ་ཅིག་མེན་མས། ཏེ་དུས་ཆ་མཉམ་ལྷག་པའི་སྒང་ལས་ཏེ་ཨ་ནི་གི་ཉེན་ཁ་ཅིག་མི་འོང་ག་ཟེར་བའི་གི་ལོ་རྒྱུས་ཅིག་སྦེ་ལ་ལུ་གིས་ཤེས་དོ་བཟུམ་ཅིག་སྦེ་ཏེ་ཤེསཔ་མས་ཟེར་ཞུ་ནི། ག་དེ་སྦེ་ཡོད་དེ་སྤུས་ཚད་དང་ལྡནམ་སྦེ་ལགས། ལགས་ལགས། དང་ཕུ་ལས་འབད་འཕྲོ་ཡོད་པའི་གི་ལམ་སྲོལ་དང་འཁྲིལ་བ་ཅིན་ལགས། ད་ང་བཅས་ཀྱི་ནང་ན་ལུ་དཀྱིལ་འཁོར་དང་ཁྱིམ་ཚང་འཁོར་ལོ་འདི་ཚུ་ག་ར་ཤིང་གིས་སྦེ་ཏེ་བཞེངས་གནངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གིས་དྲི་བ་བཀོད་གནང་དོ་བཟུམ་སྦེ་ཏེ་འདི་གི་ཉེན་ཁ་ཅིག་མི་འོང་ག་ཟེར་ཏེ་ང་བཅས་ར་གི་ང་བཅས་ག་ར་ཏེ་གསུང་གྲོས་གནང་འདི་ནང་ལུ་ཏེ་གནས་སྐབས་ཅིག་ག་དེ་སྦེ་འཐོན་ནི་མས་ག་ཟེར་ཏེ་ང་བཅས་གཞུང་གྲྭ་ཚང་དང་གཅིག་ཁར་གསུང་གྲོས་གནང་སྦེ་འབདཝ་ད་ལུ་ད་ནང་ན་ལས་ལྕགས་བཙུགས་ཏེ་གི་སྦེ་བཟོ་བ་ཅིན་ཏེ་ཅིག་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱ་ཚད་ཀྱི་ལས་འབད་དེ་རུང་མཐོ་ཚད་ཀྱི་འབད་དེ་རུང་ཏེ་སྦོམ་ཤོས་ཅིག་ཏེ་ཨ་ནི་སྦེ་བཞེངསམ་ད་ལུ་ཏེ་ཡར་གྱི་ཉེན་ཁ་ཅིག་མི་འོང་ག་ཟེར་མནོ་སྟེ་གི་སྦེ་ཏེ་ང་བཅས་ཀྱིས་ལྕགས་གཡོག་གེ་ཟེར་ཞུ་ནི་ལགས། ལགས། ཏེ་ལྕགས་ཡང་ད་ང་བཅས་ཀྱིས་མར་འཇམ་གུ་འགྱོ་བ་ཅིན་ཧ་ལམ་མི་ཊར་3་གྱི་ས་མར་ས་གི་འོག་ལུ་དེ་སྦེ་བཙུགས་ཏེ་གི་སྦེ་ང་བཅས་ཀྱི་སྦུག་ན་གི་ཀཝ་འདི་དེ་སྦེ་ལྷོང་། དེ་ལས་ཨ་ནི་སྦུག་ན་གི་ཀཝ་འདི་ཏེ་ད་རུང་ཀཝ་བཞི་གི་ལྕགས་ག་ར་ལྕགས་མར་བཞི་འཇམ་སྒྲིང་སྒྲིང་སྦེ་བཙུགས་ཏེ་གི་སྦེ་དེ་གིས་སྦེ་ཨ་ནི་སཔ་པོརཊ་དེ་སྦེ་ལེན་ཏེ་གི་སྦེ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་གི་ཕྱི་ཁ་ལུ་ད་རུང་ཀཝ་བཞི་འདི་ང་བཅས་ཀྱི་ཕོ་བྲང་གི་ཏེ་ཟུར་བཞི་སྦེ་ཏེ་ཨ་ནི་སྦེ་ལྷོང་སྟེ་གི་སྦེ་ཏེ་སྒྲིང་གུ་བཞི་བཞག་སྟེ་གི་སྦེ་ལྕགས་དེང་སང་གི་འཕྲུལ་རིག་དང་དེ་ལས་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་སྒྲིང་ཧིང་དང་ཉེན་ཁ་ག་ར་ང་བཅས་ཀྱིས་ཏེ་མ་འབད་བའི་ཧེ་མ་ ད་ང་བཅས་ར་བཟོ་བཀོད་དང་བཟོ་རིག་གི་ནང་ལུ་ཏེ་ས་ཁྲ་བཟོ་སྟེ་གི་སྦེ་ཏེ་ང་བཅས་ཀྱིས་ཚན་རིག་དང་འཁྲིལ་ཏེ་གི་སྦེ་ཏེ་འདི་འབད་དགོཔ་འདུག་ཟེར་ཞུ་ནི་ལགས། ད་ཌི་ཛའིན་ཀལ་ཀུ་ལེ་ཤཱན་ག་ར་ཏེ་འབད་འབད་ཞིནམ་ལས་ཏེ་ཡར་ལུ་ཅིག་རླུང་མ་གི་རྐྱེན་ངན་ཅིག་འོང་ནི་གི་ཏེ་ང་བཅས་ཀྱིས་འདི་འོང་ནི་མས་ཟེར་ཏེ་ཤེས་ནི་འདི་གིས་ཏེ་འདི་གི་བཟློག་ཐབས་ལུ་ག་དེ་སྦེ་འབད་ནི་ཨིན་ན་ཏེ་ལྕགས་འདི་ཚུ་ག་དེ་སྦེ་ལྷག་དགོ་ག་ག་དེ་སྦེ་ཕར་བཙུགས་དགོཔ་ཨིན་ན་ཏེ་འདི་གུ་གཞི་བཞག་སྟེ་གི་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ལགས། ད་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཚོད་ཡར་ལུ་རྒྱབ་བཞི་བདེ་མཆོག་གནང་ནི་མས། སྙན་དར་ཕུལ་དགོ་པས། དེ་བཟུམ་སྦེ་ར་མར་ལྕང་གླིང་མའི་ཐང་ལུ་ཡང་ང་བཅས་ར་གི་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་འཛམ་གླིང་ནང་ལས་བླ་ཆེན་འདི་ཚུ་བྱོན་ཏེ་སྦེ་ག་ནི་བ་རྩ་ཆེ་བའི་གི་སྨོན་ལམ་ཆེན་མོ་སྐུ་རིམ་སྦོམ་ཤོས་ཅིག་དེ་སྦེ་གནང་ནི་མས། གཅིག་ཁར་སྦེ་ཨ་ནི་དབྱེ་བ་ཕྱེ་ཞིནམ་ལས་ཚར་ཅིག་གསུང་གནང་དགོ་ནི་མས་ལགས། ལགས་སོ་ལགས། ཡང་ཅིན་ཏེ་ཐད་རི་བ་རི་ཡ་ནི་ཚེས་གྲངས་འདི་དེ་སྦེ་ཨིན་ན། ལགས་སོ་ལགས། ད་ང་བཅས་ར་འཛམ་གླིང་གི་ཞི་བདེའི་སྐུ་རིམ་ཆེན་པོ་ཟེར་ད་ནཱ་ལུ་ང་བཅས་དོན་ཚན་ཁག་ལེ་ཤ་ཡོད་ཟེར་ད་ཅི་ལས་ཞུ་ཡི། ད་ལྟོ་ནཱ་ཁྱོད་ར་གིས་ཏེ་ཞུ་དོ་བཟུམ་ཨིན་པས་ཟེར་ཞུ་ནི་ཨིན་ལགས། ཚེས་གྲངས་ད་ཚེས་གྲངས་འདི་ག་དེ་སྦེ་སྨོ་ཟེར་བ་ཅིན་ཡ་སྤྱི་ཟླ་11པའི་གི་སྤྱི་ཚེས་4ལས་སྤྱི་ཟླ་11པའི་གི་སྤྱི་ཚེས་10ཚུན་ཚོད་ནང་འཁོད་ཀྱི་འདི་ཏེ་ཡར་ཀུན་གསལ་ཕོ་བྲང་ལུ་ཏེ་དེ་ལས་རྒྱབ་བཞི་བདེ་མཆོག་འདི་གནང་ནི་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་དང་གཅིག་ཁར་སྦེ་ར་ཞིནམ་ལས་མར་ལྕང་གླིང་ཐང་ལུ་ཡང་ཏེ་དུས་ཚོད་འདི་ཅོག་ར་འཐདཔ་སྦེ་འབད་ཞིནམ་ལས་ཏེ་ལྕང་གླིང་ཐང་ལུ་དེ་ལས་སྨོན་ལམ་ཆེན་པོ་འདི་ཚོགས་གནང་ནི་ཟེར་ཞུ་ནི་སྦེ་ཨིན། འཛམ་གླིང་ཞི་བདེའི་སྨོན་ལམ་ཆེན་པོ་འདི་ཚོགས་གནང་ནི་ཟེར། དེ་ལས་ད་དེ་གཉིས་དུས་ཚོད་གཅིག་ལུ་སྦེ་ག་ཅི་སྦེ་བཟོ་དགོཔ་སྨོ་ཟེར་ཞུ་བ་ཅིན་ལགས། ཏེ་གཞན་ཅིག་ཧེ་ཏེ་ཞུ་བཏུབ་སྦེ་འབད་རུང་བཏུབ་པས། ཏེ་ང་བཅས་ར་ཏེ་ད་བཅའ་སྒྲིག་རྐྱབ་མི་ཚུ་གི་ཐད་ཁར་འབད་རུང་ཏེ་ཨ་ཙི་ཙི་བྱ་ཐབས་འདི་ཏོག་ཏོ་འོང་ནི་ཨིན་པས། ཏེ་ཨིན་རུང་གཅིག་ཁར་སྦེ་བཟོ་དགོ་མི་གི་ཏེ་ཁུངས་དང་རྒྱུ་མཚན་ཅིག་ག་ཅི་སྨོ་ཟེར་བ་ཅིན་ལགས། ད་ང་བཅས་ར་ཏེ་ད་འབྲུག་པའི་མི་སེར་འདི་ལུས་དང་ལུས་ལགས། ང་བཅས་ར་གི་འཛམ་གླིང་ཞི་བདེ་གི་སྐུ་རིམ་ཨ་ནི་བཟུམ་ཅིག་གནངམ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ལུས་དང་ལུས། ཏེ་ཕྱི་རྒྱལ་ཁབ་ལས་ཏེ་དེ་ལས་མི་སེར་མཐའ་ཡས་མེདཔ་ཅིག་ཏེ་ནཱ་འོང་ནི་གི་ཏེ་དེ་ལས་ལས་རིམ་དང་དེ་ལས་འཆར་གཞི་ཚུ་ཡོདཔ་ལས་བརྟེན་ཏེ་གིས་འབད་ཞིནམ་ལས་ཏེ་ཨ་ནི་ཚུ་ག་ར་ཏེ་ང་བཅས་ནཱ་མཐོངམ་འདྲཝ་ཅིག་འབད་བ་ཅིན་ཏེ་ད་ལྕང་གླིང་ཐང་ལུ་རྐྱངམ་ཅིག་སྦེ་བཞག་ད་སྨོན་ལམ་ཆེན་པོ་འདི་ཏེ་དང་པ་སྦེ་བཞག། ཏེ་དེ་ལས་མི་ག་ར་མ་འཛོམས་པ་ཅིན་མི་མང་ཤོས་མི་གི་དཀའ་ངལ་ཏེ་ད་ཨ་ནི་ཚུ་ཨ་མ་བྱུང་ནི་ཨིན་པས་ཟེར། ཏེ་དེ་ལས་ང་བཅས་ར་ཨ་ནི་རྒྱབ་བཞི་བདེ་མཆོག་འདི་དང་དེ་ལས་སྨོན་ལམ་ཆེན་པོ་འདི་དུས་ཚོད་གཅིག་ནང་སྦེ་བཟོ་བ་ཅིན་ཏེ་ང་བཅས་ར་མི་སེར་ཆ་ཁྱབ་ཏེ་མར་ལ་ལུ་ཅིག་གིས་ཏེ་ལྕང་གླིང་ཐང་འོང་། མར་མ་ཤོང་པ་ཅིན་ཡར་ཀུན་གསལ་ཕོ་བྲང་ལུ་བྱོན། ཨ་ནི་སྦེ་ཡར་དང་མར་སྦེ་ཏེ་ཨ་ནི་སྦེ་གཉིས་ཆ་ར་ཏེ་བཏུབ་སྦེ་ཨ་ནི་སྦེ་བཟོ་བཟོཝ་ཨིན་ཟེར། དུས་ཚོད་སྟབས་གཅིག་སྦེ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་སྤྱི་ཟླ་11པའི་གི་སྤྱི་ཚེས་12ལས་14ཚུན་ཚོད་ནང་འཁོད་འདི་ང་བཅས་ར་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལུ་འབད་ཞིནམ་ལས་ཏེ་ང་བཅས་ར་ཤམ་བྷ་ལ་གི་རྒྱལ་ཁབ་ནང་ལུ་ཏེ་དེ་ལས་གནང་སྲོལ་ཡོད་པའི་གི་དུས་འཁོར་དབང་ཆེན་འདི་ཏེ་ད་ཨ་ནི་འདི་ཏེ་དེ་ལས་གནམ་མེད་ས་མེད་ཀྱི་དབང་ནང་ལས་དབང་རྩ་ཆེན་ཅིག་ཏེ་ཨ་ནི་ཨིན་པས། ཏེ་ཨ་ནི་ཚུ་ཡང་ང་བཅས་ར་ཏེ་དེ་ལས་དུས་ཚོད་ཨ་ནི་ལུ་གནང་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་སྤྱི་ཟླ་11པའི་གི་སྤྱི་ཚེས་15ལས་འགོ་བཙུགས་ཏེ་གིས་སྦེ་19ཚུན་ཚོད་འདི་ནང་འཁོད་འདི་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལུ་འབད་ཞིནམ་ལས་ཏེ་དེ་ལས་མར་ཚ་ལུ་མར་འབད་ཞིནམ་ལས་ཏེ་དེ་ཁ་ལས་ཕྱི་རྒྱལ་ཁབ་ལས་ཏེ་ད་ཨ་ནི་ནད་བྱ་ལང་མ་ལ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་ཨ་ནི་ཏེ་དེ་ལས་ནད་བྱ་ལང་མ་ལ་ཅིག་ཨ་ནེམ་ཅིག་གིས་འབད་ཞིནམ་ལས་ཏེ་སྐྱབས་རྗེ་རིན་པོ་ཆེ་ལས་དེ་ལས་བཙུན་པའི་གི་སྡོམ་པ་འདི་ཞུ་གནང་ནི་ཟེར། ཨ་ནི་འདི་ང་བཅས་ར་དུས་ཚོད་ཨ་ནཱ་ཚུ་བཞག་དགོ་མི་འདི་དེ་ཡང་ཏེ་ང་བཅས་ར་གནམ་མེད་ས་མེད་དགེ་བ་ནང་ལས་དགེ་བ་རྩ་ཆེ་དྲགས་ཅིག་དགེ་བ་ནང་ལས་དགེ་བ་ཕན་ཐོགས་ཆེ་དྲགས་ཅིག་ཨིནམ་ལས་བརྟེན་ཏེ་གིས་འབད་ཞིནམ་ལས་དེ་གིས་ང་བཅས་ར་འཛམ་གླིང་ཞི་བདེ་གི་སྐུ་རིམ་ཆེན་པོ་ལུ་ཏེ་དེ་ལས་ཕན་རླབས་ཆེན་པོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་བཞག་དགོ་མི་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ང་བཅས་ག་ར་དུས་ཚོད་སྟབས་གཅིག་ནང་སྦེ་བཟོ་དགོ་མི་འདི་ཏེ་དེ་ལས་བར་ན་གུ་ལུ་ཏེ་དེ་ལས་ཞག་གྲངས་གཅིག་ར་མེད་པར་དུས་ཚོད་སྟབས་གཅིག་ལུ་བཟོ་དགོ་མི་འདི་ཏེ་དེ་ལས་ཕྱི་ལས་བྱོན་མི་གི་མགྱོནམ་ཚུ་གི་མཐའ་དོན་ལུ་ཏེ་དེ་ལས་བལྟ་སྟེ་ཨིན་ཟེར་ཞུ་ནི་སྦེ་ཨིན་ལགས། ཕྱི་ལས་བྱོན་མི་གི་མགྱོནམ་ཚུ་ཏེ་དེ་ལས་ཕར་ལས་ནཱ་བྱོན་དུས་ཚོད་འཕྲོ་བརླག་མེདཔ་སྦེ་འབད་ཞིནམ་ལས་རྒྱབ་བཞི་གི་བདེ་མཆོག་ལས་འགོ་བཙུགས་ཏེ་གིས་འབད་ཞིནམ་ལས་མར་ཏེ་དེ་ལས་དུས་འཁོར་དབང་ཆེན་ཚར་ཚར་ནང་འཁོད་ཀྱི་འདི་ཏེ་ཨ་ནི་སྦེ་དུས་ཚོད་སྟབས་གཅིག་སྦེ་བཟོ་སྟེ་ཁོང་གིས་ཏེ་དེ་ལས་སྐུ་མགྲོན་ཆ་ཁྱབ་ཀྱིས་ཏེ་དུས་ཚོད་འཕྲོ་བརླག་མེདཔ་སྦེ་འབད་ཞིནམ་ལས་བཟོ་དགོ་མི་ཁུངས་དང་རྒྱུ་མཚན་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ང་བཅས་རྒྱབ་བཞི་བདེ་མཆོག་གི་སྐབས་སྙན་དར་ཕུལ་ཐངས་ཀྱི་རིམ་པ་ཅིག་ང་བཅས་ར་གི་ད་མི་སེར་འདི་ཚུ་གིས་གྲ་སྒྲིག་འབད་དགོཔ་འདི་ཁག་ཆེ་བས། རྒྱབ་བཞི་གི་བདེ་མཆོག་གི་སྐབས་ལས་སྙན་དར་ཕུལ་བར་འགྱོ་བའི་སྐབས་ལུ་ཐོ་བཀོད་རྐྱབ་དགོ་པས་ཟེར་ཧེ་མ་ལས་ར། དེ་བཟུམ་སྦེ་ལྕང་གླིང་མའི་ཐང་སྨོན་ལམ་ཆེན་མོ་ཚོགས་ཆེན་གྱི་སྐབས་ལུ་གྲལ་ཁར་འཛུལ་དགོ་པ་ཅིན་བཅའ་མར་གཏོགས་དགོ་པ་ཅིན་འདི་ནང་ལུ་ཡང་ཐོ་བཀོད་རྐྱབ་དགོ་པས་ཟེར་བཅའ་མར་གཏོགས་མི་ཚུགས་ནི་མས་ཟེར་མི་སེར་མང་ཤོས་ཅིག་གིས་ཨ་ནི་སྦེ་བཤདཔ་མས་ཟེར་ཞུ་ནི། ཡར་གྱི་རིམ་པ་ག་དེ་སྦེ་ང་བཅས་མི་སེར་འདི་ཚུ་གིས་གྲ་སྒྲིག་འབད་དགོ་པས་ད། ལགས་སོ་ལགས། ལགས་སོ། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཡང་ཏེ་ད་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མི་སེར་ཆེ་རེ་ཆེ་ས་ཅིག་གིས་སྦེ་ཏེ་ད་ཡར་ལུ་རྒྱབ་བཤུད་འདོད་ཞུ་གནང་ནི་ཨིན་པས། མར་ལུ་དེ་ལས་དུས་འཁོར་དབང་ཆེན་དང་སྨོན་ལམ་ཆེན་པོ་ལ་སོགས་པ་གནང་ནི་ཨིན་པས། ཏེ་ཨ་ནི་ཚུ་ནང་ལུ་བཅའ་མར་གཏོགས་དགོ་པ་ཅིན་ང་བཅས་ད་རིས་ལས་ར་ཐོ་བཀོད་རྐྱབ་དགོ་ཟེར་ཨ་ནི་སྦེ་གི་ཏེ་དེ་ལས་ལོ་རྒྱུས་ཅིག་འདུག། ཏེ་དེ་ཚུ་ག་དེ་སྦེ་ཨིན་ན་ཟེར་ཏེ་དྲི་མི་ལེ་ཤ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་གི་ཐད་ཁར་ལྷོདཔ་ད་འདི་ད་ལྟོ་ང་ར་གི་བསམ་འཆར་སྦེ་ཞུཝ་ཨིན། ཏེ་ད་ཕྱི་ལས་བྱོན་མི་གི་སྐུ་མགྲོན་ཚུ་འབད་བ་ཅིན་ཏེ་ང་བཅས་ར་ཏེ་ད་ག་དང་ག་བྱོན་དོ་ག་ག་དང་ག་ཏེ་ནཱ་འོང་དོ་ག་ཨ་ནི་གི་ཏེ་དེ་ལས་གྲངས་རྩིས་ཅིག་ཤེས་ནི། དེ་ལས་ཕྱག་ཞབས་ཏོག་ཞུཝ་ད་ལུ་བྱ་ཐབས་འདི་ཁྱད་པར་ལུ་བརྟེན་ཏེ་གིས་འབད་ཞིན་ན་ཏེ་ཕྱི་ལས་བྱོན་མི་གི་མི་སེར་ཚུ་འབད་བ་ཅིན་དེ་ལས་ཐོ་བཀོད་རྐྱབ་དགོ་ཟེར། ང་བཅས་ར་འབྲུག་ནང་འཁོད་ཀྱི་མི་སེར་ཏེ་ང་བཅས་ར་འབྲུགཔ་ཆ་ཁྱབ་འདི་ཏེ་ཐོ་བཀོད་རྐྱབ་མི་དགོ་པར་ཤ་ར་ཤ་ར་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་སྙན་དར་ཕུལ་ནི་གི་ད་ལས་རིམ་དང་མི་སེར་ཆ་ཁྱབ་དེ་ལས་དུས་འཁོར་དབང་ཆེན་དང་དེ་ལས་རྒྱབ་བཤུད་འདོད་ཆོག་དེ་ལས་སྨོན་ལམ་ཆེན་པོ་ཨ་ནི་ཚུ་གི་ཏེ་དེ་ལས་ལས་རིམ་གྱི་སྐོར་ལས་ཨིན་པས་ལགས། ད་ཡར་ཀུན་གསལ་ཕོ་བྲང་གུ་རྒྱབ་བཤུད་འདོད་ཆོག་བཟུམ་ཅིག་འབད་བ་ཅིན་ང་བཅས་ར་མར་སྟོན་པ་མདོ་སྡེ་མ་གི་མདུན་ཕྱོགས་ལས་འབད་ཞིན་ན་ཏེ་མར་ལས་ཡར་ལས་འདི་རྒྱབ་ལས་འདི་འཛུལ་ནི་མེད་ཟེར་ཞུ་ནི་སྦེ། ཡར་ལས་འདི་ང་བཅས་ར་དེ་ཚེ་ལས་གསུང་གྲོས་གནང་སྦེ་ལམ་བཀག་ད་ཡི་ཟེར་ཞུ་ནི་སྦེ། ཨིན་ཅི་མིན་ཅི་ཏེ་ད་མར་ཨ་ནི་མདུན་གྲལ་འདི་གུ་ལས་ར་ཏེ་དེ་ལས་འོང་དགོ་པས། ཏེ་ཨིན་རུང་ཏེ་དེ་ལས་མི་རྒན་རྒས་རྒན་རྒས་ཚུ་དེ་ལས་ཤཝ་ཤིཝ་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཡར་རྒྱབ་ལས་འབད་ཞིན་ན་ཏེ་དེ་ལས་བདག་འཛིན་འབད་མི་ཚུ་ཡང་བཏོན་ཏེ་ཡོད་ལགས། ཏེ་རྒན་རྒས་རྒན་རྒས་ཚུ་བདག་འཛིན་འབད་མི་ཚུ་ཡང་ཏེ་ང་བཅས་ར་ཧེ་མ་ལས་བཏོན་ཏེ་གྲ་སྒྲིག་འབད་ཡོད། ཏེ་ཨ་ནི་ཚུ་གིས་བདག་འཛིན་འབད་དེ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཧ་ལམ་མར་ལས་བྱོན་ཚུགས་མི་ཚུ་ཡོད་པ་ཅིན་མར་ལས་སྦེ་བྱོན་ཞིན་ན་ཏེ་མདུན་གྲལ་གྱི་ནང་ལས་སྦེ་བྱོན་པ་ཅིན་དེ་ལས་ཨ་ནེ་སྦེ་ཨེ་སྐོར་རྐྱབ་སྟེ་གིས་འབད་ཞིན་ན་ད་སྙན་དར་དང་དེ་ཚུ་ཡང་ཏེ་ད་ལེགས་ཤོམ་སྦེ་བཙུགས། ལྷག་པར་དུ་ད་ང་བཅས་ད་ཅི་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་མའི་གི་བཅའ་སྒྲིག་དང་ཨ་ནི་བཟུམ་འདི་དུས་ནམ་ཡང་མ་མཐོང་ནི་དེ་གིས་དུས་ནམ་ཡང་ཏེ་མ་བཏང་ནི་དེ་གིས་ཏེ་མི་སེར་ཆ་ཁྱབ་ག་ར་ཏེ་ལེགས་ཤོམ་སྦེ་མཇལ་བཅུག་ནི་གི་གོ་སྐབས་དུས་ཚོད་མ་བཏུབ་བཏུབ་སྦེ་ཕུལ་ཞིན་ན་ཏེ་ཁོང་ར་སྨོན་ལམ་ཚུ་ཡང་ཏེ་དེ་ལས་མ་ཚང་ཚངམ་སྦེ་བཏབ་ནི་གི་ཏེ་དུས་ཚོད་ཚུ་ཡང་ང་བཅས་ལེགས་ཤོམ་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་སྨོན་ལམ་བཏབ་སྦེ་འབད་ཞིན་ན་ཏེ་དེ་ལས་ཡར་ཏེ་ཨ་རྟག་སྨོན་ལམ་ཆེན་པོ་གི་བཏང་དོ་བཟུམ་སྦེ་གྱལ་ཁར་བཞུགས་ནི་ལ་སོགས་པ་ག་ནི་མེད་ལགས། ཡར་ལས་སྨོན་ལམ་བཏབ་ཚརཝ་ཅིག་ཏེ་དེ་ལས་སྐོར་ར་རྐྱབ་སྦེ་འབད་ཞིན་ན་ཕར་ལས་སྦེ་དྲངས་དེ་ལས་ལོག་སྟེ་ར་མར་ད་ཏེ་བབས་བྱོན་སྦེ་ད་ལྟོ་ང་བཅས་ཀྱི་ལས་རིམ་འདི་ད་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ང་བཅས་རའི་མི་སེར་ལུ་དོགས་པ་སེལ་ནི་གི་དོན་ལུ་དྲི་བ་ཕུལཝ་ཨིན་ཟེར་ཞུ་ནི། ནཱ་གིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ལགས་སོ་ལགས། ནཱ་གིས། ལགས་སོ་ལགས། ད་ནཱ་དྲུང་ཆེན་གྱིས་ད་ཅི་གོང་ལུ་ཞུ་གནང་དོ་བཟུམ་སྦེ་ད་ང་བཅས་ཀྱི་ཐོ་བཀོད་ཀྱི་ཐད་ཁར་དུ་ལྷོདཔ་ད་ལུ་ད་གོབ་ཊེཀ་ཨེ་ཇེན་སི་ཟེར་ང་བཅས་ཀྱི་འདི་ནང་ལུ་བྷུ་ཊཱན་ཨེཔ་ཟེར་མོ་བཱའིལ་གྱི་ནང་ལུ་ཏེ་འགྲུལ་འཕྲིན་མོ་བཱའིལ་གྱི་ནང་ལུ་འདི་ནང་ལུ་ཐོ་བཀོད་མ་རྐྱབ་སྟེ་འབད་དེ་འབད་རུང་ད་ང་བཅས་ཀྱི་འཛམ་གླིང་ཞི་བདེ་གི་སྐུ་རིམ་གྱི་ཏེ་རྒྱབ་ཁུངས་ཏེ་ལས་རིམ་ག་ར་འདི་ནང་ལུ་ང་བཅས་ཁ་གསལ་སྦེ་ཏེ་བྷུ་ཊཱན་ཨེཔ་ནང་ལས་གཟིགས་ཚུགས་ཟེར་ཞུ་ནི་ལགས། ཏེ་བྷུ་ཊཱན་ཨེཔ་གི་ནང་ལུ་ད་དཔྱེ་སྦེ་ཞུ་བ་ཅིན་ཡར་རྒྱབ་བཤུད་བདེ་མཆོག་གི་རྒྱབ་ཁུངས་ད་ད་ལྟོ་ནཱ་སྤང་རི་ཟམ་པ་དབུ་འཛིན་འོགམ་གིས་ཏེ་ཞུ་གནང་དོ་བཟུམ་སྦེ་འདི་གི་རྒྱབ་ཁུངས་དགོས་པ་ག་ར་འདི་ནང་ལུ་ཏེ་སྤྱིར་བཏང་མི་སེར་ག་ར་གིས་ཏེ་ཡར་རྒྱབ་བཤུད་བདེ་མཆོག་ཟེར་མི་འདི་ག་ཅི་ཨིན་ན། ཏེ་ཡར་འབྱོན་དགོ་པ་ཅིན་ཏེ་ག་དེ་སྦེ་འབྱོན་ནི་ཨིན་ན། ཏེ་རང་སྒེར་སྡེ་གི་ག་རི་གི་ནང་ལུ་འཛུལ་ཏེ་འོང་ནི་ཨིན་ན། ང་བཅས་འགྲུལ་འཕྲིན་བཱས་ནང་ལུ་འཛུལ་ཏེ་གི་འོང་ནི་ཨིན་ན། དེ་ལས་ཡར་ལུ་འབྱོནམ་ད་ལུ་ཏེ་ས་གོ་ག་ཏེ་ལས་འཛུལ་ནི་ཨིན་ན། ས་གོ་ག་ཏེ་ལས་འཐོན་ནི་ཨིན་ན། ཏེ་སྙན་དར་ཕུལ་ནི་གི་ལས་རིམ་ཏེ་ཡར་ལུ་བཞུགས་པ་ཅིན་ཏེ་ས་གོ་ནང་ལུ་མང་ཤོས་ཀྱིས་ར་སྙན་དར་ཅིག་ཕུལ་སྦེ་ཏེ་ལོག་འབྱོནམ་ཨིན་པས། ཏེ་ཨིན་དེ་འབད་རུང་ཏེ་ཡར་ལུ་དེ་བཞིན་གྱི་མི་སེར་འདི་ཚུ་གིས་ཡར་ལུ་བཞུགས་ནི་གི་ས་གོ་ཡང་ཏེ་འདི་ནང་ལུ་ང་བཅས་ཀྱི་མེཔ་འདི་ཚུ་ག་ར་ཏེ་བྷུ་ཊཱན་ཨེཔ་ནང་ལུ་གཞི་བཙུགས་འབད་དེ་གི་སྦེ་ཏེ་མི་སེར་ག་ར་ལུ་ཏེ་གོ་བ་བརྡ་སྤྲོད་ཀྱི་ཏེ་འདི་ང་བཅས་ཀྱིས་བཅའ་སྒྲིག་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི། ལགས་ལགས་སོ། ཏེ་ད་རེས་ནངས་པ་ཨ་ལུ་འདི་ཚུ་ག་ར་ཏེ་ད་ང་བཅས་ར་གི་ཡོངས་འབྲེལ་ལག་ལེན་འཐབ་ཤེས། མི་གང་ག་གིས་མ་མཁྱེན་མི་འདི་ཚུ་གིས་འབད་ཞིནམ་ལས་ཤེས་མི་འདི་ཚུ་ལུ་དྲི་བ་འབད། ད་ཨ་ནི་སྦེ་མཛད་དགོཔ་འདི་ཁག་ཆེ་ཟེར་ད་ལྟོ་དེ་སྦེ་གསུངས་གནང་སྟེ། ཏེ་མ་མཁྱེན་ཏེ་འབད་ས་ཅིག་རུང་ད་ང་བཅས་ར་གི་ཚེས་གྲངས་འདི་སྤྱི་ཟླ་11པའི་གི་ནོ་བེམ་བར་4ལས་10ཚུན་ཚོད་ཨིང་ལིཤ་ནང་ཞུ་བཟུམ་ཅིག་འབད་བ་ཅིན་ཏེ་སྨོན་ལམ་ཆེན་མོ་བཅའ་ནི་མེད་དང་གནང་ནི་མས། ང་བཅས་རའི་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ཏེ་དེ་བཟུམ་སྦེ་བླ་ཆེན་འདི་ཚུ་གིས་ག་ནི་བ་རྩ་ཆེ་བའི་གི་སྨོན་ལམ་གནང་ནི་མས། དེ་བཟུམ་སྦེ་ཏེ་ཀུན་གསལ་ཕོ་བྲང་ལུ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཚོད་ཏེ་རྒྱབ་བཤུད་དེ་སྦེ་གནང་ནི་མས་ཟེར་ཞུ་ནི། ནངས་པ་གནངས་ཚེ་དབྱིན་ཟླ་11པའི་གི་དབྱིན་ཚེས་4ལས་དབྱིན་ཚེས་10ཚུན་ཚོད་ཀྱི་བར་ན་ལུ་ད་ལྟོ་ལས་ར་ང་བཅས་ཀྱིས་དགོཔ་ག་ཅི་འདུག་ག་ས་གོ་ནང་ལུ། ཏེ་ཨ་ནི་འབད་ནི་འདི་གིས་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ ཏེ་ག་ར་དང་གཅིག་ཁར་ང་བཅས་ཞལ་འཛོམས་ཐེངས་དང་པ་གནང་སྟེ་གིས་སྦེ་ཏེ་འགན་ཁུར་དང་འགན་འཁྲི་གོ་རིམ་སྦེ་དེ་སྦེ་ང་བཅས་ཀྱིས་ཕུལ། ཏེ་འདི་དང་གཅིག་ཁར་འབད་ཞིནམ་ལས་ཏེ་ང་བཅས་ཀྱིས་ཕྱི་སྒྲུབ་དང་ནང་སྒྲུབ་སྦེ་ཏེ་ས་གོ་ནང་ལུ་ཏེ་གནས་སྟངས་བདེ་ཏོག་ཏོ་བཟོ་ནི་གི་ཏེ་ད་ལྟོ་ལས་ར་ཏེ་ལས་རིམ་བརྩམས་སྦེ་ཏེ་གསུང་གྲོས་གནང་སྟེ་ཕྱག་ལཱ་དེ་སྦེ་གནང་སྟེ་ཡོད་ཟེར་ལགས། ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ད་ད་རེས་ལས་རིམ་ཕུལ་མི་འདི་ང་བཅས་མི་སེར་ལུ་ད་རེས་བཅའ་སྒྲིག་འདི་ཚུ་ག་དེ་སྦེ་ཚུད་འདུག་ག། ང་བཅས་ར་མི་སེར་ཆ་ཁྱབ་ཀྱིས་ལྕང་གླིང་མ་དང་སྨོན་ལམ་ཆེན་མོ་གི་སྐབས་ལུ་བཅའ་མར་གཏོགས་ནི་དང་དེ་བཟུམ་སྦེ་ཡར་ཀུན་གཟིགས་ཕོ་བྲང་ག་ནི་བ་རྩ་ཆེ་བའི་གི་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་སྙན་དར་ཕུལ་ནི་གི་རིམ་པ་འདི་ཚུ་ང་བཅས་རའི་མི་སེར་འདི་ཚུ་གིས་གྲ་སྒྲིག་འབད་དགོ་པས། ཨ་ནི་གི་དོན་ལུ་སྦེ་ལས་རིམ་ཅིག་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་མཇུག་ར་ནཱ་དབུ་འཛིན་འོགམ་ལུ་ཞུ་བཟུམ་ཅིག་འབད་བ་ཅིན་ད་ད་རེས་བརྒྱ་བཞིའི་མདོས་ཆོག་གི་སྐུ་རིམ་འདི་གནམ་མེད་ས་མེད་སྦོམ་སྦེ་ད་ང་བཅས་ར་གི་རང་སོ་སོ་གི་ལོ་མཆོད་ལོ་མོ་གི་སྐབས་ལུ་ཡང་མང་ཤོས་ཅིག་གིས་ར་ག་དེ་སྦེ་འབདཝ་སྨོ་ཟེར་བ་ཅིན་བརྒྱ་བཞི་བརྒྱ་བཞི་བཏང་པ་ཅིན་སྐུ་རིམ་ག་ར་གིས་ཁྱོད་ཆོད་ཟེར་ད་ཨ་ནི་སྦེ་སླབ་པའི་གི་སྲོལ་ཅིག་དེ་སྦེ་ཡོད་ཟེར་ཞུ་ནི། ཏེ་ལ་ལུ་ཅིག་གིས་ག་དེ་སྦེ་མནོཝ་སྨོ་ཟེར་བ་ཅིན་ཏེ་ད་རེས་ཀྱི་ཡང་ཏེ་འཛམ་གླིང་སྤྱི་གི་སྐུ་རིམ་མས། འཛམ་གླིང་གི་སྐུ་རིམ་མས། རང་ལུ་ཕན་ག་དེ་སྦེ་ཐོགས་ག་ཟེར་ཨ་ནི་སྦེ་མནོ་ནི་ཉེན་ཁ་འདུག་པ་ལགས། མ་ཤེས་མི་ཆ་ཁྱབ་ཀྱིས་ཨ་ནི་ཅིག་གསན་གནང་ཟེར་ཞུ་ནི། མཇུག་ར་ལགས། བཀའ་དྲིན་ཆེ་ལགས། ང་བཅས་ར་བརྒྱ་བཞི་འདི་གནམ་འདྲཝ་ཅིག་འབད་བ་ཅིན་ལགས། འདི་ནང་ཧ་ལམ་ད་འདི་རིམ་གྲོ་གི་རིགས་ཧ་ལམ་ཅིག་ག་ར་འདི་ནང་ལུ་འདུཝ་ཨིན། གཙོ་བོ་བརྒྱ་བཞི་ཁོ་ར་ཨིན་པའི་གི་སྐབས་ལུ་ལྷག་པར་དུ་ང་བཅས་ར་རང་གི་ལོ་ཁམས་ལས་བརྟེན་ཏེ་གི་ལོ་སྐག་ཕོག་མི། དེ་བཟུམ་སྦེ་ཟླ་སྐག་ཕོག་མི། ཞག་སྐག་ཕོག་མི། ལགས། དེ་བཟུམ་སྦེ་ལོ་ཐུན་གསུམ་ཕོག་མི། བདུན་ཟུར་ཕོག་མི། དེ་ལས་དགུ་མིག་དུར་མིག་ཚུ་ག་ར་ང་བཅས་ར་བརྒྱ་བཞི་ནང་ལས་ཐོན་ནི་ཡོད། ད་ཨ་ནི་འབད་ནི་དེ་གིས་ང་བཅས་ར་ནམ་ར་འབད་རུང་ང་བཅས་ར་འབྲུག་པའི་མི་སེར་གྱིས་ལོ་གཅིག་ནང་ལུ་བརྒྱ་བཞི་ཨིན་ཅི་མིན་ཅི་ད་བཏང་དགོ་ཟེར་མི་འདི་གཅིག། ལགས། རིམ་གྲོ་ག་ར་གིས་ཁྱོད་འདི་བརྒྱ་བཞི་གིས་ཆོད་ནི་འདི་གིས་ཏེ་ད་དེ་སྦེ་བཏངམ་ཨིན་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ད་ད་རེས་ཀྱི་བཟུམ་ཅིག་ནང་ལུ་འབད་དེ་ར་འབད་ཅི་རུང་ད་ང་བཅས་ར་ལོ་སྐག་ཟླ་སྐག་ཞག་སྐག་ཐུན་གསུམ་བདུན་ཟུར་ཕོག་མི་ག་ར་ལུ་ད་ཏེ་འདི་གིས་ཁྱོད་ཆོད་ཟེར། ལྷག་པར་དུ་དགུ་མིག་ཕོག་མི་དུར་མིག་ཕོག་མི་ཚུ་ནང་ལུ་ད་ང་བཅས་ནི་བརྒྱ་བཞི་གི་རིམ་གྲོ་འདི་གནམ་མེད་ས་མེད་ད་གནམ་མེད་ས་མེད་གལ་ཆེ་ཏོག་ཏོ་ཨིན། འདི་གིས་གནམ་མེད་ས་མེད་ཕན་ཐོགས། དེ་ནང་དུ་ནི་ལས་རང་བླ་གཏོར་ལ་སོགས་པ་འདི་ཚུ་ནང་ལུ་ཡང་ད་ང་བཅས་ཀྱི་བརྒྱ་བཞི་ནང་ལས་ཚེ་འཁོར་བླ་བསླུ་འདི་ཚུ་ཡང་ཁོ་ར་བླ་བསླུ་གི་ཚིག་འདི་ཚུ་ད་ཁོ་ར་དེ་སྦེ་ཐོན་ནི་ཡོད། བླ་བསླུ་གི་ཕན་ཡོན་འདི་ཚུ་ཡང་ག་ར་ད་བརྒྱ་བཞི་ནང་ལས་ཐོན་ནི་ཡོད། ད་ཨ་ནི་འབད་ནི་འདི་གིས་ད་རེས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་ཕན་ཐོགས་པ་ལས་ཡང་ལྷགཔ་ཨིན་པས་ཟེར། ལགས། དེ་ག་ཁྱབ་ཟེར་བ་ཅིན་བཅའ་སྒྲིག་ནང་ལས་བཅའ་སྒྲིག་ད་ཅི་ཞུ་དོ་བཟུམ་སྦེ་རྒྱས་ཤོས། ད་གནམ་མེད་ས་མེད་རྒྱས་ཤོས་ཅིག། ལགས། དེ་བཟུམ་སྦེ་ཆོ་ག་ད་ཕར་ང་བཅས་ར་ཕྱི་གི་བཅའ་སྒྲིག་ནང་གི་ང་བཅས་ར་འདོན་པའི་གི་དབང་དུ་བཏང་སྟེ་ར་འབད་ཅི་རུང་ད་ཕར་ཆོ་ག་གནང་མི་མི་ད་སྟོང་ཕྲག་ལས་བཅད་དེ་གི་སྦེ་དེ་སྦེ་གནང་མི་ཆོ་ག་གསུང་ཆོག་པའི་གི་གྲངས་ཨ་ནི་སྦེ་འདུག། ད་ཨ་ནི་སྦེ་འོ་ད་འདི་ད་ཧ་ལམ་ཅིག་ད་རང་བཟུམ་གྱི་མེད་པ་ལེགས་ཤོམ་ཅིག་བསྐྱེད་ཚུགས་འགྱོ་ཆོག་པ་ཅིན་ད་ཧ་ལམ་ཅིག་ལོ་ལས་ལོ་བཅད་དེ་གི་ལོག་ཐབས་འདི་གིས་སྦེ་ད་ཕན་ཐོགས་ཚུགས་པའི་གི་ད་ནུས་པ་སྦོམ་འདུག་ཟེར་ཞུ་ནི་ལགས། ག་ཁྱབ་ཟེར་བ་ཅིན་ད་ང་བཅས་ར་གཞུང་གི་ཁ་ཐུག་ལས་འགྲོ་སོང་མང་ཧེང་བཟུམ་ཅིག་བཏང་། ད་སྨོན་ལམ་ཅིག་བཏབ་མ་ཚུགས་འགྱོ་ཆོག་པ་ཅིན་ད་ང་ཡང་བློ་འཁེལ་བའི་གི་གཞི་ཅིག་ཨིན། ད་རུང་ང་བཅས་ཡར་སྤང་ལ་ཟམ་པ་བཟུམ་ཅིག་ར་འབད་དོ་རུང་ང་བཅས་གྲྭ་ཚང་དང་ད་གཞུང་གི་ཁ་ཐུག་ལས་ད་ང་བཅས་ར་གཞུང་གྲྭ་ཚང་གི་མངའ་འོག་ལུ་འབད་ནི་འདི་གིས་དེ་ཚུ་གི་ཁ་ཐུག་ལས་ད་ང་བཅས་ལུ་བཀའ་གནང་བཞིན་དུ་ང་བཅས་ཡར་གྱི་ཨ་ལུ་ཚུ་གིས་འབད་དེ་ར་འབད་ཅི་རུང་དེ་ལུ་སྤྲོ་བ་བསྐྱེད་དེ་གི་སྦེ་ད་ཧ་ལམ་བཅའ་སྒྲིག་རྐྱབ་སྟེ་གི་སྦེ་ད་ཟླཝ་གཉིས་ལྷགཔ་ཅིག་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བཅའ་སྒྲིག་གི་ཐད་ཁར་ལྷོད་དེ་ར་འབད་ཅི་རུང་ང་བཅས་ཀྱིས་ད་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཧ་ལམ་ཅིག་ད་བརྒྱ་ཆ་ལས་ད་ཅིག་སློབ་དཔོན་དྲུང་ཆེན་གསུང་དོ་བཟུམ་སྦེ་བརྒྱ་ཆ་ལས་90ཅིག་ག་ར་འགྲུབ་སྟེ་ཡོད། དེ་འབདཝ་ད་སྐོར་ར་རྐྱབ་མི་ཚུ་གིས་གཟིགསཔ་ད་ལུ་ད་བཅའ་སྒྲིག་རྐྱབ་མ་ཚར་ཟེར་དེ་སྦེ་ཐུགས་བཞེད་གནང་བཞུགས། ང་བཅས་ག་ར་ད་ལྟོ་ཕྱི་ཁར་བཏོན་ད་པ་ཅིན་ད་འདི་ང་བཅས་ར་ད་ཨ་ཙི་ཉིནམ་ད་ཨ་ནི་ཚུ་གིས་ཨ་ཙི་མེདཔ་བཏང་ནི་མས་མནོ་སྟེ་སྦེ་ག་ར་ད་ནཱ་སྟོན་པའི་གི་ནང་ན་བཙུགས་བཞག་སྟེ་ཡོད། སྟོན་མི་ག་ལས་ག་ར་ད་དཀྱིལ་འཁོར་ད་ནམ་ཡང་མཇལ་མ་ཚུགས་མི་ཅིག་སེམས་ཁ་ལས་ནམ་ཡང་ཡལ་མ་ཚུགས་པའི་གི་དཀྱིལ་འཁོར་ཅིག་མཇལ་ཚུགས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ང་ར་གིས་ཏེ་ཞུ་བ་ཕུལ་ཞུ་ན་ད་རིས་ང་བཅས་རའི་གི་རྒྱལ་ཁབ་ནང་ལུ་ནམ་ཡང་བྱུང་མ་མྱོང་མི་གི་སྐུ་རིམ་སྦོམ་ཤོས་ཅིག་གནང་ནི་ཨིན་ཟེར། ཏེ་བརྗོད་དོན་འདི་ངོ་མ་ར་ད་ང་བཅས་རའི་གི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་དེ་སྦེ་བཞག་ནུག་ལགས། དེ་གི་ནང་ན་ལུ་དབྱེ་བ་ཁག་ལེ་ཤ་ཅིག་ར་འདུག་ལགས། ད་ནཱ་དྲུང་ཆེན་དང་དེ་བཟུམ་སྦེ་རྩིས་དཔོན་སློབ་དཔོན་དེ་བཟུམ་སྦེ་ནཱ་གཙོ་འཛིན་གྱི་ཁ་ཐུག་ལས་མ་གསལ་གསལཝ་སྦེ་ཁུངས་དང་དགོས་པ་བཅའ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། གཙོ་བོ་གཙོ་བོ་ར་ད་རིས་ཀྱི་དོན་ཚན་ངོ་མ་འདི་ང་བཅས་རའི་གི་བརྒྱ་བཞི་མདོས་ཆོག་གི་སྐོར་ལས་ཏེ་དེ་སྦེ་ཕུལཝ་ཨིན་ཟེར་ཞུ་ནི། ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ཁ་ཐུག་ལས་ཏེ་ལས་རིམ་ཁག་ལེ་ཤ་ཅིག་ར་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་དུས་ཐུང་གི་སྙན་ཞུ་འདི་ཚུ་དབང་དང་ལས་རིམ་མ་རིམ་ཚུན་ཚོད་ང་བཅས་ར་གིས་ཕུལ་ཏེ་ར་སྡོད་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རྒྱལ་པོའི་ཐུགས་ཀྱི་དགོངས་དོན་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་བསམ་རྩེ་ལུ་སྦེ་དབང་གནང་ནི་གི་དུས་ཚོད་འདི་ཕར་འཕུལ་རྐྱབ་སྟེ་ཡོདཔ་ལས་འདི་ཡང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་7ཚུན་ས་གནས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་གྲུབ་དབང་ནམ་མཁའ་སྙིང་པོ་རིན་པོ་ཆེ་གིས་གཏེར་སྟོན་རྒྱལ་པོ་ལྔ་ཡི་གྲས་ལས་ལྷོ་གཏེར་གྱི་བདག་པོ་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ཅན་ཚུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱེལ་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཏ་མན་ཌུ་དེ་ལས་སིང་ག་པོར་ཚུ་ནང་སྤྱི་ཟླ་11པའི་སྤྱི་ཚེས་3 4 5 12 14 15 དང་16ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་ཨིན་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.drukair.com.bt དང་རང་སོའི་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་དེ་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་477སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་དོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་གནས་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་དེ་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ད་རུང་ཏེ་ཆོས་ཕྱོགས་ཀྱི་ལས་འགུལ་གསརཔ་གསུམ་གྱི་བཀའ་ཤོག་གནང་ཡོདཔ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་ཏེ་ན་ཧིང་རྒྱལ་ཁབ་ནང་ལུ་དངུལ་ཀྲམ་ས་ཡ་27་དེ་ཅིག་གནས་པའི་དངུལ་འབྲེལ་དང་ཡོངས་འབྲེལ་གྱི་གཡོ་སྒྱུ་ཚུ་ཐོ་བཀོད་འབད་དེ་ཡོདཔ་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལས་ཏེ་མཐོ་ཚད་ཕིཊ་108་འབད་མི་མདོས་ཆོག་ཅིག་ཏེ་བཞེངས་པའི་བསྒང་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ད་རུང་ར་ཏེ་ཆོས་ཕྱོགས་ཀྱི་ལས་འགུལ་གསརཔ་གསུམ་བཀའ་འཁྲོལ་གནང་ཡོདཔ་ཨིན། ཏེ་ལས་འགུལ་ཚུ་ཡང་དུས་ཅི་ཆོས་ཕྱོགས་ཀྱི་ལས་འགུལ་ཁག་བརྒྱད་བཀའ་འཁྲོལ་གནང་མི་གུ་ལུ་ཁ་སྐོང་སྦེ་ཨིནམ་ད་རྟེན་འབྲེལ་གྱི་མཛད་སྒོ་ཚུ་ཡང་ད་གཟའ་དྲོ་པ་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན། ཀུན་མཁྱེན་རྒྱལ་བ་རྣམས་ཀྱི་མ་འདྲེས་བཀའི་མཆོག་རྣམས་སྦྱིན་པའི་སྤྲུལ་གྱུར། སངས་རྒྱས་སྐུ་གསུམ་བརྙེས་པའི་བྱིན་རླབས་དང་། ཆོས་ཉིད་མི་འགྱུར་བདེན་པའི་བྱིན་རླབས་དང་། དགེ་འདུན་མི་ཕྱེད་བདེན་པའི་བྱིན་རླབས། རྒྱལ་པོའི་བཀའ་ཤོག་ཚུ་ཡང་ལྕང་སྒང་ཁ་ལྷ་ཁང་ནང་སྦེ་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་དྲག་ཤོས་བཟང་ལགས་རྣམ་རྒྱལ་གྱིས་རྩིས་སྤྲོད་གནང་ཡོདཔ་ཨིན་མས། ཏེ་རྟེན་འབྲེལ་དེ་ནང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་སྡེ་ཚན་གྱི་འཐུས་མི་ཚུ་གིས་གྲལ་བཞུགས་གནང་ནུག། ལས་འགུལ་གསརཔ་ཚུ་ཡང་ནམ་མཁའི་སྙིང་པོ་རིན་པོ་ཆེ་གི་སྐྱབས་འཛིན་འོག་ལུ་འབྲུག་ཨོ་རྒྱན་བསམ་ཡས་གླིང་ཨིནམ་ད་དེ་གིས་འབྲུག་པའི་སྲོལ་རྒྱུན་དང་འཁྲིལ་ཏེ་སངས་རྒྱས་ཀྱི་བསྟན་པ་དར་ནི་ནང་ཕན་ཐོགས་ནི་ཨིན་མས། དེ་ལས་གཞན་མི་ལས་འགུལ་གཅིག་འདི་སྤྲུལ་སྐུ་ཀུན་དགའ་བསྟན་འཛིན་གྱི་དབུ་ཁྲིད་འོག་ལུ་རྒྱལ་ཚབ་བྱམས་པ་མགོན་པོ་གི་རྒྱུད་སྟོད་ལུ་དམིགས་ཏེ་དགེ་ལེགས་ཕུག་ཇོ་བོ་འཇམ་དཔལ་ཧ་ག་འདི་ཨིན་མས། དེ་བཟུམ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་འགོ་ཁྲིད་འབད་དེ་འབྲུག་ཏཱ་ར་གཞི་ཚོགས་ཀྱིས་གཞི་བཙུགས་འབད་ནི་ཨིན་མི་ཏཱ་ར་ཉམས་ལེན་ལྟེ་བ་གིས་རྗེ་བཙུན་སྒྲོལ་མའི་སྒོམ་ཉམས་ལེན་འབད་ནི་ནང་ཕན་ཐོགས་ནི་ཨིན་མས། ཏེ་ལས་འགུལ་ཚུ་ཡང་དུས་ཅི་སྤྱི་ཟླ་5་པའི་ནང་སེམས་རྟོགས་ཁ་རྫོང་ནང་སྦེ་ཆོས་ཕྱོགས་ལྟེ་བ་བརྒྱད་ཀྱི་དོན་ལས་རྒྱལ་པོའི་བཀའ་ཤོག་གནང་མི་གུ་ལུ་གཞི་བཙུགས་འབད་ནི་ཨིན་མས། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་འཛིན་གྱི་ལས་འགུལ་ཚུ་ཨིན་མི་དགེ་ལེགས་ཕུག་མཆོད་རྟེན་དང་གུ་རུ་སྣང་སྲིད་ཟིལ་གནོན་ལྷ་ཁང་དེ་ལས་གཞུང་གྲྭ་ཚང་གིས་བཞེངས་མི་རྟ་བབས་མཆོད་རྟེན་ཚུ་བརྩིས་ཏེ་རྩ་ཅན་གྱི་ལས་འགུལ་14་གཞི་བཙུགས་འབད་དེ་འདུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ནང་པའི་གཙུག་ལག་སློབ་སྡེ་དང་སྒོམ་ཉམས་ལེན་གྱི་ལྟེ་བ་དེ་ལས་བསམ་གཞིག་འབད་སའི་ས་གོ་ཚུ་ཆོས་དང་འབྲེལ་བའི་གཞི་རྟེན་ལྟེ་བ་ཅིག་ཨིན་མས། དྲན་ཤེས་ཁྲོམ་གྱི་ཆོས་ཕྱོགས་ལས་དོན་གྱི་འགོ་འཛིན་ཅིག་ཨིན་མི་དྲག་ཤོས་བཀྲ་ཤིས་རྡོ་རྗེ་གིས་གསུངས་མི་ནང་བཀའ་འཁྲོལ་གནང་མི་ལས་འགུལ་ཚུ་མང་སུ་ཅིག་འགོ་བཙུགས་ཡོད་མི་དང་འབྲེལ་ཆོས་ཕྱོགས་ཀྱི་དམིགས་ཡུལ་ཚུ་འགྲུབ་དོ་ཡོདཔ་ལས་སེམས་ཤུགས་སྦོམ་སྦེ་ར་ཐོབ་སྟེ་ཡོད་ཟེར་ཨིན་མས། ཏེ་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་འདི་སེམས་ཁམས་དང་ཡོན་ཏན་དེ་ལས་གསར་གཏོད་ཚུ་ལུ་གཞི་བཞག་སྟེ་འཛམ་གླིང་གི་གནས་ཚད་དང་ལྡན་པའི་དཔལ་འབྱོར་གྱི་ལྟེ་བ་ཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཡུ་རོ་པི་ཡན་མ་རྩ་གཞི་བཙུགས་དངུལ་ཁང་གིས་འབྲུག་ལུ་ཤིང་ཆས་བཏོན་ནི་གི་ལས་འགུལ་ལུ་རྒྱབ་སྐྱོར་འབད་ནིའི་དོན་ལས་སྐྱིན་འགྲུལ་ཡུ་རོ་ས་ཡ་100་བྱིན་ནི་ཨིན་པས། ཏེ་དངུལ་ཁང་འདི་གི་གཙོ་འཛིན་འོགམ་གིས་སླབ་མིའི་ནང་ཏེ་ལས་འགུལ་འདི་འོས་འབབ་ཀྱི་ཞིབ་འཇུག་འདི་འགོ་འདྲེན་འཐབ་ཚརཝ་ཅིག་ར་འགོ་བཙུགས་འོང་ཟེར་ཨིན་མས། ཏེ་མོ་གིས་འབད་བ་ཅིན་ཏེ་འབྲུག་རྒྱལ་ཁབ་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་ཐིམ་ཕུག་གི་ཁྲོམ་ཚོགས་གོང་འཕེལ་ལུ་ཏེ་དངུལ་ཁང་གི་ཧོངས་ལས་རྒྱབ་སྐྱོར་ཡར་དྲག་བཏང་ཐབས་ལུ་ཨིན་ཟེར་བཤད་ཅི། It's planned to build two plants for timber production. ལས་འགུལ་འདི་ནང་ཐིམ་ཕུག་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཉེ་འདབས་ལུ་ཤིང་ཆས་བཏོན་ནི་གི་འཕྲུལ་ཁང་གཉིས་གཞི་བཙུགས་འབད་འོང་། ཏེ་དགེ་ལེགས་ཕུག་གི་ཤིང་ཆས་འཕྲུལ་ཁང་ནང་ལས་གནམ་གྲུ་ཐང་རྐྱབ་ནི་དང་ཁྲོམ་ཚོགས་ཀྱི་དོན་ལས་ཤིང་ཆས་ཚུ་བཏོན་འོང་། དེ་ཡང་ཁྲོམ་ཚོགས་གོང་འཕེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན། So of course this is then a support to make this city happening. རྒྱ་འབྲུག་གཉིས་ཀྱི་བར་ན་ས་མཚམས་འཛིན་སྐྱོང་དང་ཏེ་ཉེན་སྲུང་གི་ཞལ་འཛོམས་ཐེངས་14་པ་འདི་ཐིམ་ཕུག་ལུ་སྦེ་ཏེ་ད་རིས་ལས་ཚོགས་ནི་འགོ་བཙུགས་ནུག། ཏེ་ཞལ་འཛོམས་འདི་གིས་རྒྱལ་ཁབ་གཉིས་ཀྱི་བར་ན་ས་མཚམས་ཉེན་སྲུང་དང་འབྲེལ་ཡོད་ལས་སྡེ་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་པས། ད་རུང་རྒྱལ་ཁབ་གཉིས་ཆ་ར་གིས་ཏེ་ས་མཚམས་ཀྱི་ཉེན་སྲུང་ཚུ་ཡར་དྲག་འགྱོ་སྟེ་ཡོདཔ་མ་ཚད་བརྡ་དོན་བརྗེ་སོར་དང་ཏེ་མཉམ་འབྲེལ་གྱི་དོན་ལས་ད་རེས་ཡོད་པའི་ཐབས་ལམ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་ཁས་བླངས་འབད་ནུག། ཏེ་དེ་བཟུམ་སྦེ་ས་མཚམས་བདའ་སྟེ་ཁྲིམས་འགལ་གྱི་ལཱ་ངན་ཚུ་བཀག་ནི་དང་ཏེ་རྒྱལ་ཁབ་གཉིས་ཀྱི་སྲུང་སྐྱོབ་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་བཏང་ནི་གི་སྐོར་ལས་ཡང་ཏེ་བསྟུན་གྲོས་ཚུ་འབད་ནི་ཨིན་པས། ཏེ་སྤྱི་ལོ་2004་ལུ་འགོ་བཙུགས་མི་ཞལ་འཛོམས་འདི་ཡང་ཏེ་ས་མཚམས་ཉེན་སྲུང་གི་ཐད་ཁར་མཉམ་འབྲེལ་ལས་རིམ་ཏེ་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན་པས། ཁྲིམས་སྲུང་འགག་སྡེའི་སྙན་ཞུ་དང་འཁྲིལཝ་ད་ཏེ་ན་ཧིང་ལས་ཚུར་རྒྱལ་ཁབ་ནང་ལུ་ཏེ་གཡོ་སྒྱུ་དང་འབྲེལ་བའི་གི་བྱ་ངན་ཁག་230་ལྷགཔ་ཅིག་ལྷོད་དེ་ཡོདཔ་ཨིན་པས། ཏེ་དེ་ཡང་ན་ཧིང་བྱ་ངན་156་སྙན་ཞུ་འབད་དེ་ཡོདཔ་ད་དུས་ཅི་ད་ལྟོ་ཚུན་ཚོད་ར་གནད་དོན་ཁག་79་སྙན་ཞུ་ལྷོད་དེ་འདུག། ཏེ་ལྷོད་མི་ལོ་གཉིས་ནང་ལུ་ཏེ་དངུལ་ཀྲམ་ས་ཡ་27་དེ་ཅིག་གནས་པའི་གཡོ་སྒྱུ་གི་སྙན་ཞུ་ཚུ་ལྷོད་དེ་ཡོད་ས་ལས་ཁྲིམས་སྲུང་འགག་སྡེ་གིས་ཏེ་དངུལ་ཀྲམ་ས་ཡ་12་དེ་ཅིག་ལོག་ཐོབ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཕྱིའི་དངུལ་བརྗེ་སོར་དང་འབྲེལ་བའི་གཡོ་སྒྱུ་ཁག་53ཐོ་བཀོད་འབད་མི་འདི་མཐོ་ཤོས་ཅིག་ཨིནམ་ད་འདི་གི་འོག་ལས་ར་ཁྱིམ་ཁང་གླ་ཁར་ཡོད་པའི་སྐོར་ལས་གནད་དོན་52ཐོ་བཀོད་འབད་མི་འདི་ཨིན་ཟེར་བཀོད་ནུག། གཞན་མི་གཡོ་སྒྱུ་གི་བྱ་ངན་ཚུ་ཡང་རྒྱུན་ཤོག་རྒྱལ་ཁ་ཐོབ་མི་དང་མ་རྩ་གཞི་བཙུགས་ཀྱི་གོ་སྐབས་ཡོད་ལུགས་ཚུ་ཀྲིབ་ཊོ་དང་འབྲེལ་བའི་གཡོ་སྒྱུ་དང་རྩིས་ཁྲ་གི་ཁ་གསལ་བྱིན་མི་དེ་ལས་ཆོམ་ཐོབ་ཡོད་པའི་གཡོ་སྒྱུ་དང་ཀེ་ན་ཌ་གི་བཅོལ་ཐམ་དང་འབྲེལ་བའི་གཡོ་སྒྱུ་ཚུ་ཨིན་མས། ཏེ་ན་ཧིང་བྱ་ངན་ཁག་156སྙན་ཞུ་འབད་མི་ནང་དངུལ་ཀྲམ་ས་ཡ་22ལྷགཔ་ཅིག་ཡོད་ས་ལས་དངུལ་ཀྲམ་ས་ཡ་10དེ་ཅིག་ལོག་ཐོབ་ཚུགས་ཏེ་འདུག། དེ་བཟུམ་སྦེ་དུས་ཅི་དངུལ་ཀྲམ་ས་ཡ་4ལྷགཔ་ཅིག་ཡོད་ས་ལས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་1ལྷགཔ་ཅིག་ལོག་ཐོབ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལཝ་ད་གཡོ་སྒྱུ་གི་བྱ་ངན་མང་ཤོས་ཅིག་ར་ཕྱིའི་རྒྱལ་ཁབ་ཚུ་ནང་སྡོད་མི་ཚུ་དང་ཕྱིའི་མི་ཁུངས་ཚུ་འབདཝ་ལས་བདག་འཛིན་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། དེ་གིས་སྦེ་ཁྲིམས་ལུགས་བསྟར་སྤྱོད་འབད་མི་དབང་འཛིན་ཚུ་གིས་མི་མང་ལུ་ཡོངས་འབྲེལ་བྱས་ཏེ་དངུལ་སྤྲོད་ལེན་འབད་བའི་སྐབས་དམིགས་བསལ་གྱིས་ར་ངོ་མ་ཤེས་མི་ཚུ་དང་འབྲེལ་བ་འཐབ་པའི་སྐབས་དྲནམ་བསྟེན་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཤུལ་མའི་ཟླཝ་ནང་ཐིམ་ཕུག་ལུ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ནིའི་དོན་ལས་ཏེ་ལྕགས་རི་ཚུ་རྐྱབ་པའི་བསྒང་ཡོདཔ་ཨིན་པས། ཏེ་ཀུན་གསལ་ཕོ་བྲང་ལུ་འབད་བ་ཅིན་ཏེ་རྒྱབ་བཤུད་མདོས་ཆོག་གི་དོན་ལས་མདོས་བཞེངས་ནི་གི་ལཱ་ཚུ་འབད་བའི་བསྒང་འདུག། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་དེ་བཟུམ་མའི་མདོས་བཞེངས་ནི་དང་རྒྱབ་བཤུད་མདོས་ཆོག་སྦོམ་ཚུ་གནང་ར་མ་གནངམ་ཨིན་མས། རྒྱབ་བཤུད་མདོས་ཆོག་ནང་གཙོ་བོ་ཅིག་ཨིན་མི་མཐོ་ཚད་ཕིཊ་108 ཡུདཔ་ཅིག་སྒྲིང་ཁྱིམ་ཐོག་10དེ་ཅིག་གི་རྩིས་ཨིན་མི་མདོས་དེ་བཞེངས་པའི་བསྒང་ར་ཨིན་མས། མདོས་དེ་གནམ་མེད་ས་མེད་སྦོམ་འབདཝ་ལས་ལྗིད་འབག་ཚུགས་ནི་གི་དོན་ལུ་མདོས་ཀྱི་ཁྲམ་དེ་ཚུ་ཡང་ལྕགས་ཀྱིས་སྦེ་བཟོ། མདོས་གཙོ་བོ་དེ་གི་མཐའ་སྐོར་དེ་མི་གཟུགས་དང་འདྲན་འདྲ་ཡོད་པའི་སྐུ་གླུད་100འོང་ནི་ཨིནམ་མ་ཚད་ད་རུང་སྐུ་གླུད་ཆུང་ཀུ་ཚུ་ཡང་བཞེངས་པའི་བསྒང་ར་ཨིན་མས། ཏེ་ད་རེས་རྡོ་གཅལ་གྱི་ཕྱོགས་ལོགས་ཅིག་ཁ་ཐུག་ལུ་དགེ་སློང་སྡེ་ཚན་ཅིག་འཛམ་གླིང་ནང་ཡོད་པའི་སྲོག་ཆགས་ཅི་རིགས་སྣ་ཚོགས་ཀྱི་བཟོ་རྣམ་རྒྱ་ལས་བཅད་དེ་བཟོ་ཡོད་མི་ཚུ་སེལ་བའི་བསྒང་ར་ཡོདཔ་ད་དེ་གིས་རྒྱབ་བཤུད་མདོས་ཆོག་དེ་འགྲོ་བ་རིགས་དྲུག་གི་སེམས་ཅན་ག་རའི་དོན་ལུ་ཨིན་ཟེར་བའི་བརྡ་སྟོནམ་ཨིན་མས། ད་ལྟོ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཨ་ནི་བཟུམ་མའི་གི་སྦོམ་ཤོས་ཨ་ནི་བཟུམ་ཅིག་འདི་ད་ལྟོ་བཏང་ར་མ་བཏང་མས་པ་ལགས། དང་པ་ང་བཅས་འཛམ་གླིང་ནང་ར་ཨ་ནི་བཟུམ་ཅིག་བཏང་མ་མྱོང་མས་ཟེར་ཞུ་ནི་ལགས། མདོས་འཐག་ནི་དང་བཞེངས་ནིའི་ལཱ་ཚུ་ཟླཝ་གཉིས་དེ་ཅིག་གི་ཧེ་མ་ལས་འགོ་བཙུགས་ཡོདཔ་ད་དེ་ནང་ལུ་ཐིམ་ཕུག་དང་སྦོ་ལོགས་ཁའི་རྫོང་ཁག་ཚུ་ལས་འཇིམ་བཟོཔ་དང་ཚོན་དཔོན་བཟོ་བོ་དང་དགེ་སློང་རྒྱ་ལས་བཅད་མི་ཚུ་གིས་ལཱ་ཚུ་འབད་ནུག། དེ་འཐག་ནི་གུ་ར་འབད་བ་ཅིན་ཏེ་ང་བཅས་ཡར་གྱི་ད་ཧ་ལམ་ཅིག་མི་ཞལ་གྲངས་འབད་བ་ཅིན་80ལྷགཔ་ཅིག་འདུག་ལགས། ཨ་ནི་ཚུ་གིས་ག་ར་གིས་དྲོ་པ་ཆུ་ཚོད་6ལས་འགོ་བཙུགས་མི་དེ་གིས་ཕྱི་རུ་10ཚུན་ཚོད་ལུ་ད་ཟླཝ་ཕྱེད་དང་གཉིས་དེ་ཅིག་ཡར་ལུ་ཨ་ནི་ཡར་གྱི་ནང་ཚན་ནང་ད་ནི་ཆུང་སོ་འཁོར་ལོ་སྐོར་ར་རྐྱབ་ག་ཡང་ཆུང་སོ་འཁོར་ལོ་ཡོད་པ་ལགས། ཨ་ནི་ཚུ་འཐག་པའི་ཟེར་ཨ་ནི་ཅིག་འགོ་བཙུགས་ལགས། དབུ་འཛིན་གྱིས་བཤད་མི་ནང་མདོས་འཐག་ནི་གི་དོན་ལུ་སྐུདཔ་དང་ཁ་ཤ་ཡང་སྣུམ་འཁོར་ཊཱག་གང་གི་རྩིས་ལག་ལེན་འཐབ་ཅི་ཟེར་ཨིན་མས། ད་ངོ་མ་འདི་ར་ང་བཅས་ཨ་སྦོམ་འདི་ཨ་གི་ཨ་ནི་སྦོམ་འདི་འབདན་ཏེ་ཨ་གི་ཆུང་སོ་འཁོར་ལོ་སྦོམ་འདི་འབདན་ཏེ་འདི་ང་བཅས་ཀྱིས་ལཱ་འབད་ར་མ་མྱོང་པ་ལགས། ཨ་ནི་འབདན་ཏེ་ཕོ་ཚོད་འཇམ་ཏོང་ཏོ་ཅིག་ཕོ་མཐོང་མི་ཚུགས་པས་ཟེར་ཞུ་ནི་ལགས། འདི་ང་བཅས་ར་ད་ཅི་སྲོལ་འཛིན་གྱི་ཁ་ཐུག་ལས་བཟོ་རིག་འགོ་དཔོན་ཚུ་འདུག། ཏེ་ཁོང་གིས་འབད་ཞིནམ་ལས་ཏེ་སྲབ་ཁྲ་བཟོ་ཏེ་རོགས་དང་དེ་ར་ནངས་པ་གི་དེང་སང་གི་གནས་སྟངས་དང་འཁྲིལ་ཞིནམ་ལས་ཏེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་རེས་མདོས་ཆུང་ཀུ་འཐག་ནིའི་ལཱ་ཚུ་འབད་ཚར་ཏེ་ཡོད་པའི་གུ་སྐུ་གླུད་ཚུ་ཡང་བཟོ་ཚར་དོ་ཡོདཔ་ལས་དགེ་སློང་སྡེ་ཚན་ཅིག་ད་རེས་མདོས་གཙོ་བོ་འདི་གུ་ལཱ་འབད་བའི་བསྒང་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་འབྲེལ་རྒྱབ་བཤུད་མདོས་ཆོག་འདི་སྤྱི་ཟླ་11པའི་སྤྱི་ཚེས་4ལས་10ཚུན་གནང་ནི་ཨིནམ་ད་རྒྱབ་བཤུད་མདོས་ཆོག་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ནི་ཨིན་མས། ནད་ཡམས་མུ་གེ་དམག་འཁྲུག་ལ་སོགས་པ་ཚུ་ཏེ་བྱུང་དང་འབྱུང་བཞིན་པ་འདུག་པ་སྨོ་ལགས། ཨ་ནི་ཚུ་ཞི་ནི་གི་ཐབས་ལམ་ལུ་ཅིག་ད་ནི་ཨིན་མས་ལགས། ལྷག་པར་དུ་ང་བཅས་ར་གི་རྒྱལ་ཁབ་འདི་ནང་ལུ་དེ་ལས་ནད་ཡམས་མུ་གེ་ག་ཅི་ཐད་ལས་འབད་རུང་ཏེ་འདི་གིས་ཞི་ཚུགས་པའི་གི་ནུས་པ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། ཏེ་འདི་ལུ་ཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་ལས་འཁྲུངས་མི་གི་ཇི་ཨེམ་སི་འདི་ཏེ་ཚུལ་བཞིན་དུ་ང་བཅས་ར་སྒྲུབ་ཚུགས་པའི་གི་སྨོན་ལམ། རྒྱབ་བཤུད་མདོས་ཆོག་འདི་ག་ནི་བ་རྩ་ཅན་དང་གལ་གནད་ཅན་ཅིག་ཨིནམ་ད་ད་རེས་ནཱ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་མདོས་འདི་བཞེངས་ནི་གི་ལཱ་ཚུ་ཤུགས་ལང་པའི་བསྒང་ར་ཨིན་མས། ཏེ་མདོས་འདི་བཞེངས་ཚར་ཏེ་གི་སྦེ་རྒྱབ་བཤུད་མདོས་ཆོག་གནང་ནི་འགོ་བཙུགས་པའི་བསྒང་ལས་མདོས་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཧོངས་ལས་འཛམ་གླིང་ནང་ལུ་ནད་ཡམས་མུ་གེ་འཁྲུག་རྩོད་དང་དམག་འཁྲུག་ཚུ་ཞི་སྟེ་གི་སྦེ་ཞི་བདེ་དང་དགའ་སྐྱིད་ཡུན་བརྟན་སྦེ་གནས་ནི་གི་དོན་ལུ་ཕུལ་ཆ་བཟུམ་ཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྩི་རང་ལུ་བྱ་གསོ་མི་ཚུ་གིས་ཟླཝ་དག་པ་ཅིག་གི་རྒྱབ་ལས་ཏེ་སྒོང་རྡོག་བཙུགས་ནི་གི་ཊེ་ཚུ་ཡང་ནང་འཁོད་ལས་ར་ཐོབ་ཚུགས་ནི་ཨིན་པས། ཏེ་ད་ལྟོ་ཚུན་ཚོད་ཏེ་གོང་དུ་བཙུགས་ནི་གི་ཊེ་ཚུ་རྒྱ་གར་ལས་ནང་འདྲེན་འབད་དེ་ཡོད་རུང་ད་རེས་ས་གནས་ཀྱི་བྱ་གསོ་མི་ཅིག་གིས་ཏེ་འཕྲུལ་ཁང་ཅིག་བཙུགས་དོ་ཡོདཔ་ལས་བྱ་གསོ་མི་ཚུ་ལུ་ཕན་ཐོགས་ཚུགས་པའི་རེ་བ་འདུག། ཏེ་གོང་དུ་བཙུགས་ནི་གི་ཊེ་ཚུ་ཡང་གོང་དམའ་སུ་ཅིག་སྦེ་ཐོབ་ཚུགས་པའི་རེ་བ་ཡོདཔ་ཨིན་མས། རྒྱལ་ཁབ་ནང་སྒོང་རྡོག་མང་ཤོས་ཅིག་ར་རྩི་རང་ལས་ཐོན་དོ་ཡོདཔ་ད་ན་ཧིང་ལོ་གཅིག་ལུ་སྒོང་རྡོག་ཊེ་འབུམ་བདུན་མ་ལངམ་ཅིག་ཐོན་ཡོདཔ་ཨིན་མས། ཨིན་རུང་ས་གནས་ནང་སྒོང་རྡོག་བཙུགས་ནི་གི་ཊེ་བཟོ་མི་མེདཔ་ལས་ཊེ་ཚུ་གཞན་མི་རྫོང་ཁག་དང་རྒྱ་གར་ལས་ཊེ་སྒམ་རེ་ལུ་དངུལ་ཀྲམ་450 དང་500 དེ་རེ་སྦེ་ཉོ་དགོཔ་ཐོན་མི་འདི་གོང་མཐོ་སུ་སྦེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་བྱ་ཡི་གཟེངམ་དང་སྒོང་རྡོག་བཙུགས་ནི་གི་ཊེ་ཚུ་ཐོབ་མ་ཚུགས་པའི་སྐབས་བྱ་གསོ་མི་ཚུ་གི་ཚོང་ལཱ་ལུ་ཐོ་ཕོག་དོ་ཡོད་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་འདུག། ཏེ་རྩི་རང་ལུ་བྱ་གསོ་མི་ཅིག་གོ་ས་གླིང་རྒེད་འོག་པདྨ་ཐང་སྤྱི་འོག་ནང་ལས་སྐྱེས་ལོ་57 ལང་མི་དི་ལི་རམ་ཝག་ལེ་ཨིནམ་ད་ཧེ་མ་ཁོ་ལུ་སྒོང་རྡོག་བཙུགས་ནི་གི་ཊེ་ཚུ་མ་ཐོབ་པར་ཁོ་གི་ཚོང་ལཱ་ལུ་ཐོ་ཕོག་པའི་ཤུལ་ཁོ་གིས་ཊེ་བཟོ་ནི་གི་འཕྲུལ་ཁང་ཅིག་བཙུགས་ནི་སྦེ་ཐག་བཅད་ནུག། དེ་ལས་ཁོ་གིས་ཏི་རུ་དུམ་གྲ་རེ་བསགས་ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ལས་འཕྲུལ་ཁང་རྐྱབ་ནི་འགོ་བཙུགས་ཡི་ཟེར་ཨིན་མས། र घर बनाएर सक्यो त्यही। འཕྲུལ་ཁང་གི་ཁྱིམ་འདི་རྐྱབ་ཚར་ཏེ་ཡོད་རུང་མ་དངུལ་གྱི་དཀའ་ངལ་ལས་བརྟེན་ཊེ་བཟོ་ནི་གི་འཕྲུལ་ཆས་ཚུ་བཙུགས་མ་ཚུགས། ཏེ་ད་རེས་ང་བཅས་ཤོག་སྒྲོམ་དང་ཤོག་གུའི་ར་རོ་ཚུ་རྒྱ་གར་ལུ་བཙོང་སྟེ་ཡོད་རུང་འཕྲུལ་ཁང་འདི་ལཱ་འབད་ནི་གི་འགོ་བཙུགས་པའི་སྒང་ལས་ཤོག་གུ་ར་རོ་ཚུ་ནཱ་ལུ་ར་གཡོག་བཀོལ་བཏུབ། इन्डिया लानु पर्दैन कार्टुन, भुटानमै बनिन्छ। ཏེ་ད་རེས་ཁོ་གིས་ཊེ་བཟོ་ནི་གི་འཕྲུལ་ཆས་འདི་བགོ་བཤའ་སྦེ་ཉོ་དོ་ཡོདཔ་ད་འཕྲུལ་ཆས་འདི་ཟླཝ་དག་པ་ཅིག་ནང་ལྷོད་ཚུགས་པའི་རེ་བ་འདུག། ཁོ་གིས་ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་འགྲོ་སོང་བཏང་ཡོདཔ་ད་འཕྲུལ་ཆས་འདི་ལཱ་འབད་ནི་འགོ་བཙུགས་པའི་སྒང་ལས་དུས་ཡུན་ཆུ་ཚོད་རེ་ནང་ཊེ་500 དེ་ཅིག་བཟོ་ཚུགས་ནི་ཨིན་མས། ད་རུང་ཁོ་གིས་སྒོང་རྡོག་བཙུགས་ནི་གི་ཊེ་ཚུ་ནང་འདྲེན་འབད་མི་དང་ཕྱདཔ་ད་གོང་དམའ་སུ་ཅིག་སྦེ་བཙོང་ནི་གི་འཆར་གཞི་ཡོད་ཟེར་ཨིན་མས། तर मैले एनालाइज गरेर अहिले ང་གིས་མི་ཚུ་དང་འབྲེལ་བ་འཐབ་སྟེ་ཊེ་སྒམ་རེ་ལུ་དངུལ་ཀྲམ་350 དང་400 གི་བར་ན་བཙོང་ནི་སྦེ་སླབ་ཅི། གོང་དེ་ཅིག་སྦེ་བཙོང་རུང་ང་གིས་ཁེ་སང་བཟོ་ཚུགས་པས། ད་རུང་ང་གིས་ཕྱི་ཁ་ལས་ནང་འདྲེན་འཐབ་མི་ཊེ་ཚུ་དང་ཕྱདཔ་ད་སྤུས་ཚད་ཡོདཔ་སྦེ་བཟོ་ནི་གི་འཆར་གཞི་ཡོད། को चाहिँ अहिले थिकनेस बाक्लो गरेर ཏེ་འཐུས་མི་40 ལྷགཔ་ཅིག་འབད་མི་རྩི་རང་བྱ་གསོ་སྐྱོང་མཉམ་ལས་ཚོགས་པ་གིས་འཕྲུལ་ཁང་གསརཔ་བཙུགས་མི་འདི་གིས་ཁོང་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་ཨིན་མས། ཨིན་ཌི་ཡ་ལས་ནང་འདྲེན་འབད་བ་ཅིན་ནཱ་ལུ་ཊེ་དང་འདི་ཚུ་དེ་ལས་མར་ལས་ནང་འདྲེན་འབད་འབདཝ་གིས་འབདཝ་ད་ལུ་གོང་འདི་གནམ་མེད་ས་མེད་ཡར་འགྱོཝ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ནཱ་རྫོང་ཁག་འདི་ནང་ལུ་ཡོད་པ་ཅིན་འདི་གིས་ཕན་འདི་གནམ་མེད་ས་མེད་ཐོགས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ཀྱིས་རོགས་གཞན་ཁ་ལས་ཉོ་སྟེ་འབད་རུང་ཡང་ཏེ་ཕར་ལས་ནཱ་སྐྱེལ་འདྲེན་གྱི་གླ་ཆ་འདི་ཚུ་ཨ་ནི་འབདཝ་ད་ལུ་གོང་ཡར་སེང་འགྱོཝ་མས་པ་ལགས། ཏེ་བྱ་གསོ་མི་ཚུ་གིས་ཡང་ཊེ་ཚུ་མ་ཆད་པར་ཐོབ་ཚུགས་པ་ཅིན་འདི་གིས་ཁོང་གི་སྒོང་རྡོག་གི་ཚོང་ལཱ་ཡར་དྲག་བཏང་ནི་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མཐའ་ཟུར་གྱི་སློབ་གྲྭ་ཚུ་ནང་ལུ་ཏེ་ལག་ལེབ་ཚུ་ཐོབ་མ་ཚུགས་མི་ལུ་བརྟེན་ཏེ་སྦེ་ལགཔ་གཙང་སྦྲ་དང་ལྡནམ་སྦེ་བཞག་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། ཨིན་རུང་བསམ་གྲུབ་ལྗོངས་མཁར་མར་ས་ལ་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་གིས་པགས་ཀོ་དང་འབྲེལ་བའི་གི་ནད་གཞི་ཚུ་བཀག་ནིའི་དོན་ལུ་ཏེ་ནང་འཁོད་ཀྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་ལག་ལེབ་ཚུ་བཟོ་དོ་ཡོདཔ་ཨིན་མས། ཏེ་ལག་ལེབ་བཟོ་མི་ཚུ་ཡང་ཁ་ཙ་འཛམ་གླིང་ལགཔ་འཁྱུ་ནི་གི་ཉིནམ་བརྩི་སྲུང་དང་འབྲེལ་ཏེ་སྒོ་འབྱེད་འབད་ནུག། རྒྱལ་སྤྱིའི་ན་གཞོན་དང་འབྲེལ་བའི་གསར་གཏོད་ལས་རིམ་བརྒྱུད་དེ་སློབ་ཕྲུག་ཚུ་གིས་བ་ཤི་ཀ་ཤིང་གི་འདབ་མ་གིས་ལག་ལེབ་ཚུ་བཟོ་དོ་ཡོདཔ་ཨིན་མས། ཏེ་སློབ་གྲྭ་ནང་གསར་གཏོད་ཀྱི་ལས་འགུལ་ཅིག་སྦེ་འགོ་བཙུགས་མི་འདི་ད་རེས་ཡུན་བརྟན་གྱི་ཐབས་ལམ་ཅིག་ལུ་འགྱུར་ཏེ་སློབ་ཕྲུག་ཚུ་གི་ནང་འཁོད་ལུ་འཕྲོད་བསྟེན་དང་ཚོང་འབྲེལ་དེ་ལས་མཐའ་འཁོར་གནས་སྟངས་ཀྱི་འགན་ཁུར་ཚུ་ཡར་དྲག་བཏང་ནི་ཨིན་མས། ད་རུང་སློབ་ཕྲུག་ཚུ་གིས་དང་ཞག་སྤྱི་ཟླ་བཞི་པའི་ནང་རྒྱལ་ཡོངས་ཀྱི་གནས་ཚད་ཁར་གསར་གཏོད་འགྲན་བསྡུར་ནང་ལས་ལག་ལེབ་བཟོ་མི་དེ་གིས་རྒྱལ་ཁ་ཐོབ་ནུག། ཏེ་སློབ་ཕྲུག་ཚུ་གིས་དེ་བཟུམ་གྱི་ཐབས་ལམ་བཏོན་དགོ་མི་དེ་ཡང་ས་གནས་དེ་ནང་ལག་ལེབ་ཀྱི་གོང་མཐོ་སུ་སྦེ་གནས་མི་དང་སློབ་གྲྭ་ནང་པགས་ཀོ་དང་འབྲེལ་བའི་ནད་གཞི་ཕྱི་འགྱོ་མི་གི་དཀའ་ངལ་སེལ་ནི་གི་དོན་ལུ་ཨིན་མས། བ་ཤི་ཀ་ཟེར་མི་འདི་ལག་ལེན་འཐབ་དོ་ལགས། ཏེ་ད་ཨ་ནི་བ་ཤི་ཀ་འདི་ག་དེ་སྦེ་ལག་ལེན་འཐབ་སྨོ་ཟེར་བ་ཅིན་དང་པ་ར་ཤིང་གི་འདབ་མ་འདི་འདབ་མ་གི་ཨ་ནཱ་སྦུག་ན་ཨིན་མི་འདི་བཏོན་བཏང་དོ་ལགས། ད་ཨ་ནི་སྦེ་འདབ་མ་བཟུམ་ཐོན་མི་འདི་ད་ཨ་ནི་འདབ་མ་འདི་པི་ཙ་སྦེ་འཁྱུ་འཁྱུ་སྦེ་དེ་ལས་འཁྱུ་འཁྱུ་ཞིནམ་ལས་དེ་ལས་ཨ་ནི་འདི་ཨ་ནི་ཇུསི་ཨེགསི་ཊེཀ་འབད་ནི་དེ་ལས་མ་ཤིན་ཅིག་ཡུསི་འབད་དོ་ལགས། ད་ཨ་ནི་མེ་ཤིན་གྱིས་ཨ་ནི་ཇུསི་ཨེགསི་ཊེཀ་འབད་སྦེ་དེ་ལས་འདི་ཨ་ནི་སོབ་མོལ་སོབ་བེསི་དང་གཅིག་ཁར་ལུ་མིགསི་རྐྱབ་སྦེ་དེ་ལས་ཨ་ནི་ལག་ལེབ་བཟོ་དོ་ཟེར་ཞུ་ནི་ལགས། སློབ་གྲྭ་ནང་ལེགས་ཤོམ་སྦེ་འགྱོ་མ་ཚུགས། དཔེ་ཆ་ལྟ་རུང་ཨ་ནི་གཟུགས་ཀྱི་ལས་མར་རྨ་འདི་ཚུ་ཡར་འདི་ཨ་ནི་རྨ་བཙལ་སྦེ་སྡོད་དེ་ལགས་ཁོང་ཚུ། ཏེ་ང་བཅས་ཀྱིས་མནོ་ཡི་ལགས། ཏེ་ཨ་ལུ་འདི་ཚུ་ཨ་ནི་དཀའ་ངལ་སེལ་ཐབས་ཅིག་ཨ་ནི་ཡོད་པ་ཅིན་མནོ་སྟེ་ཨ་ནི་ལག་ལེབ་འདི་ར་བཟོ་ནི་སྦེ་ཨ་ནི་ང་བཅས་བཏོན་རྐྱབ་ཅི་ལགས། ང་བཅས་ཀྱི་ལས་འགུལ་འདི་ཡུན་རིངམོ་སྦེ་འགྱོ་ནི་གི་དོན་ལུ་དང་པ་ར་ཨ་ནི་བ་ཤི་ཀ་སླབ་མི་འདི་མངམ་སྦེ་བཙུགས་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། དེ་ཡང་མངམ་སྦེ་བཙུགས་པའི་སྐབས་ལུ་ ཨིན་ཝའི་རོན་མེནཊ་ནང་ལུ་ཀོན་ཊི་བིའུཊ་འབད་ཚུགས་པས་ཞུ་ནི་སྦེ་ཨིན་ལགས། དེ་མ་ཚད་གཅིག་འདི་ཨ་ནི་ལོ་ཀཱལ་གྱི་མི་འདི་ཚུ་ང་བཅས་ལུ་རོ་མེ་ཊི་རི་ཡཱལ་ཀ་ལེཀཊ་འབད་ནི་གི་ཆ་རོགས་འབདཝ་ད་ལུ་ང་བཅས་ཀྱིས་ཁོང་ཚུ་ལུ་ཡང་བཀའ་དྲིན་དགའ་ཚོར་གྱི་ཚུལ་བཟུམ་ཅིག་སྦེ་མ་དངུལ་རེ་སྤྲོད་སྦེ་དེ་ལས་ཁོང་ཚུ་གི་ལི་ཝིང་སི་ཊེན་ཌརཌ་ཡང་ཨཔ་གྲེཌ་འབད་ཚུགས་ཞུ་ནི་སྦེ་ཨིན། ཏེ་གླང་ལེབ་འདི་ཚུ་སློབ་ཕྲུག་ཚུ་ལུ་དངུལ་ཀྲམ་ཁེ་རེ་སྦེ་སློབ་གྲྭ་ནང་ལས་ཐོབ་ཚུགས་དོ་ཡོདཔ་ཨིན་མས། སློབ་གྲྭའི་ཁ་ཐུག་ལས་གླང་ལེབ་འདི་བཟུམ་ཐོན་ཏེ་གིས་སྦེ་ང་བཅས་སློབ་ཕྲུག་ཚུ་ད་འབདན་ཧེ་མ་དང་ཕྱདཔ་ད་དུས་ཅི་མར་ཐོན་ནི་ཚུ་ཡང་མང་རུ་འགྱོ་སྟེ་ཡོདཔ་ལས། ཧེ་མ་འབད་བ་ཅིན་ང་བཅས་མར་ས་ལ་འདི་མཐའ་ཟུར་ཅིག་འབད་ནི་འདི་གིས་ཁྲོམ་ཡང་མར་ཐག་རིང་ནི་འདི་གིས་གླང་ལེབ་འདི་ཡང་ཉོ་ཚུགསཔ་ཧ་ལམ་ལཱ་ཁག་བཏང་སྟེ་ལགས། དེ་ལས་ནཱ་གླང་ལེབ་ང་བཅས་སློབ་གྲྭ་ནང་ལུ་བཟོ། ང་བཅས་སློབ་གྲྭ་ནང་ལས་ཐོབ་ནི་འདི་གིས་ཧ་ལམ་ང་བཅས་བཟོ་རེ་མ་མ་འགྱོ་བར་ང་བཅས་ཉོ་ཚུགསཔ་སྦེ་ང་བཅས་སློབ་ཕྲུག་ཚུ་གནམ་མེད་ས་མེད་འཇམ་མས་ལགས། ཏེ་སློབ་གྲྭ་གསོ་བའི་ཐོ་བཀོད་དང་འཁྲིལ་བ་ཅིན་ན་ཧིང་སློབ་ཕྲུག་བརྒྱ་ཆ་70་དེ་ཅིག་གླང་ལེབ་ཐོབ་མ་ཚུགས་པའི་དཀའ་ངལ་ལུ་བརྟེན་པགས་ཀོ་དང་འབྲེལ་བའི་ནད་གཞི་ཐོབ་ཡོདཔ་ཨིན་མས། འདི་དང་གཅིག་ཁར་ད་ལས་ཕར་སློབ་གྲྭ་འདི་ནང་གླང་ལེབ་ཚུ་བཟོ་དོ་ཡོདཔ་ལས་ད་ལས་ཕར་ཉེ་འདབས་ཀྱི་ལྟོ་ཐོབ་སློབ་གྲྭ་ཚུ་ནང་ལུ་ཡང་གླང་ལེབ་ཚུ་བཀྲམ་ནི་གི་འཆར་གཞི་ཡོད་ཟེར་ཨིན་མས། ད་གཞུང་པ་གི་སློབ་གྲྭ་ནང་ལས་ཕར་ཨིན་ལགས་དམིགས་གཏད་འདི་ལགས། ཏེ་དང་པ་ཅིག་ལུ་ང་བཅས་ར་གི་སློབ་གྲྭ་ནང་ཏེ་ང་བཅས་ཀྱི་སློབ་གྲྭ་ནང་དཀའ་ངལ་ཡོད་དོ་བཟུམ་སྦེ་གཞུང་པ་གི་སློབ་གྲྭ་མང་ཤོས་ཅིག་ནང་དེ་སྦེ་འོང་སྲིད་ཟེར་ང་བཅས་ཀྱིས་དེ་སྦེ་ར་མནོཝ་མས་ལགས། ད་ཨ་ནི་འབད་ནི་གིས་ད་ང་བཅས་ཀྱིས་དང་པ་ཅིག་ལུ་ང་བཅས་ཀྱི་ད་ལྟོ་གི་མཐུན་རྐྱེན་འདི་ཚུ་ང་བཅས་སློབ་གྲྭ་ནང་བཀྲམ་སྤེལ་འབད། དེ་ལས་རིམ་པ་བཞིན་དུ་སྦེ་ཉེ་འདབས་ཀྱི་སློབ་གྲྭ་ཏེ་ཉེ་འདབས་ཀྱི་སློབ་གྲྭ་ཟེརཝ་ད་ང་བཅས་ཀྱི་ཏེ་སློབ་གྲྭ་སྤུན་ཆ་བཟུམ་ཅིག་ཨིན། ཏེ་སློབ་གྲྭ་ཆུང་བ་མར་ས་སློབ་གྲྭ་ཆུང་བ་དེ་བཟུམ་སྦེ་ཕུན་ཚོགས་ཐང་དང་ཀརྨ་གླིང་ཏེ་རིམ་པ་བཞིན་དུ་སྦེ་ཨོ་རོང་དང་སྒོམ་དར་ལ་སོགས་པ་འདི་ཚུ་ནང་ལུ་ཏེ་བཀྲམ་སྤེལ་འདི་ཚུ་འབད། དེ་ལས་རིམ་པ་བཞིན་དུ་སྦེ་ང་བཅས་ཀྱི་ལུང་ཕྱོགས་དང་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཨ་ནི་བཀྲམ་སྤེལ་འབད་ནི་གི་ལས་རིམ་འདི་ཚུ་དེ་སྦེ་ནང་ན་ལས་ཏེ་དེ་སྦེ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི། ཏེ་སློབ་ཕྲུག་ཚུ་གིས་དེ་བཟུམ་གྱི་ཐབས་ལམ་བཏོན་མི་འདི་གིས་གཙང་སྦྲ་དང་ལྡནམ་སྦེ་སྡོད་ཚུགས་པའི་ཁར་མི་སྡེ་ལུ་ཡང་ཕན་ཐོགས་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ད་རུང་ཏེ་ཆོས་ཕྱོགས་ཀྱི་ལས་འགུལ་གསརཔ་གསུམ་གྱི་བཀའ་ཤོག་གནང་ཡོདཔ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་ལུ་དངུལ་ཀྲམ་ས་ཡ་27་དེ་ཅིག་གནས་པའི་ཏེ་དངུལ་འབྲེལ་དང་ཡོངས་འབྲེལ་གྱི་གཡོ་སྒྱུ་ཚུ་ཐོ་བཀོད་འབད་དེ་ཡོདཔ་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལས་ཏེ་མཐོ་ཚད་ཕིཊ་108་འབད་མི་མདུང་ཅིག་བཞེངས་པའི་བསྒང་གཏོགས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་མི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་26་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་གཉེན་རྐྱབ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་8པའི་27་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་དྲང་སྲོང་ཡོངས་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དུར་སར་བཅར་ནི་དང་ཞིང་ཁར་སོན་བཏབ་ནི་གཉེན་རྐྱབ་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Britannia The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་ཆུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་གསེར་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50ལྷག་ཙམ་གྱིས་རང་ཟླ་8པའི་28ལས་གནམ་གང་སྤྱི་ཟླ་10པའི་སྤྱི་ཚེས་19ལས་31ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀིན་ལས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་སྡོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་དེ་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་རྫོང་ཁག་དང་ཁྲོམ་སྡེ་ཚུ་གིས་རང་སོའི་ས་ཁོངས་ནང་ལུ་རོ་ཁྱི་གྲངས་ཚད་འཛིན་སྐྱོང་དང་མཆེད་ནད་བཀག་ཐབས་ཀྱི་ལས་རིམ་ཚུ་ལག་ལེན་འཐབ་དགོ་ཟེར་མས། སྒོ་ནོར་ལས་ཁུངས་ཀྱིས་མདོ་ཆེན་དང་རྫོང་བདག་ཁྲོམ་དཔོན་ཚུ་གི་བར་ན་ནང་འགལ་བཟོ་ཡོད་བཞིན་དུ་ས་གནས་གཞུང་གི་འགོ་དཔོན་ཚུ་གིས་གོང་ཁེའི་ཐབས་ལམ་གྱི་དོན་ལུ་རང་གི་འགན་འཁྲི་འབག་དགོ་ཟེར་མས། དེ་འབདཝ་ལས་འབྲེལ་ཡོད་དབང་འཛིན་ཚུ་གིས་རོ་ཁྱི་གྲངས་ཀ་འཛིན་སྐྱོང་དང་མཆེད་ནད་བཀག་འཛིན་ལམ་ལུགས་དེ་ལུ་གཙོ་རིམ་བཟུང་སྟེ་ལཱ་འབད་དགོཔ་དང་དེ་མེན་སྤྱང་ཀི་གྱངས་ཁ་ཡར་འཕར་འགྱོ་ཞིནམ་ལས་མཆེད་ནད་དང་འབྲེལ་བའི་ནད་གཞི་ཐོན་ཏེ་ད་ལྟོ་ཚུན་རྒྱལ་ཡོངས་ཀྱི་གནས་ཚད་ཡོད་པའི་གྲུབ་འབྲས་ལུ་ཐོ་ཕོག་སྲིད་འོང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རྒྱལ་པོའི་ཐུགས་ཀྱི་དགོངས་དོན་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་བསམ་རྩེ་ལུ་སྦེ་དབང་གནང་ནི་གི་དུས་ཚོད་འདི་ཕར་འཕུལ་རྐྱབ་སྟེ་ཡོདཔ་ལས་དེ་ཡང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་7ཚུན་ས་གནས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་གྲུབ་དབང་ནམ་མཁའ་སྙིང་པོ་རིན་པོ་ཆེ་གིས་གཏེར་སྟོན་རྒྱལ་པོ་ལྔ་ཡི་གྲས་ལས་ལྷོ་གཏེར་གྱི་བདག་པོ་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ཅན་ཚུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་དེ་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་རྩེད་འཇོ་དེ་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་རྩེད་འཇོ་མཇལ་བར་བྱོན་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་སྐྱེངས་མཁར་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ད་རིས་ནཱ་ཏེ་སྐྱེངས་མཁར་རྒེད་འོག་གི་རྒཔོ་ཏེ་པདྨ་མཆོག་གྲུབ་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ནི་ཞུ་དགོ་པས་ལགས། ཏེ་ད་རིས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་རྒེད་འོག་གི་གནས་སྟངས་ཅིག་ད་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་དེ་གི་སྦེ་འབདཝ་ད་ལུ་དེ་ནང་ལུ་ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ག། ད་མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ཞིང་ཆུ་དང་འཐུང་ཆུ་འདི་ཚུ་ད་ཨ་ནི་བཟུམ་མའི་གི་ཏེ་སོ་ནམ་ཞིང་ལམ་འདྲཝ་འདི་ཚུ་ད་གནས་སྟངས་ཅིག་ད་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། ལགས་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་གི་སྐོར་ལས་ཞུ་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཏེ་ད་མོང་སྒར་རྫོང་ཁག་ལས་ནཱ་རྒེད་འོག་ལྟེ་བ་ཚུན་ཚོད་ཀྱི་རིང་ལུ་ཏེ་ད་ཀི་ལོ་མི་ཊར་འབད་བ་ཅིན་70གི་ས་ཁོངས་ནང་ཨིན་ལགས། ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་ནང་འབད་བ་ཅིན་སློབ་གྲྭ་ཁག་གཉིས་ཡོད་ལགས། ཏེ་ད་སྐྱེངས་མཁར་འབྲིང་རིམ་བར་མ་སློབ་གྲྭ་དང་ཏེ་ད་ཡུལ་སྡེ་རིག་སློབ་གྲྭ་ཆུང་བ་ཟེར་ཏེ་སློབ་གྲྭ་ཁག་གཉིས་ཡོད། ཏེ་དེ་ལས་ཤེས་རིག་གི་ཐད་ཁར་སོངམ་ད་ལུ་ཏེ་ད་གསོ་བ་གི་ཐད་ཁར་སོངམ་ད་ལུ་ཏེ་ད་ང་བཅས་ནཱ་སྐྱེངས་མཁར་གྱི་ཏེ་ང་བཅས་སྡེ་རིམ་གཉིས་པ་ཏེ་ད་པ་རའི་མ་རི་ཏེ་ད་ཧེལཐ་སེན་ཊར་ཟེར་ཏེ་ད་གསོ་བ་གི་ནཱ་སྐྱེངས་མཁར་ནང་བཟུམ་ཅིག་འབད་བ་ཅིན་ཨ་ནི་ཏེ་ད་ཡར་སྟོང་ལ་གི་ད་སབ་པོསཊ་ཟེར་ད་HHC ཏེ་ད་གསོ་བའི་ལས་རོགསཔ་ཅིག་གིས་ཨ་ནེ་སྦེ་ཏེ་ཡོད་ལགས། ཏེ་ད་སོ་ནམ་ཞིང་ལམ་གྱི་ཐད་ཁར་སོངམ་ད་ལུ་ཏེ་ད་ང་བཅས་ད་སྐྱེངས་མཁར་རྒེད་འོག་གི་སྤྱི་འོག་དྲུག་འབདཝ་ད་ལུ་སོ་ནམ་ཞིང་ལམ་གྱི་ཏེ་ད་ཀི་ལོ་མི་ཊར་བསྡོམས་ཀྱིས་ཏེ་ཧ་ལམ་ཏེ་60་70དེ་ཅིག་ཏེ་ང་བཅས་ཀྱིས་སེལ་ཚར་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་རུང་ང་བཅས་ཀྱིས་སེལ་དགོཔ་མེད་ག་ཟེར་བ་ཅིན་ད་མི་སེར་ལུ་ཞབས་ཏོག་ཞུ་དགོཔ་འདི་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་སོ་ནམ་ཞིང་ལམ་གྱི་ཐད་ཁར་སོངམ་ད་ལུ་ཏེ་ད་ཀི་ལོ་མི་ཊར་60་70སེལ་སྦེ་ད་མི་སེར་ལུ་འདི་མ་པ་དཀའ་ངལ་འདི་བརྒྱ་ཆ་ལས་འབད་བ་ཅིན་ཏེ་ད་70་80འདི་མ་པ་སེལ་ཚར་ཚརཝ་གི་ཏེ་ང་བཅས་ཀྱི་རྒེད་འོག་གི་ནང་ཧོངས་ལས་འབད་བ་ཅིན་ཆ་བཞག་ཨ་ནི་སྦེ་བཞག་དོ་ལགས། སྐྱེངས་མཁར་རྒེད་འོག་གི་ད་ང་བཅས་དཀའ་ངལ་འདི་མ་པ་ཏེ་ད་ང་བཅས་ཀྱི་འཐུང་ཆུ་གི་དཀའ་ངལ་ཟེར་མ་པ་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་མཁྱེན་ས་ཨིན་ལགས། ཏེ་ད་ཏེ་དཀའ་ངལ་འདི་མ་པ་ང་བཅས་ཀྱི་ཆུ་གི་དཀའ་ངལ་ཟེར། ཏེ་ད་ད་ལྟོ་ཡང་ང་བཅས་ཀྱི་དཀའ་ངལ་དེ་སྦེ་ར་ཡོད་ག་ཟེར་བ་ཅིན་ཏེ་ད་གཞུང་ཞབས་ཀྱི་སྐུ་དང་གྲིབ་མ་ལས་སྦེ་ང་བཅས་ད་ཕེ་ལེག་ཤིཔ་ཟེར་ཏེ་ད་འཐུང་ཆུ་ལས་རིམ་གཙོ་ཅན་གྱིས་སྦེ་ཏེ་ད་ང་བཅས་ད་འཕྲུལ་ཆས་པམཔ་བཙུགས་ས་ལས་བཙུགས་སྦེ་དཀའ་ངལ་འདི་ཧ་ལམ་ཅིག་སེལ་ཚར་ཏེ་སྦེ་ཏེ་ཡོད་ཟེར་ཞུ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་རྒེད་འོག་གི་གནས་སྟངས་ཅིག་ནཱ་གི་ཁ་ཐུག་ལས་གསུངས་གནངམ་ཨིན་མས། ད་ དེ་ནང་ལུ་འཕྲོ་མཐུད་དེ་ཅིག་ཞུ་དགོཔ་ག་ཅི་འདུག་ཟེར་བ་ཅིན་ད་ད་ལྟོ་ནཱ་རྒཔོ་གི་ཁ་ཐུག་ལས་གསུངས་དོ་བཟུམ་སྦེ་ད་འཐུང་ཆུ་གི་སྐོར་ལས་ཅིག་ར་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ཆུང་ཀུའི་སྒང་ལས་ར་ང་བཅས་ཀྱིས་ཡང་གོ་ཡི་ལགས། དེ་ནང་ལུ་ད་སྐྱེངས་མཁར་གྱི་གཡུས་ཚན་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་འཐུང་ཆུ་འདི་གནམ་མེད་ས་མེད་ཏེ་ཐོབ་པ་ལཱ་ཁག་ཨིན་ཟེར། ད་ང་བཅས་ར་གི་གཡུས་སྒོ་འདི་ཏེ་ཡར་རི་གུ་སྦེ་དེ་ལས་ཆུ་འཐོན་ས་འདི་ཚུ་ག་ར་མར་འོག་ལས་སྦེ་ཨིན་ཟེར་དེ་སྦེ་ར་གོ་ཡི། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་འཐུང་ཆུ་འདི་ཚུ་ད་ལྟོ་ནཱ་རྒཔོ་གི་ཁ་ཐུག་ལས་ད་ང་བཅས་ར་ཆུ་གི་ད་པམཔ་འདི་ཚུ་འཕྲུལ་ཆས་ཀྱི་ཐོག་ལས་སྦེ་ཏེ་འབག་འོང་མི་གི་ལོ་རྒྱུས་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། མ་པ་ང་བཅས་ནཱ་སྐལ་བཟང་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ནཱ་སྐྱེངས་མཁར་གྱི་ས་ཆ་ཆགས་ཚུལ་འདི་ཏེ་ད་ཧེ་མ་ལས་ར་ཨ་ཙི་ཅིག་ཡར་ས་མཐོ་ས་ནང་སྦེ་ང་བཅས་ཀྱི་གཞིས་ཆགས་སྦེ་ཏེ་ད་ང་བཅས་ཀྱི་ས་དམའ་ས་ལས་ཕར་ཆུ་འཐོན་ས་འདི་ག་ར་ས་དམའ་ས་ལས་འབད་ནི་འདི་གིས་ཏེ་ད་ང་བཅས་ཨ་ཙི་ཅིག་མ་པ་ཆུ་གི་དཀའ་ངལ་འདི་ཨ་ནི་སྦེ་དེ་སྦེ་ར་ཡོད་ལགས། ཏེ་ཧེ་མ་ང་ར་ཆོས་ཡོན་ཏན་ཡང་ནཱ་སྐྱེངས་མཁར་སློབ་གྲྭ་ལས་སྦྱང་འབདཝ་ད་ལུ་ང་བཅས་ཧེ་མ་དཀའ་ངལ་འདི་ཏེ་ད་ཐུན་ཚན་དང་པ་སློབ་རིམ་དྲུག་པ་གི་སྦེ་འགྱོ་དགོ་ལགས། ཐུན་ཚན་གཉིས་པ་ནང་ཏེ་སེ་ཀེནཌ་པི་རི་ཡོཌ་ནང་ལས་ཕར་ཏེ་ཀི་ལཱསི་5ཟེར་ང་བཅས་སློབ་རིམ་ཨ་ནི་སྦེ་ང་བཅས་ཀྱིས་ཆུ་བ་འགྱོ་དགོ་ལགས། ཏེ་འདི་ད་ལྟོ་འབདཝ་ད་འདི་མ་པ་ཨ་ནི་བཟུམ་འདི་དཀའ་ངལ་འདི་ང་བཅས་ཀྱིས་སེལ་ཡི་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་གཞུང་ཞབས་ཀྱི་བཀའ་དྲིན་ལས་སྦེ་ཏེ་ད་ང་བཅས་ཀྱི་ཆུ་འཐེན་འཕྲུལ་འཁོར་ཏེ་ད་ཝ་ཊར་པམཔ་འདི་ཚུ་བཙུགས་སྦེ་ཏེ་ད་ང་བཅས་ཀྱི་དཀའ་ངལ་འདི་ཏེ་ཧ་ལམ་ཅིག་ད་ང་བཅས་ཀྱི་ད་རྒེད་འོག་ལྟེ་བ་དང་སློབ་གྲྭ་ནང་ལས་ཕར་ཡང་ཏེ་དཀའ་ངལ་ཧ་ལམ་ཅིག་ཏེ་སེལ་ཚུགས་ཅི་ཟེར། གཡུས་སྒོ་འབད་རུང་ར་ཏེ་ད་ཡར་ཤར་རྒྱུད་ལ་ང་བཅས་ཀྱི་གཡུས་སྟོད་ར་མར་ཡར་ཤར་རྒྱུད་ལ་ཟེར་ལགས། ཏེ་ད་ཨ་ནི་གི་གཡུས་ཚན་ནང་ཡང་ཏེ་ད་ང་བཅས་ཀྱི་ཏེ་དང་ཞག་ཁམས་ཅིག་ཁ་ལས་ཏེ་ད་ང་བཅས་ཀྱི་རོགས་ཕེ་ལེག་ཤིཔ་ཀྱིས་སྦེ་ཏེ་ལས་འགུལ་འདི་ཚུ་ག་ར་ཏེ་ད་བཙུགས་སྦེ་ཏེ་ཁོང་གིས་ལཱ་ཡང་གྲུབ་འབྲས་ཐོན་སྦེ་ཏེ་མི་སེར་གྱི་ད་ཆུ་འཐེན་འཕྲུལ་འཁོར་འདི་ཚུ་ག་ར་ཝ་ཊར་པམཔ་འདི་ཚུ་ག་ར་ཏེ་མི་སེར་ལུ་རྩིས་སྤྲོད་སྦེ་ཏེ་ཁོང་མི་སེར་འདི་ཚུ་ལས་ཏེ་ཆུ་གི་དཀའ་ངལ་འདི་སེལ་ཚུགས་ཅི་ལགས། ཏེ་ད་ད་རུང་གསུམ་ཡོད་ལགས། ཁག་གསུམ་ལགས། ཏེ་ད་ང་བཅས་ཀྱི་ཡར་པིན་ཕུ་གཡུས་ཚན་ཟེར་ཡོད་ལགས། ཨ་ནི་ནང་ཡང་ཏེ་ད་ཆུ་འཐོན་ས་མ་པ་ལས་ར་མེད་ལགས། ཏེ་ད་གནམ་བྱཱར་ལུ་ད་ཆརཔ་རྐྱབ་ད་ལུ་ང་བཅས་ཀྱིས་ད་ཆརཔ་འདི་ང་བཅས་ཀྱིས་ཏེ་ད་ཨ་ནི་བསགས་བཞག་སྦེ་ཏེ་ཨ་ནི་སྦེ་འཐུང་དོ་ལགས། ཏེ་ཨ་ནི་ཡང་ང་བཅས་ད་རྒེད་འོག་བདག་སྐྱོང་གི་ཧོངས་ལས་སྦེ་ཏེ་ད་ང་བཅས་ཀྱིས་ཆུ་འཐེན་འཕྲུལ་འཁོར་འདི་ང་བཅས་ཀྱིས་པམཔ་འདི་བཙུགས་སྦེ་ཏེ་ཁོང་ལུ་ཡང་མ་པ་ང་བཅས་ཀྱིས་དཀའ་ངལ་འདི་ཏེ་ད་བརྒྱ་ཆ་ལས་100ཏེ་ད་སེལ་མ་ཚུགས་ཏེ་འབད་རུང་ར་ཏེ་བརྒྱ་ཆ་ཏེ་ད་70 80འདི་ང་བཅས་ཀྱིས་ཏེ་སེལ་ཚར་ཚརཝ་གི་ཏེ་གནས་ཚད་ནང་ར་ཡོད་ཟེར་ཞུ་ནི་ཨིན་ལགས། ད་ད་རིས་གནམ་མེད་ས་མེད་གནས་ཚུལ་བཟང་པོ་ཅིག་ཨིན་མས་ལགས། ད་ད་རིས་བརྒྱ་ཆ་70 80དེ་ཅིག་ཏེ་གཡུས་སྒོ་ནང་ལས་ཕར་ད་ཆུའི་དཀའ་ངལ་མེད་ཟེརཝ་ད་ལུ་ཏེ་ང་བཅས་ར་གི་གནས་ཚུལ་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་མ་པ་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་སྟེ་གིས་སྦེ་ད་ང་བཅས་ར་གི་ཏེ་ཆུ་འཐེན་འཕྲུལ་འཁོར་སྨོ་ལགས། ད་ཆུ་འདི་པམཔ་གིས་སྦེ་ད་འཕྲུལ་ཆས་ཀྱིས་སྦེ་འདི་ནང་ལུ་ཏེ་ཡར་འཐེན་དོ་ཨིན་མས་ལགས། ཨིནམ་ད་ལུ་ད་འདི་དང་འབྲེལ་བའི་གི་ང་བཅས་ར་གློག་ཤུགས་འདི་ཚུ་དགོ་པས། ད་ང་བཅས་ར་འདི་གི་ཁྲལ་བཏབ་དགོ་པས། ད་འདི་འབདཝ་ད་ལུ་ཁྲལ་འདི་ཚུ་གི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་འཐོནམ་མས་ག། འདི་ཚུ་ད་ད་ལྟོ་རྒེད་འོག་བདག་སྐྱོང་གིས་ར་སྤྲོད་དོ་ག། ཡང་མི་སེར་ལུ་གོ་བ་བརྡ་སྤྲོད་འབད་དེ་གིས་སྦེ་ད་མི་སེར་གྱི་ཁ་ཐུག་ལས་ར་འདི་ཚུ་ཁྲལ་འདི་ཚུ་དེ་སྦེ་སྤྲོད་དོ་ག། འདི་ཚུ་སྐོར་ལས་ཅིག་ཡང་། ལགས་སོ་ལགས། མ་པ་ཨ་ནི་ཆུ་འཐེན་འཕྲུལ་འཁོར་གྱི་ང་བཅས་ཀྱི་ད་ཁྲལ་འདི་ང་བཅས་ཀྱི་ཨ་ནི་གློག་མེ་གི་ཁྲལ་ཨིན་མས། ཏེ་གློག་མེ་གི་ཁྲལ་གྱི་ཐད་ཁར་སོངམ་ད་ལུ་མ་པ་གནམ་མེད་ས་མེད་རྒྱ་ཆེཝ་སྦེ་ཏེ་ད་འབག་མ་ཚུགས་པའི་གི་ཁྲལ་འཐོན་དེས་ག་ཟེར་བ་ཅིན་ཏེ་ཨ་ནི་ཡང་མི་འཐོན་པས་ལགས། ཏེ་དེ་འབདཝ་ད་ང་བཅས་གཡུས་སྒོ་མཐའ་ཟུར་ཅིག་ནང་ཏེ་ད་མི་སེར་ཉམ་ཆུང་འདི་ཚུ་ལུ་ཏེ་ད་ང་བཅས་ཀྱིས་ཨ་ནི་གློག་མེ་གི་ཁྲལ་ཆུ་གི་ཁྲལ་ཟེར་ཏེ་ང་བཅས་ཀྱིས་ཁོང་ལུ་བཏབ་བཅུག་ད་འདི་ཏེ་གནམ་མེད་ས་མེད་ན་ཟུག་ཅིག་ཕོགཔ་མས་ལགས། ཏེ་ད་རོགས་གཞན་མི་གཡུས་ཚན་འདི་ཚུ་ཕམ་ཉམ་ཆུང་འདི་ཚུ་མི་སེར་ཉམ་ཆུང་འདི་ཚུ་སྤྲོད་མ་དགོ་པར་སྦེ་ཁོང་ར་རིན་གོང་སྟོང་པ་སྦེ་འཐུང་། ང་བཅས་ནཱ་སྐྱེངས་མཁར་གྱི་མི་སེར་བཟུམ་ཅིག་འབད་བ་ཅིན་ཏེ་ད་ཆུ་གི་ཁྲལ་ཟེར་བཏབ་དགོཔ་ད་ལུ་ཏེ་ཨ་ནི་འདི་ཨ་ཙི་ཅིག་ང་གིས་འདི་བཟོད་མ་ཚུགས་པའི་གི་སྡུག་བསྔལ་ཅིག་ཡོད་ལགས། ཨིན་དེ་འབད་ས་ཅིག་རུང་ར་ཏེ་ད་ང་བཅས་ད་གཞུང་གི་ཧོངས་ལས་ང་བཅས་ཀྱི་ད་འཛིན་སྐྱོང་གི་མ་དངུལ་ཀ་རེནཊ་བ་ཇེཊ་འདི་ཏེ་ད་འཆར་དངུལ་འདི་ཏེ་ད་ན་ཧིང་གཞེས་ཧིང་ཕྱདཔ་ད་ཏེ་ད་ང་བཅས་ཀྱི་ལོ་རེ་བཞིན་དུ་མར་མར་ར་འབབ་འགྱོཝ་མས་ལགས། ཏེ་ད་ན་ཧིང་ད་ཕྱདཔ་ད་དུས་ཅི་འབདཝ་ད་ལུ་53,000དེ་ཅིག་འབབ་སྦེ་ནུག་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་རྒེད་འོག་གི་ཧོངས་ལས་ཡང་ཏེ་འཛིན་སྐྱོང་གི་འཆར་དངུལ་འདི་ཏེ་ད་ང་བཅས་ཀྱིས་ཏེ་ད་ལེགས་ཤོམ་སྦེ་ཏེ་ད་འབད་དགོ་པའི་གི་ས་གོ་ནང་ཏེ་ད་འབད་མ་ཚུགས། ཏེ་ད་ཆུ་གི་ཁྲལ་འདི་ཚུ་བཏབ་སྦེ་འབདཝ་ད་ལུ་ང་བཅས་ད་དཔྱེ་བཟུམ་ཅིག་འབད་བ་ཅིན་རྒེད་འོག་ཕན་ཆད་སྣུམ་འཁོར་ལུ་མར་ཁུ་ཅིག་བླུག་མ་ཚུགས་པར་སྦེ་ཏེ་ད་ཉམས་བཅོས་བཅོ་ཁ་རེ་རྐྱབ་དགོ་པས་རུང་ར་འབད་མ་ཚུགས་པར་སྦེ་ཨ་ནི་བཟུམ་ཅིག་དཀའ་ངལ་ཐོན་དོ་པ་ལགས། ད་ཨ་ནི་འབད་ནི་འདི་གིས་མི་སེར་ལུ་ཡང་གོ་བ་བརྡ་སྤྲོད་ལེགས་ཤོམ་སྦེ་འབད་སྦེ་ཏེ་རང་འཐུང་ནི་གི་མས། ཏེ་ཁྱེད་ར་གིས་བཏབ་གནང་ཟེར་ང་བཅས་རྒེད་འོག་བདག་སྐྱོང་ཁང་ལས་འབད་དེ་འབད་རུང་ར་ཁོང་ལུ་ཞུ་བ་ལེགས་ཤོམ་སྦེ་ཕུལ། ཏེ་ཁོང་ར་གིས་འབད་དེ་འབད་རུང་ར་ཨིན་པས་ཟེར། ཏེ་ཁྱེད་རྒེད་འོག་འོང་ལགས། ཏེ་ཁྱེད་རྒེད་འོག་བདག་སྐྱོང་ལུ་ཡང་ང་བཅས་ཀྱིས་ན་ཧིང་གཞེས་ཧིང་ལས་ར་ཏེ་ད་གཏམ་ལོ་རྒྱུས་གསུང་འདི་ཚུ་ཉན་བལྟཝ་ད་ལུ་རྒཔོ་ཁྱེད་ར་གི་ཧེམ་ཅུ་ནང་ལས་ཏེ་ད་18000་རེ་ཁལ་གཅིག་རེ་ཨ་ནི་བཟུམ་ཅིག་ང་བཅས་ལུ་བཏབ་བྱིན་དོ་ཟེར་ང་བཅས་ཀྱིས་གོ་ཡི། ཏེ་ད་ཁྱེད་ལུ་ཡང་ཏེ་དཀའ་ངལ་གདོང་ལེན་ཅིག་འདུག་ཟེར། ཏེ་ད་ད་ལས་ཕར་ཏེ་ང་བཅས་ཀྱིས་ཏེ་བཏབ་གེ་ཟེར། ཏེ་ང་བཅས་འཐུང་ནི་གི་རང་འཐུང་ནི་གི་མེན། རང་གིས་རྩམ་མ་གྱོན་པར་ག་གིས་གྱོན་ནི་ཨིན་ཟེར། ཏེ་ཁོང་ར་གིས་ངོས་ལེན་འབད་སྦེ་ཏེ་ད་གློག་མེ་གི་ཁྲལ་ཆུ་གི་ཁྲལ་ཏེ་ཁོང་ར་ལུ་བཏབ་བཅུག་སྟེ་ཡོད་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ཆུ་ལུ་གནམ་མེད་ས་མེད་ཆུ་གི་དཀའ་ངལ་ཡོད་པའི་གི་ལོ་རྒྱུས་ར་ཞུ་ཏེ་གོ་ཡི་ཟེར་ཞུ་ནི། ཨིན་རུང་ད་རིས་ནཱ་འོང་ཏེ་རྒེད་འོག་གི་རྒཔོ་དང་གཅིག་ཁར་ལུ་ཏེ་ང་བཅས་ཀྱིས་འབྲེལ་བ་འཐབ་དྲི་ལན་རེ་འབད་བལྟཝ་ད་ལུ་ད་ཆུ་གི་དཀའ་ངལ་འདི་ཏེ་བརྒྱ་ཆ་70་80་དེ་ཅིག་སེལ་ཚར་ཡི་ཟེརཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ད་གོང་འཕེལ་གྱི་ཕྱག་ལཱ་འདི་ཏེ་འཆར་དངུལ་ལས་བརྟེན་ཏེ་གིས་སྦེ་ཏེ་གཞུང་ལས་གནང་མི་གི་འཆར་དངུལ་ལས་བརྟེན་ཏེ་གིས་སྦེ་གནང་མི་མས་ལགས། ད་ཨིནམ་ད་ལུ་ཏེ་མདང་ཞག་ང་བཅས་ར་ད་གྲོས་གཞི་ཅིག་ཏེ་ད་ཏེ་མོང་སྒར་རྫོང་ཁག་གི་ཏེ་རྒྱལ་ཡོངས་ཚོགས་འདུ་འདི་ཏེ་ཚོགས་པའི་གི་ནམ་དུས་ལུ་གྲོས་གཞི་ཅིག་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་མ་དངུལ་འདི་ཏེ་ག་དེམ་ཅིག་བཅད་ནུག་ག། ད་འདི་ཡང་རྩིས་ལོ་2024་དང་25་གི་རྩིས་ལོ་གི་ནང་ལུ་ཨིན་མས་ལགས། ད་ད་རིས་སྐྱེངས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་བརྒྱ་ཆ་32་དེ་ཅིག་མ་དངུལ་འདི་ལག་ལེན་འཐབ་སྟེ་གིས་སྦེ་འདུག་ཟེར། ཏེ་བརྒྱ་ཆ་68་དེ་ཅིག་ལག་ལེན་འཐབ་མ་ཚུགས་པར་འདུག་ཟེར་ཞུ་ནི་ལགས། ད་རིས་འབད་བའི་སྒང་ལས་ཟླ་ངོ་གསུམ་དེ་ཅིག་ལས་བརྒལ་མིན་ནུག་ལགས། འཆར་ངོ་འདི་འཆར་ད་ང་བཅས་ར་གི་རྩིས་ལོ་2024་དང་25་བཟོ་ནི་གི་ད་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་མ་དངུལ་འདི་བཅད་མ་ཚུགས་ག་ཟེར་མི་ཅིག་ལགས། ལགས་ལགས། མ་པ་མདང་ཞག་ང་བཅས་ཀྱི་སྙན་ཞུ་འདི་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ཏེ་ད་བརྒྱ་ཆ་36་དེ་ཅིག་ལས་བརྒལ་ཏེ་ང་བཅས་ཀྱིས་ད་བཅད་མ་ཚུགས་པས་ཟེར་ཨ་ནི་ཐོན་མི་འདི་ཏེ་ད་ཨ་ནི་སྒང་ལུ་འདི་ཏེ་ད་རུང་ཁག་འབག་འདི་ཚུ་གིས་ཏེ་ད་ཁོང་གིས་ལཱ་འབད་མི་གུ་ཏེ་ད་ང་བཅས་ཀྱིས་བིལ་ཟེར་སླབ་མེན་ན། ཏེ་ཨ་ནི་འདི་བཙུགས་ཟེར་སླབ་ད་ལུ་ཏེ་ཁྱེད་ར་ཏེ་ཁག་འབག་ཅིག་གིས་ཏེ་ཐོབ་སྦེ་ང་བཅས་ཀྱི་ལཱ་འདི་བརྒྱ་ཆ་འབད་བ་ཅིན་ཧ་ལམ་སོ་ནམ་ཞིང་ལམ་སེལ་ནི་དང་ཉམས་བཅོས་འབད་ནི་འདི་ཚུ་ཏེ་ཁོང་ར་གིས་ཐོབ་འབདཝ་ད་ལུ་ཏེ་ད་ཁྱེད་ཀྱིས་བིལ་བཙུགས་ཟེར་ཞུཝ་ད་ལུ་སྟབས་གཅིག་ཁར་འབག་གེ་ཟེར། ཏེ་ཨ་ནི་འདི་ཏེ་ད་ལྟོ་ཨ་ཙི་ས་གནས་གཅིག་གིས་500,000་དེ་ཅིག་ད་རུང་སོ་སོ་གཅིག་གིས་600,000་དེ་ཅིག་ཨ་ནི་འབདཝ་ད་ལུ་ཏེ་ང་བཅས་སྟབས་གཅིག་ཁར་སྦེ་འབག་གེ། ད་ལྟོ་ཏི་རུ་དགོཔ་ཡང་མ་ཐོན་ཟེར། ཏེ་ཁོང་གིས་དེ་སྦེ་ང་བཅས་ལུ་ཞུ་བ་ལྷོདཔ་སྦེ་ང་བཅས་ཀྱིས་ཁོང་ལུ་ཏེ་ད་ཁྱེད་ཀྱིས་བིལ་འདི་བཙུགས། ཏེ་ཁྱེད་ཀྱིས་ཏེ་ང་བཅས་སྤྲོད་ནི་འདི་སྤྲོད་དགོ། ཏེ་ཁྱེད་ཡང་ལེན་ནི་ལེན་དགོ། ཏེ་འབག་ཟེར་དེ་སྦེ་ཞུཝ་ད་ལུ་ཏེ་ཁོང་གིས་ཚར་གཅིག་གུ་འབག་གེ་ཟེར་སླབ་སྦེ་ཏེ་ཁོང་གིས་ཏེ་ང་བཅས་ལུ་བིལ་ཡང་བཙུགས་མ་བཏུབ་པར་སྦེ་ཨ་ནི་ཐོན་ཡར་སོ་ཡི་ལགས། ཏེ་གཅིག་གནད་དོན་གཅིག། གཉིས་ཟེརཝ་ད་ལ་ལུ་ཅིག་ལཱ་ཨ་ཙི་ཅིག་མ་འགྲུབ་པར་ཡོད་མི་འདི་ཚུ་ལས་ང་བཅས་ཨ་ནི་ཏེ་ད་ལྟོ་གི་གནས་སྟངས་ད་དབྱིན་ཟླ་ད་བཞི་པ་ཏེ་ད་དབྱིན་ཚེས་7་ད་རེས་ཨ་ནེམ་ཅིག་ལྷོདཔ་ད་ལུ་འདི་ང་བཅས་ཀྱི་སྐྱེངས་མཁར་རྒེད་འོག་གི་བཟུམ་ཅིག་སྦེ་ལཱ་འབད་བ་ཅིན་བརྒྱ་ཆ་95་འདི་ང་བཅས་འགྲུབ་ཚར་ཡི་ལགས། ད་མ་དངུལ་བཅད་མ་ཚུགས་པའི་ཏེ་ད་དཀའ་ངལ་མ་པ་ལས་མིན་ནུག་སྨོ། བཅད་མ་ཚུགས་པའི་དཀའ་ངལ་འདི་མེད་ལགས། ད་རུང་ན་ནི་གི་ཡོདཔ་ད་ང་བཅས་ཀྱི་ཨ་ནི་འདི་ར་ཨིན་ལགས། ཏེ་ད་གཞུང་ལུ་ཡང་ང་བཅས་ཀྱི་ཁ་ཐུག་ལས་དགའ་ཚོར་ཡོད་ལགས། ཏེ་ད་ལས་འགུལ་འདི་ཚུ་བཙུགས་སྦེ་ཁྱེད་ཀྱིས་ང་བཅས་ལུ་ཏེ་བཙུགས་ང་བཅས་ཁ་ཐུག་ལས་རྒྱབ་སྐྱོར་ཡོད་ཟེར་དེ་སྦེ་གསུངས་གནང་སྟེ་ཏེ་ང་བཅས་ཀྱིས་ཏེ་ད་གནམ་གཤིས་འགྱུར་བ་གི་ད་PPCRG་ཟེར་ཏེ་ཞུ་ཡོད་མས། ཏེ་ལས་འགུལ་ཨ་ནི་ནང་ལས་ཕར་ང་བཅས་ཀྱིས་ཞུ་བ་ཕུལ་སྦེ་འབདཝ་ད་ཏེ་ད་ཁོང་གིས་ཡང་གནང་སྦེ་ཏེ་ད་ཧེང་སྐལ་ང་བཅས་ཀྱི་ད་ནང་བཞིན་གྱི་GDG་གི་འཆར་དངུལ་ལས་ལྷག་སྦེ་ཏེ་གཞན་མི་ལས་འགུལ་འདི་ཚུ་ཡང་ཁག་གཉིས་གསུམ་དེ་ཅིག་འབད་ཚུགས་ཅི་ཟེར་ཞུ་ནི་ལགས། ཏེ་བཅད་མ་ཚུགས་པའི་དཀའ་ངལ་ག་ནི་ཡང་མེད་ཟེར་ཞུ་ནི་ལགས། ད་ཅི་ང་བཅས་ར་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་ད་དང་པ་དང་པ་རྒེད་འོག་གི་ནང་ལུ་ཏེ་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་གཙོ་རིམ་སྒྲིག་དགོ་པས་ལགས། ད་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་འདི་ཚུ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ང་བཅས་ཀྱིས་ལས་སྣ་ག་ཅི་ཅིག་བརྩམས་ཏེ་འབད་རུང་ར་ལས་སྣ་ག་ཅི་ཅིག་ང་བཅས་ཀྱིས་ཆ་འཇོག་གྲུབ་སྟེ་འབད་རུང་ར་དང་པ་ར་ང་བཅས་ད་རྒེད་འོག་ཚོགས་སྡེ་ནམ་ཚོགས་ནི་ཨིན་ན་ཏེ་ད་ཚོགས་པ་འདི་ཚུ་ལུ་སྤྱི་འོག་ཚོགས་པ་ལུ་ང་བཅས་ཀྱིས་ཉེན་བརྡ་ཕུལ། ཏེ་ད་སྤྱི་འོག་ཚོགས་པ་འདི་ཚུ་ལས་ང་བཅས་ཀྱིས་དྲན་གསོ་ཨིན་ཅི་མིན་ཅི་ང་བཅས་ད་ལས་སྣ་འདི་ཆ་འཇོག་གྲུབ་དགོ་པ་ཅིན་ཏེ་ད་མི་སེར་ལས་འོང་དགོ་ཟེར། ལོ་པུས་མོ་དགུ་ལས་མེན་པར་འབད་ཞིནམ་ལས་མི་སེར་ལས་འོང་དགོ་ཟེར་ང་བཅས་ཀྱིས་དེ་སྦེ་ཞུ་འབདཝ་ད་ལུ་སྤྱི་འོག་ཚོགས་པ་ཁོང་ར་གིས་འབད་དེ་འབད་རུང་ར་སྤྱི་འོག་འཛོམས་འདུ་ཅིག་རྐྱབ་སྦེ་ཏེ་དེ་ལས་སྤྱི་འོག་འཛོམས་འདུ་ནང་ལས་ཏེ་ད་ཁོང་གིས་གྲོས་ཆོད་ཐོན་མི་འདི་ང་བཅས་རྒེད་འོག་ཚོགས་སྡེ་ནང་བཙུགས་སྦེ་ཏེ་ད་ང་བཅས་རྒེད་འོག་ཚོགས་སྡེ་ནང་ཨ་ནེ་སྦེ་གནང་དོ་ལགས། ཏེ་ཅིག་ཨ་ནི་ཏེ་ང་བཅས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་མི་སྡེ་མཉམ་འབྲེལ་ཐབས་ལམ་ཟེར་ཏེ་ང་བཅས་ས་གནས་གཞུང་སྐྱོང་དང་ཏེ་ད་ཇའི་ཀ་ལས་གིས་སྦེ་ང་བཅས་ད་མི་སྡེ་མཉམ་འབྲེལ་ཐབས་ལམ་CEP་ཟེར་ཡོད་ལགས། Community Engagement Platform་ཟེར། ཨ་ནི་འདི་ཏེ་ད་སྤྱི་འོག་འབྲུག་ཆ་ར་ནང་ཡོད་ག་ཟེར་བ་ཅིན་ཏེ་ང་བཅས་ད་སྤྱི་འོག་ཡོད་དི་རིགས་ནང་ཡོད་ལགས། ཏེ་ཡོད་དི་རིགས་བཟུམ་ཅིག་འབད་བ་ཅིན་ཁོང་སྤྱི་འོག་འཛོམས་འདུ་གིས་མ་དོ་བར་ནང་འཛོམས་ཟེར་ཚོགས་ནི་ཡོད་ལགས། ཏེ་ནང་འཛོམས་ཚོགས་སྦེ་ཏེ་ཁོང་གིས་ང་བཅས་ད་སྤྱི་འོག་ཚོགས་པ་གིས་ང་བཅས་ཀྱིས་ཉེན་བརྡ་ཕུལ་མི་ཚོགས་པ་ལུ་ཕུལ་མི་ཚོགས་པ་གིས་ཏེ་ང་བཅས་མི་སྡེ་མཉམ་འབྲེལ་ཐབས་ལམ་གྱི་ཏེ་ད་འགོ་ཁྲིདཔ་འདི་ཚུ་ལུ་ཞུ་སྦེ་འགོ་ཁྲིདཔ་འདི་ཚུ་གིས་ནང་འཛོམས་ཚོགས་སྦེ་ནང་འཛོམས་ཚོགས་ཞིནམ་ལས་སྤྱི་འོག་འཛོམས་འདུ་ནང་བཙུགས། སྤྱི་འོག་འཛོམས་འདུ་ལས་ཏེ་རྒེད་འོག་ཚོགས་སྡེ་ནང་ཨ་ནེ་སྦེ་ལྷོད་ནི་ཡོད་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་ང་བཅས་ར་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ང་བཅས་ར་གནས་ཚད་ནང་ལས་ཕར་ཅིག་ག་ཅི་ཐོན་ཡི་ཟེར་བ་ཅིན་ཏེ་ལོ་ལྟར་གྱི་ཏེ་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་རྒེད་འོག་འདི་ཚུ་གི་ཁ་ཐུག་ལས་མ་དངུལ་འདི་མང་སུ་ཅིག་ཏེ་སོ་ནམ་ཞིང་ལམ་དང་ཏེ་ཆད་དང་ལམ་སེལ་ནང་ལས་ཕར་ཏེ་ལག་ལེན་འཐབ་སྟེ་གི་སྦེ་འདུག་ཟེར། དེ་ནང་དོན་ནི་ལས་ཡང་ད་རེས་རྫོང་ཁག་མཐོ་ཤོས་ཅིག་འདི་ནཱ་མོང་སྒར་རྫོང་ཁག་ཨིན་མས་ལགས། ཆད་དང་ལམ་སེལ་གུ་ཏེ་མ་དངུལ་མཐོ་ཤོས་ཅིག་ཏེ་ལག་ལེན་འཐབ་མི་འདི། ད་ཨ་ནི་འབདཝ་ད་ལུ་ད་རེས་ཁྱེད་ར་ནཱ་སྐྱེངས་མཁར་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ག་དེ་སྦེ་ཅིག་ཟེར་ཡི་ག། ད་འདི་ལུ་ཏེ་ནཱ་བུ་གི་ཁ་ཐུག་ལས་འབད་བ་ཅིན་ག་ཅི་ལས་བརྟེན་ཏེ་གི་སྦེ་ད་ཆད་དང་ལམ་སེལ་གུ་ར་དེ་ལས་སོ་ནམ་ཞིང་ལམ་གུ་ར་བཏང་དགོཔ་ཐོན་ཡི་ག་ཟེར་མི་ཅིག་ལགས། ལགས། ད་གོང་ལས་ཞུ་དོ་བཟུམ་སྦེ་ད་ང་བཅས་ཀྱིས་ལས་སྣ་ག་ཅི་ཅིག་བརྩམས་ཏེ་འབད་རུང་ཏེ་ད་ལོ་འདི་པུས་མོ་གུ་ལས་མེན་པར་འབད་ཞིནམ་ལས་མི་སེར་ལས་འོང་དགོ་ནི་འདི་གིས་ད་མི་སེར་ལས་ཁོང་ལུ་ཏེ་ད་ཚོགས་པ་འདི་ཚུ་ལུ་སྙན་ཞུ་ཅིག་ཕུལ། ང་བཅས་ཉེན་བརྡ་ཕུལ། ཚོགས་པ་འདི་ཚུ་གིས་ཁོང་ལས་ཁོང་གི་མི་སེར་ལས་ཏེ་ད་ལས་སྣ་འདི་ཚུ་བསྡུ་སྒྲིག་འབད་འབདཝ་ད་ལུ་ཏེ་མང་ཤོས་ཅིག་ར་ཏེ་ད་སོ་ནམ་ཞིང་ལམ་ནང་ཏེ་ཐོནམ་མས་ཟེར་མ་པ་རྒྱལ་ཡོངས་ཀྱི་གནས་ཚད་ནང་ཡང་དེ་སྦེ་ཐོན་སོ་ནུག། ཏེ་ང་བཅས་ཀྱི་ནཱ་རྒེད་འོག་བདག་སྐྱོང་ནང་ལས་ཕར་ང་བཅས་ཀྱི་LGKRA་ཟེར་ཏེ་ཨ་ནི་དང་འཁྲིལ་འབདཝ་ད་མང་ཤོས་ཅིག་ཨ་ནི་བཟུམ་ད་འགྱོ་དོ་བཟུམ་ཅིག་སྦེ་ཚོརཝ་མས། ཨིན་དེ་འབད་ཟེར་ཅི་རུང་ར་མི་སེར་ཁོང་ར་ལུ་ཏེ་ད་དགོཔ་ངེས་བདེན་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཀྱིས་ཕྱག་མ་ཞུ་བར་ཐབས་མིན་འདུག་ལགས། ཏེ་ད་ཡོད་པའི་གུ་ད་ཆུ་ཡོད་སར་ཆརཔ་ཟེར་སླབ་དོ་བཟུམ་སྦེ་ཏེ་ད་མ་པ་ར་ག་ལམ་ཡོད་པའི་གུ་ཧེང་སྐལ་ད་རུང་སོ་སོ་སྦེ་ཏེ་ཤོཊ་ཀཊ་ཟེར་སླབ་མི་མས། ཨིང་སྐད་ནང་ཨ་ནི་བཟུམ་ཐོན་ཨ་ནི་བཟུམ་ལས་སྣ་རེ་འབྲས་བུ་ལས་རེ་འོང་པ་ཅིན་ང་བཅས་ངོས་ལེན་འབད་ནི་མེད་ལགས། ཏེ་མ་པ་ལས་ར་མེད་མི་གི་ས་ཁོངས་ནང་འབད་བ་ཅིན་ཕྱག་ཞབས་ཏོག་ཞུ་ར་ཞུ་དགོ་པས་ཟེར་ཞུ་ནི། ཏེ་ད་ཆད་དང་ལམ་སེལ་ནང་འབད་བ་ཅིན་ཏེ་ད་ཨ་ནི་ཡང་མ་པ་མི་སེར་གྱི་ཞུ་བ་འདི་ལྷོད་དེ་ལགས། ཨིན་དེ་འབད་ཟེར་ཅི་རུང་གཞུང་གིས་ཏེ་ང་བཅས་ཀྱི་གནང་སྦྱིན་གྱི་བགོ་བཀྲམ་ནང་ཏེ་བརྒྱ་ཆ་10་ལས་ཀྱི་ཏེ་བགོ་བཀྲམ་འབད་མི་ཆོག་ཟེར་དེ་སྦེ་འདུག་པ་ལགས། ཨ་ནི་ལྟར་དུ་ར་ང་བཅས་ཀྱི་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཨ་ནི་ལྟར་དུ་ར་ཏེ་ཕྱག་ཞུ་དོ་ལགས། ཏེ་ད་བརྒྱ་ཆ་10་འདི་མ་པ་མ་ཅི་རུང་བཏུབ་པས་པ་ལགས། བཏུབ་ནི་འདི་ར། ཨིན་དེ་འབད་ཟེར་ཅི་རུང་བརྒྱ་ཆ་10་གིས་ལང་མ་ཚུགས་པར་དཀའ་ངལ་འདི་ཐོན་ཏེ་ཨ་ནི་འབད་ནི་འདི་གིས་མ་པ་བརྒྱ་ཆ་10་འདི་ང་བཅས་ཀྱིས་ལེགས་ཤོམ་སྦེ་ར་བགོ་བཀྲམ་འབད་ཞིནམ་ལས་ཏེ་ད་ང་བཅས་སྐྱེངས་མཁར་རྒེད་འོག་འབད་བ་ཅིན་ཏེ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་ད་ས་མཐོ་ཁར་ང་བཅས་ཀྱིས་མཐོ་ས་ནང་ཨ་ཙི་ཅིག་ཡར་མཐོ་ས་ནང་ང་བཅས་ཀྱིས་ཕྱག་འཚལ་འབད་མི་འདི་ང་བཅས་སྐྱེངས་མཁར་ནང་འབད་བ་ཅིན་ཏེ་ད་ཆོས་འབད་མི་ལེ་ཤ་འདུག་པ་ལགས། སྒོམ་ཆེན་ལེ་ཤ་ཡོད་ལགས། ཏེ་ཨ་ནི་ཡོད་མི་འདི་ཏེ་ཧེ་མ་ཏེ་ད་གངས་ཁྲི་རི་ཁྲི་གུ་ཏེ་ད་མཚམས་བཅད་དེ་ཏེ་ཨ་ནི་གངས་ཁྲི་རི་ཁྲི་ནང་ལས་ཕར་གིམ་སྟེ་སྦེ་ཁོང་ར་ཨ་ནི་མཚམས་བཅད་བཞུགས་མི་གི་བརྡ་མཚོན་ཅིག་ཨིན་མས་ཟེར་དེ་སྦེ་མནོཝ་མས་ལགས། ཏེ་ད་ལྟོ་ཡང་ང་བཅས་ནཱ་སྐྱེངས་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ད་རོགས་ཆོས་སྡེ་སྒོམ་ཆེན་ར་ཐོག་ཁེ་ཧ་ལམ་བརྒྱ་ཆ་ལས་རྩིས་འབད་བ་ཅིན་བརྒྱ་ཆ་40་50་དེ་ཅིག་འདི་ང་བཅས་ཀྱི་ཏེ་སྒོམ་ཆེན་ཡོད་ལགས། ཏེ་ད་ལྟོ་ཡང་འདི་ད་ལྟོ་ཡང་ཏེ་ད་རོགས་ང་བཅས་ཀྱི་སྒྲུབ་ཆེན་ཅིག་ཚོགས་ཏེ་འབད་རུང་བཀའ་འགྱུར་དག་ཚར་ཅིག་ཀློག་སྟེ་འབད་རུང་ར་ཏེ་དཀའ་ངལ་མེད། ཏེ་ད་ལྟོ་ཡང་ཏེ་ད་སྒྲུབ་ཆེན་ཅིག་ཚོགས་པའི་སྒང་ཡོད་ལགས། ཏེ་ད་རོགས་སྒོམ་ཆེན་ཞལ་གྲངས་ཧ་ལམ་70་80་གིས་ཏེ་ཁོང་ད་ལྟོ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་ས་གནས་གཞུང་གི་གནས་སྟངས་ནང་ལུ་བལྟ་བ་ཅིན་ད་བཅའ་ཁྲིམས་ནང་ལུ་ཡང་འབད་དེ་འབད་ཟེར་རུང་ད་འདི་དབང་ཚད་འདི་ད་རེས་སྐབས་དུས་སུ་གི་ལག་པར་འདུག་ཟེར་ཞུ་ནི་ལགས། ཨིན་རུང་ད་རེས་སྒྲིག་གཞི་ལམ་ལུགས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་བརྒྱ་ཆ་10་དེ་ཅིག་རྐྱངམ་ཅིག་ང་བཅས་ར་ཆད་དང་ལམ་སེལ་གུ་ཕུལ་དགོ་ཟེརཝ་ད་ལུ་ཏེ་ང་བཅས་ར་གི་བཅའ་ཁྲིམས་ནང་ལུ་ཡོད་པའི་གི་དབང་ཚད་དང་ད་རེས་སྒྲིག་གཞི་ལས་བརྟེན་ཏེ་གིས་སྦེ་ཏེ་ལཱ་འབད་མ་ཚུགསཔ་བཟུམ་ཏེ་ཚོར་སྣང་འདི་ཚུ་ནཱ་བུ་གི་ཁ་ཐུག་ལས་གསུངས་མི་མས། ག་དེ་སྦེ་ཨིན་ན་ཟེར་མི་ཅིག་ལགས་ནཱ་གི་བསམ་འཆར་ཅིག། ལགས། མ་པ་ཨ་ནི་གི་ཐད་ཁར་སོངམ་ད་ལུ་མ་པ་ང་བཅས་ད་བཅའ་ཁྲིམས་དང་ཏེ་ད་རུང་རོགས་དངུལ་རྩིས་ཀྱི་ལམ་ལུགས་འབདཝ་ད་ལུ་ཏེ་ང་ར་གི་ཧོངས་ལས་འབད་བ་ཅིན་གནམ་མེད་ས་མེད་གུས་ཞབས་ཡོད་ལགས། ཏེ་འདི་ལུ་སྟབས་མ་བདེཝ་ཡང་མ་པ་གནམ་མེད་ས་མེད་ཅིག་མི་འཐོན་པས་ཟེར་ཞུ་ནི་ཨིན་ལགས། ཏེ་མ་པ་ང་བཅས་ཀྱི་དབང་ཚད་ཅིག་ཡོད་ཟེར་ཏེ་ང་བཅས་ཀྱིས་ད་མནོ་མནོ་ས་ཡང་འགྱོ་ནི་གི་ཉེན་ཁ་ཅིག་འདུག་པ་ལགས། ཏེ་རང་གི་ཏེ་ཨ་རྟག་ར་རང་གི་ད་ལཱ་འབད་ཡི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་རང་རང་གི་རྐྱེན་ཡང་རང་གིས་མཐོང་ཚུགས་པས་པ་ལགས། ཨ་ནི་འབདཝ་ད་ལུ་ཏེ་བཅའ་ཁྲིམས་དང་ང་བཅས་ས་གནས་གཞུང་གི་དབང་ཚད་ད་རུང་དངུལ་རྩིས་ཀྱི་ལམ་ལུགས་འབདཝ་ད་ལུ་ང་ར་གི་ཧོངས་ལས་འབད་བ་ཅིན་གནམ་མེད་ས་མེད་གུས་ཞབས་ཡོད་ཟེར་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་སྒྲིག་གཞི་དང་ལམ་ལུགས་ཅིག་མ་བཟོ་བ་ཅིན་རང་གི་པར་འཐེན་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་འབད་ནི་གིས་མ་པ་རོགས་འཆར་གཞི་གི་ལམ་ལུགས་ནང་ཡང་LGKRA་ཟེར་ཏེ་ཨ་ནི་བཟུམ་ང་བཅས་ཀྱིས་ད་འབད་འབདཝ་ད་ལུ་ང་བཅས་ཀྱིས་ཏེ་ད་མི་སེར་གྱི་ཧོངས་ལས་ལ་ལུ་ཅིག་གིས་ཏེ་ང་བཅས་ཀྱི་འཆར་གཞི་འཆར་དངུལ་གྱི་ལམ་ལུགས་བགོ་བཀྲམ་ག་དེ་སྦེ་འབད་ནི་ཨིན་ན་ཁོང་ར་གིས་ཧ་མ་གོ་བར་སྦེ་ཏེ་ད་རོགས་ མར་ལས་ཡར་ད་སྒྲིག་གཞི་འདི་ཏེ་མང་ཤོས་ཅིག་ར་ཏེ་ད་ཁོང་ར་གིས་མནོ་མི་རྐྱངམ་ཅིག་འོང་མས་པ་ལགས། ཏེ་རོགས་ཀྱི་སྐོར་ལས་ད་ང་བཅས་ཀྱི་སྤྱིར་བཏང་དམངས་ལུ་ཕན་ཐོགས་པའི་གི་ལ་ལུ་ཅིག་གིས་མནོ་བསམ་བཏང་མི་ཚུགས་པས་པ་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ད་སྒྲིག་གཞི་དང་ལམ་ལུགས་ཅིག་ཨ་ནི་བཟུམ་ཅིག་མེད་པ་ཅིན་འདི་ང་བཅས་ཀྱིས་ད་ཏེ་ད་རང་མནོ་མི་གུ་ཏེ་འགྱོ་ནི་གི་ཤུགས་ཐོན་ནི་གི་ཉེན་ཁ་ཅིག་འདུག་ཟེར། ང་རའི་ཧོངས་ལས་འབད་བ་ཅིན་ཏེ་ད་གཞུང་གི་ལམ་ལུགས་ཡོད་མི་ང་རང་གི་དབང་ཚད་ཡོད་ཟེར་རང་གིས་ག་མནོ་སྦེ་མེན་ལམ་ལུགས་ཡོད་མི་འདི་ལུ་ང་ར་གི་ཧོངས་ལས་ཏེ་རྒྱབ་སྐྱོར་ཡོད་ཟེར་ཞུ་ནི། SDB ད་སི་མོལ་ཌི་ཝེ་ལོབ་མེནཊ་པྲོ་ཇེཀཊ་སྨོ་ལགས། ད་ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ད་རེས་ཏེ་ང་བཅས་ར་གི་གསར་སྒྲུབ་མ་དངུལ་འདི་ཚུ་ཐོབ་པའི་གི་ཐོག་ཁ་ལུ་དོ་རུང་ར་ཏེ་ང་བཅས་ར་གི་ཏེ་གོང་འཕེལ་ཆུང་བའི་ལས་འགུལ་གྱི་ཏེ་མ་དངུལ་འདི་ཚུ་ཡང་ཐོབ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྤྱིར་བཏང་ད་ང་བཅས་ར་གི་ཕྱག་ལཱ་མཛད་ནི་གི་ནང་ལུ་ཏེ་སོ་སོ་ནང་ལུ་རྐྱབ་མ་ཚུགས་མི་འདི་ཚུ་དེ་ལས་བརྟེན་ཏེ་གིས་སྦེ་ཕན་ག་དེ་སྦེ་ཐོགས་དོ་ག། དེ་ལས་ཅིག་ད་རེས་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་གཙོ་རིམ་འདི་ཚུ་བཟུང་སྟེ་གིས་སྦེ་ད་འདི་ལས་འགུལ་གུ་བཀལ་མི་གུ་འགྱུར་བཅོས་ཨ་ཙི་རེ་འོང་མས་ཟེར། ད་ང་བཅས་ར་གི་གཙོ་རིམ་དང་པ་འདི་ཏེ་ལྟོ་གོས་ལ་ལུ་ནང་ལུ་བཟུམ་ཅིག་འབད་བ་ཅིན་གཙོ་རིམ་གཉིས་པ་འདི་འོང་མས་ཟེར། རྒེད་འོག་ལ་ལུ་ནང་ལས་ཕར་དེ་སྦེ་སླབ་ཨིན་མས། ནཱ་གིས་འབད་བ་ཅིན་གནས་སྟངས་ཡང་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། མ་པ་ང་བཅས་ནཱ་སྐྱེངས་མཁར་རྒེད་འོག་གི་འདི་མ་པ་ཨ་ནི་བཟུམ་ཅིག་ཧེ་མ་ང་བཅས་ཀྱིས་འཆར་གཞི་བརྩམ་མི་འདི་གུ་ར་ཏེ་གཞུང་གིས་ཡང་ངོས་ལེན་ཅིག་གནང་སྦེ་འབདཝ་ད་ལུ་ང་བཅས་ལུ་འདི་དཀའ་ངལ་ག་ནི་ཡང་མ་ཐོན་ཟེར་ཞུ་ནི་ཨིན་ལགས། ཏེ་ད་SDBགི་འདི་ང་བཅས་ད་ཏེ་ད་རོགས་གཞུང་གི་ཧོངས་ལས་ཡང་ཐུགས་བཞེད་ལེགས་ཤོམ་སྦེ་གནང་། ཏེ་ད་ང་བཅས་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ཨིན་ལགས། ང་བཅས་སྐྱེངས་མཁར་བཟུམ་ཅིག་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཧེ་མ་ང་བཅས་ཀྱི་བེསི་ཀོརསི་ལགས། ཏེ་ད་ཨ་ནི་བེསི་ཀོརསི་འདི་བཏང་བཞག་མི་འདི་ཏེ་ད་ང་བཅས་ཀྱི་ད་ལྟོ་རྩི་ནག་བཟུམ་ཅིག་བི་ལེཀ་ཊོབ་བཟུམ་ཅིག་ང་བཅས་སྐྱེངས་མཁར་བཟུམ་ཅིག་སྦེ་བི་ལེཀ་ཊོབ་བླུག་ནི་གི་བཞག་ཡི་པ་ལགས། ང་བཅས་ད་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་དང་ཏེ་མི་མང་ང་བཅས་ཀྱི་འཛོམས་འདུ་ནང་ཡང་ང་བཅས་རྐྱབ་སྦེ་ང་བཅས་ཀྱི་གྲོས་ཆོད་དེ་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཏེ་ང་བཅས་ད་རྩི་ནག་བླུག་ནི་གི་བི་ལེཀ་ཊོབ་རྐྱབ་ནི་གི་བཞག་མི་འདི་ཧེ་མ་ང་བཅས་ཀྱི་ད་བེསི་ཀོརསི་བླུག་མི་འདི་ཏེ་ད་གནམ་བྱཱར་ལུ་ཆརཔ་རྐྱབ་ད་ལུ་ཏེ་ད་ཨ་ནི་བེསི་ཀོརསི་འདི་ཨ་ཙི་ཅིག་ད་ཆག་ད་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་ང་བཅས་མི་མང་འཛོམས་འདུ་རྐྱབ་ཏེ་ད་མི་མང་འཛོམས་འདུ་རྐྱབ་མི་གི་ཏེ་ད་ཨ་ནི་གུ་ང་བཅས་ཀྱིས་ཏེ་ད་ང་བཅས་རྒེད་འོག་ཚོགས་སྡེ་ནང་གྲོས་ཆོད་ཅིག་བཏོན་སྦེ་ཏེ་བི་ལེཀ་ཊོབ་རྐྱབ་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ཨ་ནི་འདི་ཏེ་ད་ཨ་ནི་མ་བླུག་པ་ཅིན་ང་བཅས་ཀྱིས་རྩི་ནག་འདི་མ་བླུག་པ་ཅིན་ཏེ་ད་ཧེ་མ་རྐྱབ་མི་ཏེ་GSBའདི་ཏེ་མེདཔ་ཐོན་ནི་མས་ཟེར། ཏེ་ད་ཧེ་མ་ཟད་འགྲོ་ཧ་ལམ་ཏེ་ད་ས་ཡ་15དེ་ཅིག་བཏང་མི་འདི་ད་འཕྲོ་བརླག་འགྱོ་ནི་མས་ཟེར། ཏེ་ད་ལྟོ་ང་བཅས་ཀྱིས་རྩི་ནག་བླུག་ནི་ཟེར་ཨ་ནི་སྦེ་བཞག་ཡི་ལགས། ཏེ་གཞུང་གི་ཧོངས་ལས་ཨ་ནི་བཟུམ་ང་བཅས་ཀྱི་SDBགནང་མི་འདི་ལུ་ང་བཅས་ཀྱི་སྐྱེངས་མཁར་རྒེད་འོག་བདག་སྐྱོང་དང་སྐྱེངས་མཁར་རྒེད་འོག་མི་སེར་གྱི་ཧོངས་ལས་གནམ་མེད་ས་མེད་ཏེ་ད་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འཕྲོ་མཐུད་དེ་ར་ཅིག་ལམ་དང་འབྲེལ་བའི་གི་དྲི་བ་ཅིག་ཞུ་དགོ་པས། ཏེ་ད་རེས་མ་པ་རྒེད་འོག་ལྟེ་བ་ག་ར་ནང་ལུ་ཏེ་ང་བཅས་ར་གི་ཏེ་ལམ་འདི་ཏེ་བཙུགས་གནང་བཏང་སྟེ་གི་སྦེ་ར་འདུག། ཨིན་རུང་ཏེ་མང་ཤོས་ཅིག་ནང་ར་འདི་ནང་ལུ་ཏེ་ལམ་འདི་ཚུ་མེདཔ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དུས་ཡུན་འབད་བ་ཅིན་དང་ལོ་ངོ་འབད་བ་ཅིན་ད་ང་བཅས་ར་རྒེད་འོག་ལྟེ་བ་གི་ལམ་འདི་ཚུ་ག་དེམ་ཅིག་དེ་ཅིག་གི་ཡུན་རིང་སྦེ་འདི་ནང་ལུ་སྡོད་ཚུགས་པས་ལགས། སྤུས་ཚད་དང་འཁྲིལཝ་ད་ལུ་ལགས་འདི་ཚུ་ག་དེམ་ཅིག་གི་དུས་ཚོད་ཅིག་ཨ་ནི་ད་ང་བཅས་ར་གིས་ཏན་ཏན་སྦེ་དེ་སྦེ་ཨ་ནེམ་ཅིག་མེན་ཅིག་འདི་གསུང་མི་ཚུགས། ཨིན་རུང་ད་ལོ་ངོ་འབད་བ་ཅིན་ག་དེམ་ཅིག་དེ་ཅིག་གི་རྩིས་ཅིག་ལགས། ལགས། མ་པ་ང་བཅས་ནཱ་སྐྱེངས་མཁར་རྒེད་འོག་ལྟེ་བའི་གི་ལམ་བཟུམ་ཅིག་ཨིན་པ་ཅིན་རིང་ཚད་ཀི་ལོ་མི་ཊར་25ཡོད་པས་ལགས། རྒེད་འོག་ལྟེ་བ་ལུ། ཏེ་ད་མ་གཞུང་ལམ་ལས། ཏེ་ཨ་ནི་འབདཝ་ད་ལུ་མ་པ་སྟུག་ཚད་ཡང་ཧ་ལམ་3mmརྐྱངམ་ཅིག་འདུག་པ་ལགས། སྟུག་ཚད་ད་ཨིན་ཅི་3རྐྱངམ་ཅིག་འབད་ནི་དེ་གིས་ང་བཅས་སྐྱེངས་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ལོ་ངོ་གསུམ་བཞི་དེ་ཅིག་ལས་བརྒལ་ད་ལེགས་ཤོམ་སྦེ་སྡོད་ས་ཅིག་མ་མཐོང་ལགས། ཏེ་ཨ་ནི་ཡང་མ་པ་ཏེ་ད་རོགས་ཁག་འབག་པ་དང་ཏེ་གཞུང་གི་ཧོངས་ལས་མ་གནངམ་ཨིན་ན་མ་མཛདཔ་ཨིན་ན་ཟེར་བ་ཅིན་ཞུ་ནི་མེད་ལགས། ཏེ་ཨ་ནི་འདི་ང་བཅས་ཀྱི་འདི་ལམ་གྱི་གནས་སྟངས་ལམ་གྱི་ཨིང་སྐད་ནང་འབད་གེ་རེ་ཌི་ཡེནཊ་ཟེར་སླབ་ཨིན་མས། ཏེ་ཨ་ཙི་ཅིག་གེ་རེ་ཌི་ཡེནཊ་དེ་ཧའི་ཡོད་ནི་དེ་གིས་ཨ་ཙི་ཅིག་གྱེན་ཨ་ཙི་ཅིག་ཛ་དྲག་ཡོད་ནི་དེ་གིས་ཏེ་ད་ཨ་ནི་གིས་མེདཔ་འགྱོཝ་མེན་ན་ཟེར་ཅིག་ཨིན་ལགས། ཨ་ནི་ང་བཅས་རྒེད་འོག་ལྟེ་བ་གི་ལམ་འདི་ལོག་སྟེ་ར་ཏེ་ད་ལམ་སེལ་ལས་ཁུངས་ཟེར་སླབ་ཨིན་མས། ཏེ་ཨ་ནི་ལུ་ལོག་རྩིས་སྤྲོད་སྦེ་འབདཝ་ད་ལུ་ཁོང་གིས་ཡང་མ་པ་ཏེ་ད་ལེགས་ཤོམ་སྦེ་ར་སེལ་གནང་དེས་ལགས། ཏེ་ང་བཅས་ཀྱི་ཧོངས་ལས་འབད་དེ་འབད་རུང་ར་ཞུ་ཞུ་ས་ར་ཨིན་ལགས། ཏེ་སྐྱེངས་མཁར་གྱི་ལམ་བཟུམ་ཅིག་འབད་བ་ཅིན་ཏེ་གནས་སྟངས་ཨ་ནི་བཟུམ་ཅིག་ནང་ཨིན། ཏེ་ཁྱེད་ཀྱིས་འབད་དེ་འབད་རུང་ལོགས་སུ་སྦེ་ར་རྩ་འགེངས་ཏེ་བཀའ་དྲིན་བསྐྱང་གནང་ཟེར་ང་བཅས་ཞུ་ཞུ་ས་ར་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་དྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། རྒེད་འོག་ནང་ལས་ཕར་ད་ལྟོ་ཚུན་ཚོད་ང་བཅས་ར་བཙག་འཐུ་གི་ནང་ལུ་བཅའ་མར་གཏོགས་ནི་གི་དོན་ལས་ད་དྲི་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ང་བཅས་ར་འཕྲུལ་རིག་གི་འགྱུར་བ་འདི་ཚུ་འགྱོ་སྦེ་འབདཝ་ད་ལུ་ད་རྒེད་འོག་གི་གནས་སྟངས་ནང་ལུ་བཟུམ་ཅིག་འབད་རུང་ལཱ་འབད་ནི་འདི་ཚུ་མང་ཤོས་ཅིག་ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་འབད་དགོ་པའི་ཕྱག་ལཱ་ལེ་ཤ་ཅིག་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་ག་ཅི་ག་ཅི་བཟུམ་ཅིག་ར་ཏེ་མཛད་ནི་གི་ཐེམ་ཨིན་ན། འདི་དང་འབྲེལ་བའི་གི་ད་རིས་ ང་བཅས་ར་འབྲི་ལྷག་ཤེས་ཡོན་ཡོད་མི་འདི་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་གི་ཤེས་ཡོན་ར་དགོཔ་ཨིན་ན་ཟེར་མི་ཅིག་ནཱ་གི་བསམ་འཆར་ཅིག་ལགས། ལགས། མ་པ་ང་བཅས་ས་གནས་གཞུང་ནང་ལུ་ཕྱག་ཞུ་འབདཝ་ད་ལུ་མ་པ་མི་སེར་གྱི་ཧོངས་མི་སེར་གྱི་སྐུ་དང་འབྲེལ་མ་ལས་སྦེ་ང་ར་ཨ་ནི་ས་གནས་གཞུང་གཉིས་པ་ལས་ད་ལྟོ་ས་གནས་གཞུང་གསུམ་པ་ཚུན་ཚོད་ཕྱག་ཞུ་འབདཝ་ད་ལུ་མ་པ་ང་ར་ཆོས་ཡོན་ཏན་སྒམ་མ་ལྟ་ལགས། ཏེ་ད་སློབ་རིམ་12ཚུན་ཚོད་ལྟ་ཡི། ཏེ་ད་འབདཝ་ད་ལུ་ང་ར་འབད་རུང་ར་ཨ་ཙི་ཅིག་གདོང་ལེན་ཅིག་འདི་འོང་མས་ཟེར་ཞུ་ནི་ཨིན་ལགས། ཏེ་ད་རོགས་ཀྱི་ཤེས་ཚད་ལེགས་ཤོམ་ཡོད་མི་ཡོན་ཏན་ལེགས་ཤོམ་ཡོད་མི་འདི་ཚུ་གིས་ཏེ་ད་ཁོང་ག་ར་ག་ཅི་ཅིག་འབད་དེ་འབད་རུང་ཏེ་ད་ཐོགས་ཆགས་མེད་པར་ཤ་ར་ར་འགྱོ་འབདཝ་ད་ལུ་རང་གི་མི་ཚེ་ནང་ལུ་ཡོན་ཏན་ཅིག་འདི་ལེགས་ཤོམ་དགོ་པས་ཟེར། ང་བཅས་ས་གནས་གཞུང་ནང་ཕྱག་ཞུ་མི་འབད་དེ་འབད་རུང་ར་ཡོན་ཏན་ཡོད་མི་ཅིག་འདི་དགོཔ་ངེས་པར་དུ་འདུག་ཟེར། ཏེ་ད་རོགས་ང་བཅས་ད་ནང་འཆར་དངུལ་གྱི་འབད་དེ་འབད་རུང་འདྲ་གོང་འཕེལ་གྱི་ལས་སྣ་ག་ཅི་ཅིག་འབད་རུང་ང་བཅས་འབྲུག་གཞུང་གི་རྐྱངམ་ཅིག་མེན་པར་ཏེ་རོགས་ཕྱི་རྒྱལ་ཁབ་སི་པོན་སར་སྨོ་ལགས། ཏེ་ད་རོགས་ཨ་ནི་འདི་ཚུ་གིས་ཡང་ང་བཅས་ལུ་གྲོགས་རམ་གནང་སྦེ་ཏེ་རོགས་གྲོགས་རམ་གནང་མི་འདི་ས་གོ་ནང་འོངམ་འབདཝ་ད་ལུ་ཏེ་རོགས་ཀྱིས་སླབ་མི་གུ་ཧ་ལམ་ཅིག་ང་རང་གིས་བདག་འཛིན་མ་ཚུགས་པར་སྦེ་ཏེ་ད་ཧམ་ཐལ་ཐལ་ལུས་ལུསཔ་མས་ལགས། ཏེ་ཏེ་ར་ད་ཨ་ནི་ཅིག་ར་ཞུ་དགོ་སྨོ། མ་འདྲཝ་ཅིག་ད་ད་རིས་ནཱ་ཁྱོད་ར་ཏེ་སློབ་རིམ་12པ་དེ་ཚུན་ཚོད་ལྟ་སྦེ་འབདཝ་ད་ལུ་ད་རིས་ལོག་སྟེ་རྒེད་འོག་ནང་འོང་ཕྱག་ཞུ་བའི་གི་སྐབས་ལུ་ད་རྒེད་འོག་གི་གནས་སྟངས་ནང་ལུ་གཞུང་ལས་གནང་མི་གི་མ་དངུལ་གུ་རྐྱངམ་ཅིག་མེན་པར་འབད་ཞིནམ་ལས་སོ་སོ་ཐེབས་ཅིག་ག་ཅི་འབད་ཚུགས་པས་ལགས། ལགས། ཨ་ནི་ང་བཅས་ད་ནགས་ཚལ་གྱི་ཧོངས་ལས་འབད་དེ་འབད་ཤིང་གི་རིགས་སྟབས་འདི་ཚུ་ག་ཅི་ཅིག་ང་བཅས་ཀྱིས་བཙུགས་དགོཔ་འབད་རུང་ར་ག་ར་ཡོངས་འབྲེལ་ནང་བཙུགས་དགོ་པས་པ། ཏེ་ཨ་ནི་ནང་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ད་འབྲི་ལྷག་ཤེས་ཡོན་གྱི་ཡོད་མི་གིས་མ་པ་འབད་མ་འབད་ཀྱི་ཁྱད་པར་ཅིག་ར་ཨིན་མས། ཨིན་ནི་འདི་ཏེ་ད་ཏེ་རང་གི་རྩ་འགེངས་ཏེ་བལྟ་སྦེ་འབདཝ་ད་འདི་མ་པ་རོགས་འབྲི་ལྷག་ཤེས་ཡོན་ཡོད་མི་གིས་ཏེ་སློབ་རིམ་ལོ་གསར་ཅིག་མ་བལྟ་མི་རོགས་གཞི་རྟེན་ཤེས་ཡོན་སྨོ་ལགས། ཨ་ནི་བལྟ་མི་ཅིག་གིས་འབད་དེ་འབད་རུང་འབད་མ་ཚུགས་པའི་གི་དཀའ་ངལ་ཅིག་འདི་མི་འོང་པས། དེ་འབདཝ་ད་ཨ་ཙི་ཅིག་མགྱོགས་སུ་སྦེ་འགྱོ་ནི་གི་ཁྱད་པར་འདི་འབདན་ང་གིས་དེ་སྦེ་ཅིག་མཐོངམ་མས་ལགས། དེ་ཅིག་ཏེ་ཨ་ནི་འབད་ནི་ང་བཅས་ནཱ་རྒེད་འོག་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ས་ཁྲལ་ཅིག་བཏབ་སྟེ་འབད་རུང་ར་ག་ར་ཡོངས་འབྲེལ་ནང་བཏབ་དགོ་པས། ཏེ་ད་མི་སེར་གྱི་ཏེ་ད་ཤིང་ཆ་གི་རིགས་སྟབས་ཏེ་ད་རྡོ་གི་ཤིང་གི་ག་ཅི་གི་ཐད་ལས་འབད་དེ་འབད་རུང་ར་ཏེ་ང་བཅས་ད་ཡོངས་འབྲེལ་ནང་བཙུགས་དགོ་པས་པ་ལགས། ད་ཏེ་ད་རོགས་གཞན་མི་མི་སེར་གྱིས་མ་མཁྱེན་མི་འདི་ཏེ་ད་ང་བཅས་ད་ས་གནས་གཞུང་གི་དམངས་མི་དང་ཚོགས་པ་ང་བཅས་རྒཔོ་འདི་ཚུ་གིས་ཕྱག་ཞུ་ང་བཅས་རྒཔོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁེ་དབང་ཡོད་མི་ང་བཅས་ཀྱིས་ད་ཆ་འཇོག་བཏང་ནི་ལ་ལུ་ཅིག་ཆ་འཇོག་བཏང་ནི་ལ་ལུ་ཅིག་ཡང་ཏེ་ད་གཙོ་འཛིན་འགོ་དཔོན་འདི་ཚུ་ལུ་ནཱ་བཏང་ནི་ཨ་ནི་བཟུམ་ནང་འདི་ང་བཅས་ཀྱིས་ཨ་ནི་ཕྱག་ཞུ་འབདཝ་ད་ལུ་ཐད་ཀར་དུ་སྦེ་འགྱོ་ནི་གི་ཏེ་ད་འབྲི་ལྷག་ཤེས་ཡོན་ཡོད་མི་གིས་རྩ་འགེངས་ཏེ་འབད་བ་ཅིན་ཏེ་ད་མ་པ་མ་ཤེསཔ་འདི་འབད་མ་ཚུགསཔ་འདི་མིན་འདུག། ཏེ་ད་ཤ་ར་ར་འགྱོ་ནི་གི་ཐད་ཀར་དུ་སྦེ་ཏེ་ཧ་གོ་ནི་ཡར་ལས་དྲི་བ་འོང་ཡོད་མི་འདི་རང་གིས་ལེགས་ཤོམ་སྦེ་ལྷབ་ནི་ཏེ་ད་ལན་ཐད་ཀར་དུ་ཕུལ་ནི་གི་འདི་ཁྱད་པར་ཅིག་འདི་འདུག་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་འདི་ཏེ་ནཱ་ཏེ་སྐྱེངས་མཁར་རྒེད་འོག་ནང་ལས་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་རྒེད་འོག་ནང་ལུ་ང་བཅས་ར་གཞུང་ལས་གནང་མི་གི་ཏེ་འཆར་དངུལ་འདི་ཚུ་གུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་རྒེད་འོག་ནང་ལས་ཕར་ཏེ་དཀའ་ངལ་འདི་ཚུ་ག་ཅི་ར་བྱུང་དོ་ག། འདི་ཚུ་ང་བཅས་ཀྱིས་ནཱ་ལས་མར་ཏེ་དུས་མཐུན་གྱི་སྙན་ཞུ་བཟུམ་ཅིག་སྦེ་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རྒྱལ་པོའི་ཐུགས་ཀྱི་དགོངས་དོན་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་བསམ་རྩེ་ལུ་སྦེ་དབང་གནང་ནི་གི་དུས་ཚོད་འདི་ཕར་འཕུལ་རྐྱབ་སྟེ་ཡོདཔ་ལས་ དེ་ཡང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་7ཚུན་ས་གནས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་གྲུབ་དབང་ནམ་མཁའ་སྙིང་པོ་རིན་པོ་ཆེ་གིས་གཏེར་སྟོན་རྒྱལ་པོ་ལྔ་ཡི་གྲས་ལས་ལྷོ་གཏེར་གྱི་བདག་པོ་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ཅན་ཚུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་དེ་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱེལ་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཏ་མན་ཌུ་དེ་ལས་སིང་ག་པོར་ཚུ་ནང་སྤྱི་ཟླ་11པའི་སྤྱི་ཚེས་3་4་5་12་14་15 དང་16ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་ཨིན་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.drukair.com.bt དང་རང་སོའི་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་རྩེད་འཇོ་དེ་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་རྩེད་འཇོ་མཇལ་བར་བྱོན་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་དོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5་སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་དེ་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་རྫོང་ཁག་དང་ཁྲོམ་སྡེ་ཚུ་གིས་རང་སོའི་ས་ཁོངས་ནང་ལུ་རོ་ཁྱི་གྲངས་ཚད་འཛིན་སྐྱོང་དང་མཆེད་ནད་བཀག་ཐབས་ཀྱི་ལས་རིམ་ཚུ་ལག་ལེན་འཐབ་དགོ་ཟེར་མས། སྒོ་ནོར་ལས་ཁུངས་ཀྱིས་མདོ་ཆེན་དང་རྫོང་བདག་ཁྲོམ་དཔོན་ཚུ་གི་བར་ན་ནང་འགལ་བཟོ་ཡོད་བཞིན་དུ་ས་གནས་གཞུང་གི་འགོ་དཔོན་ཚུ་གིས་གོང་ཁེའི་ཐབས་ལམ་གྱི་དོན་ལུ་རང་གི་འགན་འཁྲི་འབག་དགོ་ཟེར་མས། དེ་འབདཝ་ལས་འབྲེལ་ཡོད་དབང་འཛིན་ཚུ་གིས་རོ་ཁྱི་གྲངས་ཀ་འཛིན་སྐྱོང་དང་མཆེད་ནད་བཀག་འཛིན་ལམ་ལུགས་དེ་ལུ་གཙོ་རིམ་བཟུང་སྟེ་ལཱ་འབད་དགོཔ་དང་དེ་མེན་སྤྱང་ཀི་གྱངས་ཁ་ཡར་འཕར་འགྱོ་ཞིནམ་ལས་མཆེད་ནད་དང་འབྲེལ་བའི་ནད་གཞི་ཐོན་ཏེ་ད་ལྟོ་ཚུན་རྒྱལ་ཡོངས་ཀྱི་གནས་ཚད་ཡོད་པའི་གྲུབ་འབྲས་ལུ་ཐོ་ཕོག་སྲིད་འོང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ད་རུང་ཏེ་ཆོས་ཕྱོགས་ཀྱི་ལས་འགུལ་གསརཔ་གསུམ་གྱི་བཀའ་ཤོག་གནང་ཡོདཔ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་ཏེ་ན་ཧིང་རྒྱལ་ཁབ་ནང་ལུ་དངུལ་ཀྲམ་ས་ཡ་27དེ་ཅིག་གནས་པའི་དངུལ་འབྲེལ་དང་ཡོངས་འབྲེལ་གྱི་གཡོ་སྒྱུ་ཚུ་ཐོ་བཀོད་འབད་དེ་ཡོདཔ་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལས་ཏེ་མཐོ་ཚད་ཕིཊ་108འབད་མི་མདོས་ཆོག་ཅིག་ཏེ་བཞེངས་པའི་བསྒང་དུ། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ད་རུང་ར་ཏེ་ཆོས་ཕྱོགས་ཀྱི་ལས་འགུལ་གསརཔ་གསུམ་བཀའ་འཁྲོལ་གནང་ཡོདཔ་ཨིན། ཏེ་ལས་འགུལ་ཚུ་ཡང་དུས་ཅི་ཆོས་ཕྱོགས་ཀྱི་ལས་འགུལ་ཁག་བརྒྱད་བཀའ་འཁྲོལ་གནང་མི་གུ་ལུ་ཁ་སྐོང་སྦེ་ཨིནམ་ད་རྟེན་འབྲེལ་གྱི་མཛད་སྒོ་ཚུ་ཡང་ད་ས་དྲོ་པ་ཐིམ་ཕུག་ལུ་འགོ་འདྲེན་འཐབ་ཡོདཔ་ཨིན། རྒྱལ་བ་རྣམས་ཀྱི་མ་དྲོས་མཁྱེན། ཕྱོགས་རྣམས་མཁྱེན་པའི་སྤྲུལ་གྱུར། སངས་རྒྱས་སྐུ་གསུམ་བརྙེས་པའི་བྱིན་རླབས་དང་། ཆོས་ཉིད་མི་འགྱུར་བདེན་པའི་བྱིན་རླབས་དང་། དགེ་འདུན་མི་ཕྱེད་བདེན་པའི་བྱིན་རླབས། རྒྱལ་པོའི་བཀའ་ཤོག་ཚུ་ཡང་ལྕང་སྒང་ཁ་ལྷ་ཁང་ནང་སྦེ་གྲྭ་ཚང་ལྷན་ཚོགས་ཀྱི་དྲུང་ཆེན་དྲག་ཤོས་བཟང་ལ་རྣམ་རྒྱལ་གྱིས་རྩིས་སྤྲོད་གནང་ཡོདཔ་ཨིན་མས། ཏེ་རྟེན་འབྲེལ་དེ་ནང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་སྡེ་ཚན་གྱི་འཐུས་མི་ཚུ་གིས་གྲལ་བཞུགས་གནང་ནུག། ལས་འགུལ་གསརཔ་ཚུ་ཡང་ནམ་མཁའི་སྙིང་པོ་རིན་པོ་ཆེ་གི་སྐྱབས་འཛིན་འོག་ལུ་འབྲུག་ཨོ་རྒྱན་བསམ་ཡས་གླིང་ཨིནམ་ད་དེ་གིས་འབྲུག་པའི་སྲོལ་རྒྱུན་དང་འཁྲིལ་ཏེ་སངས་རྒྱས་ཀྱི་བསྟན་པ་དར་ནི་ནང་ཕན་ཐོགས་ནི་ཨིན་མས། དེ་ལས་གཞན་མི་ལས་འགུལ་ཅིག་འདི་སྤྲུལ་སྐུ་ཀུན་དགའ་བསྟན་འཛིན་གྱི་དབུ་ཁྲིད་འོག་ལུ་རྒྱལ་ཚབ་བྱམས་པ་མགོན་པོ་གི་རྒྱུད་སྟོད་ལུ་དམིགས་ཏེ་དགེ་ལེགས་ཕུག་ཇོ་བོ་འཇམ་དཔལ་ཧ་ག་འདི་ཨིན་མས། དེ་བཟུམ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་འགོ་ཁྲིད་འབད་དེ་འབྲུག་ཏཱ་ར་གཞི་ཚོགས་ཀྱིས་གཞི་བཙུགས་འབད་ནི་ཨིན་མི་ཏཱ་ར་ཉམས་ལེན་ལྟེ་བ་གིས་རྗེ་བཙུན་སྒྲོལ་མའི་སྒོམ་ཉམས་ལེན་འབད་ནི་ནང་ཕན་ཐོགས་ནི་ཨིན་མས། ཏེ་ལས་འགུལ་ཚུ་ཡང་དུས་ཅི་སྤྱི་ཟླ་ལྔ་པའི་ནང་སེམས་རྟོགས་ཁ་རྫོང་ནང་སྦེ་ཆོས་ཕྱོགས་ལྟེ་བ་བརྒྱད་ཀྱི་དོན་ལས་རྒྱལ་པོའི་བཀའ་ཤོག་གནང་མི་གུ་ལུ་གཞི་བཙུགས་འབད་ནི་ཨིན་མས། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་འཛིན་གྱི་ལས་འགུལ་ཚུ་ཨིན་མི་དགེ་ལེགས་ཕུག་མཆོད་རྟེན་དང་གུ་རུ་སྣང་སྲིད་ཟིལ་གནོན་ལྷ་ཁང་དེ་ལས་གཞུང་གྲྭ་ཚང་གིས་བཞེངས་མི་རྟ་བབས་མཆོད་རྟེན་ཚུ་བརྩིས་ཏེ་རྩ་ཅན་གྱི་ལས་འགུལ་14གཞི་བཙུགས་འབད་དེ་འདུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ནང་པའི་གཙུག་ལག་སློབ་སྡེ་དང་སྒོམ་ཉམས་ལེན་གྱི་ལྟེ་བ་དེ་ལས་བསམ་གཞིག་འབད་སའི་ས་གོ་ཚུ་ཆོས་དང་འབྲེལ་བའི་གཞི་རྟེན་ལྟེ་བ་ཅིག་ཨིན་མས། དྲན་ཤེས་ཁྲོམ་གྱི་ཆོས་ཕྱོགས་ལས་དོན་གྱི་འགོ་འཛིན་ཅིག་ཨིན་མི་དྲག་ཤོས་བཀྲ་ཤིས་རྡོ་རྗེ་གིས་གསུངས་མི་ནང་བཀའ་འཁྲོལ་གནང་མི་ལས་འགུལ་ཚུ་མང་སུ་ཅིག་འགོ་བཙུགས་ཡོད་མི་དང་འབྲེལ་ཆོས་ཕྱོགས་ཀྱི་དམིགས་ཡུལ་ཚུ་འགྲུབ་དོ་ཡོདཔ་ལས་སེམས་ཤུགས་སྦོམ་སྦེ་ར་ཐོབ་སྟེ་ཡོད་ཟེར་ཨིན་མས། ཏེ་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་འདི་སེམས་ཁམས་དང་ཡོན་ཏན་དེ་ལས་གསར་གཏོད་ཚུ་ལུ་གཞི་བཞག་སྟེ་འཛམ་གླིང་གི་གནས་ཚད་དང་ལྡན་པའི་དཔལ་འབྱོར་གྱི་ལྟེ་བ་ཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཡུ་རོ་པིའན་མ་རྩ་གཞི་བཙུགས་དངུལ་ཁང་གིས་འབྲུག་ལུ་ཤིང་ཆས་བཏོན་ནི་གི་ལས་འགུལ་ལུ་རྒྱབ་སྐྱོར་འབད་ནིའི་དོན་ལས་སྐྱིན་འགྲུལ་ཡུ་རོ་ས་ཡ་100བྱིན་ནི་ཨིན་པས། ཏེ་དངུལ་ཁང་དེ་གི་གཙོ་འཛིན་འོགམ་གིས་སླབ་མིའི་ནང་ཏེ་ལས་འགུལ་དེ་འོས་འབབ་ཀྱི་ཞིབ་འཇུག་དེ་འགོ་འདྲེན་འཐབ་ཚརཝ་ཅིག་ར་འགོ་བཙུགས་འོང་ཟེར་ཨིན་མས། ཏེ་མོ་གིས་འབད་བ་ཅིན་ཏེ་འབྲུག་རྒྱལ་ཁབ་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་ཐིམ་ཕུག་གི་ཁྲོམ་ཚོགས་གོང་འཕེལ་ལུ་ཏེ་དངུལ་ཁང་གི་ཧོངས་ལས་རྒྱབ་སྐྱོར་ཡར་དྲག་གཏང་ཐབས་ལུ་ཨིན་ཟེར་བཤད་ཅི། It's planned to build two plants for timber production. ལས་འགུལ་འདི་ནང་ཐིམ་ཕུག་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཉེ་འདབས་ལུ་ཤིང་ཆས་བཏོན་ནི་གི་འཕྲུལ་ཁང་གཉིས་གཞི་བཙུགས་འབད་འོང་། ཏེ་དགེ་ལེགས་ཕུག་གི་ཤིང་ཆས་འཕྲུལ་ཁང་ནང་ལས་གནམ་གྲུ་ཐང་རྐྱབ་ནི་དང་ཁྲོམ་ཚོགས་ཀྱི་དོན་ལས་ཤིང་ཆས་ཚུ་བཏོན་འོང་། དེ་ཡང་ཁྲོམ་ཚོགས་གོང་འཕེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན། So of course this is then a support to make this city happening. རྒྱ་འབྲུག་གཉིས་ཀྱི་བར་ན་ས་མཚམས་འཛིན་སྐྱོང་དང་ཏེ་ཉེན་སྲུང་གི་ཞལ་འཛོམས་ཐེངས་14པ་དེ་ཐིམ་ཕུག་ལུ་སྦེ་ཏེ་ད་རིས་ལས་ཚོགས་ནི་འགོ་བཙུགས་ནུག། ཏེ་ཞལ་འཛོམས་དེ་གིས་རྒྱལ་ཁབ་གཉིས་ཀྱི་བར་ན་ས་མཚམས་ཉེན་སྲུང་དང་འབྲེལ་ཡོད་ལས་སྡེ་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་པས། ད་རུང་རྒྱལ་ཁབ་གཉིས་ཆ་ར་གིས་ཏེ་ས་མཚམས་ཀྱི་ཉེན་སྲུང་ཚུ་ཡར་དྲག་འགྱོ་སྟེ་ཡོདཔ་མ་ཚད་བརྡ་དོན་བརྗེ་སོར་དང་ཏེ་མཉམ་འབྲེལ་གྱི་དོན་ལས་ད་རེས་ཡོད་པའི་ཐབས་ལམ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་ཁས་བླངས་འབད་ནུག། ཏེ་དེ་བཟུམ་སྦེ་ས་མཚམས་བདའ་སྟེ་ཁྲིམས་འགལ་གྱི་ལཱ་ངན་ཚུ་བཀག་ནི་དང་ཏེ་རྒྱལ་ཁབ་གཉིས་ཀྱི་སྲུང་སྐྱོབ་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་གཏང་ནི་གི་སྐོར་ལས་ཡང་ཏེ་བསྟུན་གྲོས་ཚུ་འབད་ནི་ཨིན་པས། ཏེ་སྤྱི་ལོ་2004ལུ་འགོ་བཙུགས་མི་ཞལ་འཛོམས་དེ་ཡང་ཏེ་ས་མཚམས་ཉེན་སྲུང་གི་ཐད་ཁར་མཉམ་འབྲེལ་ལས་རིམ་དེ་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན་པས། ཁྲིམས་སྲུང་འགག་སྡེའི་སྙན་ཞུ་དང་འཁྲིལཝ་ད་ཏེ་ན་ཧིང་ལས་ཚུར་རྒྱལ་ཁབ་ནང་ལུ་ཏེ་གཡོ་སྒྱུ་དང་འབྲེལ་བའི་གི་བྱ་ངན་ཁག་230ལྷགཔ་ཅིག་ལྷོད་དེ་ཡོདཔ་ཨིན་པས། ཏེ་དེ་ཡང་ན་ཧིང་བྱ་ངན་156སྙན་ཞུ་འབད་དེ་ཡོདཔ་ད་དུས་ཅི་ད་ལྟོ་ཚུན་ཚོད་ར་གནད་དོན་ཁག་79སྙན་ཞུ་ལྷོད་དེ་འདུག། ཏེ་ལྷོད་མི་ལོ་གཉིས་ནང་ལུ་ཏེ་དངུལ་ཀྲམ་ས་ཡ་27དེ་ཅིག་གནས་པའི་གཡོ་སྒྱུ་གི་སྙན་ཞུ་ཚུ་ལྷོད་དེ་ཡོད་ས་ལས་ཁྲིམས་སྲུང་འགག་སྡེ་གིས་ཏེ་དངུལ་ཀྲམ་ས་ཡ་12དེ་ཅིག་ལོག་ཐོབ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཕྱིའི་དངུལ་བརྗེ་སོར་དང་འབྲེལ་བའི་གཡོ་སྒྱུ་ཁག་53ཐོ་བཀོད་འབད་མི་འདི་མཐོ་ཤོས་ཅིག་ཨིནམ་ད་འདི་གི་འོག་ལས་ར་ཁྱིམ་ཁང་གླ་ཁར་ཡོད་པའི་སྐོར་ལས་གནད་དོན་52ཐོ་བཀོད་འབད་མི་འདི་ཨིན་ཟེར་བཀོད་ནུག། གཞན་མི་གཡོ་སྒྱུ་གི་བྱ་ངན་ཚུ་ཡང་རྒྱུན་ཤོག་རྒྱལ་ཁ་ཐོབ་མི་དང་མ་རྩ་གཞི་བཙུགས་ཀྱི་གོ་སྐབས་ཡོད་ལུགས་ཚུ་ཀྲིཔ་ཊོ་དང་འབྲེལ་བའི་གཡོ་སྒྱུ་དང་རྩིས་ཁྲ་གི་ཁ་གསལ་བྱིན་མི་དེ་ལས་ཆོམ་ཐོབ་ཡོད་པའི་གཡོ་སྒྱུ་དང་ཀེ་ན་ཌ་གི་བཅོལ་ཐམ་དང་འབྲེལ་བའི་གཡོ་སྒྱུ་ཚུ་ཨིན་མས། ཏེ་ན་ཧིང་བྱ་ངན་ཁག་156སྙན་ཞུ་འབད་མི་ནང་དངུལ་ཀྲམ་ས་ཡ་22ལྷགཔ་ཅིག་ཡོད་ས་ལས་དངུལ་ཀྲམ་ས་ཡ་10འདི་ཅིག་ལོག་ཐོབ་ཚུགས་ཏེ་འདུག། དེ་བཟུམ་སྦེ་དུས་ཅི་དངུལ་ཀྲམ་ས་ཡ་4ལྷགཔ་ཅིག་ཡོད་ས་ལས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་1ལྷགཔ་ཅིག་ལོག་ཐོབ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལཝ་ད་གཡོ་སྒྱུ་གི་བྱ་ངན་མང་ཤོས་ཅིག་ར་ཕྱིའི་རྒྱལ་ཁབ་ཚུ་ནང་སྡོད་མི་ཚུ་དང་ཕྱིའི་མི་ཁུངས་ཚུ་འབདཝ་ལས་བདག་འཛིན་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། དེ་གིས་སྦེ་ཁྲིམས་ལུགས་བསྟར་སྤྱོད་འབད་མི་དབང་འཛིན་ཚུ་གིས་མི་མང་ལུ་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དམིགས་བསལ་གྱིས་ར་ངོ་མ་ཤེས་མི་ཚུ་དང་འབྲེལ་བ་འཐབ་པའི་སྐབས་དྲནམ་བསྟེན་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཤུལ་མའི་ཟླཝ་ནང་ཐིམ་ཕུག་ལུ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ནིའི་དོན་ལས་ཏེ་བཅའ་སྒྲིག་ཚུ་རྐྱབ་པའི་བསྒང་ཡོདཔ་ཨིན་པས། ཏེ་ཀུན་གསལ་ཕོ་བྲང་ལུ་འབད་བ་ཅིན་ཏེ་རྒྱབ་བཤུད་དེ་ཆོས་ཀྱི་དོན་ལས་མདོས་བཞེངས་ནི་གི་ལཱ་ཚུ་འབད་བའི་བསྒང་འདུག། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་དེ་བཟུམ་མའི་མདོས་བཞེངས་ནི་དང་རྒྱབ་བཤུད་དེ་ཆོས་སྦོམ་ཚུ་གནང་ར་མ་གནངམ་ཨིན་མས། རྒྱབ་བཤུད་མདོས་ཆོག་ནང་གཙོ་བོ་ཅིག་ཨིན་མི་མཐོ་ཚད་ཕིཊ་108ཡུདཔ་ཅིག་སྒྲིང་ཁྱིམ་ཐོག་10དེ་ཅིག་གི་རྩིས་ཨིན་མི་མདོས་འདི་བཞེངས་པའི་བསྒང་ར་ཨིན་མས། མདོས་འདི་གནམ་མེད་ས་མེད་སྦོམ་འབདཝ་ལས་ལྗིད་འབག་ཚུགས་ནི་གི་དོན་ལུ་མདོས་ཀྱི་ཁྲམ་འདི་ཚུ་ཡང་ལྕགས་ཀྱིས་སྦེ་བཟོ། མདོས་གཙོ་བོ་འདི་གི་མཐའ་སྐོར་འདི་མི་གཟུགས་དང་འདྲན་འདྲ་ཡོད་པའི་སྐུ་གླུད་100འོང་ནི་ཨིནམ་མ་ཚད་ད་རུང་སྐུ་གླུད་ཆུང་ཀུ་ཚུ་ཡང་བཞེངས་པའི་བསྒང་ར་ཨིན་མས། ཏེ་ད་རེས་རྡོ་གཅལ་གྱི་ཕྱོགས་ལོགས་ཅིག་ཁ་ཐུག་ལུ་དགེ་སློང་སྡེ་ཚན་ཅིག་འཛམ་གླིང་ནང་ཡོད་པའི་སྲོག་ཆགས་ཅི་རིགས་སྣ་ཚོགས་ཀྱི་བཟོ་རྣམ་རྒྱ་ལས་བཅད་དེ་བཟོ་ཡོད་མི་ཚུ་བསལ་བའི་བསྒང་ར་ཡོདཔ་ད་དེ་གིས་རྒྱབ་བཤུད་མདོས་ཆོག་འདི་འགྲོ་བ་རིགས་དྲུག་གི་སེམས་ཅན་ག་རའི་དོན་ལུ་ཨིན་ཟེར་བའི་བརྡ་སྟོནམ་ཨིན་མས། ད་ལྟོ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཨ་ནི་བཟུམ་མའི་གི་སྦོམ་ཤོས་ཨ་ནི་བཟུམ་ཅིག་འདི་ད་ལྟོ་བཏང་ར་མ་བཏང་མས་པ་ལགས། དང་པ་ང་བཅས་འཛམ་གླིང་ནང་ལུ་ཨ་ནི་བཟུམ་ཅིག་བཏང་མ་མྱོང་མས་ཟེར་ཞུ་ནི་ལགས། མདོས་འཐག་ནི་དང་བཞེངས་ནིའི་ལཱ་ཚུ་ཟླཝ་གཉིས་དེ་ཅིག་གི་ཧེ་མ་ལས་འགོ་བཙུགས་ཡོདཔ་ད་དེ་ནང་ལུ་ཐིམ་ཕུག་དང་སྦོ་ལོགས་ཁའི་རྫོང་ཁག་ཚུ་ལས་འཇིམ་བཟོཔ་དང་ཚོན་པོ་བཟོཝ་དང་དགེ་སློང་རྒྱ་ལས་བཅད་མི་ཚུ་གིས་ལཱ་ཚུ་འབད་ནུག། དེ་འཐག་ནི་གུ་ར་འབད་བ་ཅིན་ཏེ་ང་བཅས་ཡར་གྱི་ད་ཧ་ལམ་ཅིག་མི་ཞལ་གྲངས་འབད་བ་ཅིན་80ལྷགཔ་ཅིག་འདུག་ལགས། ཨ་ནི་ཚུ་གིས་ག་ར་གིས་དྲོ་པ་ཆུ་ཚོད་6ལས་འགོ་བཙུགས་མི་དེ་གིས་ཕྱི་རུ་10ཚུན་ཚོད་ལུ་ད་ཟླཝ་ཕྱེད་དང་གཉིས་དེ་ཅིག་ཡར་ལུ་ཡར་གྱི་ནང་ཟེར་ན་ད་ནི་ཆུང་སུ་འཁོར་ལོ་སྐོར་ར་རྐྱབ་ག་ཡང་ཆུང་སུ་འཁོར་ལོ་ཡོད་པ་ལགས། ཨ་ནི་ཚུ་འཐག་པའི་ཟེར་ཨ་ནི་ཅིག་འགོ་བཙུགས་ཡི་ལགས། དབུ་འཛིན་གྱིས་བཤད་མི་ནང་མདོས་འཐག་ནི་གི་དོན་ལུ་སྐུདཔ་དང་ཁ་ཤ་ཡང་སྣུམ་འཁོར་ཊཱག་གང་གི་རྩིས་ལག་ལེན་འཐབ་ཅི་ཟེར་ཨིན་མས། ད་ངོ་མ་འདི་ར་ང་བཅས་ཨ་ཡ་སྦོམ་འདི་ཨ་ཡ་གི་ཨ་ནི་སྦོམ་འདི་འབདན་ཏེ་ཨ་ཡ་གི་ཆུང་སུ་འཁོར་ལོ་སྦོམ་འདི་འབདན་ཏེ་འདི་ང་བཅས་ཀྱིས་ལཱ་འབད་ར་མ་མྱོང་པ་ལགས། ཨ་ནི་འབདན་ཏེ་ཕོ་ཚོད་འཇམ་ཏོང་ཏོ་ཅིག་ཕོ་མཐོང་མི་ཚུགས་པས་ཟེར་ཞུ་ནི་ལགས། འདི་གུ་ང་བཅས་ར་ད་ཅི་སྲོལ་འཛིན་གྱི་ཁ་ཐུག་ལས་བཟོ་རིག་འགོ་དཔོན་ཚུ་འདུག། ཏེ་ཁོང་གིས་འབད་ཞིནམ་ལས་ཏེ་སྲབ་ཁྲ་བཟོ་ཏེ་རོགས་དང་དེ་ར་ནངས་པ་གི་དེང་སང་གི་གནས་སྟངས་དང་འཁྲིལ་ཞིནམ་ལས་ཏེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་རེས་མདོས་ཆུང་ཀུ་འཐག་ནིའི་ལཱ་ཚུ་འབད་ཚར་ཏེ་ཡོད་པའི་གུ་སྐུ་གླུད་ཚུ་ཡང་བཟོ་ཚར་དོ་ཡོདཔ་ལས་དགེ་སློང་སྡེ་ཚན་ཅིག་ད་རེས་མདོས་གཙོ་བོ་འདི་གུ་ལཱ་འབད་བའི་བསྒང་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་འབྲེལ་རྒྱབ་བཤུད་མདོས་ཆོག་འདི་སྤྱི་ཟླ་11པའི་སྤྱི་ཚེས་4ལས་10ཚུན་གནང་ནི་ཨིནམ་ད་རྒྱབ་བཤུད་མདོས་ཆོག་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ནི་ཨིན་མས། ནད་ཡམས་མུ་གེ་དམག་འཁྲུག་ལ་སོགས་པ་ཚུ་ཏེ་བྱུང་དང་འབྱུང་བཞིན་པ་འདུག་པ་སྨོ་ལགས། ཨ་ནི་ཚུ་ཞི་ནི་གི་ཐབས་ལམ་ལུ་ཅིག་ད་ཨ་ནི་ཨིན་མས་ལགས། ལྷག་པར་དུ་ང་བཅས་ར་གི་རྒྱལ་ཁབ་འདི་ནང་ལུ་དེ་ལས་ནད་ཡམས་མུ་གེ་ག་ཅི་གི་ཐད་ལས་འབད་རུང་ཏེ་འདི་གིས་ཞི་ཚུགས་པའི་གི་ནུས་པ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། ཏེ་ད་ལོ་ཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་ལས་འཁྲུངས་མི་གི་སྦྱིན་སྲེག་འདི་ཏེ་ཚུལ་བཞིན་དུ་ང་བཅས་ར་སྒྲུབ་ཚུགས་པའི་གི་སྨོན་ལམ། རྒྱབ་བཤུད་མདོས་ཆོག་འདི་ག་ནི་བ་རྩ་ཅན་དང་གལ་གནད་ཅན་ཅིག་ཨིནམ་ད་ད་རེས་ནཱ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་མདོས་འདི་བཞེངས་ནི་གི་ལཱ་ཚུ་ཤུགས་ལང་པའི་བསྒང་ར་ཨིན་མས། ཏེ་མདོས་འདི་བཞེངས་ཚར་ཏེ་གིས་སྦེ་རྒྱབ་བཤུད་མདོས་ཆོག་གནང་ནི་འགོ་བཙུགས་པའི་བསྒང་ལས་མདོས་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཧོངས་ལས་འཛམ་གླིང་ནང་ལུ་ནད་ཡམས་མུ་གེ་འཁྲུག་རྩོད་དང་དམག་འཁྲུག་ཚུ་ཞི་སྟེ་གིས་སྦེ་ཞི་བདེ་དང་དགའ་སྐྱིད་ཡུན་བརྟན་སྦེ་གནས་ནི་གི་དོན་ལུ་ཕུལ་ཆ་བཟུམ་ཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྩི་རང་ལུ་བྱ་གསོ་མི་ཚུ་གིས་ཟླཝ་དག་པ་ཅིག་གི་རྒྱབ་ལས་ཏེ་སྒོང་རྡོག་བཙུགས་ནི་གི་ཊེ་ཚུ་ཡང་ནང་འཁོད་ལས་ར་ཐོབ་ཚུགས་ནི་ཨིན་པས། ཏེ་ད་ལྟོ་ཚུན་ཚོད་ཏེ་གོང་དུ་བཙུགས་ནི་གི་ཊེ་ཚུ་རྒྱ་གར་ལས་ནང་འདྲེན་འབད་དེ་ཡོད་རུང་ད་རེས་ས་གནས་ཀྱི་བྱ་གསོ་མི་ཅིག་གིས་ཏེ་འཕྲུལ་ཁང་ཅིག་བཙུགས་དོ་ཡོདཔ་ལས་བྱ་གསོ་མི་ཚུ་ལུ་ཕན་ཐོགས་ཚུགས་པའི་རེ་བ་འདུག། ཏེ་གོང་དུ་བཙུགས་ནི་གི་ཊེ་ཚུ་ཡང་གོང་དམའ་སུ་ཅིག་སྦེ་ཐོབ་ཚུགས་པའི་རེ་བ་ཡོདཔ་ཨིན་མས། རྒྱལ་ཁབ་ནང་སྒོང་རྡོག་མང་ཤོས་ཅིག་ར་རྩི་རང་ལས་ཐོན་དོ་ཡོདཔ་ད་ན་ཧིང་ལོ་གཅིག་ལུ་སྒོང་རྡོག་ཊེ་700,000་མ་ལངམ་ཅིག་ཐོན་ཡོདཔ་ཨིན་མས། ཨིན་རུང་ས་གནས་ནང་སྒོང་རྡོག་བཙུགས་ནི་གི་ཊེ་བཟོ་མི་མེདཔ་ལས་ཊེ་ཚུ་གཞན་མི་རྫོང་ཁག་དང་རྒྱ་གར་ལས་ཊེ་སྒམ་རེ་ལུ་དངུལ་ཀྲམ་450་དང་500་དེ་རེ་སྦེ་ཉོ་དགོཔ་ཐོན་མི་འདི་གོང་མཐོ་སུ་སྦེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་བྱ་ཡི་གཟེངམ་དང་སྒོང་རྡོག་བཙུགས་ནི་གི་ཊེ་ཚུ་ཐོབ་མ་ཚུགས་པའི་སྐབས་བྱ་གསོ་མི་ཚུ་གི་ཚོང་ལཱ་ལུ་ཐོ་ཕོག་དོ་ཡོད་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་རེ་བ་འདུག། ཏེ་རྩི་རང་ལུ་བྱ་གསོ་མི་ཅིག་སྒོ་གསར་གླིང་རྒེད་འོག་པདྨ་ཐང་སྤྱི་འོག་ནང་ལས་སྐྱེས་ལོ་57་ལང་མི་དི་ལི་རམ་ཝག་ལེ་ཨིནམ་ད་ཧེ་མ་ཁོ་ལུ་སྒོང་རྡོག་བཙུགས་ནི་གི་ཊེ་ཚུ་མ་ཐོབ་པར་ཁོ་གི་ཚོང་ལཱ་ལུ་ཐོ་ཕོག་པའི་ཤུལ་ཁོ་གིས་ཊེ་བཟོ་ནི་གི་འཕྲུལ་ཁང་ཅིག་བཙུགས་ནི་སྦེ་ཐག་བཅད་ནུག། དེ་ལས་ཁོ་གིས་ཏི་རུ་དུམ་གྲ་རེ་བསགས་ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ལས་འཕྲུལ་ཁང་རྐྱབ་ནི་འགོ་བཙུགས་ཡི་ཟེར་ཨིན་མས། र घर बनाएर सक्यो त्यही। འཕྲུལ་ཁང་གི་ཁྱིམ་འདི་རྐྱབ་ཚར་ཏེ་ཡོད་རུང་མ་དངུལ་གྱི་དཀའ་ངལ་ལས་བརྟེན་ཊེ་བཟོ་ནི་གི་འཕྲུལ་ཆས་ཚུ་བཙུགས་མ་ཚུགས། ཏེ་ད་རེས་ང་བཅས་ཤོག་སྒྲོམ་དང་ཤོག་གུའི་ར་རོ་ཚུ་རྒྱ་གར་ལུ་བཙོང་སྟེ་ཡོད་རུང་འཕྲུལ་ཁང་འདི་ལཱ་འབད་ནི་གི་འགོ་བཙུགས་པའི་སྒང་ལས་ཤོག་གུ་ར་རོ་ཚུ་ནཱ་ལུ་ར་གཡོག་བཀོལ་བཏུབ། इन्डिया लानु पर्दैन कार्टुन, भुटानमै बनिन्छ। ཏེ་ད་རེས་ཁོ་གིས་ཊེ་བཟོ་ནི་གི་འཕྲུལ་ཆས་འདི་བགོ་བཤའ་སྦེ་ཉོ་དོ་ཡོདཔ་ད་འཕྲུལ་ཆས་འདི་ཟླཝ་དག་པ་ཅིག་ནང་ལྷོད་ཚུགས་པའི་རེ་བ་འདུག། ཁོ་གིས་ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་འགྲོ་སོང་བཏང་ཡོདཔ་ད་འཕྲུལ་ཆས་འདི་ལཱ་འབད་ནི་འགོ་བཙུགས་པའི་སྒང་ལས་དུས་ཡུན་ཆུ་ཚོད་རེ་ནང་ཊེ་500་དེ་ཅིག་བཟོ་ཚུགས་ནི་ཨིན་མས། ད་རུང་ཁོ་གིས་སྒོང་རྡོག་བཙུགས་ནི་གི་ཊེ་ཚུ་ནང་འདྲེན་འབད་མི་དང་ཕྱདཔ་ད་གོང་དམའ་སུ་ཅིག་སྦེ་བཙོང་ནི་གི་འཆར་གཞི་ཡོད་ཟེར་ཨིན་མས། तर मैले एनालाइज गरेर अहिले ང་གིས་མི་ཚུ་དང་འབྲེལ་བ་འཐབ་སྟེ་ཊེ་སྒམ་རེ་ལུ་དངུལ་ཀྲམ་350་དང་400་གི་བར་ན་བཙོང་ནི་སྦེ་སླབ་ཅི། གོང་དེ་ཅིག་སྦེ་བཙོང་རུང་ང་གིས་ཁེབ་ས་བཟོ་ཚུགས་པས། ད་རུང་ང་གིས་ཕྱི་ཁ་ལས་ནང་འདྲེན་འཐབ་མི་ཊེ་ཚུ་དང་ཕྱདཔ་ད་སྤུས་ཚད་ཡོདཔ་སྦེ་བཟོ་ནི་གི་འཆར་གཞི་ཡོད། को चाहिँ अहिले थिकनेस बाक्लो गरेर। ཏེ་འཐུས་མི་40་ལྷགཔ་ཅིག་འབད་མི་རྩི་རང་བྱ་གསོ་སྐྱོང་མཉམ་ལས་ཚོགས་པ་གིས་འཕྲུལ་ཁང་གསརཔ་བཙུགས་མི་འདི་གིས་ཁོང་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་ཨིན་མས། ཨིན་ཌི་ཡ་ལས་ནང་འདྲེན་འབད་བ་འདི་ནང་ལུ་ཊེ་དང་འདི་ཚུ་དེ་ལས་མར་ལས་ནང་འདྲེན་འབད་འབདཝ་གིས་འབདཝ་ད་ལུ་གོང་འདི་གནམ་མེད་ས་མེད་ཡར་འགྱོཝ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ནཱ་རྫོང་ཁག་འདི་ནང་ལུ་ཡོད་པ་ཅིན་འདི་གིས་ཕན་འདི་གནམ་མེད་ས་མེད་ཐོགས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ཀྱིས་རོགས་གཞན་ཁ་ལས་ཉོ་སྟེ་འབད་རུང་ཡང་ཏེ་ཕར་ལས་ནཱ་སྐྱེལ་འདྲེན་གྱི་གླ་ཆ་འདི་ཚུ་ཨ་ནི་འབདཝ་ད་ལུ་གོང་ཡར་སེང་འགྱོཝ་མས་པ་ལགས། ཏེ་བྱ་གསོ་མི་ཚུ་གིས་ཡང་ཊེ་ཚུ་མ་ཆད་པར་ཐོབ་ཚུགས་པ་ཅིན་འདི་གིས་ཁོང་གི་སྒོང་རྡོག་གི་ཚོང་ལཱ་ཡར་དྲག་བཏང་ནི་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མཐའ་ཟུར་གྱི་སློབ་གྲྭ་ཚུ་ནང་ལུ་ཏེ་ལངམ་ལེབ་ཚུ་ཐོབ་མ་ཚུགས་མི་ལུ་བརྟེན་ཏེ་སྦེ་ལགཔ་གཙང་སྦྲ་དང་ལྡནམ་སྦེ་བཞག་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། ཨིན་རུང་བསམ་གྲུབ་ལྗོངས་མཁར་མར་ས་ལ་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་གིས་པགས་ཀོ་དང་འབྲེལ་བའི་གི་ནད་གཞི་ཚུ་བཀག་ནིའི་དོན་ལུ་ཏེ་ནང་འཁོད་ཀྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་ལངམ་ལེབ་ཚུ་བཟོ་དོ་ཡོདཔ་ཨིན་མས། ཏེ་ལངམ་ལེབ་བཟོ་མི་ཚུ་ཡང་ཁ་ཙ་འཛམ་གླིང་ལགཔ་འཁྱུ་ནི་གི་ཉིནམ་བརྩི་སྲུང་དང་འབྲེལ་ཏེ་སྒོ་འབྱེད་འབད་ནུག། རྒྱལ་སྤྱིའི་ན་གཞོན་དང་འབྲེལ་བའི་གསར་གཏོད་ལས་རིམ་བརྒྱུད་དེ་སློབ་ཕྲུག་ཚུ་གིས་བ་ཤི་ཀ་ཤིང་གི་འདབ་མ་གིས་ལངམ་ལེབ་ཚུ་བཟོ་དོ་ཡོདཔ་ཨིན་མས། ཏེ་སློབ་གྲྭ་ནང་གསར་གཏོད་ཀྱི་ལས་འགུལ་ཅིག་སྦེ་འགོ་བཙུགས་མི་འདི་ད་རེས་ཡུན་བརྟན་གྱི་ཐབས་ལམ་ཅིག་ལུ་འགྱུར་ཏེ་སློབ་ཕྲུག་ཚུ་གི་ནང་འཁོད་ལུ་འཕྲོད་བསྟེན་དང་ཚོང་འབྲེལ་དེ་ལས་མཐའ་འཁོར་གནས་སྟངས་ཀྱི་འགན་ཁུར་ཚུ་ཡར་དྲག་བཏང་ནི་ཨིན་མས། ད་རུང་སློབ་ཕྲུག་ཚུ་གིས་དང་ཞག་སྤྱི་ཟླ་བཞི་པའི་ནང་རྒྱལ་ཡོངས་ཀྱི་གནས་ཚད་ཁར་གསར་གཏོད་འགྲན་བསྡུར་ནང་ལས་ལངམ་ལེབ་བཟོ་མི་དེ་གིས་རྒྱལ་ཁ་ཐོབ་ནུག། ཏེ་སློབ་ཕྲུག་ཚུ་གིས་དེ་བཟུམ་གྱི་ཐབས་ལམ་བཏོན་དགོ་མི་དེ་ཡང་ས་གནས་དེ་ནང་ལངམ་ལེབ་ཀྱི་གོང་མཐོ་སུ་སྦེ་གནས་མི་དང་སློབ་གྲྭ་ནང་པགས་ཀོ་དང་འབྲེལ་བའི་ནད་གཞི་ཕྱིར་འགྱོ་མི་གི་དཀའ་ངལ་སེལ་ནི་གི་དོན་ལུ་ཨིན་མས། བ་ཤི་ཀ་ཟེར་མི་འདི་ལག་ལེན་འཐབ་དོ་ལགས། ཏེ་ད་ནི་བ་ཤི་ཀ་འདི་ག་དེ་སྦེ་ལག་ལེན་འཐབ་སྨོ་ཟེར་བ་ཅིན་དང་པ་ར་ཤིང་གི་འདབ་མ་འདི་འདབ་མ་གི་ཨ་ནཱ་སྦུག་ན་ཨིན་མི་འདི་བཏོན་བཏང་དོ་ལགས། ད་ཨ་ནི་སྦེ་འདབ་མ་བཟུམ་ཐོན་མི་འདི་ད་ཨ་ནི་འདབ་མ་འདི་པི་ཙ་སྦེ་འཁྱུ་འཁྱུ་སྦེ་དེ་ལས་འཁྱུ་འཁྱུ་ཞིནམ་ལས་དེ་ལས་ཨ་ནི་འདི་ཨ་ནི་ཇུས་ཨེགསི་ཊེཀ་འབད་ནི་དེ་ལས་མ་ཤིན་ཅིག་ཡུསི་འབད་དོ་ལགས། ད་ཨ་ནི་མ་ཤིན་གྱིས་ཨ་ནི་ཇུས་ཨེགསི་ཊེཀ་འབད་སྦེ་དེ་ལས་འདི་ཨ་ནི་སོབ་མོལ་དང་སོབ་བེསི་དང་གཅིག་ཁར་ལུ་མིགསི་རྐྱབ་སྦེ་དེ་ལས་ཨ་ནི་ལངམ་ལེབ་བཟོ་དོ་ཟེར་ཞུ་ནི་ལགས། སློབ་གྲྭ་ནང་ལེགས་ཤོམ་སྦེ་འགྱོ་མ་ཚུགས། དཔེ་ཆ་ལྟ་རུང་ཨ་ནི་ཟུར་གྱི་ལས་མར་རྨ་འདི་ཚུ་གཡར་ཏེ་ཨ་ནི་མར་སྤྲོད་སྦེ་སྡོད་དེ་ལགས་ཁོང་ཚུ། ཏེ་ང་བཅས་ཀྱིས་མནོ་ཡི་ལགས། ཏེ་ཨ་ལུ་འདི་ཚུ་ཨ་ནི་དཀའ་ངལ་སེལ་ཐབས་ཅིག་ཨ་ནི་ཡོད་པ་ཅིན་མནོ་སྟེ་ཨ་ནི་ལངམ་ལེབ་འདི་ར་བཟོ་ནི་སྦེ་ཨ་ནི་ང་བཅས་ལྟདམོ་རྐྱབ་ཅི་ལགས། ང་བཅས་ཀྱི་ལས་འགུལ་འདི་ཡུན་རིངམོ་སྦེ་འགྱོ་ནི་གི་དོན་ལུ་དང་པ་ར་ཨ་ནི་བ་ཤི་ཀ་སླབ་མི་འདི་མངམ་སྦེ་བཙུགས་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། དེ་ཡང་མངམ་སྦེ་བཙུགས་པའི་སྐབས་ལུ་ ཨིན་ཝའི་རོན་མེནཊ་ནང་ལུ་ཀོན་ཊི་བིའུཊ་འབད་ཚུགས་པས་ཞུ་ནི་སྦེ་ཨིན་ལགས། དེ་མ་ཚད་གཅིག་འདི་ཨ་ནི་ལོ་ཀཱལ་གྱི་མི་འདི་ཚུ་ང་བཅས་ལུ་རོ་མེ་ཊི་རི་ཡལ་ཀ་ལེཀཊ་འབད་ནི་གི་ཆ་རོགས་འབདཝ་ད་ལུ་ང་བཅས་ཀྱིས་ཁོང་ཚུ་ལུ་ཡང་བཀའ་དྲིན་དགའ་ཚོར་གྱི་ཚུལ་བཟུམ་ཅིག་སྦེ་མ་དངུལ་རེ་སྤྲོད་སྦེ་དེ་ལས་ཁོང་ཚུ་གི་ལི་ཝིང་སི་ཊེན་ཌརཌ་ཡང་ཨཔ་གྲེཌ་འབད་ཚུགས་ཞུ་ནི་སྦེ་ཨིན། ཏེ་གླང་ལེབ་འདི་ཚུ་སློབ་ཕྲུག་ཚུ་ལུ་དངུལ་ཀྲམ་ཁལ་རེ་སྦེ་སློབ་གྲྭ་ནང་ལས་ཐོབ་ཚུགས་དོ་ཡོདཔ་ཨིན་མས། སློབ་གྲྭའི་ཁ་ཐུག་ལས་གླང་ལེབ་འདི་བཟུམ་ཐོན་ཏེ་གིས་སྦེ་ང་བཅས་སློབ་ཕྲུག་ཚུ་ད་འབདན་ཧེ་མ་དང་ཕྱདཔ་ད་དུས་ཅི་མར་ཐོན་ནི་ཚུ་ཡང་མང་འགྱོ་སྟེ་ཡོདཔ་ལས། ཧེ་མ་འབད་བ་ཅིན་ང་བཅས་མར་ས་ལ་འདི་མཐའ་ཟུར་ཅིག་འབད་ནི་འདི་གིས་ཁྲོམ་ཡང་མར་ཐག་རིང་ནི་འདི་གིས་གླང་ལེབ་འདི་ཡང་ཉོ་ཚུགསཔ་ཧ་ལམ་ལཱ་ཁག་བཏང་སྟེ་ལགས། དེ་ལས་ནཱ་གླང་ལེབ་ང་བཅས་སློབ་གྲྭ་ནང་ལུ་བཟོ། ང་བཅས་སློབ་གྲྭ་ནང་ལས་ཐོབ་ནི་འདི་གིས་ཧ་ལམ་ང་བཅས་བཟོ་རུང་ཡང་མར་མ་འགྱོ་བར་ང་བཅས་ཉོ་ཚུགས་པས། ང་བཅས་སློབ་ཕྲུག་ཚུ་གནམ་མེད་ས་མེད་འཇམ་མས་ལགས། ཏེ་སློབ་གྲྭ་གསོ་བའི་ཐོ་བཀོད་དང་འཁྲིལ་བ་ཅིན་ན་ཧིང་སློབ་ཕྲུག་བརྒྱ་ཆ་70་དེ་ཅིག་གླང་ལེབ་ཐོབ་མ་ཚུགས་པའི་དཀའ་ངལ་ལུ་བརྟེན་པགས་ཀོ་དང་འབྲེལ་བའི་ནད་གཞི་ཐོབ་ཡོདཔ་ཨིན་མས། འདི་དང་གཅིག་ཁར་ད་ལས་ཕར་སློབ་གྲྭ་འདི་ནང་གླང་ལེབ་ཚུ་བཟོ་དོ་ཡོདཔ་ལས་ད་ལས་ཕར་ཉེ་འདབས་ཀྱི་ལྟོ་ཐོབ་སློབ་གྲྭ་ཚུ་ནང་ལུ་ཡང་གླང་ལེབ་ཚུ་བཀྲམ་ནི་གི་འཆར་གཞི་ཡོད་ཟེར་ཨིན་མས། ད་གཞུང་པ་གི་སློབ་གྲྭ་ནང་ལས་ཕར་ཨིན་ལགས་དམིགས་གཏད་འདི་ལགས། ཏེ་དང་པ་ཅིག་ལུ་ང་བཅས་ར་གི་སློབ་གྲྭ་ནང་ཏེ་ང་བཅས་ཀྱི་སློབ་གྲྭ་ནང་དཀའ་ངལ་ཡོད་དོ་བཟུམ་སྦེ་གཞུང་པ་གི་སློབ་གྲྭ་མང་ཤོས་ཅིག་ནང་དེ་སྦེ་འོང་སྲིད་ཟེར་ང་བཅས་ཀྱིས་དེ་སྦེ་ར་མནོཝ་མས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་དང་པ་ཅིག་ལུ་ང་བཅས་ཀྱི་ད་ལྟོ་གི་མཐུན་རྐྱེན་འདི་ཚུ་ང་བཅས་སློབ་གྲྭ་ནང་བཀྲམ་སྤེལ་འབད། དེ་ལས་རིམ་པ་བཞིན་དུ་སྦེ་ཉེ་འདབས་ཀྱི་སློབ་གྲྭ་ཏེ་ཉེ་འདབས་ཀྱི་སློབ་གྲྭ་ཟེརཝ་ད་ང་བཅས་ཀྱི་ཏེ་སློབ་གྲྭ་སྤུན་ཆ་བཟུམ་ཅིག་ཨིན། ཏེ་སློབ་གྲྭ་ཆུང་བ་མར་ས་སློབ་གྲྭ་ཆུང་བ་དེ་བཟུམ་སྦེ་ཕུན་ཚོགས་ཐང་དང་ཀརྨ་གླིང་ཏེ་རིམ་པ་བཞིན་དུ་སྦེ་ཨོ་རོང་དང་སྒོམ་དར་ལ་སོགས་པ་འདི་ཚུ་ནང་ལུ་ཏེ་བཀྲམ་སྤེལ་འདི་ཚུ་འབད། དེ་ལས་རིམ་པ་བཞིན་དུ་སྦེ་ང་བཅས་ཀྱི་ལུང་ཕྱོགས་དང་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཨ་ནི་བཀྲམ་སྤེལ་འབད་ནི་གི་ལས་རིམ་འདི་ཚུ་དེ་སྦེ་ནང་ན་ལས་ཏེ་དེ་སྦེ་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་སློབ་ཕྲུག་ཚུ་གིས་དེ་བཟུམ་གྱི་ཐབས་ལམ་བཏོན་མི་འདི་གིས་གཙང་སྦྲ་དང་ལྡནམ་སྦེ་སྡོད་ཚུགས་པའི་ཁར་མི་སྡེ་ལུ་ཡང་ཕན་ཐོགས་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ནོར་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ད་རུང་ཏེ་ཆོས་ཕྱོགས་ཀྱི་ལས་འགུལ་གསརཔ་གསུམ་གྱི་བཀའ་ཤོག་གནང་ཡོདཔ་ཨིན། ཁྲིམས་སྲུང་འགག་སྡེ་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་ལུ་དངུལ་ཀྲམ་ས་ཡ་27་དེ་ཅིག་གནས་པའི་ཏེ་དངུལ་འབྲེལ་དང་ཡོངས་འབྲེལ་གྱི་གཡོ་སྒྱུ་ཚུ་ཐོ་བཀོད་འབད་དེ་ཡོདཔ་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལས་ཏེ་མཐོ་ཚད་ཕིཊ་108་འབད་མི་མདུང་ཅིག་བཞེངས་པའི་བསྒང་དུ། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་མི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་26་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལས་སྦེ་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་གཉེན་རྐྱབ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་8པའི་27་ཏེ་གཟའ་ཉིམ་ལས་གཟའ་སྐར་འཕྲོད་སྦྱོར་ཚུ་བཟང་རུང་དྲང་སྲོང་ཡོན་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལས་སྦེ་བསྟུན་གྲོས་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དུར་སར་བཅར་ནི་དང་ཞིང་ཁར་སོན་བཏབ་ནི་གཉེན་རྐྱབ་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རྒྱལ་པོའི་ཐུགས་ཀྱི་དགོངས་དོན་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་བསམ་རྩེ་ལུ་སྦེ་དབང་གནང་ནི་གི་དུས་ཚོད་འདི་ཕར་འཕུལ་རྐྱབ་སྟེ་ཡོདཔ་ལས་འདི་ཡང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་7ཚུན་ས་གནས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་གྲུབ་དབང་ནམ་མཁའ་སྙིང་པོ་རིན་པོ་ཆེ་གིས་གཏེར་སྟོན་རྒྱལ་པོ་ལྔ་ཡི་གྲས་ལས་ལྷོ་གཏེར་གྱི་བདག་པོ་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ཅན་ཚུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱེལ་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཏ་མན་ཌུ་དེ་ལས་སིང་ག་པོར་ཚུ་ནང་སྤྱི་ཟླ་11པའི་སྤྱི་ཚེས་3 4 5 12 14 15 དང་16ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་ཨིན་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.drukair.com.bt དང་རང་སོའི་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་དེ་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏེ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་དོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་དེ་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་རྫོང་ཁག་དང་ཁྲོམ་སྡེ་ཚུ་གིས་རང་སོའི་ས་ཁོངས་ནང་ལུ་རོ་ཁྱི་སྦྲང་ཚད་འཛིན་སྐྱོང་དང་མཆེད་ནད་བཀག་ཐབས་ཀྱི་ལས་རིམ་ཚུ་ལག་ལེན་འཐབ་དགོ་ཟེར་ཨིན་མས། སྒོ་ནོར་ལས་ཁུངས་ཀྱིས་མདོ་ཆེན་དང་རྫོང་བདག་ཁྲོམ་དཔོན་ཚུ་གི་བར་ན་ནང་འགལ་བཟོ་ཡོད་བཞིན་དུ་ས་གནས་གཞུང་གི་འགོ་དཔོན་ཚུ་གིས་གོང་འཁོད་ཐབས་ལམ་གྱི་དོན་ལུ་རང་གི་འགན་འཁྲི་འབག་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་དབང་འཛིན་ཚུ་གིས་རོ་ཁྱི་གྲངས་ཀ་འཛིན་སྐྱོང་དང་མཆེད་ནད་བཀག་འཛིན་ལམ་ལུགས་འདི་ལུ་གཙོ་རིམ་བཟུང་སྟེ་ལཱ་འབད་དགོཔ་དང་དེ་མེན་སྤྱང་ཀི་གྱངས་ཁ་ཡར་འཕར་འགྱོ་ཞིནམ་ལས་མཆེད་ནད་དང་འབྲེལ་བའི་ནད་གཞི་ཐོན་ཏེ་ད་ལྟོ་ཚུན་རྒྱལ་ཡོངས་ཀྱི་གནས་ཚད་ཡོད་པའི་གྲུབ་འབྲས་ལུ་ཐོ་ཕོག་སྲིད་འོང་ཟེར་ཨིན་མས། མི་ལོ་40་གི་ཧེ་མ་འབྲུག་རྒྱལ་ཁབ་འདི་ཕྱི་རྒྱལ་དང་འབྲེལ་བ་འབད་དེ་ལོ་ངོ་བཅུ་ཕྲག་གཉིས་དེ་ཅིག་ལངམ་ད་བརྩི་མཐོང་དང་ཡུན་བརྟན་གོང་འཕེལ་ལུ་གཞི་བཞག་སྟེ་ཡུ་རོབ་གཅིག་བསྡོམས་ཚོགས་པ་དང་གཅིག་ཁར་མཉམ་འབྲེལ་གྱི་མཐུན་ལམ་བཟོ་ནུག། ལོ་ངོ་40་གི་ནང་འཁོད་ལུ་འབྲུག་རྒྱལ་ཁབ་དང་གཅིག་ཁར་ཡར་རྒྱས་གོང་འཕེལ་གྱི་ཐབས་ལམ་རིག་རྩལ་གོང་འཕེལ་འགྱོཝ་ལས་བརྟེན་རིག་པ་དང་རིག་རྩལ་ཐབས་ཤེས་སྣ་ཚོགས་ཚུ་གིས་རྒྱལ་ཁབ་ལུ་ཕན་ཐོགས་ཏེ་ཡོདཔ་མ་ཚད་ད་རེས་ནངས་པ་ལས་སྡེ་འཆར་ངེས་ཀྱི་རྒྱབ་སྐྱོར་དང་ཟད་སོན་ཉམས་པའི་ཉེས་བྲལ་སྲིད་གྲོས་ཟད་སོན་ཅན་གྱི་ལས་སྡེ་གོང་འཕེལ་Climate Smart Enterprises གི་གྲོགས་རམ་ཚུ་འབད་དང་འབད་བཞིན་དུ་ར་ཡོདཔ་ཨིན། ང་བཅས་རའི་གོང་འཕེལ་གྱི་ལས་སྣ་གོམ་པ་མདུན་དུ་སྤོཝ་དང་གཅིག་ཁར་EU་གི་རྒྱབ་སྐྱོར་ཚུ་ཡང་ང་བཅས་རའི་དགོས་མཁོ་དང་འཁྲིལ་མཉམ་འབྲེལ་གྱི་གཞི་རྩ་ཚུ་གུས་ཞབས་དང་རྒྱུན་སྐྱོང་འབད་དོ་ར་ཡོདཔ་ཨིན། EU is one of the major EU་འདི་སོ་ནམ་དང་སྒོ་ནོར་ལྷན་ཁག་གི་གོང་འཕེལ་གྱི་མཉམ་འབྲེལ་པ་གཙོ་བོ་ཅིག་ཨིན། འདས་པའི་ལོ་ཚུ་ནང་གི་ཉམས་མྱོང་དང་འཁྲིལ་བ་ཅིན་EU་གི་རྒྱབ་སྐྱོར་འདི་གིས་ལས་སྡེ་ནང་གི་སོ་ནམ་གྱི་ལམ་ལུགས་འདི་འཚོ་ཐབས་སོ་ནམ་གྱི་ལམ་ལུགས་ལས་ཚོང་རིག་དང་འབྲེལ་བའི་སོ་ནམ་གྱི་ལམ་ལུགས་ལུ་བསྒྱུར་བཅོས་འབད་ནི་ནང་ལྷན་ཐབས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། EU་དང་འབྲུག་གི་བར་ན་མཐུན་ལམ་འདི་ལས་བརྟེན་རང་བཞིན་ཐོན་སྐྱེད་ལས་ཚན་ཚུ་ལུ་ཕན་ག་དེ་སྦེ་ར་འབྱུང་ནུག་ག་ཤེས་ནིའི་དོན་ལུ་གཞི་རྟེན་མཐུན་རྐྱེན། ཁྱད་རིག་དང་མི་སྟོབས་གོང་འཕེལ། ཐོན་སྐྱེད་ནང་འཛུགས་ཀྱི་ཐབས་ལམ། སོ་ནམ་དང་ཚོང་ལས་མཉམ་ལས་ཚོགས་སྡེ་རྒྱ་སྐྱེད། དེ་ལས་ལོ་ཐོག་བསྡུ་གསོག་དང་ཚོང་འབྲེལ་ཚུ་བརྩིས་ཏེ་ཀ་ཆེན་ལྔ་ལུ་གཞི་བཞག་སྟེ་ཧ་གོ་ཚུགས། ཀ་ཆེན་དང་པ་གཞི་རྟེན་མཐུན་རྐྱེན། ལམ་དང་ཆུའི་ལམ་ལུགས། ཐིམ་ཕུག་ལུ་འབད་བ་ཅིན་EU་གི་རྒྱབ་སྐྱོར་ཐོག་ལས་རྒྱལ་ཡོངས་ཤ་མུ་ལྟེ་བའི་སྒྲིང་ཁྱིམ་ཅིག་རྐྱབ་གནང་མི་ལས་བརྟེན་ལྟེ་བ་འདི་གིས་ཤ་མུ་གི་སོན་སྟོང་ཕྲག་ལས་བཅད་དེ་བཟོ་ཚུགས་དོ་ཡོདཔ་ད་ཤ་མུ་དང་འབྲེལ་བའི་ཤེས་ཡོན་དང་རིག་རྩལ་གོང་འཕེལ་གཏང་ནི་ནང་ལུ་ཕན་ཐོགས་བྱུང་ཡོདཔ་མ་ཚད་ཤ་མུ་གི་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་བཟོ་ཐབས་ལུ་ལྟེ་བ་འདི་གིས་རྒྱལ་ཁབ་མཐའ་དབུས་མེད་པའི་སོ་ནམ་པ་བརྒྱ་ལས་བཅད་དེ་སེམས་ཤུགས་ཚུ་བྱིན་ཏེ་ཤ་མུ་ཚོང་འབྲེལ་འབད་ཚུགསཔ་སྦེ་བཟོ་ཡོདཔ་ཨིན། གཞི་རྟེན་མཐུན་རྐྱེན་སྒྲིང་སྒྲིང་བཟོ་ནི་དང་ཚོང་ལམ་ལེགས་ཤོམ་དགོཔ་འདི་སོ་ནམ་བཟའ་འཐུང་སྒྲིང་སྒྲིང་བཟོ་ནིའི་དོན་ལུ་གཞི་རྟེན་གྱི་ཐབས་ལམ་ཁག་ཆེ་ཤོས་ཅིག་ཨིན། ཀ་ཆེན་གཉིས་པ་ཁྱད་རིག་མི་སྟོབས་གོང་འཕེལ། འབྲུག་དང་ ཐོན་སྐྱེད་ནང་འཛུགས་ཀྱི་ཐབས་ལམ། འབྲུག་གི་སོ་ནམ་ལས་འཛིན་གྱིས་གཞི་འགྱམ་སྒྲིང་སྒྲིང་དགོ་པ་ཅིན་ཐོན་སྐྱེད་གོང་འཕེལ་གཏང་ནིའི་ཐབས་ལམ་སྒྲིང་ནི་འདི་ཨིན། མི་སེར་སོ་ནམ་པ་ཚུ་ལུ་ཐོན་སྐྱེད་གོང་འཕེལ་གྱི་ཐབས་ལམ་བྱིན་མི་འདི་གིས་ཁོང་ཚུ་གིས་རྒྱལ་སྤྱིའི་གནས་ཚད་ཁར་ལུ་དོ་འགྲན་འབད་ཚུགས་པའི་ལྕོགས་གྲུབ་ཡོདཔ་བཟོ་སྟེ་འདུག། དཔེ་བཞག་བཏུབ་ཅིག་འདི་འབྲུག་གཞུང་གིས་ཐབས་ལམ་དང་རྒྱབ་སྐྱོར་གང་དྲག་འབད་བ་ལས་བརྟེན་སྒོང་རྡོག་འདི་ནང་འདྲེན་འབད་མ་དགོ་པར་བརྒྱ་ཆ་ལས་100་རང་མགོ་རང་འདྲོངས་བཟོ་ཚུགསཔ་ཡོད་མི་འདི་ཨིན། འདི་གི་དོན་ལུ་ཨི་ཡུ་གི་མ་དངུལ་རྒྱབ་སྐྱོར་གྱི་ཐོག་ལས་ལོ་ལྟར་བཞིན་དུ་བྱམ་སྟོང་ཕྲག་11་དེ་རེ་ནང་འདྲེན་འབད་དེ་ཡོདཔ་ད་བྱ་འདི་ཚུ་གིས་གཞུང་གི་བྱ་གསོ་སྐྱོང་ཁང་གསུམ་ནང་ལས་ལོ་ལྟར་བཞིན་དུ་བྱི་ཅུང་ས་ཡ་ཕྱེད་དེ་རེ་བཏོན་ཏེ་བཀྲམ་སྤེལ་འབད་ཚུགས་ཏེ་ཡོདཔ་ད་དེ་ལས་བརྟེན་འབྲུག་རྒྱལ་ཁབ་ཀྱིས་ལོ་ལྔའི་འཆར་གཞི་13་པའི་ནང་སྒོང་རྡོག་ས་ཡ་174་བཏོན་ཚུགས་པའི་དམིགས་ཡུལ་འགྲུབ་ནི་འདི་ལུ་ཕན་ཐོགས་བྱུང་དོ་ཡོདཔ་ཨིན་པས། ད་རུང་ཨི་ཡུ་རྒྱབ་སྐྱོར་ལས་བརྟེན་ཏེ་ལོ་ལྟར་བཞིན་དུ་ཌེན་མཱརཀ་རྒྱལ་ཁབ་ནང་ལས་ཨའིཊ་ཨོ་བ་ཟེར་མི་ཉའི་སྒོང་རྡོག་འབུམ་གཉིས་ནང་འདྲེན་འབད་དེ་ཡོད་མི་འདི་གིས་རྒྱལ་ཁབ་ནང་ལུ་ཉ་གསོ་སྐྱོང་དང་ཉའི་ཐོན་སྐྱེད་གོང་འཕེལ་དེ་ལས་ཚོང་འབྲེལ་རྒྱ་སྐྱེད་ཀྱི་ནང་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན། འདི་དང་འདྲཝ་སྦེ་ཚལ་ལུ་འདི་ཡང་ཕྱིར་ཚོང་གི་དངུལ་ཐོ་གཙོ་བོ་ཅིག་ཨིནམ་ལས་ཨི་ཡུ་གིས་འབྲུག་རྒྱལ་ཁབ་ནང་བཀྲ་ཤིས་གཡང་རྩེ་ལུ་ཡོད་པའི་བྱ་ཆེ་ཕུག་ལུང་ཕྱོགས་སོན་རིགས་ལྟེ་བ་ནང་ལུ་ཡང་རྒྱབ་སྐྱོར་འབད་ཡོདཔ་ཨིན། ལྟེ་བ་འདི་གིས་ལོ་ལྟར་བཞིན་དུ་ནད་རིགས་མེད་པའི་ལྕམ་འབུམ་རེ་རྒྱལ་ཁབ་ཀྱི་ས་གནས་ཚུའི་ནང་ལུ་བཀྲམ་དོ་ཡོདཔ་ད་དེ་བཟུམ་མའི་ཐོན་སྐྱེད་བཏོན་ཚུགས་པའི་ཐབས་ལམ་ཡོད་མི་འདི་གིས་འབྲུག་རྒྱལ་ཁབ་ཀྱི་སོ་ནམ་ལས་འཛིན་གྱི་ཡུན་བརྟན་དམིགས་ཡུལ་འགྲུབ་ནི་ནང་ལུ་ཕན་ཐོགས་བྱུང་ཡོདཔ་ཨིན། ལས་འཛིན་འདི་གི་དོན་ལུ་གཙོ་རིམ་ཁག་ཆེ་ཤོས་ཅིག་འདི་འཕྲུལ་རིག་རྒྱབ་སྐྱོར་གྱི་ཐབས་ལམ་འདི་ཨིན། འདི་ཡང་འཕྲུལ་རིག་རྒྱབ་སྐྱོར་གྱིས་སྦེ་སོ་ནམ་གྱི་ལཱ་ཧེ་མ་དང་ཕྱདཔ་ད་འཇམ་ཏོང་ཏོ་བཟོ་ཚུགས་ཏེ་ཡོདཔ་མ་ཚད་སྐྱེ་ལྡན་མེ་རླུང་བཱ་ཡོ་གེསི་ཚུ་ཡིད་སྲུབ་འབད་དེ་ཡོད་མི་འདི་གིས་སོ་ནམ་པ་ཚུ་ལུ་ཐབ་ཤིང་ཚུ་འཐུ་མ་དགོཔ་བཟོ་ཡོད་པའི་ཁར་མེ་རླུང་བྱ་རྫས་ཚུ་ཡང་ལག་ལེན་མར་ཕབ་འབད་ནི་ནང་ཕན་ཐོགས་བྱུང་ཡོདཔ་ཨིན། རྒྱབ་སྐྱོར་འདི་ལས་བརྟེན་ཏེ་འབྲུག་པའི་སོ་ནམ་པ་ཚུ་གི་མི་ཚེ་གནས་སྟངས་ལེགས་བཅོས་དང་གོང་འཕེལ་གཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། མེ་རླུང་བྱ་རྫས་ཉོ་ནི་འདི་ལུ་སྣུམ་འཁོར་ཚུ་གླ་ཁར་ལེན་ནི་འདི་གོང་སྦོམ་ཨིནམ་ལས་སྐྱེ་ལྡན་མེ་རླུང་གིས་ང་བཅས་ལུ་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། And the support of the European Union in the agri-food sector has been instrumental in enhancing. ཨི་ཡུ་གི་རྒྱབ་སྐྱོར་འདི་མི་སྡེ་དང་དཔལ་འབྱོར་དེ་ལས་རང་བཞིན་གནས་སྟངས་དང་འབྲེལ་བའི་ལས་སྣ་ཚུ་ནང་རྒྱབ་སྐྱོར་གནང་། དེ་ལས་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་སྦོམ་བྱུང་སྟེ་ཡོད། དཔེ་འབད་བ་ཅིན་སོ་ནམ་གྱི་ནགས་འདེབས་སོན་དང་ལྕམ་དེ་ལས་སྒོ་ནོར་གྱི་ནགས་འདེབས་ཚུ་གི་ཐོན་སྐྱེད་ཚུ་ཡར་སེང་འབད་ཚུགས་ཏེ་ཡོདཔ་མ་ཚད་སོ་ནམ་པ་ཚུ་གིས་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་བཙོང་ནི་གི་ནང་ལུ་ཡང་ཕན་ཐོགས་ཏེ་ཡོདཔ་ལས་རྒྱལ་ཡོངས་བཟའ་འཐུང་དང་ཟས་བཅུད་ཉེན་སྲུང་ཚུ་ཡར་དྲག་གཏང་ནི་ལུ་ཕན་ཐོགས་ཏེ་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་ཨི་ཡུ་གི་རྒྱབ་སྐྱོར་གྱིས་སྲིད་གྲོས་གནས་སྟངས་ཀྱི་འཕྲུལ་རིག་འགེབས་སྲུང་ཁྱིམ་དང་ཆུ་རྫིང་དེ་ལས་ཆུ་གཏོར་ནིའི་རྒྱུ་ཆས་ཚུ་ལས་བརྟེན་ཐོན་སྐྱེད་ཡར་དྲག་གཏང་ནི་གིས་མ་དོ་བར་དམིགས་བསལ་གྱིས་ན་གཞོན་དང་ཨམ་སྲུ་ཚུ་གིས་སོ་ནམ་གྱི་ལཱ་འབད་ནི་ལུ་སེམས་ཤུགས་བྱིན་ཏེ་ཡོདཔ་ཨིན། རྒྱུ་མཚན་དེ་ལས་བརྟེན་ཏེ་སོ་ནམ་གྱི་ལས་སྡེ་འདི་འོང་འབབ་ལྡན་པའི་འགྱུར་བ་མགྱོགས་དྲགས་སྦེ་འགྱུར་བའི་ལས་སྡེ་སྒྲིང་སྒྲི་ཅིག་ལུ་འགྱུར་ཚུགས་པའི་འོས་འབབ་ཡོད་ཟེར་ཞུ་ནི་ཨིན་ལགས། Scale up with the right interventions. ཀ་ཆེན་བཞི་པ་སོ་ནམ་ཚོང་ལས་དང་མཉམ་ལས་ཚོགས་སྡེ། ཧེ་མ་འབད་བ་ཅིན་སོ་ནམ་གྱི་ལཱ་འདི་རང་གི་འཚོ་བ་སྐྱོང་ནིའི་དོན་ལུ་རྐྱངམ་ཅིག་འབད་དེ་སྡོད་ནུག། དེའི་ཁར་འཕྲུལ་རིག་ཟེརཝ་ག་ནི་ཡང་མེད་པའི་ཁར་སོ་ནམ་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་སའི་ས་གོ་ཡང་མེདཔ་ལས་རང་གི་བཟའ་འཐུང་ལངམ་རྐྱངམ་ཅིག་ལུ་གཙོ་བོ་བཏོན་ཏེ་སྡོད་ནུག། ཨིན་རུང་ལོ་ངོ་བཅུ་ཕྲག་གི་རིང་ལུ་རྒྱལ་ཁབ་ནང་འཁོར་ལམ་དང་འཕྲུལ་རིག་གོང་འཕེལ་འགྱོ། སོ་ནམ་གྱི་ཐོན་སྐྱེད་འབད་རུང་གོང་འཕེལ་ཐལ་ཏེ་མི་སེར་ཚུ་གིས་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལཱ་འབད་ནི་འགོ་བཙུགས་ཏེ་ཡོད། དཔྱེ་འབད་བ་ཅིན་ཉིས་ཐོག་ཨེ་པཱལ་དང་ཚལ་ལུ་ཚུ་ཕྱིར་ཚོང་འཐབ་མི་འདི་ཨིན། འདི་ལས་བརྟེན་རྒྱལ་ཁབ་ནང་སོ་ནམ་མཉམ་ལས་ཚོགས་སྡེ་དང་སོ་ནམ་ཚོང་འབྲེལ་ལས་སྡེ་ལེ་ཤ་ར་ཐོན་ཏེ་ཡོད། མཁོ་ཆས་དང་ངོ་སྦྱོར་བྲཱན་ཌིང་གི་དོན་ལུ་མ་དངུལ་གྲོགས་རམ་བྱིན་མི་འདི་ལས་བརྟེན་ད་རེས་འབྲུག་པའི་ཚོང་འབྲེལ་པ་ཚུ་གིས་ནང་འཁོད་ཐོན་སྐྱེད་ཚུ་བསྐྱར་བཟོ་ཐོག་ལས་གོང་ཆེན་བཟོ་སྟེ་གོང་ཚད་ལེགས་ཤོམ་ཐོབ་སའི་རྒྱལ་ཁབ་ནང་འཁོད་དང་ཕྱི་རྒྱལ་ཚུ་ནང་ལས་ཕར་ཚོང་འབྲེལ་འཐབ་དོ་ཡོདཔ་ཨིན། Agribusiness is སོ་ནམ་ཚོང་ལས་འདི་དཔལ་འབྱོར་གོང་འཕེལ་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སོ་ནམ་པ་ཚུ་ལུ་འོང་འབབ་ཡར་ཐོན་གཏང་ནི་ལུ་ཕན་ཐོགས་པའི་ལས་རྣམ་ཅིག་ཨིན། དེ་འབདཝ་ལས་ལོ་ལྔའི་འཆར་གཞི་13་པའི་ནང་ལུ་ཡང་ཚོང་ལས་གོང་འཕེལ་འདི་གནམ་མེད་ས་མེད་ཁག་ཆེཝ་སྦེ་ར་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ གྲུབ་འབྲས་ཅན་གྱི་ཐིམ་ཕུག་ལུ་གཞི་བཙུགས་འབད་ཡོད་པའི་སེར་སྒར་སྒོ་ནོར་ཐོན་སྐྱེད་ལས་སྡེ་འདི་ཨིན། ལས་སྡེ་འདི་ཡང་སྤྱི་ལོ་2021ལུ་ནད་ཡམས་ཀོ་བིཌ་19ལས་བརྟེན་པའི་བཀག་དམ་གྱི་སྐབས་ལུ་གཞི་བཙུགས་འབད་ཡོདཔ་ཨིན། ལས་སྡེ་འདི་ཡི་སྐྱེ་ཚོགས་དང་འཛིན་སྐྱོང་འདི་གིས་ལོ་ངོ་བཅུ་ཕྲག་ལས་སྤྱོད་པའི་སྒོ་ནོར་གྱི་ཉམས་མྱོང་ཚུ་ལག་ལེན་འཐབ་སྟེ་དཀའ་སྡུག་འདི་གོ་སྐབས་ཅན་ཅིག་ལུ་བཟོ་སྟེ་འདུག། ཨི་ཡུ་གིས་འབྲུག་གཞུང་དང་མཉམ་འབྲེལ་ཐོག་ལས་སྡེ་འདི་མགྱོགས་སུ་སྦེ་གོང་འཕེལ་གཏང་ནིའི་དོན་ལུ་གྲོགས་རམ་འབད་ནུག། ལས་སྡེ་འདི་གིས་གོང་ཚད་70%བགོ་བཤའི་གྲོགས་རམ་ཐོག་ལས་ཨོམ་སྐྱེལ་འདྲེན་གྱི་སྣུམ་འཁོར་ཅིག་མཁོ་སྒྲུབ་འབད་ནུག། འདི་གིས་མཐའ་ཟུར་གྱི་ཨོམ་བཀྲམ་སྤེལ་འབད་མི་མི་ངོམ་300དེ་ཅིག་ལས་ཨོམ་ཚུ་བསྡུ་ལེན་འབད་དེ་བཟོ་སྦྱོར་ཁང་ནང་བསྐྱལ་ཏེ་ཐོན་སྐྱེད་གི་རིག་ཡོ་གརཊ་དང་ཨར་ཊི་སན་དར་ཚིལ་ཚུ་བཟོཝ་ཨིན་པས། This support has been transformative. ཨི་ཡུ་གི་རྒྱབ་སྐྱོར་ལས་བརྟེན་སོ་ནམ་པ་300ལས་ཨོམ་བསྡུ་ལེན་འབད་ཚུགསཔ་མ་ཚད་ང་བཅས་ཀྱི་འཕྲུལ་ཆས་ལག་ལེན་ཡང་ཧེ་མ་30%ལས་ད་རེས་60%ཚུན་ཡར་སེང་འབད་ཚུགས་ཏེ་ཡོད་ཟེར་ཞུ་ནི། དེ་མ་ཚད་ཨོམ་གྱི་སྤུས་ཚད་ཡར་དྲག་འགྱོ་མི་དང་འབྲེལ་ང་བཅས་ཀྱི་ཐོན་སྐྱེད་ཀྱི་སྤུས་ཚད་ཡང་ཡར་དྲག་སོང་སྟེ་ཡོདཔ་ལས་ཚོང་ལམ་ཚུ་ཡང་ཡར་དྲག་བཏང་ཚུགས་ཏེ་ཡོད་ལགས། Expand our market reach ལགས། འདི་དང་འདྲཝ་སྦེ་ཐིམ་ཕུག་ལུ་ཡོད་པའི་བི་ཨོར་གེ་ནིག་ཟེར་མི་ལས་སྡེ་འདི་གིས་ཆུ་ཁ་ལུ་སྔོ་ཇ་འཛུགས་སྐྱོང་འཐབ་སྟེ་རྒྱལ་སྤྱི་ནང་ཚོང་འབྲེལ་འཐབ་དོ་ཡོདཔ་ཨིན། I'd like to thank EU. ཨི་ཡུ་གིས་ང་གི་ལས་སྡེ་ལུ་འཕྲུལ་ཆས་གསུམ་མཁོ་སྒྲུབ་འབད་ནི་ནང་མ་དངུལ་རྒྱབ་སྐྱོར་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འཕྲུལ་ཆས་དེ་ལུ་བརྟེན་ཏེ་ང་གིས་ཧེ་མ་སྔོ་ཇ་སྒྲོམ་60སྒམ་རྐྱབ་མི་དེ་ད་རེས་ཆུ་ཚོད་1གི་ནང་འཁོད་ནང་ར་སྔོ་ཇ་སྒྲོམ་200ལྷགཔ་ཅིག་ལུ་ཡར་སེང་འབད་ཚུགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ནའི་ཊོ་ཇེན་འཕྲུལ་ཆས་འདི་གིས་སྦེ་ང་གིས་ཇ་གི་བྲོཝ་ཚུ་མ་ཉམས་པར་བསགས་བཞག་ཚུགས་པས་ཟེར་ཞུ་ནི་ཨིན་ལགས། དོ་རུང་སྔོ་ཇ་ཕྱིར་ཚོང་འཐབ་མི་ཅིག་འདི་བསམ་རྩེ་ལས་བུར་འཇོ་ཧར་བཱལ་ཊི་འདི་ཨིན་པས། ལེ་ཚན་འདི་གིས་ཨི་ཡུ་གིས་མ་དངུལ་རྒྱབ་སྐྱོར་འབད་ཡོད་པའི་ཆུ་སྐམ་ནི་དང་སྒམ་རྐྱབ་ནིའི་ཆ་ཤས་ཚུ་གཡོག་བཀོལ་ཏེ་ཉིན་རེ་ནང་ཇའི་སྒམ་50ལས་200བཏོན་ཏེ་ཡོདཔ་ད་དེ་ཡང་ས་གནས་ཀྱི་ཇ་ཤིང་འཛུགས་སྐྱོང་འཐབ་མི་ཚུ་དང་མཉམ་འབྲེལ་འབད་དེ་ཡོད་པའི་ཁར་དེའི་ཐོན་སྐྱེད་ཚུ་ཕྱི་རྒྱལ་སིང་ག་པུར་དང་མ་ལེ་ཤི་ཡའི་རྒྱལ་ཁབ་ཚུ་ནང་ཡང་ཕྱིར་ཚོང་འཐབ་ཨིན་པས། ཨི་ཡུ་གིས་རྒྱབ་སྐྱོར་འབད་མི་ལས་བརྟེན་འབྲུག་གཞུང་གིས་མི་སེར་སོ་ནམ་པ་ཚུ་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་བཟོ་ནི་སེམས་ཤུགས་བསྐྱེད་ནི་ནང་ཕན་ཐོགས་ཏེ་འདུག། དེའི་དཔེ་ལེགས་ཤོམ་ཅིག་འདི་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་ལ་ཁ་མཐོ་སའི་སོ་ནམ་པ་ཚུ་ཚོད་བསྲེ་མཉམ་ལས་ཚོགས་སྡེ་བཟོ་མི་འདི་ཨིན། མཉམ་ལས་ཚོགས་སྡེ་འདི་གིས་ན་གཞོན་ཚུ་རྒྱལ་ཡོངས་ཞབས་ཏོག་གི་དོན་ལུ་སྦྱོང་བརྡར་འབད་ས་རྒྱལ་སྲུང་ལྟེ་བ་ནང་ལུ་ཚོད་བསྲེ་ཚུ་བཀྲམ་སྤེལ་འབདཝ་ཨིན་པས། དཔེ་འདི་ཚུ་གིས་ག་ཅི་སྟོནམ་སྨོ་ཟེར་བ་ཅིན་རང་བཞིན་སོ་ནམ་ཐོན་སྐྱེད་གོང་འཕེལ་ནང་རྒྱབ་སྐྱོར་ཡོད་མི་འདི་གིས་རྒྱལ་ཁབ་ལུ་ཕན་པ་མ་འདྲཝ་ལེ་ཤ་ཡོད་པའི་བརྡ་སྟོནམ་ཨིན། བཟའ་འཐུང་རིང་ལུགས་ཀྱི་གནས་སྟངས་སྒྲིང་སྒྲིང་ཡོད་མི་འདི་གིས་རྒྱལ་ཁབ་ཀྱི་གོང་འཕེལ་ལས་ནང་ག་ཅི་ར་འབད་རུང་ཡར་འཕར་བཏང་ཚུགས་དོ་ཡོདཔ་ཨིན། ཀ་ཆེན་ལྔ་པ། ལོ་ཐོག་བསྡུ་གསོག་དང་ཚོང་འབྲེལ། ད་ལྟོ་ནཱ་ལས་སྟོན་མི་དཔེ་འདི་གིས་ཚོང་ལཱ་འབད་མི་ཚུ་གིས་ཐོན་སྐྱེད་ཚུ་བསྐྱར་བཟོ་ཐོག་ལས་གོང་ཅན་སྦེ་བཟོ་སྟེ་ཐོན་སྐྱེད་ཚུ་དཔལ་འབྱོར་རིན་ཐང་ཅན་སྦེ་བཟོ་ནི་ནང་ཕན་ཐོགས་པའི་བརྡ་སྟོནམ་ཨིན། དེའི་དོན་ལུ་འཆར་གཞི་གཙོ་བོ་གཅིག་འདི་ཐོན་སྐྱེད་ཚུ་བསྡུ་གསོག་འབད་བའི་ཤུལ་ལས་ཚོང་འབྲེལ་འཐབ་ནི་འདི་ཨིན། ཧེ་མ་འབད་བ་ཅིན་སོ་ནམ་པ་ཚུ་གིས་གནད་དོན་སྣ་ཚོགས་ལས་བརྟེན་ཁོང་རའི་ཐོན་སྐྱེད་30%དེ་ཅིག་འཕྲོ་བརླག་འགྱོ་དོ་ཡོདཔ་ཨིན། ཨིན་རུང་ཁོང་ལུ་ཐོན་སྐྱེད་ཚུ་བསྡུ་གསོག་འབད་ཚར་བའི་ཤུལ་ལས་འཛིན་སྐྱོང་འཐབ་ཐངས་ཀྱི་སྐོར་ལས་རྒྱབ་སྐྱོར་ཚུ་འབད་བའི་ཤུལ་ལུ་ཧེ་མ་བཟུམ་སྦེ་གྱོང་ཕོག་ནི་ལས་བཀག་ཚུགས་པའི་ཁར་ཁྲོམ་ཁ་ལས་ཕར་ཚོང་འབྲེལ་འཐབ་སྟེ་གོང་ཚད་ཡང་ལེགས་ཤོམ་ཐོབ་ཚུགསཔ་ཨིན་པས། དཔྱེ་འབད་བ་ཅིན་ཧེ་མ་གེ་ཛ་ཐེབས་ཡོད་མི་ཚུ་མང་ཤོས་ཅིག་དེ་སྦེ་ར་སྐམ་སྦེ་བསགས་བཞག་ཡོདཔ་ཨིན་པས། དེ་ལུ་བ་སྦི་ས་ལུ་ཡོད་པའི་ཤའོ་ལི་བཟའ་འཐུང་ཐོན་སྐྱེད་འདི་གིས་གེ་ཛ་ཚུ་གསར་གཏོད་ཀྱི་ཐབས་ལམ་ཐོག་ལས་བསག་ནི་རྩིས་རྐྱབ་ཨིན་པས། གོང་ཚད་བགོ་བཤའི་ཐོག་ལས་ཁ་རང་འཕྲུལ་ཆས་མཁོ་སྒྲུབ་འབད་མི་འདི་གིས་ཟླཝ་གཅིག་ནང་གེ་ཛའི་ཁ་རང་ཧེ་མ་ཊཱན་1བཏོན་མི་འདི་ད་ལྟོ་ལྔ་ལུ་ཡར་སེང་འབད་ཚུགས་ཏེ་འདུག། ལས་སྡེ་འདི་ནང་འཕྲལ་ཁམས་ཅིག་ཁར་ཨམ་སྲུ་བཞི་ཡང་བཙུགས་ནུག། ཐིམ་ཕུག་ལུ་ཡོད་པའི་དག་པ་ཟེར་མི་ལས་སྡེ་འདི་ཤའི་ཟས་རིགས་སྦྱར་གེ་ཟེར་མི་སྟོན་མི་ལས་སྡེ་འགོ་དང་པ་ཅིག་ཨིན། ཨི་ཡུ་གི་རྒྱབ་སྐྱོར་ལས་ལས་སྡེ་འདི་གིས་ཤ་སྐམ་ནིའི་འཕྲུལ་ཆས་12བཙུགས་ཏེ་ཡོདཔ་ད་དེ་གིས་ཁོང་གི་ཐོན་སྐྱེད་ཚུ་དུས་ཡུན་ཐུང་ཀུ་ཅིག་ནང་ག་དེ་མང་མང་བཏོན་ཚུགས་ཏེ་འདུག། ཐིམ་ཕུག་ལྕང་ཟམ་ཏོག་སི་ཊཱརཊ་ཨཔ་སེན་ཊར་ནང་ལུ་ཡོད་པའི་ཨོཊ་བར་མའུན་ཊེན་ཧོར་ཊི་ཀལ་ཅར་ཟེར་མི་ལས་སྡེ་འདི་འཕྲུལ་རིག་ཨོ་ཊོ་མེ་ཊེཌ་སི་པའིསི་དང་ཝེ་ཀམ་པེ་ཀེ་ཇར་ཐོག་ལས་ཚོང་འབྲེལ་ཡར་སེང་འགྱོཝ་མ་ཚད་ཁོང་གི་རྒྱུ་ཆ་ཚུ་སྤུ་ན་ཁ་གན་ཤ་རི་ མི་སེར་སོ་ནམ་པ་ཚུ་ལས་ཉོ་ནི་འདི་ཡང་མངགས་ཐབས་ཀྱི་དབྱར་གསེང་འབད་ཚུགས་ཏེ་འདུག། ལས་སྡེ་འདི་གིས་ན་གཞོན་17ལུ་ལཱ་གཡོག་གི་གོ་སྐབས་ཡང་བྱིན་ཏེ་འདུག། བུམ་ཐང་རྒྱལ་རྩ་ལུ་འབད་བ་ཅིན་ཨི་ཡུ་གི་རྒྱབ་སྐྱོར་ཐོག་ཀེ་བའི་མཛོད་ཁང་ཅིག་རྐྱབ་མི་ལས་བརྟེན་ཀེ་བ་ཊོན་སྟོང་ཕྲག་ལས་བཅད་དེ་སྤུས་ཚད་དང་བསྟུན་དུས་རིམ་ཕྱེ་ནི་ཆུ་འཁྱུ་ནི་དང་སྐམ་ནི་ཚུ་འབད་ཚུགས་ཏེ་འདུག། འདི་རྒྱལ་སྤྱིའི་གནས་ཚད་ཀྱི་འཕྲོད་བསྟེན་དང་མཐུནམ་སྦེ་ཡོདཔ་ད་སོ་ནམ་པ་100ལས་བཅད་མཐུན་རྐྱེན་འདི་ལག་ལེན་འཐབ་སྟེ་ཁོ་རའི་ཐོན་སྐྱེད་ཚུ་གོང་ཚད་ལེགས་ཤོམ་ཐོབ་ཚུགསཔ་ཨིན། ཏེ་ད་དུས་ཅི་ལས་ཏེ་ང་བཅས་ར་གཞུང་གི་ཁ་ཐུག་ལས་ད་རུང་ཨི་ཡུ་གི་རྒྱབ་སྐྱོར་གྱི་ཁ་ཐུག་ལས་ཕར་ལུ་ད་རྒྱལ་རྩ་གི་ཕར་མཇུག་ལུ་ཏེ་ང་བཅས་ཀྱི་ད་འདི་ནང་ལུ་ད་པོ་ཊེ་ཊོ་ཊེ་རེཌ་ཕེ་སི་ལི་ཊི་ཟེར་འདི་ནང་ལུ་ཚོང་སྒྱུར་གྱི་མཛོད་ཁང་ཅིག་རྐྱབ་སྟེ་ཞུ་ནི་ལགས། རྐྱབ་དོ་ཟེར་ཞུ་ནི་ལགས། དེ་གིས་ཏེ་གནམ་མེད་ས་མེད་ཏེ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཞུ་ནི་ལགས། ཏེ་གཙོ་བོ་ར་ཁེ་ཕན་འདི་ཏེ་མི་སེར་ཚུ་ལུ་ཚོང་གི་ཁ་ཐུག་གུ་ཏེ་ལཱ་ཁག་སྦེ་ནཱ་ལས་མར་ཏེ་ཕུན་ཚོགས་གླིང་ལུ་དེ་ལས་ཏེ་གཞན་གྱི་ནང་ལུ་འབག་མ་དགོཔ་སྦེ་འདི་ནང་ལུ་ཁོང་གིས་ཏེ་དེ་ཐོག་ལས་ར་ཏེ་འདི་ནང་ལུ་ཏེ་བུམ་ཐང་རྫོང་ཁག་གི་འདི་ནང་ལུ་ཀེ་བ་གི་ཚོང་འདི་ནང་ལུ་རྐྱབ་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ལགས། འདས་པའི་ལོ་ངོ་བཅུ་ཕྲག་བཞི་གི་མཐུན་འབྲེལ་ལས་བརྟེན་འབྲུག་ལུ་གོང་འཕེལ་གྱི་ལས་སྣ་ལེ་ཤ་སྦེ་ཡོདཔ་ད་རིག་རྩལ་ཡང་ལེ་ཤ་ཅིག་ར་ཁྱབ་སྤེལ་འབད་དེ་ཡོདཔ་ཨིན། དེའི་གུ་ཁག་ཆེ་ཤོས་ར་མཉམ་འབྲེལ་འདི་ལས་བརྟེན་འཛམ་གླིང་ནང་འབྲུག་རྒྱལ་ཁབ་འདི་གོང་འཕེལ་ཉུང་ཤོས་ཀྱི་རྒྱལ་ཁབ་ཀྱི་གྲས་ལས་འཐོན་ཚུགས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་འགྱོ་མི་དང་འབྲེལ་ཨི་ཡུ་དང་གཅིག་ཁར་མཐུན་འབྲེལ་འདི་ཡང་རིམ་གྱིས་སྦེ་གོང་འཕེལ་ཐལ་ཏེ་ཡོདཔ་ཨིན། In 40 years, ཨི་ཡུ་དང་འབྲུག་རྒྱལ་ཁབ་གཉིས་མཉམ་འབྲེལ་གྱི་མཐུན་ལམ་བཟོ་ཞིནམ་ལས་འདས་པའི་ལོ་ངོ་40གི་རིང་ལུ་སྤྱིར་བཏང་འབྲུག་རྒྱལ་ཁབ་ཀྱི་སོ་ནམ་གྱི་ལས་སྡེ་དང་སོ་ནམ་པ་ལུ་རྒྱབ་སྐྱོར་འབད་དེ་ར་ཡོདཔ་ད་ཧེ་མ་རིག་རྩལ་སྦྱོང་བརྡར་ལུ་གཙོ་རིམ་དང་ད་རེས་ལས་སྡེ་གནང་སྦྱིན་མ་དངུལ་དང་ས་གནས་ཀྱི་ལས་འགུལ་བརྒྱུད་དེ་རྒྱལ་ཡོངས་ཚོང་འབྲེལ་དང་ཕྱིར་ཚོང་གི་དོན་ལུ་རིན་ཐང་གྲོས་གཞི་འཐབ་རྒྱབ་སྐྱོར། དེ་ལས་མ་རྩ་གཞི་བཙུགས་ནི་དང་སྒེར་སྡེ་གོང་འཕེལ་བཏང་ནི་ནང་ལུ་རྒྱབ་སྐྱོར་གྱི་གཙོ་རིམ་ཚུ་ཨིན། The last 40 years. འདས་པའི་ལོ་ངོ་40འི་རིང་ལུ་ཨི་ཡུ་དང་འབྲུག་རྒྱལ་ཁབ་གཉིས་ལུ་དཔེ་སྟོན་བཏུབ་པའི་མཉམ་འབྲེལ་ ལཱ་གནང་ནི་རེ་སྨོན་ཕུལཝ་ཨིན། བཀའ་དྲིན་ཆེ་ལགས་ཨི་ཡུ་ལུ། བཀའ་དྲིན་ཆེ་ཨི་ཡུ། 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 ཨི་ཡུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesགི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་02-32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Britannia The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་དྭངས་ཆུ་རྒེད་འོག་ཆུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་གསར་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50་ལྷག་ཙམ་གྱིས་རང་ཟླ་8པའི་28ལ་གནམ་གང་སྤྱི་ཟླ་10པའི་སྤྱི་ཚེས་19ལས་21ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171174དང་1743141416 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་ལིམ་བུ་རྒེད་འོག་གཡུས་དོམ་པ་ལ་ལུ་ལོ་ལྟར་གནང་སྲོལ་ཡོད་པའི་ཨ་མའི་དཀོན་མཆོག་མཆོད་ནི་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་5་སྤྱི་ཟླ་10པའི་སྤྱི་ཚེས་26ལུ་གནང་ནི་ཨིནམ་ལས་དད་ཅན་ཡོངས་དང་ལྷག་པར་དུ་གཡུས་དེ་ནང་གི་མི་སེར་ཡོངས་ཕྱག་དང་མཆོད་པ་ཕུལ་བར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་རྫོང་ཁག་དང་ཁྲོམ་སྡེ་ཚུ་གིས་རང་སོའི་ས་ཁོངས་ནང་ལུ་རོ་ཁྱི་གྲངས་ཚད་འཛིན་སྐྱོང་དང་མཆེད་ནད་བཀག་ཐབས་ཀྱི་ལས་རིམ་ཚུ་ལག་ལེན་འཐབ་དགོ་ཟེར་ཨིན་མས། སྒོ་ནོར་ལས་ཁུངས་ཀྱིས་མདོ་ཆེན་དང་རྫོང་བདག་ཁྲོམ་དཔོན་ཚུ་གི་བར་ན་ནང་འགལ་བཟོ་ཡོད་བཞིན་དུ་ས་གནས་གཞུང་གི་འགོ་དཔོན་ཚུ་གིས་གོང་འཁོད་ཐབས་ལམ་གྱི་དོན་ལུ་རང་གི་འགན་འཁྲི་འབག་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་དབང་འཛིན་ཚུ་གིས་རོ་ཁྱི་གྲངས་ཀ་འཛིན་སྐྱོང་དང་མཆེད་ནད་བཀག་འཛིན་ལམ་ལུགས་འདི་ལུ་གཙོ་རིམ་བཟུང་སྟེ་ལཱ་འབད་དགོཔ་དང་དེ་མེན་སྤྱང་ཀི་གྱངས་ཁ་ཡར་འཕར་འགྱོ་ཞིནམ་ལས་མཆེད་ནད་དང་འབྲེལ་བའི་ནད་གཞི་ཐོན་ཏེ་ད་ལྟོ་ཚུན་རྒྱལ་ཡོངས་ཀྱི་གནས་ཚད་ཡོད་པའི་གྲུབ་འབྲས་ལུ་ཐོ་ཕོག་སྲིད་འོང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རྒྱལ་པོའི་ཐུགས་ཀྱི་དགོངས་དོན་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་བསམ་རྩེ་ལུ་སྦེ་དབང་གནང་ནི་གི་དུས་ཚོད་འདི་ཕར་འཕུལ་རྐྱབ་སྟེ་ཡོདཔ་ལས་དེ་ཡང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་7ཚུན་ས་གནས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་གྲུབ་དབང་ནམ་མཁའ་སྙིང་པོ་རིན་པོ་ཆེ་གིས་གཏེར་སྟོན་རྒྱལ་པོ་ལྔ་ཡི་གྲས་ལས་ལྷོ་གཏེར་གྱི་བདག་པོ་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ཅན་ཚུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་རྩེད་འཇོ་འདི་སྤྱི་ཟླ་10པའི་སྤྱི་ཚེས་30ལས་སྤྱི་ཟླ་11པའི་སྤྱི་ཚེས་1ཚུན་གནང་ནི་ཨིནམ་ལས་དད་ཅན་ཡོངས་རྩེད་འཇོ་མཇལ་བར་བྱོན་གནང་ཟེར་ཨིན་མས། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS་ལས་གཞན་མི་Cloud Services་གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་རྫོང་ཁག་དྭངས་ཆུ་རྒེད་འོག་ཆུ་བར་བཀྲ་ཤིས་སྡིངས་སྤྱི་འོག་ནང་ལུ་ཡོད་པའི་རྡོ་སོལ་ལྷ་ཁང་ནང་ལུ་རྒྱལ་ཁམས་སྤྱི་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་ཡོངས་ཀྱི་སྐུ་རིམ་ལུ་དམིགས་ཏེ་བརྒྱུད་འཛིན་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་50ལྷག་ཙམ་གྱིས་རང་ཟླ་8པའི་28ལ་གནམ་གང་སྤྱི་ཟླ་10པའི་སྤྱི་ཚེས་19ལས་21ཚུན་བཀའ་འགྱུར་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་ཡང་བྱོན་གནང་ཟེར་སྦྱིན་བདག་སངས་རྒྱས་དང་ཟླ་བ་བཀྲ་ཤིས་ཨམ་ཀུན་ལེགས་སྤུན་ཆ་ཚུ་དང་བཀའ་འགྱུར་ཚོགས་པ་གིས་ཞུ་བ་འབདཝ་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Majesty the King grants royal kashos for three new spiritual projects in Gelephu Mindfulness City. Financial and online scam cases involving nearly 27 million ngultrum reported since last year. And monumental 108-foot ritual structure under construction at Kuensel Phodrang ahead of next month's Global Peace Prayer Festival. Three new spiritual projects have been officially approved by His Majesty the King, Chairman of the Board of Directors of Gelephu Mindfulness City. These projects are in addition to the eight that were approved earlier this year. The ceremony took place this morning in Thimphu. The Royal Kashos or Royal Edicts were formally handed over by Secretary of Kramsang Lhentshog, Dasho Zangla Namgyal at Jang Gangkar Lhakhang. The ceremony was attended by members of the GMC team. The three newly approved projects are Druk Ugyen Samye Ling under the patronage of Namkha Nyingpo Rinpoche. This project will strengthen the Buddha Dharma in keeping with Bhutan's rich spiritual heritage. Another project, the Gelephu Maitreya Temple, led by Tulku Kinga Tenzin, will serve as a spiritual landmark dedicated to Maitreya Buddha. Tara Retreat Center, established by Bhutan Tara Foundation under the patronage of Laytshog Lopen Sangay Dorji of the Central Monastic Body, will provide a dedicated space for Tara practice and retreats. These projects built upon the eight spiritual initiatives that received royal edicts in a ceremony at Semtokha Dzong in May this year. Just as these sites represent Bhutan's spiritual heritage, GMC's spiritual projects continue this tradition, looking to the future, including two royal projects, the Gelephu Chorten and Guru Nangtse Zhinley Lhakhang and the Tabab Chorten by the Central Monastic Body. A total of 14 sacred projects are already being established in GMC. A Buddhist university, retreat centers, and other spaces for reflection form the foundations of a vibrant spiritual hub in GMC, where mindfulness and contemplation will be part of everyday life. Dasho Tashi Dorji, head of spiritual affairs of GMC, said that as more of these approved projects get underway, they are very encouraged to see GMC's spiritual vision already taking shape. The Gelephu Mindfulness City Special Administrative Region is a visionary initiative of creating a world-class and vibrant economic hub in the southern plains of Bhutan, centered on mindfulness, sustainability, and innovation. This is Kezang Chophel for BBS News. The European Investment Bank will provide a loan of 100 million euros to Bhutan to fund a project for the mass production of timber in the country. Talking to BBS, Nicola Beer, the Vice President of European Investment Bank, said the project will start soon after the feasibility studies are completed. She said this is to expand the bank's investment and support the country's effort for the development of the Gelephu Mindfulness City and Thimphu City. It's planned to build two plants for timber production, one near to the capital, one near to the place where the Gelephu Mindfulness City will be placed. And the production of the timber from this second plant is meant for the construction of the Green Airport and of the city. So, of course, this is then a support to make this city happening. The 14th Bhutan-India meeting on border management and security began in Thimphu today. It aims to strengthen cooperation in cross-border security, enhance coordination among relevant agencies, and promote shared prosperity between the two countries. Both sides acknowledged improvements in border security and reaffirmed their commitment to further strengthen existing mechanisms for information sharing and coordination. Discussions on curbing cross-border crimes and improving collaboration between security counterparts will also be carried out. Institutionalized in 2004, the meeting has become a key platform for bilateral cooperation in border security. More than 230 scam cases were recorded since last year, involving millions of ngultrum. This is according to police records. So far this year, 79 cases have been reported compared to 156 cases last year. With almost 27 million ngultrum involved over the 2 years, police have recovered around 12 million ngultrum. According to police data, currency exchange scams topped the list with 53 cases, followed closely by house rent advertisement scams with 52 cases. Other reported scams included fake lottery wins, investment opportunities, crypto-related schemes, account credential sharing, gift delivery scams, and fraudulent Canadian visa or medical expense offers. The report also highlighted emerging scams involving cryptocurrency sales, account credential sharing through OTP, and fraudulent visa offers. Of the 156 cases reported last year, a little over 22 million ngultrum was involved, with only about 10 million ngultrum recovered. This year, over 4 million ngultrum has been involved, of which more than 1 million ngultrum has been recovered so far. Police say tracking down the scammers remains challenging, as many operate from outside Bhutan, are non-Bhutanese, or involve Bhutanese individuals who act only as middlemen. Law enforcement authorities are urging the public to remain cautious when engaging in online transactions, especially with unknown individuals or offers that seem too good to be true. Tashi Dekar, BBS News. Now, massive transformations are unfolding in Thimphu ahead of the Global Peace Prayer Festival next month. Among them is the Jabshi Dechog ritual's main structure, currently under construction at Kuense Phodrang. In this story, we take you behind the scenes of an extraordinary construction, a scale and effort rarely undertaken in the country. 108 feet in height, as tall as a 10-story building, the main structure of Jabshi Dechog is slowly taking shape. The frames are constructed from metal to withstand the weight and scale of the towering structure. Next to the main structure stand 100 life-sized effigies that will surround the giant Dui. Works are also ongoing to prepare smaller effigies. On the other side of the courtyard, another group of monks are carefully sorting and arranging hundreds of dummies representing almost every creature in the animal kingdom, a reminder that the ritual embraces all living beings. ད་ལྟོ་ང་བཅས་ར་གི་རྒྱལ་ཁབ་འདི་ནང་ལུ། We have never performed a ritual on such a grand scale in the country, and perhaps not anywhere else in the world either. འཛམ་གླིང་ནང་ལུ་ཨ་ནི་བཟུམ་ཅིག་བཏང་མ་མྱོང་མས་ཟེར་ཞུ་ནི་ལགས། The construction of the Dui started about 2 months ago. It has involved hundreds of people, ranging from sculptors and tailors to carpenters and monks from Thimphu and nearby districts. འདི་ཐང་ནི་གུ་ར་འབད་བ་ཅིན་འདི་ང་བཅས་ཡ་གི་ད། Around 80 monks from the college were involved in weaving the thread crosses for the main structure. They worked tirelessly from 6 a.m. to 10 p.m. every day and took about 45 days to complete the work. According to the principal, they used a truckload of threads and fabric balls for the purpose, highlighting the work's exceptional scope as a rare spiritual and logistical feat. ད་ངོ་མ་འདི་ར་ང་བཅས་ཨ་ཡ་སྦོམ་འདི་ཨ་ཡ་གི་ཨ་ནི་སྦོམ་འདི་འབད་ནི་དེ་ཨ་ཡ་གི། We're usually accustomed to weaving smaller thread cross, so working on the larger ones was challenging. Experts from the culture department guided us with the measurements based on modern techniques, and we followed their instructions accordingly. ཏེ་རོགས་དང་དེ་ར་ནངས་པ་གི་དེང་སང་གི་གནས་སྟངས་དང་འཁྲིལ་ཞིནམ་ལས་ཏེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། The works are on track, with the thread cross constructions complete and preparations of the effigies and representations nearing completion. Currently, a group of monks from the Astrology College are weaving thread crosses in the main structure. Jabzhi Dechog will be conducted for a week from 4th to 10th November as part of the Global Peace Prayer Festival. The Dorji Lopen of the Central Monastic Body will preside over the ritual. ནད་ཡམས་མུ་གེ་དམག་འཁྲུག་ལ་སོགས་པ་ཚུ་ཏེ་བྱུང་དང་བྱུང་། As you all know, the world today faces numerous challenges, from pandemics to natural disasters to conflicts among nations. The ritual is performed to ward off such global adversities. It is also to promote the well-being of our country and its people. Besides, it intends to ensure a smooth progress of the ongoing works at GMC and bless the project with success. ཏེ་ཚུལ་བཞིན་དུ་ང་བཅས་ར་སྒྲུབ་ཚུགས་པའི་གི་སྨོན་ལམ། While the ceremony remains sacred and significant at this stage, with time ticking down, the focus and energy are centered on bringing this towering structure to completion. And when the festival begins, this monument will stand not just as a symbol of artistic masterpiece, but as Bhutan's offering to the world for lasting global peace and harmony. With camera person Tenzin Jamso, this is Sonam Wangdi for BBS News. In a few months, poultry farmers in Tsirang could start sourcing egg trays locally. A local poultry farmer is establishing an egg tray processing plant to support fellow farmers who currently rely on supplies from other districts or India. The egg trays are expected to be cheaper. Tsirang is one of the country's largest egg producers. Last year alone, the district produced nearly 700,000 trays of eggs. However, without a single egg tray manufacturer, local poultry farmers have had to buy trays from other districts or rely on imports, paying around 450 to 500 ngultrum per bundle, a cost they say is quite high. At times, when feed agents or local dealers run out of stock, their business is affected. But this could soon be a thing of the past. 57-year-old Diliram Walkley from Pemathang Chiwog in Gosar Ling Gewog is one of the poultry farmers in the district. After facing egg tray shortages 5 years ago, which affected his business, he decided to start manufacturing his own trays. Since then, he has been saving money and began constructing the processing plant earlier this year. र घर बनाएर सक्यो। Although the structure was completed, I could not begin the production due to financial constraints to purchase the egg tray manufacturing machine. Currently, we sell unwanted cartons and papers to India, but once the factory becomes operational, we can make use of those unwanted cartons and papers here. भुटानमै बनिन्छ। He is now buying the egg tray processing machine on cost-sharing basis and expects it to arrive within next few months. Diliram has invested more than 2.5 million ngultrum in the project. Once operational, the plant is expected to produce about 500 egg trays per hour. He plans to sell the trays at a more affordable price compared to imported ones. तर मैले एनालाइज गरेर अहिले यस्तो I have been talking to people and decided to sell a packet of egg trays for between 350 to 400 ngultrum. With that price also, I will be able to make profits. I'm also planning to improve the quality of egg trays by increasing its thickness, unlike the imported ones. यहाँ भुटानको चाहिँ अहिले थिकनेस बाक्लो गरेर। Tsirang Poultry Cooperative, which has 43 members, said the upcoming egg tray processing plant will benefit them immensely. Currently, poultry farmers have to pay high prices for imported egg trays, considering its taxes and transportation costs. Having an egg tray processing factory within the district will greatly benefit farmers. Similarly, egg trays from other districts also cost higher upon reaching Tsirang, since sellers have to include transportation cost. With a reliable supply of trays, poultry farmers hope to boost their egg business. For Pema Tshewang in Tsirang, this is Samten Dolkar, BBS News. Maintaining hand hygiene is often a challenge in remote schools with limited access to soap. But at Martsala Middle Secondary School in Samdrup Jongkhar, students have come up with a creative solution, producing their own herbal soap using locally available resources to prevent skin-related diseases. The product was launched yesterday during the celebration of Global Hand Washing Day in the school. Through the Upshift program, a global youth-led innovation program developed by UNICEF, students at the school have innovatively turned locally available Bashika tree leaves into an eco-friendly herbal soap. Bashika is a plant valued for its edible flowers and medicinal properties. What began as a school innovation project has now evolved into a sustainable solution, promoting hygiene, entrepreneurship, and environmental responsibility among students. The students also won the national level innovation challenge in April for developing the herbal soap. The team came up with the idea in response to high cost of soap in their community and the prevalence of skin diseases in the school. They were awarded 100,000 ngultrum as seed money to further develop and implement their idea. བ་ཤི་ཀ་ཟེར་མི་འདི་ལག་ལེན་འཐབ་དོ་ལགས། ཏེ་ད་ནི་བ་ཤི་ཀ་འདི་ག་དེ་སྦེ་ལག་ལེན་འཐབ་སྨོ་ཟེར་བ་ཅིན་དང་པ་ར་ཤིང་གི་འདབ་མ་འདི། We collect bashika leaves and separate them from the trees, wash them and extract the juice, which is then mixed with soap base to make soap. འདབ་མ་འདི་པི་ཙ་སྦེ་འཁྱུ་འཁྱུ་སྦེ་དེ་ལས་འཁྱུ་འཁྱུ་ཞིནམ་ལས་དེ་ལས་ཨ་ནི་འདི་ཨ་ནི་ཇུསི་ཨེགསི་ཊེཀ་འབད་ནི་དེ་ལས་མ་ཤིན་ཅིག་ཡུསི་འབད་དོ་ལགས། སློབ་གྲྭ་ནང་ལེགས་ཤོམ་སྦེ་འགྱོ་མ་ཚུགས། དཔེ་ཆ་ལྟ་རུང་ཨ་ནི། Some students were unable to attend school due to skin-related diseases, so we thought that making our own soap could help solve the problem. ང་བཅས་ལས་འགུལ་འདི་ཡུན་རིངམོ་སྦེ་འགྱོ་ནི་གི་དོན་ལུ་དང་པ་ར་ཨ་ནི་བ་ཤི་ཀ་སླབ་མི་འདི་མངམ་སྦེ་བཙུགས་ནི་གི། To sustain our program, we plan to plant as many bashika trees as possible, which will help contribute to the environment. Villagers can also assist in collecting raw materials, earning a small income in the process. བཀའ་དྲིན་དགའ་ཚོར་གྱི་ཚུལ་བཟུམ་ཅིག་སྦེ་མ་དངུལ་རེ་སྤྲོད་སྦེ་དེ་ལས་ཁོང་ཚུ་གི་ལི་ཝིང་སི་ཊེན་ཌརཌ་ཡང་ཨཔ་གྲེཌ་འབད་ཚུགས་ཟེར་ཞུ་ནི་ཨིན། The soap is sold to students at the school for 20 ngultrum each. སློབ་གྲྭའི་ཁ་ཐུག་ལས་ ལངམ་ལེབ་དེ་བཟུམ། With this soap, cases of skin-related diseases among students have also decreased compared to past year. ཚུ་ཡང་མར་འགྱོ་དེ་ལས། ཧེ་མ་འབད་བ་ཅིན་ང་བཅས་མར་ས་ལ་འདི་མཐའ་ཟུར་ཅིག་འབད་ནི་འདི་གིས་ཁྲོམ་ཡང་ Marsala is a remote area and the town is far, so getting soap used to be a problem. Now, with soap available right here, it has become very convenient for students. ང་བཅས་ཉོ་ཚུགས་པས། ང་བཅས་སློབ་ཕྲུག་ཚུ་གནམ་མེད་ས་མེད་འཇམ་མས་ལགས། According to the school's health record, about 70% of the students reported skin-related problems last year due to lack of proper soap. With soap now made in the school, Marsala Middle Secondary School is planning to supply their product to nearby boarding schools. ད་གཞུང་པ་གི་སློབ་གྲྭ་ནང་ལས་ཕར་ཨིན་ལགས་དམིགས་གཏད་འདི་ལགས། ཏེ་དང་པ་ཅིག་ལུ་ང་བཅས་ར་གི་སློབ་གྲྭ་ནང་ཏེ་ང་བཅས་ཀྱི་སློབ་གྲྭ་ནང་དཀའ་ངལ་ཡོད་དོ་བཟུམ་སྦེ་གཞུང་པ་གི་སློབ་གྲྭ་མང་ཤོས་ཅིག་ནང་ We assume that other boarding schools face the same problem. We are therefore planning to provide soap to nearby schools such as Marsala Primary School, Karmaling and Phuntshothang, and gradually expand to Orong and Gomdar. སློབ་གྲྭ་ཆུང་བ་མར་ས་སློབ་གྲྭ་ཆུང་བ་དེ་བཟུམ་སྦེ་ཕུན་ཚོགས་ཐང་དང་ཀརྨ་གླིང་ཏེ་རིམ་པ་བཞིན་དུ་སྦེ་ཨོ་རོང་དང་སྒོམ་དར་ལ་སོགས་པ་དེ་ཚུ་ནང་ལུ། By turning a simple idea into action, these students are staying healthy, helping their community, and showing the power of innovation. For Kinley Wangchuk in Samdrup Jongkhar, this is Kipchu for BBS News. A reminder of the headlines. His Majesty the King grants royal kashos for three new spiritual projects in Gelephu Mindfulness City. Financial and online scam cases involving nearly 27 million ngultrum reported since last year. And monumental 108-foot ritual structure under construction at Kuensel Phodrang ahead of next month's Global Peace Prayer Festival. Now, in the weather forecast from the NCHM, partly to mostly cloudy weather is expected over the country during the next three days. Thunderstorms are likely over isolated places during the same period. And that's all we have for today. Thanks for watching. Do not forget to follow us on our social media. Goodbye and stay safe. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. 3 days of culture, friendship and fun await you. All are invited. Come and enjoy the spirit of Japan in Bhutan. The Ministry of Agriculture and Livestock hereby directs all dzongkhags and thromdes to ensure the continued implementation and maintenance of the achievements of the nationwide accelerated dog population management and rabies control program within their respective jurisdictions, as outlined in the agreement of commitment signed between the Director of the Department of Livestock and the respective dzongdas and thrompens. All local governments are reminded of their assigned responsibilities for dog population management and rabies prevention and control. To sustain the gains made under the NADPM and RCP and prevent any reversal of progress, all dzongkhags and thromdes shall continue and strengthen dog population management and rabies prevention and control measures, enforce relevant provisions of the Livestock Act of Bhutan 2001 and the additional livestock and pet management measures issued dated October 3rd, 2022. Promote responsible pet ownership through regular monitoring, enforcement and awareness activities. Prevent repopulation of free-roaming dogs through timely interventions and effective coordination with relevant stakeholders. Submit monthly progress reports to the Department of Livestock for review and follow-up action. All the relevant authorities are directed to give this matter utmost importance to ensure the sustained success of this nationally significant program. Any lapse in implementation or vigilance could lead to the re-emergence of free-roaming dogs and increased disease risk, undermining the national progress achieved to date. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Dzongkhag administration in Pema Gatshel informs the annual Dzongkhag Tshechu will be conducted from 30th of October till 1st of November 2025. In this regard, all devotees are cordially requested to attend the event to receive the blessings. In a welcome move to facilitate international travel for the upcoming Global Peace Prayer Festival 2025, Druk Air has announced additional flights on its Bangkok, Kathmandu, and Singapore sectors on November 3, 4, 5, 12, 14, 15, and 16. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Druk Air sales office. The Druk Air Corporation Limited announces vacancies for the post of one accountant and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 28th of October 2025 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. 40 years ago, in 1985, a friendship rooted in shared values and the dream of sustainable growth began. Bhutan, only two decades into contact with the outside world, became friends with the European Union. The EU has encouraged Bhutan to chart its own destiny, and we can trace this friendship through five pillars that shape the fields and the future of our R&R sector. First, the arteries, climate-proof roads such as those in Kela Trongsa that help farmers reach more markets faster, and precision irrigation like in Mongar that allow farmers to control their production outputs, and modern infrastructure like the new structure at the Mushroom Center in Thimphu that breeds mushroom spawns and knowledge, all turning once rural isolation into interconnected opportunity. Second, brains and skills. Nearly 400 Erasmus Plus graduates and hundreds of farmer trainees spreading evidence-based know-how from lecture halls to paddy fields. My EU MSc has enhanced my subject knowledge and scientific research skills that contribute to Bhutanese agriculture and lift our farmers' yields. Third, the right inputs, like parent stock hatcheries that turn 11,000 imported parent stock into 500,000-day-old chicks, helping make Bhutan 100% egg secure and putting it on track to produce 174 million eggs in the 13th Five-Year Plan period, and sex-sorted semen stored in liquid nitrogen that speeds up dairy herds and milk production. Support in the fisheries sector, such as the import of Eidova spawns from Denmark, build fish production capacity. Biogas and technology bring quality of life improvements with clean energy and lighter labor. Better chicks, richer milk, free biogas. The right inputs lift the whole villages. EU support has also enabled Bhutan to become capable of producing its own production inputs, like the Regional Seed Center in Chachipu, Trashiyangtse, that produces over 100,000 disease-resistant orange saplings each year to be grown by farmers across Bhutan. Fourth, enterprise. Through investments and support, like the cost-shared milk tanker that propelled Serkar Dairy from lockdown startup to nationwide brand, and EU quality upgrades that empower agripreneurs like Bee Organic Herbs and Gurjo Tea onto export shelves and into the pockets of 600 farming families. I'd like to thank EU for supporting in procuring the three machine in order to upscale my production capacity. With the procuring of the packaging machine, I'm able to upscale in terms of the packaging from the 60 boxes which I packed manually before, but now I'm able to pack more than 200 boxes in an hour. And also with the nitrogen that the gas machine, I'm able to maintain a freshness of the tea, which gives the real flavor to the drinker, those who drink my tea. And fifth, keeping value at home and in the pockets of our farmers. Shaoli in Pabesa 5X'd the maize they buy from farmers, thanks to capacity-enhancing equipment supported by the EU. Another company that was able to 5X its purchases from farmers is Osbar Mountain Horticulture, whose automated spice and vacuum packages have made it 40 years ago, two parts of the world with very limited engagements before formed a partnership based on shared values and the pursuit of sustainable growth. Bhutan, only two decades into contact with the outside world, became friends with the European Union. Over these four decades, that friendship has grown with Bhutan, moving from development grants to scholarships that brought home new knowledge, and now to sector budget support and blended finance investments powering climate-smart enterprises. At every stage of our journey, EU support has evolved alongside us, meeting new needs while staying true to the values that first drew us together. EU is one of the major development partner for the Ministry of Agriculture and Livestock. And over the past years, the EU support has been very much instrumental in transforming the ministry's whole ambition of agri transformation from the subsistence farming system to the commercial-based farming system. To understand how this EU-Bhutan friendship has shaped our R&R sector, let's look through five pillars: infrastructure, technical and HR capacity building, production inputs, agribusiness and cooperatives, and post-harvest and marketing. The first pillar, infrastructure. The roads, water systems, and facilities Also be in the same area, targeting for the marketing linkages, infrastructure development, so that the subsistence farming system will be transformed into a commercial-based farming system. An example of how roads transform communities is seen in Kela Trongsa, where the EU supported the royal government to climate-proof their farm road. The farm road has made it possible for farmers to sell their produce in the market. EU support on infrastructure even extends to individual farms, like in Mongar, where precision drip irrigation gives farmers the ability to maintain steady harvests even through scarce water resources, boosting yields even in the driest months. In Thimphu, the government built the new structure of the National Mushroom Centre with EU support. The centre creates thousands of bottles of spawn and helps spread mushroom knowledge across the nation. The success of the centre is seen in how it has encouraged hundreds of Bhutanese across the nation to become mushroom farmers. Strong infrastructures and market linkages are the primary enablers of every strong agri-food sector. Second pillar, technical and HR capacity building. One of To enhance the food and nutrition security and income generation of farmers through my current engagement. Third pillar, production inputs, the seeds, stock, and technology that turn effort into abundance. The foundation of Bhutan's strong growing agri sector is better production input. Giving Bhutanese farmers better production input means giving them the ability to compete with international standards. A good example of this is seen in eggs, where Bhutan is now 100% self-sufficient. In order to improve farm outputs, the royal government gave poultry farmers better inputs. The EU supports the government to import 11,000 layer parent birds annually. These parent birds enable the three government poultry input farms to produce and distribute over half a million day-old chicks each year, fueling Bhutan's target of 174 million eggs during the 13th Five-Year Plan period. Another example is sex-sorted semen, which was introduced with EU support. This has revolutionized the dairy breed intensification program. More than 12,800 artificial insemination services performed to date have delivered nearly 4,000 female calves, which will increase the overall milk production of our dairy farmers. EU support has also enhanced the Bhutanese fishery sector through initiatives such as the import of 200,000 aidova annually from Denmark to enhance fish production. Similarly, since orange is an important cash crop for farmers across the nation, the EU supported the royal government with the Chachepu Regional Seed Center in Trashiyangtse. The center grafts 100,000 disease-free saplings each season, sending them across the nation. Having in-country capacity to produce these inputs is fundamental to Bhutan's long-term agri-sector goals. Another crucial part of building the sector is technology inputs. Through programs like the 8,600 biogas plants that replace firewood and liquid gas fuel for farmers, EU support has directly led to quality of life improvements for Bhutanese farmers. ངེའི་སི་ལིན་ཌར་ངོ་ལ་ཀམ་ལ་ཨོམ་ལི་ལ་ལ་ཉོ་དགོ་མ་ར་མེད་ས། ངེའི་ག་རི་ཡང་ཏན་ག་རི་མ་ལ་ངེའི་ལོག་སྟེ་ག་རི་ག་ཁར་ཙ་ནི་དེ་ལས་ཁེ་ན་ངེའི་རང་ད་ལྟ་བའི་གི་སེམས་ནང་ལ་ནམ་སེམས་ཕན་ཐོགས་པ་ཅིག་ཞུ་ནི་ཟེར། The support of the European Union in the agri-food sector has been instrumental in enhancing the livelihood of our farming communities through their holistic interventions in the social, economic, and environmental dimensions. For instance, the introduction of modern agriculture inputs has not only enhanced access to improved seeds, seedlings, or livestock inputs, but it has also led to more production, helped farmers diversify cultivation of different agricultural commodities, thereby enhancing household and national level food and nutrition security. The EU's support has also been impactful in building resilience of the sector through provision of climate-smart technologies such as greenhouses, drips, and sprinkler irrigation system. These interventions, besides boosting the productivity, has also encouraged our farmers, especially the youth and women, to take up farming activities. Therefore, what was once a traditional way of life is now truly evolving into a dynamic and resilient economy ready to scale up with the right interventions. Fourth pillar, agribusiness and cooperatives. For most of its history, the agriculture practiced in Bhutan was mainly sustenance-based. Limited technology and limited markets meant that most farmers only grew enough for themselves. Over the decades, as Bhutan saw improved technology, better roads, and improved productivity, farmers began to grow more commercially. They began exporting cash crops such as oranges and apples. Continued improvements in the sector have finally allowed for the next paradigm shift, the rise of cooperatives and agripreneurs. Through targeted grants for equipment, branding, and certification, Bhutanese entrepreneurs are now value-adding to locally grown produce and selling them in both local and international markets at a premium. Agribusiness is an important component for the agri-food sector as it contributes significantly towards the economic development, employment generation, and enhancing the income for our farmers. Likewise, in the ongoing 13th Five-Year Plan as well, entrepreneurship development and value addition are considered very important. A success story on its own, Serkar Dairy is a dairy products company from Thimphu that was born in 2021, right in the middle of Bhutan's COVID-19 lockdowns. The company's board and managers leveraged decades of dairy experience to turn that crisis into opportunity. The EU partnered with the royal government to help the company scale even faster. The company purchased a milk tanker through a 70% EU cost-sharing grant. The new milk tanker helps the company bring milk from 300 rural suppliers to its modern plant, keeping every liter pristine for its signature Greek yogurt and artisanal cheeses. This support has been transformative addition, enabling us to collect milk from over 300 farmers across western region. This has significantly reduced wastages and improved overall efficiency. We are able to increase our plant capacity utilization from earlier 30% to 60% now la. With the improvement in milk quality, it has also improved our finished product quality, and we are able to scale up our production and expand our market reach la. Similarly, Be Organic is a Thimphu-based startup that grows tea in Chukha to export internationally. Once again, EU support amplified the capability of local entrepreneurs to reach higher goals. I'd like to thank EU for supporting in procuring the three machine in order to upscale my production capacity. With the procuring of the packaging machine, I'm able to upscale in terms of the packaging from the 60 boxes which I packed manually before, but now I'm able to pack more than 200 boxes in an hour. And also with the nitrogen that the gas machine, I'm able to maintain a freshness of the tea, which gives the real flavor to the drinker, those who drink my tea. Another tea exporter is Gurjo Herbal Tea from Samtse, who leveraged EU-funded dehydrators and packaging equipment to boost output from just 50 to almost 200 tea boxes a day, locking in contracts with local herb growers and exporting its blends as far as Singapore and Malaysia. EU support has also helped the royal government encourage farmer groups and cooperatives. A good example is seen in Khotokha Wangdue, where high-altitude farmers came together to form a vegetable cooperative. The cooperative now supplies to the Gyalsung Academy, which is training Bhutan's youth for national service. These examples show the multiply effect that support in the R&R sector has on the country. Strong food networks enhance every nation-building activity. Fifth pillar, post-harvest and marketing. Entrepreneurs help value add to produce, taking farming outcomes and turning them into high economic value. An important part of value addition is in post-harvest and marketing. In the past, Bhutanese farmers lost as much as up to 30% of their outputs to a variety of reasons. By supporting these farmers through post-harvest management tools, these losses are avoided and farmers lock in the quality of their produce, extending shelf life and enabling them to sell to premium and urban export markets. For example, in the past, surplus maize would mostly be stored as dried cobs. Shaoli Food Products in Pabesa is trying to innovate more ways of storing more surplus maize. Through an EU cost-share fund, the company ramped up production of its maize grits from 1 to 5 tons a month. The company buys directly from 400 farmers and recently hired four new women staff. Tapa in Thimphu is pioneering meat snacks, creating Western-style jerkies with Bhutanese spices. Through EU support, the company installed 12 electric dehydrators, enabling them to produce more, faster, and cutting drying times by half. At the startup center in Changsamtho, Othpar Mountain Horticulture upgraded to automated spice and vacuum packagers, enabling them to increase their raw material purchases from local farmers in Gyanshari, Punakha by five times and employing 17 young Bhutanese. In Bumthang, the Getsa Potato Warehouse, built with EU backing, will grade, wash, and dry thousands of tons of potatoes, meeting international potato hygiene rules, which means the hundreds of farming households in the region who will use the infrastructure will secure better prices for their produce. ཏེ་ད་དུས་ཅི་ལས་ཏེ་ང་བཅས་ར་གཞུང་གི་ཁ་ཐུག་ལས་ ད་རུང་ཨི་ཡུ་གི་རྒྱབ་སྐྱོར་གྱི་ཁ་ཐུག་ལས་ཕར་ལུ་ད་རྒྱལ་ས་གི་ཕར་མཇུག་ལུ་ཏེ་ང་བཅས་ཀྱིས་ད་འདི་ནང་ལུ་ད་པོ་ཊེ་ཊོ་ཊེ་ཌི་ཕེ་སི་ལི་ཊི་ཟེར་འདི་ནང་ལུ་ཚོང་སྒྱུར་གྱི་མཛོད་ཁང་ཅིག་རྐྱབ་སྟེ་ཞུ་ནི་ལགས། རྐྱབ་དོ་ཟེར་ཞུ་ནི་ལགས། དེ་གིས་ཏེ་གནམ་མེད་ས་མེད་ཏེ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཞུ་ནི་ལགས། ཏེ་གཙོ་བོ་ར་ཁེ་ཕན་འདི་ཏེ་མི་སེར་ཚུ་ལུ་ཚོང་གི་ཁ་ཐུག་གུ་ཏེ་ལ་ཁག་སྦེ་ནཱ་ལས་མར་ཏེ་ཕུན་ཚོགས་གླིང་ལུ་དེ་ལས་ཏེ་གཞན་གྱི་ནང་ལུ་འབག་མ་དགོཔ་སྦེ་འདི་ནང་ལུ་ཁོང་གིས་ད་དུས་ཚོད་ལས་ར་ཏེ་འདི་ནང་ལུ་ཏེ་བུམ་ཐང་རྫོང་ཁག་གི་འདི་ནང་ལུ་ཀེ་བ་གི་ཚོང་འདི་ནང་ལུ་རྐྱབ་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ལགས། These 40 years of friendship have yielded countless stories, built so much agency in Bhutan, and most importantly, enabled Bhutan to develop itself, with the country now leaving LDC status. As ever, as Bhutan changes, its friendship with the EU evolves as well. In 40 years of partnership, the European Union and Bhutan have been working in the agriculture sector, supporting the farmers across the country. And we have moved from capacity building to the ministry, local projects towards today, to more supporting value chains for the national market, for exports, and moving towards investment and private sector development. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. 3 days of culture, friendship, and fun await you. All are invited. Come and enjoy the spirit of Japan in Bhutan. The Ministry of Agriculture and Livestock hereby directs all Dzongkhags and Thromdes to ensure the continued implementation and maintenance of the achievements of the nationwide accelerated dog population management and rabies control program within their respective jurisdictions, as outlined in the agreement of commitment signed between the Director of the Department of Livestock and the respective Dzongdas and Thrompons. All local governments are reminded of their assigned responsibilities for dog population management and rabies prevention and control. To sustain the gains made under the NADPM and RCP and prevent any reversal of progress, all Dzongkhags and Thromdes shall continue and strengthen dog population management and rabies prevention and control measures, enforce relevant provisions of the Livestock Act of Bhutan 2001 and the additional livestock and pet management measures issued dated October 3rd, 2022. Promote responsible pet ownership through regular monitoring, enforcement and awareness activities. Prevent repopulation of free-roaming dogs through timely interventions and effective coordination with relevant stakeholders. Submit monthly progress reports to the Department of Livestock for review and follow-up action. All the relevant authorities are directed to give this matter utmost importance to ensure the sustained success of this nationally significant program. Any lapse in implementation or vigilance could lead to the re-emergence of free-roaming dogs and increased disease risk, undermining the national progress achieved to date. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. Britannia, the Laughing Cow. བློག་ཅིས་ཏེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་ཏེ་དར་ཚི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Dzongkhag administration in Pema Gatshel informs the annual Dzongkhag Tshechu will be conducted from 30th of October till 1st of November 2025. In this regard, all devotees are cordially requested to attend the event to receive the blessings. In a welcome move to facilitate international travel for the upcoming Global Peace Prayer Festival 2025, Druk Air has announced additional flights on its Bangkok, Kathmandu, and Singapore sectors on November 3, 4, 5, 12, 14, 15, and 16. Bookings are open. Secure your seat today and be part of this inspiring global event. For bookings, travelers documents within 28th of October 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Majesty the King grants royal kashos for three new spiritual projects in Gelephu Mindfulness City. Financial and online scam cases involving nearly 27 million ngultrum reported since last year. And monumental 108-foot ritual structure under construction at Kuensel Phodrang ahead of next month's Global Peace Prayer Festival. Three new spiritual projects have been officially approved by His Majesty the King, Chairman of the Board of Directors of Gelephu Mindfulness City. These projects are in addition to the eight that were approved earlier this year. The ceremony took place this morning in Thimphu. སྔོན་བྱོན་རྒྱལ་བ་རྣམས་ཀྱི་མ་འདྲེས་བཀའི་མཆོག་རྣམས་སྦྱིན་པའི་སྤྲུལ་གྱུར། སངས་རྒྱས་སྐུ་གསུམ་བརྙེས་པའི་བྱིན་རླབས་དང་། ཆོས་ཉིད་མི་འགྱུར་བདེན་པའི་བྱིན་རླབས་དང་། དགེ་འདུན་མི་ཕྱེད་བདེན་པའི་བྱིན་རླབས། The royal kashos or royal edicts were formally handed over by Secretary of Kravtsang Lhentshog Dashog Zangla Namgyal at Chang Gangkar Lhakhang. The ceremony was attended by members of the GMC team. The three newly approved projects are Druk Ugyen Samye Ling under the patronage of Namkha Nyingpo Rinpoche. This project will strengthen the Buddha Dharma in keeping with Bhutan's rich spiritual heritage. Another project, the Gelephu Maitreya Temple, led by Tulku Kinga Tenzin, will serve as a spiritual landmark dedicated to Maitreya Buddha. Tara Retreat Center, established by Bhutan Tara Foundation under the patronage of Laytshog Lopen Sangye Dorji of the Central Monastic Body, will provide a dedicated space for Tara practice and retreats. These projects built upon the eight spiritual initiatives that received royal edicts in a ceremony at Semtokha Dzong in May this year. Just as these sites represent Bhutan's spiritual heritage, GMC's spiritual projects continue this tradition, looking to the future, including two royal projects, the Gelephu Chorten and Guru Nangtse Zhinley Lhakhang and the Tabab Chorten by the Central Monastic Body. A total of 14 sacred projects are already being established in GMC. A Buddhist university, retreat centers, and other spaces for reflection form the foundations of a vibrant spiritual hub in GMC, where mindfulness and contemplation will be part of everyday life. Dashog Tashi Dorji, head of spiritual affairs of GMC, said that as more of these approved projects get underway, they are very encouraged to see GMC's spiritual vision already taking shape. The Gelephu Mindfulness City Special Administrative Region is a visionary initiative of creating a world-class and vibrant economic hub in the southern plains of Bhutan, centered on mindfulness, sustainability, and innovation. This is Kezang Chopel for BBS News. The European Investment Bank will provide a loan of 100 million euros to Bhutan to fund a project for the mass production of timber in the country. Talking to BBS, Nicola Beer, the Vice President of European Investment Bank, said the project will start soon after the feasibility studies are completed. She said this is to expand the bank's investment and support the country's effort for the development of the Gelephu Mindfulness City and Thimphu City. It's planned to build two plants for timber production, one near to the capital, one near to the place where the Gelephu Mindfulness City will be placed. And the production of the timber from this second plant is meant for the construction of the green airport and of the city. So, of course, this is then a support to make this city happening. The 14th Bhutan-India meeting on border management and security began in Thimphu today. It aims to strengthen cooperation in cross-border security, enhance coordination among relevant agencies, and promote shared prosperity between the two countries. Both sides acknowledged improvements in border security and reaffirmed their commitment to further strengthen existing mechanisms for information sharing and coordination. Discussions on curbing cross-border crimes and improving collaboration between security counterparts will also be carried out. Institutionalized in 2004, the meeting has become a key platform for bilateral cooperation in border security. More than 230 scam cases were recorded since last year, involving millions of ngultrum. This is according to police records. So far this year, 79 cases have been reported compared to 156 cases last year. With almost 27 million ngultrum involved over the 2 years, police have recovered around 12 million ngultrum. According to police data, currency exchange scams topped the list with 53 cases, followed closely by house rent advertisement scams with 52 cases. Other reported scams included fake lottery wins, investment opportunities, crypto-related schemes, account credential sharing, gift delivery scams, and fraudulent Canadian visa or medical expense offers. The report also highlighted emerging scams involving cryptocurrency sales, account credential sharing through OTP, and fraudulent visa offers. Of the 156 cases reported last year, a little over 22 million ngultrum was involved, with only about 10 million ngultrum recovered. This year, over 4 million ngultrum has been involved, of which more than 1 million ngultrum has been recovered so far. Police say tracking down the scammers remains challenging, as many operate from outside Bhutan, are non-Bhutanese, or involve Bhutanese individuals who act only as middlemen. Law enforcement authorities are urging the public to remain cautious when engaging in online transactions, especially with unknown individuals or offers that seem too good to be true. Tashi Dekar, BBS News. Now, massive transformations are unfolding in Thimphu ahead of the Global Peace Prayer Festival next month. Among them is the Jabshi Dhoechog ritual's main structure, currently under construction at Kuense Phodrang. In this story, we take you behind the scenes of an extraordinary construction, a scale and effort rarely undertaken in the country. 108 feet in height, as tall as a 10-story building, the main structure of Jabshi Dhoechog is slowly taking shape. The frames are constructed from metal to withstand the weight and scale of the towering structure. Next to the main structure stand 100 life-sized effigies that will surround the giant dhoe. Works are also ongoing to prepare smaller effigies. On the other side of the courtyard, another group of monks are carefully sorting and arranging hundreds of dummies representing almost every creature in the animal kingdom, a reminder that the ritual embraces all living beings. ད་ལྟོ་ང་བཅས་ར་གི་རྒྱལ་ཁབ་འདི་ནང་ལུ། We have never performed a ritual on such a grand scale in the country, and perhaps not anywhere else in the world either. འཛམ་གླིང་ནང་ལུ་ཨ་ནི་བཟུམ་ཅིག་བཏང་མ་མྱོང་མས་ཟེར་ཞུ་ནི་ལགས། The construction of the dhoe started about 2 months ago. It has involved hundreds of people, ranging from sculptors and tailors to carpenters and monks from Thimphu and nearby districts. འདི་ཐང་ནི་གུ་ར་འབད་བ་ཅིན་འདི་ང་བཅས་ཡར་གྱི་ད། Around 80 monks from the college were involved in weaving the thread crosses for the main structure. They worked tirelessly from 6 a.m. to 10 p.m. every day and took about 45 days to complete the work. According to the principal, they used a truckload of threads and fabric balls for the purpose, highlighting the work's exceptional scope as a rare spiritual and logistical feat. ད་ངོ་མ་འདི་ར་ང་བཅས་ཨ་ཡ་སྦོམ་འདི་ཨ་ཡ་གི་ཨ་ནི་སྦོམ་འདི་འབད་ནི་འདི། We're usually accustomed to weaving smaller thread cross, so working on the larger ones was challenging. Experts from the culture department guided us with the measurements based on modern techniques, and we followed their instructions accordingly. ཏེ་རོགས་དང་དེ་ར་ནང་པའི་གི་དེང་སང་གི་གནས་སྟངས་དང་འཁྲིལ་ཞིནམ་ལས་ཏེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། The works are on track, with the thread cross constructions complete and preparations of the effigies and representations nearing completion. Currently, a group of monks from the Astrology College are weaving thread crosses in the main structure. Jabzhi Dechog will be conducted for a week from 4th to 10th November as part of the Global Peace Prayer Festival. The Dorji Lopen of the Central Monastic Body will preside over the ritual. ནད་ཡམས་མུ་གེ་དམག་འཁྲུག་ལ་སོགས་པ་ཚུ་ཏེ་བྱུང་དང་བྱུང་། As you all know, the world today faces numerous challenges, from pandemics to natural disasters to conflicts among nations. The ritual is performed to ward off such global adversities. It is also to promote the well-being of our country and its people. Besides, it intends to ensure a smooth progress of the ongoing works at GMC and bless the project with success. ཏེ་ཚུལ་བཞིན་དུ་ང་བཅས་ར་སྒྲུབ་ཚུགས་པའི་གི་སྨོན་ལམ། While the ceremony remains sacred and significant at this stage, with time ticking down, the focus and energy are centered on bringing this towering structure to completion. And when the festival begins, this monument will stand not just as a symbol of artistic masterpiece, but as Bhutan's offering to the world for lasting global peace and harmony. With camera person Tenzin Jamso, this is Sonam Wangdi for BBS News. In a few months, poultry farmers in Tsirang could start sourcing egg trays locally. A local poultry farmer is establishing an egg tray processing plant to support fellow farmers who currently rely on supplies from other districts or India. The egg trays are expected to be cheaper. Tsirang is one of the country's largest egg producers. Last year alone, the district produced nearly 700,000 trays of eggs. However, without a single egg tray manufacturer, local poultry farmers have had to buy trays from other districts or rely on imports, paying around 450 to 500 ngultrum per bundle, a cost they say is quite high. At times, when feed agents or local dealers run out of stock, their business is affected. But this could soon be a thing of the past. 57-year-old Diliram Wokle from Pemathang Chiwog in Gosarling Gewog is one of the poultry farmers in the district. After facing egg tray shortages 5 years ago, which affected his business, he decided to start manufacturing his own trays. Since then, he has been saving money and began constructing the processing plant earlier this year. र घर बनाएर सक्यो। Although the structure was completed, I could not begin the production due to financial constraints to purchase the egg tray manufacturing machine. Currently, we sell unwanted cartons and papers to India, but once the factory becomes operational, we can make use of those unwanted cartons and papers here. भुटानमै बनिन्छ। He is now buying the egg tray processing machine on cost-sharing basis and expects it to arrive within next few months. Diliram has invested more than 2.5 million ngultrum in the project. Once operational, the plant is expected to produce about 500 egg trays per hour. He plans to sell the trays at a more affordable price compared to imported ones. तर मैले एनालाइज गरेर अहिले यस्तो I have been talking to people and decided to sell a packet of egg trays for between 350 to 400 ngultrum. With that price also, I will be able to make profits. I'm also planning to improve the quality of egg trays by increasing its thickness, unlike the imported ones. यहाँ भुटानको चाहिँ अहिले थिकनेस बाक्लो गरेर। Tsirang Poultry Cooperative, which has 43 members, said the upcoming egg tray processing plant will benefit them immensely. Currently, poultry farmers have to pay high prices for imported egg trays, considering its taxes and transportation costs. Having an egg tray processing factory within the district will greatly benefit farmers. Similarly, egg trays from other districts also cost higher upon reaching Tsirang, since sellers have to include transportation costs. With a reliable supply of trays, poultry farmers hope to boost their egg business. For Pema Tshewang in Tsirang, this is Samten Dolkar, BBS News. Maintaining hand hygiene is often a challenge in remote schools with limited access to soap. But at Martshala Middle Secondary School in Samdrup Jongkhar, students have come up with a creative solution, producing their own herbal soap using locally available resources to prevent skin-related diseases. The product was launched yesterday during the celebration of Global Hand Washing Day in the school. Through the Upshift program, a global youth-led innovation program developed by UNICEF, students at the school have innovatively turned locally available Bashika tree leaves into an eco-friendly herbal soap. Bashika is a plant valued for its edible flowers and medicinal properties. What began as a school innovation project has now evolved into a sustainable solution, promoting hygiene, entrepreneurship, and environmental responsibility among students. The students also won the national level innovation challenge in April for developing the herbal soap. The team came up with the idea in response to high cost of soap in their community and the prevalence of skin diseases in the school. They were awarded 100,000 ngultrum as seed money to further develop and implement their idea. བ་ཤི་ཀ་ཟེར་མི་འདི་ལག་ལེན་འཐབ་དོ་ལགས། ཏེ་ད་ཨ་ནི་བ་ཤི་ཀ་འདི་ག་དེ་སྦེ་ལག་ལེན་འཐབ་སྨོ་ཟེར་བ་ཅིན་དང་པ་ར་ཤིང་གི་འདབ་མ་འདི། We collect Bashika leaves and separate them from the trees, wash them and extract the juice, which is then mixed with soap base to make soap. ད་ཨ་ནི་འདབ་མ་འདི་པི་ཙ་སྦེ་འཁྱུ་འཁྱུ་སྦེ་དེ་ལས་འཁྱུ་འཁྱུ་ཞིནམ་ལས་དེ་ལས་ཨ་ནི་འདི་ཨ་ནི་ཇུསི་ཨེགསི་ཊེཀ་འབད་ནི་དེ་ལས་མ་ཤིན་ཅིག་ཡུསི་འབད་དོ་ལགས། སློབ་གྲྭ་ནང་ལེགས་ཤོམ་སྦེ་འགྱོ་མ་ཚུགས། དཔེ་ཆ་ལྟ་རུང་ཨ་ནི། Some students were unable to attend school due to skin-related diseases, so we thought that making our own soap could help solve the problem. ང་བཅས་ཀྱི་ལས་འགུལ་འདི་ཡུན་རིངམོ་སྦེ་འགྱོ་ནི་གི་དོན་ལུ་དང་པ་ར་ཨ་ནི་བ་ཤི་ཀ་སླབ་མི་འདི་མངམ་སྦེ་བཙུགས་ནི་གི། To sustain our program, we plan to plant as many Bashika trees as possible, which will help contribute to the environment. Villagers can also assist in collecting raw materials, earning a small income in the process. བཀའ་དྲིན་དགའ་ཚོར་གྱི་ཚུལ་བཟུམ་ཅིག་སྦེ་མ་དངུལ་རེ་སྤྲོད་སྦེ་དེ་ལས་ཁོང་ཚུ་གི་ལི་བིང་སི་ཊེན་ཌརཌ་ཡང་ཨཔ་གྲེཌ་འབད་ཚུགས་ཟེར་ཞུ་ནི་ཨིན། The soap is sold to students at the school for 20 ngultrum each. With this soap, cases of skin-related diseases among students have also decreased compared to past year. ཧེ་མ་འབད་བ་ཅིན་ང་བཅས་མར་ས་ལ་འདི་མཐའ་ཟུར་ཅིག་འབད་ནི་འདི་གིས་ཁྲོམ་ཡང་ Marsala is a remote area and the town is far, so getting soap used to be a problem. Now, with soap available right here, it has become very convenient for students. ང་བཅས་ཉོ་ཚུགས་པས། ང་བཅས་སློབ་ཕྲུག་ཚུ་གནམ་མེད་ས་མེད་འཇམ་མས་ལགས། According to the school's health record, about 70% of the students reported skin-related problems last year due to lack of proper soap. With soap now made in the school, Marsala Middle Secondary School is planning to supply their product to nearby boarding schools. ད་གཞུང་པ་གི་སློབ་གྲྭ་ནང་ལས་ཕར་ཨིན་ལགས་དམིགས་གཏད་འདི་ལགས། ཏེ་ད་ཨ་ནེམ་ཅིག་ལུ་ང་བཅས་ར་གི་སློབ་གྲྭ་ནང་ཏེ་ང་བཅས་ཀྱི་སློབ་གྲྭ་ནང་དཀའ་ངལ་ཡོད་དོ་བཟུམ་སྦེ་གཞུང་པ་གི་སློབ་གྲྭ་མང་ཤོས་ཅིག་ནང་ We assume that other boarding schools face the same problem. We are therefore planning to provide soap to nearby schools such as Marsala Primary School, Karmaling and Phuntshothang, and gradually expand to Orong and Gomdar. མར་ས་སློབ་གྲྭ་ཆུང་བ་དེ་བཟུམ་སྦེ་ཕུན་ཚོགས་ཐང་དང་ཀརྨ་གླིང་ཏེ་རིམ་པ་བཞིན་དུ་སྦེ་ཨོ་རོང་དང་སྒོམ་དར་ལ་སོགས་པ་དེ་ཚུ་ནང་ལུ། By turning a simple idea into action, these students are staying healthy, helping their community, and showing the power of innovation. For Kinley Wangchuk in Samdrup Jongkhar, this is Kipchu for BBS News. A reminder of the headlines. His Majesty the King grants royal kashos for three new spiritual projects in Gelephu Mindfulness City. Financial and online scam cases involving nearly 27 million ngultrum reported since last year. And monumental 108-foot ritual structure under construction at Kuensel Phodrang ahead of next month's Global Peace Prayer Festival. Now, in the weather forecast from the NCHM, partly to mostly cloudy weather is expected over the country during the next three days. Thunderstorms are likely over isolated places during the same period. And that's all we have for today. Thanks for watching. Do not forget to follow us on our social media. Goodbye and stay safe. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. Three days of culture, friendship, and fun await you. All are invited. Come and enjoy the spirit of Japan in Bhutan. The Ministry of Agriculture and Livestock hereby directs all Dzongkhags and Thromdes to ensure the continued implementation and maintenance of the achievements of the nationwide accelerated dog population management and rabies control program within their respective jurisdictions, as outlined in the agreement of commitment signed between the Director of the Department of Livestock and the respective Dzongdas and Thrompens. All local governments are reminded of their assigned responsibilities for dog population management and rabies prevention and control. To sustain the gains made under the NADPM and RCP and prevent any reversal of progress, all Dzongkhags and Thromdes shall continue and strengthen dog population management and rabies prevention and control measures, enforce relevant provisions of the Livestock Act of Bhutan 2001 and the additional livestock and pet management measures issued dated October 3rd, 2022. Promote responsible pet ownership through regular monitoring, enforcement and awareness activities. Prevent repopulation of free-roaming dogs through timely interventions and effective coordination with relevant stakeholders. Submit monthly progress reports to the Department of Livestock for review and follow-up action. All the relevant authorities are directed to give this matter utmost importance to ensure the sustained success of this nationally significant program. Any lapse in implementation or vigilance could lead to the re-emergence of free-roaming dogs and increased disease risk, undermining the national progress achieved to date. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Dzongkhag administration in Pema Gatshel informs the annual Dzongkhag Tshechu will be conducted from 30th of October till 1st of November 2025. In this regard, all devotees are cordially requested to attend the event to receive the blessings. In a welcome move to facilitate international travel for the upcoming Global Peace Prayer Festival 2025, Drukair has announced additional flights on its Bangkok, Kathmandu, and Singapore sectors on November 3, 4, 5, 12, 14, 15, and 16. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Drukair sales office. The Drukair Corporation Limited announces vacancies for the post of one accountant and one store associate. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 28th of October 2025 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. 40 years ago, in 1985, a friendship rooted in shared values and the dream of sustainable growth began. Bhutan, only two decades into contact with the outside world, became friends with the European Union. The EU has encouraged Bhutan to chart its own destiny, and we can trace this friendship through five pillars that shape the fields and the future of our R&R sector. First, the arteries. climate-proof roads such as those in Kila Trongsa that help farmers reach more markets faster, and precision irrigation like in Mongar that allow farmers to control their production outputs, and modern infrastructure like the new structure at the Mushroom Center in Thimphu that breeds mushroom spawns and knowledge, all turning once rural isolation into interconnected opportunity. Second, brains and skills. Nearly 400 Erasmus Plus graduates and hundreds of farmer trainees spreading evidence-based know-how from lecture halls to paddy fields. My EU MSc has enhanced my subject knowledge and scientific research skills that contribute to Bhutanese agriculture and lift our farmers' yields. Third, the right inputs, like parent stock hatcheries that turn 11,000 imported parent stock into 500,000 day-old chicks, helping make Bhutan 100% egg secure and putting it on track to produce 174 million eggs in the 13th Five-Year Plan period, and sex-sorted semen stored in liquid nitrogen that speeds up dairy herds and milk production. Support in the fisheries sector, such as the import of Eidova spawns from Denmark, build fish production capacity. Biogas and technology bring quality of life improvements with clean energy and lighter labor. Better chicks, richer milk, free biogas. The right inputs lifts the whole villages. EU support has also enabled Bhutan to become capable of producing its own production inputs, like the Regional Seed Center in Jachephu, Trashiyangtse, that produces over 100,000 disease-resistant orange saplings each year to be grown by farmers across Bhutan. Fourth, enterprise through investments and support, like the cost-shared milk tanker that propelled Serker Dairy from lockdown startup to nationwide brand, and EU quality upgrades that empower agripreneurs like Bee Organic Herbs and Gurjo Tea onto export shelves and into the pockets of 600 farming families. I'd like to thank EU for supporting in procuring the three machine in order to upscale my production capacity. With the procuring of the packaging machine, I'm able to upscale in terms of the packaging from the 60 boxes which I packed manually before, but now I'm able to pack more than 200 boxes in an hour. And also with the nitrogen that the gas machine, I'm able to maintain a freshness of the tea, which gives the real flavor to the drinker, those who drink my tea. And fifth, keeping value at home and in the pockets of our farmers. Shaoli in Pabesa 5X'd the maize they buy from farmers, thanks to capacity-enhancing equipment supported by the EU. Another company that was able to 5X its purchases from farmers is Osbar Mountain 40 years ago, two parts of the world with very limited engagements before formed a partnership based on shared values and the pursuit of sustainable growth. Bhutan, only two decades into contact with the outside world, became friends with the European Union. Over these four decades, that friendship has grown with Bhutan, moving from development grants to scholarships that brought home new knowledge, and now to sector budget support and blended finance investments powering climate-smart enterprises. At every stage of our journey, EU support has evolved alongside us, meeting new needs while staying true to the values that first drew us together. EU is one of the major development partner for the Ministry of Agriculture and Livestock. And over the past years, the EU support has been very much instrumental in transforming the ministry's whole ambition of agri transformation from the subsistence farming system to the commercial-based farming system. To understand how this EU-Bhutan friendship has shaped our R&R sector, let's look through five pillars: infrastructure, technical and HR capacity building, production inputs, agribusiness and cooperatives, and post-harvest and marketing. The first pillar, infrastructure. The roads, water systems, and An example of how roads transform communities is seen in Kela Trongsa, where the EU supported the royal government to climate-proof their farm road. The farm road has made it possible for farmers to sell their produce in the market. EU support on infrastructure even extends to individual farms, like in Mongar, where precision drip irrigation gives farmers the ability to maintain steady harvests even through scarce water resources, boosting yields even in the driest months. In Thimphu, the government built the new structure of the National Mushroom Center with EU support. The center creates thousands of bottles of spawn and helps spread mushroom knowledge across the nation. The success of the center is seen in how it has encouraged hundreds of Bhutanese across the nation to become mushroom farmers. Strong infrastructures and market linkages are the primary enablers of every strong agri-food sector. Second pillar, technical and HR capacity building. Able to enhance the food and nutrition security and income generation of farmers through my current engagement in organic agriculture. Pillar, production inputs, the seeds, stock, and technology that turn effort into abundance. The foundation of Bhutan's strong growing agri sector is better production input. Giving Bhutanese farmers better production input means giving them the ability to compete with international standards. A good example of this is seen in eggs, where Bhutan is now 100% self-sufficient. In order to improve farm outputs, the royal government gave poultry farmers better inputs. The EU supports the government to import 11,000 layer parent birds annually. These parent birds enable the three government poultry input farms to produce and distribute over half a million day-old chicks each year, fueling Bhutan's target of 174 million eggs during the 13th Five-Year Plan period. Another example is sex-sorted semen, which was introduced with EU support. This has revolutionized the dairy breed intensification program. More than 12,800 artificial insemination services performed to date have delivered nearly 4,000 female calves, which will increase the overall milk production of our dairy farmers. EU support has also enhanced the Bhutanese fishery sector through initiatives such as the import of 200,000 aidova annually from Denmark to enhance fish production. Similarly, since orange is an important cash crop for farmers across the nation, the EU supported the royal government with the Jachepu Regional Seed Center in Trashiyangtse. The center grafts 100,000 disease-free saplings each season, sending them across the nation. Having in-country capacity to produce these inputs is fundamental to Bhutan's long-term agri-sector goals. Another crucial part of building the sector is technology inputs. Through programs like the 8,600 biogas plants that replace firewood and liquid gas fuel for farmers, EU support has directly led to quality of life improvements for Bhutanese farmers. ངེའི་སི་ལིན་ཌར་ངོ་ལ་ཀམ་ལ་ཨོམ་ལི་ལ་ལ་ཉོ་གོ་མ་ར་མེ་སར། ངེའི་ག་རི་ཡང་ཏེ་ག་རི་མ་ལ་ངེའི་ལོག་སྟེ་ག་རི་ག་ཁར་ཙ་ནི་དེ་ལེ་ཁེ་ན་ངེའི་རང་ད་ད་བའི་གི་སེམས་ན་ལ་ནམ་སེམས་ཕན་ཐོགས་པ་ཅིག་ཞུ་ནི་སར། The support of the European Union in the agri-food sector has been instrumental in enhancing the livelihood of our farming communities through their holistic interventions in the social, economic, and environmental dimensions. For instance, the introduction of modern agriculture inputs has not only enhanced access to improved seeds, seedlings, or livestock inputs, but it has also led to more production, helped farmers diversify cultivation of different agricultural commodities, thereby enhancing household and national level food and nutrition security. The EU's support has also been impactful in building resilience of the sector through provision of climate-smart technologies such as greenhouses, drips, and sprinkler irrigation system. These interventions, besides boosting the productivity, has also encouraged our farmers, especially the youth and women, to take up farming activities. Therefore, what was once a traditional way of life is now truly evolving into a dynamic and resilient economy ready to scale up with the right interventions. Fourth pillar, agribusiness and cooperatives. For most of its history, the agriculture practiced in Bhutan was mainly sustenance-based. Limited technology and limited markets meant that most farmers only grew enough for themselves. Over the decades, as Bhutan saw improved technology, better roads, and improved productivity, farmers began to grow more commercially. They began exporting cash crops such as oranges and apples. Continued improvements in the sector have finally allowed for the next paradigm shift, the rise of cooperatives and agripreneurs. Through targeted grants for equipment, branding, and certification, Bhutanese entrepreneurs are now value-adding to locally grown produce and selling them in both local and international markets at a premium. Agribusiness is an important component for the agri-food sector as it contributes significantly towards the economic development, employment generation, and enhancing the income for our farmers. Likewise, in the ongoing 13th Five-Year Plan as well, entrepreneurship development and value addition are considered very important. A success story on its own, Serkar Dairy is a dairy products company from Thimphu that was born in 2021, right in the middle of Bhutan's COVID-19 lockdowns. The company's board and managers leveraged decades of dairy experience to turn that crisis into opportunity. The EU partnered with the royal government to help the company scale even faster. The company purchased a milk tanker through a 70% EU cost-sharing grant. The new milk tanker helps the company bring milk from 300 rural suppliers to its modern plant, keeping every liter pristine for its signature Greek yogurt and artisanal cheeses. This support has been transformative addition, enabling us to collect milk from over 300 farmers across western region. This has significantly reduced wastages and improved overall efficiency. We are able to increase our plant capacity utilization from earlier 30% to 60% now. With the improvement in milk quality, it has also improved our finished product quality, and we are able to scale up our production and expand our market reach. Similarly, Be Organic is a Thimphu-based startup that grows tea in Chukha to export internationally. Once again, EU support amplified the capability of local entrepreneurs to reach higher goals. I'd like to thank EU for supporting in procuring the three machine in order to upscale my production capacity. With the procuring of the packaging machine, I'm able to upscale in terms of the packaging from the 60 boxes which I packed manually before, but now I'm able to pack more than 200 boxes in an hour. And also with the nitrogen that the gas machine, I'm able to maintain a freshness of the tea, which gives the real flavor to the drinker, those who drink my tea. Another tea exporter is Gurjo Herbal Tea from Samtse, who leveraged EU-funded dehydrators and packaging equipment to boost output from just 50 to almost 200 tea boxes a day, locking in contracts with local herb growers and exporting its blends as far as Singapore and Malaysia. EU support has also helped the royal government encourage farmer groups and cooperatives. A good example is seen in Khotokha Wangdue, where high-altitude farmers came together to form a vegetable cooperative. The cooperative now supplies to the Gyalsung Academy, which is training Bhutan's youth for national service. These examples show the multiplier effect that support in the R&R sector has on the country. Strong food networks enhance every nation-building activity. Fifth pillar, post-harvest and marketing. Entrepreneurs help value add to produce, taking farming outcomes and turning them into high economic value. An important part of value addition is in post-harvest and marketing. In the past, Bhutanese farmers lost as much as up to 30% of their outputs to a variety of reasons. By supporting these farmers through post-harvest management tools, these losses are avoided and farmers lock in the quality of their produce, extending shelf life and enabling them to sell to premium and urban export markets. For example, in the past, surplus maize would mostly be stored as dried cobs. Shaoli Food Products in Pabesa is trying to innovate more ways of storing more surplus maize. Through an EU cost share fund, the company ramped up production of its maize grits from 1 to 5 tons a month. The company buys directly from 400 farmers and recently hired four new women staff. Tapa in Thimphu is pioneering meat snacks, creating Western-style jerkies with Bhutanese spices. Through EU support, the company installed 12 electric dehydrators, enabling them to produce more, faster, and cutting drying times by half. At the startup center in Changsamtho, Othpar Mountain Horticulture upgraded to automated spice and vacuum packagers, enabling them to increase their raw material purchases from local farmers in Ghanshari, Punakha by five times and employing 17 young Bhutanese. In Pumthang, the Getsa Potato Warehouse, built with EU backing, will grade, wash, and dry thousands of tons of potatoes, meeting international potato hygiene rules, which means the hundreds of farming households in the region who will use the infrastructure will secure better prices for their produce. ཏེ་ད་དུས་ཅི་ལས་ཏེ་ང་བཅས་ར་གཞུང་གི་ཁ་ཐུག་ལས་ ད་རུང་ཨི་ཡུ་གི་རྒྱབ་སྐྱོར་གྱི་ཁ་ཐུག་ལས་ཕར་ལུ་ད་དགེ་རྩ་གི་ཕར་མཇུག་ལུ་ཏེ་ང་བཅས་ཀྱིས་ད་འདི་ནང་ལུ་ད་པོ་ཊེ་ཊོ་ཊེ་ཌི་ཕེ་སི་ལི་ཊི་ཟེར་འདི་ནང་ལུ་ཚོང་སྒྱུར་གྱི་མཛོད་ཁང་ཅིག་རྐྱབ་སྟེ་ཞུ་ནི་ལགས། རྐྱབ་དོ་ཟེར་ཞུ་ནི་ལགས། དེ་གིས་ཏེ་གནམ་མེད་ས་མེད་ཏེ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཞུ་ནི་ལགས། ཏེ་གཙོ་བོ་ར་ཁེ་ཕན་འདི་ཏེ་མི་སེར་ཚུ་ལུ་ཚོང་གི་ཁ་ཐུག་གུ་ཏེ་ལཱ་ཁག་སྦེ་ནཱ་ལས་མར་ཏེ་ཕུན་ཚོགས་གླིང་ལུ་དེ་ལས་ཏེ་གཞན་གྱི་ནང་ལུ་འབག་མ་དགོཔ་སྦེ་འདི་ནང་ལུ་ཁོང་གིས་ད་དེ་ཐོག་ལས་ར་ཏེ་འདི་ནང་ལུ་ཏེ་བུམ་ཐང་རྫོང་ཁག་གི་འདི་ནང་ལུ་ཀེ་བ་གི་ཚོང་འདི་ནང་ལུ་རྐྱབ་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ལགས། These 40 years of friendship have yielded countless stories, built so much agency in Bhutan, and most importantly, enabled Bhutan to develop itself, with the country now leaving LDC status. As ever, as Bhutan changes, its friendship with the EU evolves as well. In 40 years of partnership, the European Union and Bhutan have been working in the agriculture sector, supporting the farmers across the country, and we have moved from capacity building to the ministry, local projects towards today to more supporting value chains for the national market, for exports, and moving towards investment and private sector. A resilient, inclusive, and green agri-food sector. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Embassy of Japan announces the Japan Week in Bhutan 2025 from 17th to 19th October at Clock Tower, Thimphu. On 17th, enjoy Japanese cultural experiences from the afternoon. On 18th, join us for vibrant stage performances, exciting film screens, and delightful Japanese food and culture stalls. On 19th, don't miss a special Japanese film day featuring four fascinating films. 3 days of culture, friendship, and fun await you. All are invited. Come and enjoy the spirit of Japan in Bhutan. The Ministry of Agriculture and Livestock hereby directs all Dzongkhags and Thromdes to ensure the continued implementation and maintenance of the achievements of the nationwide accelerated dog population management and rabies control program within their respective jurisdictions, as outlined in the agreement of commitment signed between the Director of the Department of Livestock and the respective Dzongdas and Thrompons. All local governments are reminded of their assigned responsibilities for dog population management and rabies prevention and control. To sustain the gains made under the NADPM and RCP and prevent any reversal of progress, all Dzongkhags and Thromdes shall continue and strengthen dog population management and rabies prevention and control measures. Enforce relevant provisions of the Livestock Act of Bhutan 2001 and the additional livestock and pet management measures issued dated October 3rd, 2022. Promote responsible pet ownership through regular monitoring, enforcement and awareness activities. Prevent repopulation of free-roaming dogs through timely interventions and effective coordination with relevant stakeholders. submit monthly progress reports to the Department of Livestock for review and follow-up action. All the relevant authorities are directed to give this matter utmost importance to ensure the sustained success of this nationally significant program. Any lapse in implementation or vigilance could lead to the re-emergence of free-roaming dogs and increased disease risk, undermining the national progress achieved to date. The Bhutan Development Bank Limited announces that as part of its continued support to clients who over the years have not been able to repay their loans due to certain difficulties and challenges, the bank will be launching a one-time special support scheme effective from 15 October 2025. Under this scheme, NPL clients, non-performing loan clients, will be provided with interest waivers ranging from 30 percentage to 90 percentage, depending on the principal repayment slab, along with 100% waiver on penalties. All concerned borrowers are kindly requested to visit the nearest Bhutan Development Bank branch office or call 1424 for more information. Britannia, the Laughing Cow. བློག་ཅིས་ཏེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་ཞུཝ་ཨིན། The Dzongkhag administration in Pema Gatshel informs the annual Dzongkhag Tshechu will be conducted from 30th of October till 1st of November 2025. In this regard, all devotees are cordially requested to attend the event to receive the blessings. In a welcome move to facilitate international travel for the upcoming Global Peace Prayer Festival 2025, Drukair has announced additional flights on its Bangkok, Kathmandu, and Singapore sectors on November 3, 4, 5, 12, 14, 15, and 16. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Drukair sales office. The Druk Gear Corporation Limited announces vacancies for the post of one accountant and one store associate. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents within 28th of October 2025 before 5 p.m. For further information on eligibility criteria, required documents and other important details of the position, please log on to www.drukgear.com.bt. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. ཚེ་སྲིད་དོན་ཚོགས་པ་གཉིས་གདམ་ཁ་རྐྱབ་ནིའི་དོན་ལུ་འགོ་ཐོག་བཙག་འཐུ་ཅིག་འབད་དགོ། བདུན་པ། འགོ་ཐོག་བཙག་འཐུའི་ནང་རྒན་གྲངས་མཐོ་ཤོས་དང་པ་དང་གཉིས་པ་ཐོབ་མི་སྲིད་དོན་ཚོགས་པ་གཉིས་དེ་སྤྱིར་བཏང་བཙག་འཐུའི་ནང་འགྲན་བསྡུར་འབད་ནིའི་དོན་ལུ་རྩ་ཚན་འདིའི་དོན་ཚན་ལྔ་པའི་དགོས་དོན་ལུ་སྲིད་དོན་ཚོགས་པ་གཉིས་ཨིན་པའི་གསལ་བསྒྲགས་འབད་དགོ། བརྒྱད་པ། སྤྱིར་བཏང་བཙག་འཐུའི་ནང་རྒྱལ་ཡོངས་ཚོགས་འདུའི་འདེམས་ཁྲི་མང་ཤོས་ཐོབ་མི་ཚོགས་པ་དེ་གཞུང་འཛིན་ཚོགས་པ་ཨིནམ་ད་གཞན་མི་དེ་ལྡོག་ཕྱོགས་ཚོགས་པ་ཨིན་པའི་གསལ་བསྒྲགས་འབད་དགོ། ཨིན་རུང་ངེས་མེད་ས་སྟོང་གི་སྐབས་དུས་མིན་བཙག་འཐུའི་རྒྱབ་ལས་ལྡོག་ཕྱོགས་ཚོགས་པ་གིས་རྒྱལ་ཡོངས་ཚོགས་འདུའི་ནང་འདེམས་ཁྲི་མང་ཤོས་ཐོབ་ཚེ་ཚོགས་པ་དེ་གཞུང་འཛིན་ཚོགས་པ་ཨིན་པའི་གསལ་བསྒྲགས་འབད་དགོ། དགུ་པ། ཚོགས་འདུའི་གནས་ཡུན་ལྷག་ལུས་ཉིན་གྲངས་180་མ་ལང་ཚེ་བཙག་འཐུ་རྐྱབ་ནི་མེད། བཅུ་པ། ཚོགས་པ་གཅིག་གི་གྲངས་སུ་ཡོད་པའི་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་རང་རྐྱང་ཡང་ན་ཤོག་ཁག་སྦེ་ཚོགས་པ་གཞན་མི་དེ་ཁར་ཟུར་ཐོན་འཛུལ་ནི་མེད། 11་པ། སྲིད་དོན་ཚོགས་པ་ཅིག་མངོན་མཐོའི་ཁྲིམས་དོན་གྱི་གསལ་བསྒྲགས་ཁོ་ནའི་ཐོག་ལས་རྩ་སྤྲོད་བཏང་ནི་དེ་ཡང་། ཀ། གལ་སྲིད་ཚོགས་པ་དེ་གི་དམིགས་ཡུལ་ཡང་ན་ལས་དོན་ཚུ་རྩ་ཁྲིམས་ཆེན་མོ་དེའི་དགོངས་དོན་དང་མ་མཐུན་